རིན་པོ་ཆེ། འགྱུར་མེད་བརྟན་ཅིང་ཞབས་བསིལ་ཕུལ། ཞབས་བསིལ་ཕུལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། ལགས་སོ་སྐུ་གཟུགས་བཟང་པོ་ལགས། ད་ད་རེས་དོ་རུང་ར་ང་བཅས་ཏེ་དུས་ཅི་ཏེ་སྤྱི་ལོ་2023གྱི་ཏེ་རྒྱལ་ཡོངས་ཚོགས་སྡེ་གི་ཏེ་མི་མང་རྩོད་འགྲན་གྱི་ལས་རིམ་འདི་ཏེ་ད་རེས་ཨིནམ་བཟུམ་ཅིག་འབད་བ་ཅིན་ང་བཅས་ནཱ་ཏེ་མགར་ས་རྫོང་ཁག་ནང་ལས་སྦེ་ཕུལ་དོ་ཟེར་ཞུ་ནི་ལགས། ད་དུས་ཚོད་དེ་སྦེ་ཕུལ་དགོ་མི་འདི་ཏེ་མ་གཞི་ཏེ་ང་བཅས་ར་ཏེ་མི་མང་ག་ར་གིས་ཏེ་མ་མཁྱེནམ་ཅིག་མེད་ཟེར་ཞུ་ནི། དེ་ཡང་ང་བཅས་ར་ཏེ་བཙག་འཐུ་རིམ་པ་ནང་ལུ་ང་བཅས་ར་དེ་ནང་ལུ་ཏེ་བཅའ་མར་གཏོགས་མི་འདེམས་ངོ་འདི་ཚུ་གིས་ཏེ་ཁོང་ར་ཆ་ཁྱབ་ཀྱི་ལྕོགས་གྲུབ་དང་ཏེ་དེ་བཟུམ་སྦེ་རིག་རྩལ་འདི་ཚུ་ང་བཅས་ཏེ་མི་སེར་གྱིས་མཁྱེན་ཞིནམ་ད་ལུ་ཏེ་རང་དང་ཏེ་རྒྱལ་ཁབ་ལུ་ཏེ་ཕན་ཐོགས་པའི་གི་འདེམས་ངོ་འདི་བཙག་འཐུ་འབད་ནི་གི་དོན་ལས་ཏེ་ང་བཅས་འབྲུག་རྒྱང་བསྒྲགས་ལས་འཛིན་དང་ཏེ་འབྲུག་གི་བཙག་འཐུ་ལྷན་ཚོགས་གཉིས་ཏེ་མཉམ་རུབ་ཀྱི་ཐོག་ལས་འབད་ཞིནམ་ད་ལུ་ཏེ་མི་མང་རྩོད་འགྲན་གྱི་ལས་རིམ་འདི་ཏེ་རྫོང་ཁག་རེ་རེ་བཞིན་དུ་ནང་ལུ་ཏེ་འགོ་འདྲེན་འཐབ་སྟེ་གི་སྦེ་ཡོད་ཟེར་ཞུ་ནི་ལགས། ད་རེས་ང་བཅས་ཏེ་བཙག་འཐུ་གི་ཏེ་རིམ་པ་དང་འཁྲིལ་ཏེ་གི་སྦེ་འབདཝ་ད་ལུ་ང་བཅས་ར་མི་མང་ལུ་ཏེ་དབང་ཚད་དང་འགན་ཁུར་འདི་འདྲ་འདྲ་ར་ཕོག་སྟེ་གི་སྦེ་ཡོད་ཟེར་ང་ར་གིས་ཞུ་ས་ར་ཨིན་ཟེར་ཞུ་ནི་ལགས། དབང་ཚད་འདི་ཨིནམ་བཟུམ་ཅིག་འབད་བ་ཅིན་རང་ལུ་ཡོད་པའི་གི་ཚོགས་རྒྱན་ཅིག་འདི་མས། འགན་ཁུར་འདི་ཨིནམ་བཟུམ་ཅིག་འབད་བ་ཅིན་ཨ་ནི་ཚོགས་རྒྱན་ཅིག་འདི་ལག་ལེན་འཐབ་སྟེ་གི་སྦེ་ཏེ་རྒྱལ་ཁབ་དང་རང་གི་མི་སྡེ་དང་རྫོང་ཁག་ནང་ལུ་ཕན་ཐོགས་པའི་གི་ཏེ་འདེམས་ངོ་འདི་བཙག་འཐུ་འབད་ནི་འདི་མས་ཟེར་ཞུ་ནི་ལགས། ཨ་ནི་ལེགས་ཤོམ་སྦེ་འབད་ནི་གི་དོན་ལས་ཏེ་ང་བཅས་ར་ཏེ་འདེམས་ངོ་ཚུ་གི་བར་ན་ལུ་ཏེ་ད་མི་མང་གི་རྩོད་འགྲན་འདི་ཚུ་འགོ་འདྲེན་འཐབ་སྟེ་གི་སྦེ་ཏེ་ཁོང་ར་ཆ་ཁྱབ་ཀྱི་ཏེ་ཡོན་ཏན་དང་རིག་རྩལ་འདི་ཚུ་ག་དེ་སྦེ་འདུག་ག། དེ་ལས་གལ་སྲིད་ག་དེམ་ཅིག་སྦེ་གནས་སྟངས་འདི་ཚུ་གནས་སྟངས་འདྲ་མིན་སྣ་ཚོགས་འདི་ཚུ་གི་སྐོར་ལས་ནཱ་རྩོད་བསྡུར་རེ་འབད་དགོཔ་ཐོན་སྦེ་འབདཝ་ད་ལུ་འདི་ཚུ་གི་ཏེ་གནས་སྟངས་འདི་ཚུ་ག་དེ་སྦེ་མཁྱེནམ་ག། དེ་དང་གཅིག་ཁར་ལུ་ཁག་ཆེ་ཤོས་འདི་ར་ཁོང་ར་གི་ཁས་བླངས་འདི་མས་ཟེར་ཞུ་ནི། ཏེ་ཁོང་ར་གི་ཁས་བླངས་འདི་ཏེ་ག་དེ་སྦེ་ཡོད་ག། ཏེ་མི་སེར་གྱི་གདོང་ཁ་ལུ་ནཱ་ལས་མར་ཏེ་ང་བཅས་ཏེ་རྒྱང་བསྒྲགས་དང་རྒྱང་མཐོང་གཉིས་ཆ་ར་ནང་ལས་ཏེ་དངོས་མཐོང་དང་དངོས་ཟིན་སྦེ་ཕུལ་མི་འདི་ཏེ་དེ་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། ཏེ་ད་རེས་ང་བཅས་ནཱ་ཏེ་མགར་ས་རྫོང་ཁག་ནང་ལུ་ཨིནམ་བཟུམ་ཅིག་འབད་རུང་ས་གོ་འདི་ཏེ་ནཱ་བཞི་ཤོང་ཏེ་སློབ་གྲྭ་ལྟེ་བའི་གི་ཏེ་སྤྱི་དོན་ཁང་ནང་ལས་སྦེ་ཕུལ་དོ། ཏེ་འདི་ནང་ལུ་ད་བྱོན་གནང་མི་ཏེ་རྫོང་ཁག་གི་ཏེ་བཙག་འཐུ་འགོ་འདྲེན་སྤྱི་ཁྱབ་ཏེ་མགར་ས་གི་རྫོང་བདག་ཏེ་དེ་བཟུམ་སྦེ་ཏེ་ཁྲིམས་སྲུང་གི་འགོ་དཔོན་དེ་དང་གཅིག་ལུ་ང་བཅས་ར་ནཱ་ཏེ་མགར་ས་རྫོང་ཁག་གི་ཉེ་ལེན་འགོ་དཔོན་དང་དེ་ལས་རྒྱལ་ཡོངས་ཀྱི་ལྟ་རྟོག་པ་དེ་ལས་ཏེ་བཙག་འཐུ་ཡིག་ཚང་ནང་གི་ཏེ་བཙག་འཐུ་འགོ་དཔོན་དང་དེ་ལས་ང་བཅས་ར་མི་སེར་འདི་ཚུ་ཏེ་ནཱ་བྱོན་གནང་མི་འདི་ཚུ་ག་ར་ལུ་ང་བཅས་ཏེ་རྒྱང་བསྒྲགས་དང་དེ་ལས་ང་བཅས་འབྲུག་གི་བཙག་འཐུ་ལྷན་ཚོགས་ཀྱི་ཁ་ཐུག་ལས་ཏེ་ག་ཅི་དེ་ཅིག་ཏེ་བཀའ་དྲིན་ཆེ་ཟེར་ཞུ་ནི་ལགས། ད་ལམ་ལུགས་དང་སྒྲིག་གཞི་འདི་ཚུ་གི་སྐོར་ལས་ང་བཅས་ཀྱིས་གནམ་མེད་ས་མེད་ཅིག་ཏེ་རྒྱས་ཤིང་རྒྱས་པ་སྦེ་ཞུ་དགོཔ་རྩ་ལས་ར་མེད་ཟེར་ཞུ་ནི། ཏེ་ག་ར་ང་བཅས་མི་མང་གིས་མཁྱེན་ཟེར་ཞུ་ནི་ལགས། ཏེ་ད་ཨ་རྟག་ར་ཕུལ་དོ་བཟུམ་སྦེ་ཏེ་ད་རེས་ཨིནམ་བཟུམ་ཅིག་འབད་བ་ཅིན་ང་བཅས་ནཱ་ཏེ་མགར་ས་རྫོང་ཁག་ནང་ལས་ཨིནམ་བཟུམ་ཅིག་འབད་བ་ཅིན་ཏེ་འདེམས་ངོ་གཉིས་འདུག་ཟེར་ཞུ་ནི། ད་ཨ་ནི་དང་པ་ར་ང་རའི་ཁ་ཐུག་ལས་ཏེ་ཁོང་འདེམས་ངོ་གཉིས་ཀྱི་ཏེ་ངོ་སྤྲོད་འདི་ནཱ་ལས་མར་ཕུལ་འོང་ཟེར་ཞུ་ནི་ལགས། ཏེ་ངོ་སྤྲོད་འབདཝ་ད་ལུ་ཏེ་འདི་གི་གྱལ་གྱི་གོ་རིམ་འདི་ཏེ་རྟག་བུ་ར་ཕུལ་དོ་བཟུམ་སྦེ་ར་ཏེ་ཁོང་ར་གཉིས་ཀྱི་བར་ན་ལུ་ཏེ་ད་ལྟོ་ནཱ་ང་བཅས་ནཱ་ད་རེས་མཇུག་སྟེ་གི་སྦེ་འབདཝ་ད་ལུ་ཏེ་གྱལ་གྱི་གོ་རིམ་དང་པ་ནང་ལས་ཨིནམ་བཟུམ་ཅིག་འབད་བ་ཅིན་ང་བཅས་ར་ཏེ་འདེམས་ངོ་ཏེ་ཚེ་རིང་ཨིན་མས་ཟེར་ཞུ་ནི་ལགས། ཏེ་ཚེ་རིང་གི་ཁོ་གི་ཏེ་ཤེས་ཚད་འདི་ཨིནམ་བཟུམ་ཅིག་འབད་བ་ཅིན་ཏེ་གཙུག་ལག་གོང་མའི་གི་ཤེས་ཚད་འདི་ལམ་སྲོལ་ནང་ལུ་འདུག་ཟེར་ཞུ་ནི། དེ་ལས་ལཱ་གི་ཉམས་མྱོང་ཨིནམ་བཟུམ་ཅིག་འབད་བ་ཅིན་ཏེ་བཟོ་རིག་13སྤེལ་ཁང་གི་ནང་ལུ་ཏེ་དབུ་འཛིན་འོགམ་གི་ཏེ་ཕྱག་འགན་བཞེས་ཏེ་གི་སྦེ་འདུག་ཟེར་ཞུ་ནི་ལགས། ད་དེ་བཟུམ་སྦེ་ ཏེ་ང་བཅས་ནཱ་ལས་ཕར་གྱལ་རིམ་གཉིས་པ་གི་ནང་ལུ་ཨིནམ་བཟུམ་ཅིག་འབད་བ་ཅིན་ཏེ་འདེམས་ངོ་གི་མཚན་འདི་ཏེ་རྡོ་རྗེ་མཁའ་འགྲོ། ཏེ་ཁོ་ར་གི་ཤེས་ཚད་ཨིནམ་བཟུམ་ཅིག་འབད་བ་ཅིན་ཏེ་དོ་རུང་ར་ཏེ་གཙུག་ལག་གོང་མའི་གི་ཤེས་ཚད་འདི་ཨིན་མས། ཏེ་ཚོང་འབྲེལ་འཛིན་སྐྱོང་གི་ནང་ལུ་ཏེ་ཕྱི་རྒྱལ་ཁབ་ཨོསི་ཊེ་ལི་ཡ་ལས་སྦྱང་སྟེ་སྦེ་འདུག་ཟེར་ཞུ་ནི། ཏེ་ལཱ་གི་ཉམས་མྱོང་གི་ཐད་དུ་བཏངམ་འདྲཝ་ཅིག་འབད་བ་ཅིན་ཏེ་འདས་པའི་ལོ་ལྔ་གི་རིང་ལུ་ཏེ་མགར་ས་རྫོང་ཁག་གི་ཏེ་རྒྱལ་ཡོངས་ཚོགས་སྡེ་གི་ཏེ་འདེམས་ངོ་སྦེ་ཕྱག་ཞུ་སྟེ་གི་སྦེ་འདུག་ཟེར་ཞུ་ནི་ལགས། ད་ང་བཅས་ཀྱི་ཏེ་སྒྲིག་གཞི་དང་འཁྲིལ་ཏེ་གི་སྦེ་ཏེ་ཁོང་ར་འདེམས་ངོ་འདི་ཚུ་གི་ནང་ལས་མར་ཏེ་ཁག་ཆེ་ཤོས་ར་མི་སེར་གྱིས་མཁྱེན་དགོཔ་དང་ཏེ་མི་སེར་འདི་ཚུ་གི་དོན་ལས་ཏེ་ཕན་ཐོགས་ཤོས་འདི་ར་ཏེ་ཁོང་ར་གི་ཁས་བླངས་འདི་ཨིན་མས། དེ་འབདཝ་ལས་བརྟེན་ཏེ་གི་སྦེ་ཏེ་ཁས་བླངས་ཀྱི་ཐོག་ལུ་ཏེ་སྐར་མ་ལྔ་ལྔ་གི་གསལ་བཤད་དེ་དང་གཅིག་ཁར་ལུ་ཏེ་སྐར་མ་ལྔ་གི་གསལ་བཤད་འདི་གནང་ཚརཝ་ད་ཏེ་སྐར་མ་6་གི་རིང་ལུ་ཏེ་ཁོང་ར་འདེམས་ངོ་གཉིས་ཀྱི་བར་ན་ལུ་ཏེ་དྲི་བཀོད་ཀྱི་ཏེ་ལས་རིམ་སྒྲིག་སྟེ་སྦེ་ཡོད། ད་ང་བཅས་གྱལ་གྱི་རིམ་པ་དང་འཁྲིལ་ཏེ་གི་སྦེ་འབད་བཞིན་དུ་ལུ་ཏེ་ད་རེས་ཨིནམ་བཟུམ་ཅིག་འབད་བ་ཅིན་ཏེ་ནཱ་མགར་ས་རྫོང་ཁག་ནང་ལས་ད་ཁས་བླངས་ཀྱི་ཏེ་གསལ་བཤད་དང་པ་འདི་ཏེ་ང་བཅས་འདེམས་ངོ་ཚེ་རིང་གི་ཁ་ཐུག་ལས་སྦེ་གནང་ནི་ཨིན་ཟེར་ཞུ་ནི་ལགས། ལགས་སོ་ལགས། ནཱ་གིས་འགོ་བཙུགས་གནང་ལགས། སྐར་མ་ལྔ་གི་གསལ་བཤད་ལགས། ད་ད་རེས་སྤྱི་ཚོགས་བཞི་པའི་གི་ཏེ་རྒྱལ་ཡོངས་ཚོགས་སྡེ་གི་མི་མང་རྩོད་འགྲན་གྱི་ལས་རིམ་ནང་ལུ་སྐུ་མགྲོན་གཙོ་བོ་སྦེ་བྱོན་གནང་མི་ང་བཅས་ར་གི་ཏེ་བཙག་འཐུ་གི་སྤྱི་ཁྱབ་དྲག་ཤོས་རྫོང་བདག་མཆོག་གིས་དབུ་གཙོས་པའི་གི་སྐུ་མགྲོན་ལྷན་རྒྱས། ཏེ་སྐུ་མགྲོན་ཆེ་འབྲིང་ཆུང་གསུམ་རྒྱང་མཐོང་གི་ཐོག་ལས་སྦེ་ཏེ་གཟིགས་གནང་མི་ང་བཅས་ར་འབྲུག་མི་བསོད་ནམས་ཅན་དང་ཆོས་སེམས་ཅན་ཏེ་གཏོང་ཕོད་ཅན་ག་ར་ལུ་ང་རའི་ཁ་ཐུག་ལས་ལུས་ངག་ཡིད་གསུམ་གུས་པའི་སྒོ་ལས་འབད་ཞིནམ་ལས་སྐུ་གཟུགས་བཟང་པོ་དང་བཅས་པའི་ཕྱི་རུ་བདེ་ལེགས་ཟེར་ཞུ་ནི་ལགས། ང་བཅས་ར་གཏམ་ཚིག་གསུམ་གྱི་བརྡ་ལན་མ་ཐོན། ཕ་དང་བུ་ཡང་ངོ་མི་ཤེས། མ་ལན་མི་ཤེས་མ་ཅན་མི་ཕོ་ཟེར་བའི་དཔེ་བཟུམ་སྦེ་ཏེ་ང་རའི་མིང་འབད་བ་ཅིན་ཚེ་རིང་ཏེ་ཁ་ཐུག་རྒེད་འོག་མགར་ས་རྫོང་ཁག་ལས་ཨིན་ཟེར་ཞུ་ནི་ལགས། ད་ང་རའི་གི་ཤེས་ཚད་ཀྱི་ཐད་ཁར་ཤེས་ཡོན་གྱི་ཐད་ཁར་འབད་བ་ཅིན་ཏེ་གཙུག་ལག་གོང་མའི་གི་ཤེས་ཡོན་འདི་ཕྱི་རྒྱལ་ཁབ་ཨ་མི་རི་ཀ་ལས་ཏེ་University of Montana ཟེར་མི་དེ་ནང་ལས་གཙུག་ལག་གོང་མའི་གི་མཐོ་རིམ་གོང་མའི་གི་ཤེས་ཡོན་འདི་ཏེ་རང་ལུགས་ལམ་སྲོལ་ནང་ལུ་སྦྱང་བརྩོན་འབད་དེ་ཡོད་ཟེར་ཞུ་ནི་ཨིན་ལགས། ད་ཉམས་མྱོང་གི་ཐད་ཁར་འབད་བ་ཅིན་ཏེ་ནང་སྲིད་དང་སྲིད་འཛིན་ལྷན་ཁག་གི་མངའ་འོག་ལུ་རྒྱལ་གཞུང་ཟློས་གར་ལྟེ་བ་ནང་ལུ་ཏེ་ལས་རིམ་འགོ་དཔོན་དང་དབུ་འཛིན་འོགམ་གི་འགན་འཁྲི་འབག་སྟེ་གི་སྦེ་ལོ་16་དེ་ཅིག་ཕྱག་ཞུ་ཡི། དེ་ལས་ལ་ཡོག་ལྷན་ཁག་གི་མངའ་འོག་ལུ་དབུ་འཛིན་འོགམ་དང་དབུ་འཛིན་ངོ་ཚབ་འབད་དེ་གི་སྦེ་ལོ་ངོ་3་གྱི་རིང་ལུ་ཕྱག་ཞུ་སྟེ་གི་སྦེ་ཡོངས་བསྡོམས་མི་ལོ་19་གི་རིང་ལུ་ལོ་ངོ་19་གི་རིང་ལུ་ཏེ་ཕྱག་ཞུ་ཡི་ཟེར་ཞུ་ནི་ཨིན་ལགས། ད་ད་རེས་རྩ་ཁྲིམས་ཆེན་པོ་གི་རྩ་ཚན་11་པའི་དགོངས་དོན་དང་འཁྲིལ་འབདཝ་ད་ལུ་ཏེ་ང་བཅས་ར་གི་རྒྱལ་ཡོངས་ཚོགས་སྡེ་གི་འགན་འཁྲི་ངོ་མ་འདི་ཏེ་ད་ཁྲིམས་བཟོ་དང་བསྐྱར་ཞིབ་ཟེར་ཨིན་པས་ཟེར་ཞུ་ནི་ཨིན་ལགས། ཏེ་དེ་འབདཝ་ལས་བརྟེན་ཏེ་གི་སྦེ་ད་ཁྲིམས་ཟེར་མི་འདི་གཙོ་བོ་ར་ང་བཅས་ར་སླབ་སྲོལ་འདུག་ལགས། རྒྱལ་ཁྲིམས་གསེར་གྱི་གཡང་གཞི་ཆོས་ཁྲིམས་དར་གྱི་ལྡེ་ཕུད་ཟེར། ཏེ་ཁྲིམས་ཟེར་མི་འདི་གཙོ་བོ་ར་ང་བཅས་ར་མ་བཏུབ་པའི་གི་ལཱ་མ་རུང་བའི་གི་ལཱ་ཏེ་མདོར་བསྡུ་བ་ཅིན་མི་དགེ་བ་བཅུའི་ལཱ་འདི་ཚུ་སྔོན་འགོག་འབད་ནི་དང་བཀག་ཆ་འབད་ནི་དང་བཟློག་ཐབས་འབད་ནི་འདི་ལུ་ཏེ་ཁྲིམས་ཟེར་སླབ་ཨིན་པས་ཟེར་ཞུ་ནི་ཨིན། ཏེ་དེ་འབད་ནི་འདི་གིས་ཏེ་ཨ་ནི་མ་བཏུབ་དང་མ་རུང་བའི་ལཱ་འདི་ཚུ་སྔོན་འགོག་དང་བཀག་ཆ་འབདཝ་ད་ར་དེ་གི་གྲུབ་འབྲས་འདི་དེ་གི་འབྲས་བུ་འདི་ག་ཅི་ཐོནམ་སྨོ་ཟེར་བ་ཅིན་ང་བཅས་མི་སེར་ལུ་ཞི་བདེ་དང་དགའ་སྐྱིད་འདི་བྱུངམ་ཨིན་པས་ཟེར་ཞུ་ནི་ཨིན། ཕམ་བཟངམོ་ཚུ་གིས་གསུངས་ཏེ་འདུག་ལགས། རྒྱལ་པོ་ལུ་གཅེས་པ་འབངས། འབངས་ལུ་དགོཔ་ཞི་བདེ། ཞི་བདེ་གི་རྩ་བ་འདི་ཁྲིམས་ཨིན་ཟེར། ཏེ་དེ་འབདཝ་ལས་བརྟེན་ཏེ་སྦེ་ང་བཅས་འབྲུག་རྒྱལ་ཁབ་འདི་ད་ལྟོ་ཚུན་ཚོད་འབད་དེ་འབད་ས་ཅིག་རུང་མི་དབང་ཡབ་སྲས་ཚུ་གི་སྐུ་དང་གྲིབ་མ་ལས་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་རྒྱལ་ཁབ་ཟེར་ཏེ་གི་སྦེ་ང་བཅས་རྒྱལ་ཁབ་ནང་ལུ་དགའ་བའི་ཉིམ་ཤར་སྐྱིད་པའི་ཟླཝ་ཚེས་ཕུན་སུམ་ཚོགས་པའི་སྐར་མ་གང་དེ་ཡོད་མི་འདི་ག་ར་གིས་མཁྱེན་ས་དང་གཟིགས་ས་ཆེ། ཏེ་ང་རའི་ཁས་བླངས་འདི་འབད་དེ་འབད་ས་ཅིག་རུང་ད་ལས་ཕར་ཏེ་ཁྲིམས་བཟོ་གི་གོ་སྐབས་ཐོབ་བཟུམ་འབད་བ་ཅིན་ཏེ་མི་སེར་ལུ་ང་བཅས་རའི་རྒྱལ་ཁབ་ནང་ལུ་ཞི་བདེ་ག་དེ་དྲག་དྲག་དགའ་སྐྱིད་ག་དེ་དྲག་དྲག་འབྱུང་ནི་ལུ་ཏེ་གཙོ་བོ་བཏོན་ནི་ཟེར་ཞུ་ནི་ལགས། ཏེ་ཁས་བླངས་གཉིས་པ་འདི་ཏེ་ང་བཅས་ར་གི་རྒྱལ་ཁབ་ཀྱི་རང་བཙན་དང་ཉེན་སྲུང་གི་དོན་ལུ་ཏེ་མི་དབང་འབྲུག་རྒྱལ་བཞི་པ་མཆོག་གིས་སྤྱི་ལོ་2004་གི་ལོ་ལུ་ང་བཅས་ར་ལ་གོང་གསུམ་ནང་ལུ་བཞུགས་མི་གི་ལ་ཡ་དང་ལུང་ནག་གི་མི་སེར་གྱི་མཐའ་དོན་ལུ་ཐུགས་ཀྱི་བརྩེ་བ་རྒྱ་ཆེ་ས་ལས་དགོངས་ཏེ་གི་སྦེ་ཏེ་དབྱར་རྩྭ་དགུན་འབུབ་འཐུ་ནི་གི་ཏེ་བཀའ་ཡིག་གནང་བ་འདི་གྲོལ་ནུག་ཟེར་ཞུ་ནི་ཨིན། ཨིན་ཏེ་འབད་ས་ཅིག་རུང་ཏེ་ད་ལྟོ་ཚུན་ཚོད་ལུང་ནག་ནང་གི་མི་སེར་རྒེད་འོག་གི་འབད་བ་ཅིན་ཏེ་ད་དབྱར་རྩྭ་དགུན་འབུབ་འཐུ་ནི་གི་དོན་ལུ་དཀའ་ངལ་དང་བྱ་སྟབས་མ་བདེ་བའི་གི་ཏེ་གནད་དོན་ལེ་ཤ་ཐོན་ཏེ་འདུག་ཟེར་ཞུ་ནི་ཨིན། དེའི་ནང་དོན་གཉིས་ལས་ཡང་ན་ཧིང་སྤྱི་ལོ་2022་དབྱིན་ཟླ་ལྔ་པའི་དབྱིན་ཚེས་12་ལུ་བཟུམ་འབད་བ་ཅིན་ཏེ་དབང་འདུས་ཕོ་བྲང་རྫོང་ཁག་གི་ཏེ་དྭངས་ཆུ་དང་སེར་ཕུ་གི་མི་སེར་ཚུ་གིས་ཏེ་ཚུལ་མིན་གྱི་ཐོག་ལས་སྦེ་ཁྲིམས་འགལ་གྱི་ཐོག་ལས་སྦེ་ཏེ་ལུང་ནག་ནང་གི་མི་སེར་གྱི་ས་གོ་ནང་འཛུལ་བ་གིས་མ་ཚད་དེ་ནང་ལུ་འཐབ་འཛིང་དང་ཏེ་སྟབས་བདེཝ་མ་བདེཝ་ལེ་ཤ་ཐོན་ཏེ་གི་སྦེ་ཏེ་ཡོདཔ་ལས་བརྟེན་ཏེ་གི་སྦེ་ཏེ་དེ་ཚུ་གི་ཏེ་དེ་སྦེ་ཐོན་དགོ་མི་འདི་གཙོ་བོ་ར་ང་བཅས་ཀྱིས་ཁྲིམས་སྒྲིང་སྒྲིང་ཅིག་དང་ཏེ་བསྐྱར་ཞིབ་ཅིག་ལེགས་ཤོམ་འབད་མ་ཚུགས་པའི་གི་ཏེ་གནས་སྟངས་ཨིན་པས་ཟེར་ཞུ་ནི་ཨིན། དེ་འབདཝ་ལས་བརྟེན་ཏེ་སྦེ་ངེའི་ཁས་བླངས་གཅིག་འདི་ད་གལ་སྲིད་ང་གིས་ཏེ་མི་སེར་ང་ལུ་ཐུགས་གཏད་དེ་སྦེ་ ང་ལུ་གོ་སྐབས་གནངམ་བཟུམ་འབད་བ་ཅིན་ང་གིས་ཨ་ནི་ང་བཅས་ལུ་ནང་ན་མི་སེར་གྱི་དོན་ལས་མི་དབང་འབྲུག་རྒྱལ་བཞི་པ་མཆོག་གིས་ཏེ་སྐྱིད་སྡུག་གནང་མི་འདི་ཕ་ལས་བུ་བུ་ལས་ཚ་འཕྲལ་གྱི་བདེ་ཐབས་དང་ཕུགས་ཀྱི་བཙན་ཐབས་ལུ་སྒྲིག་སྟེ་གིས་དམིགས་ཏེ་གིས་སྦེ་ཏེ་ག་དེ་དྲག་དྲག་ཅིག་ཁོང་གི་ས་ནང་ལས་ཐོན་མི་གི་འབུཔ་རིན་པོ་ཆེ་འདི་ཁོང་ར་གིས་སྤྱོད་ནི་ཡོདཔ་ཅིག་ཁོང་ར་གིས་ཐོབ་ནི་ཡོདཔ་ཅིག་བཟོ་ནི་ལུ་ང་གིས་ཁས་བླངས་གཙོ་བོ་ཅིག་སྦེ་ཕུལཝ་ཨིན་ཟེར་ཞུ་ནི་སྦེ་ཨིན་ལགས། ཁས་བླངས་གསུམ་པ་འདི་ང་བཅས་རའི་བསྐྱར་ཞིབ་ཨིན་པས་ལགས། བསྐྱར་ཞིབ་འདི་ང་བཅས་རའི་རྒྱལ་ཁབ་ནང་ལུ་གནམ་མེད་ས་མེད་ཁག་ཆེ་ཟེར་ཞུ་ནི་སྦེ་ལགས། གཞུང་གི་གོང་འཕེལ་ལས་སྣ་གི་དོན་ལས་མ་དངུལ་མ་ཧེ་ཟེབ་ཅིག་གནང་མི་འདི་ང་བཅས་ར་གི་ས་གནས་གཞུང་གི་འགོ་ཁྲིདཔ་ཚུ་དང་མཉམ་འབྲེལ་དང་མཐུན་སྒྲིལ་གྱི་ཐོག་ལས་འབད་ཞིནམ་ལས་མ་དངུལ་གནང་མི་འདི་ཚུལ་མཐུན་གྱི་ཐོག་ལས་སྤྱོད་ག་མ་སྤྱོད། ཁག་འབག་འདི་ཚུ་གི་ལཱ་འབད་བའི་སྐབས་སུ་ལུ་ལཱ་གི་སྤུས་ཚད་དང་ལྡན་ག་མི་ལྡན་ག། ཏེ་དེ་བཟུམ་སྦེ་ལཱ་གི་དུས་ཚོད་འདི་ཚུ་དུས་ཡུན་དུས་འགྱངས་འདི་ཚུ་ག་དེ་སྦེ་དུས་ཚོད་ཁར་རྫོགས་ག་མ་རྫོགས་ག་ལྟ་རྟོག་འབད་ཞིནམ་ལས་བསྐྱར་ཞིབ་འབད་ནི་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་སྦེ་ཨིན་ལགས། ང་བཅས་ར་གི་མི་དབང་མངའ་བདག་རིན་པོ་ཆེ་གིས་རྒྱལ་ཡོངས་དུས་ཆེན་ཐེངས་114པའི་ནང་ལུ་རྒྱལ་ཁབ་དང་མི་སེར་གྱི་དོན་ལས་ཕྱག་ལཱ་གནང་བའི་སྐབས་སུ་ལུ་རྟིང་བདའ་སྟེ་གིས་སྦེ་རྩིས་ཁྲ་བཏང་དགོ་ཟེར། དེ་ཚུ་སེམས་གསལ་དགོ་ཟེར། ངར་བཙུགས་དགོ་ཟེར་བཀའ་ཡང་ནས་ཡང་དུ་གནང་སྟེ་ཡོད་ཟེར་ཞུ་ནི་སྦེ་ཨིན་ལགས། ལགས་སོ་ལགས། ད་དུས་ཚོད་ཁར་ར་ཏེ་གསུང་གནང་ཡི་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ད་དྲི་གཞི་དང་འཁྲིལ་ཏེ་གིས་སྦེ་འབདཝ་ད་ལུ་ཏེ་ད་ནཱ་འདེམས་ངོ་གཉིས་ཀྱི་བར་ན་ལུ་ཏེ་ད་ལྟོ་ནཱ་ལས་འདེམས་ངོ་ཚེ་རིང་གིས་ཏེ་གནང་མི་གི་ཏེ་ཁས་བླངས་གསལ་བསྒྲགས་ཀྱི་གསལ་བཤད་ཀྱི་ཐོག་ལུ་འབད་ཞིནམ་ད་ལུ་ཏེ་ཕར་འདེམས་ངོ་རྡོ་རྗེ་མཁའ་འགྲོ་གི་ཁ་ཐུག་ལས་ཏེ་དྲི་བ་ལགས། ཏེ་ཁྱེད་ར་གཉིས་ཀྱི་བར་ན་དྲི་བ་དྲིས་ལན་གྱི་གོ་སྐབས་འདི་སྐར་མ་6ཡོད། ལགས་སོ་ལགས། འདེམས་ངོ་རྡོ་རྗེ་མཁའ་འགྲོ་གིས་དྲི་བ་འདི་གསུངས་ཏེ་བཀའ་དྲིན་བསྐྱང་གནང་ལགས། ལགས་བཀའ་དྲིན་ཆེ་ལགས། ད་དང་པ་ར་ང་བཅས་ར་ནཱ་མཉམ་རོགས་སློབ་དཔོན་ཚེ་རིང་ཏེ་ང་བཅས་ར་ནཱ་མི་སེར་ལུ་གདམ་ཁ་ཕུལ་བར་བྱོན་གནང་མི་འདི་ལུ་བྱོན་མི་ལེགས་སོ་ཡོད་ཟེར་ཞུ་ནི་ཨིན་ལགས། ད་ནཱ་གིས་ད་ལྟོ་ཁས་བླངས་ཟེར་མི་འདི་ཏེ་ང་ར་གི་ཁས་བླངས་གསལ་བསྒྲགས་ཨིན་ཟེར་ཞུ་ནི་ཨིན་ལགས། ངེ་གི་ཁས་བླངས་གསལ་བསྒྲགས་འདི་ནཱ་གིས་མཐོང་ཆོས་བཟུམ་སྦེ་འདུག་ཟེར་ཞུ་ནི། ད་དྲི་བ་དང་པ་འདི་ནཱ་གི་ཁས་བླངས་གསལ་བསྒྲགས་ཀྱི་ནང་ལུ་ད་ལྟོ་དབྱར་རྩྭ་དགུན་འབུབ་འདི་ད་གི་ང་བཅས་ར་གི་དེ་བཟུམ་གྱི་ད་དཀའ་ངལ་ཡོད་པའི་གི་སྐོར་ལས་དེ་སྦེ་གསུངས་ཏེ། ཏེ་མ་གཞི་འདི་ང་བཅས་ར་དབྱར་རྩྭ་དགུན་འབུབ་བསྡུ་ནི་གི་ལམ་ལུགས་དང་སྒྲིག་གཞི་2014ཅན་མ་དང་འཁྲིལ་ཡོདཔ་ད་ལུ་དེ་བཟུམ་གྱི་དཀའ་ངལ་འདི་ག་དེ་སྦེ་སེལ་དགོཔ་སྨོ་ཟེར་བ་ཅིན་དང་པ་རྒེད་འོག་གཉིས་ཀྱི་བར་ན་ལུ་སྟབས་མ་བདེཝ་ཡོད་མེད་ག། རྒེད་འོག་གཉིས་ཀྱི་བར་ན་ལུ་སྟབས་མ་བདེཝ་ཡོདཔ་འདྲཝ་ཅིག་འབད་བ་ཅིན་རྒེད་འོག་དང་རྒེད་འོག་ཁ་སླབ་སྟེ་གིས་སྦེ་སེལ་ནི་གི་ཐབས་ལམ་ཅིག་ཡོད་ཟེར་ཞུ་ནི། གལ་སྲིད་རྫོང་ཁག་གཉིས་ཀྱི་བར་ན་ལུ་སྟབས་མ་བདེཝ་ཐོནམ་མས་ག། འདི་ནང་ལུ་སྟབས་མ་བདེཝ་ཡོདཔ་འདྲཝ་ཅིག་འབད་བ་ཅིན་རྫོང་ཁག་གཉིས་ཀྱི་རང་རང་སོ་སོ་གི་ཚོགས་འདུ་གི་རྫོང་ཁག་ཚོགས་འདུ་བརྒྱུད་དེ་གིས་སྦེ་ཏེ་དེ་ཚུ་དཀའ་ངལ་སེལ་ནི་གི་ཐབས་ལམ་ཡོད་ཟེར་ཞུ་ནི་ལགས། འདི་མ་གཞི་ང་བཅས་ནད་ཡམས་ལུ་བརྟེན་ཏེ་གིས་སྦེ་ཏེ་འདི་ཕྱིས་སུ་མ་གཏོགས་ཅིག་གིས་དེ་ཚུ་ཐབས་ལམ་མ་བཏོན་མས་ཟེར་ཞུ་ནི་ལགས། ཐབས་ལམ་བཏོན་ཏེ་ཡོད། རྫོང་ཁག་མགར་ས་རྫོང་ཁག་དང་དབང་འདུས་རྫོང་ཁག་གཉིས་ཀྱི་བར་ན་ལུ་ཏེ་ད་ཁ་སླབ་ནི་གི་སྒོ་ཡོད་ཟེར་ཞུ་ནི་ལགས། ད་ཐད་ཀར་དུ་དྲི་བ་འདི་ནཱ་ལུ་ཞུ་གེ། ད་ནཱ་གིས་འབད་བ་ཅིན་སྲིད་བྱུས་ནང་ལུ་སྟབས་མ་བདེཝ་ག་ཅི་ཡོདཔ་སྨོ། བཅའ་ཁྲིམས་ནང་ལུ་སྟབས་མ་བདེཝ་ག་ཅི་ཡོདཔ་སྨོ། བཅའ་ཁྲིམས་དང་སྲིད་བྱུས་ནང་ལུ་སྟབས་མ་བདེཝ་མེདཔ་འདྲཝ་ཅིག་འབད་བ་ཅིན་ནཱ་གིས་མཛད་ཐབས་ཅིག་འདུག་ག། ཡོདཔ་འདྲཝ་ཅིག་འབད་བ་ཅིན་བཅའ་ཁྲིམས་ག་ཅི་ནང་ལུ་སྟབས་མ་བདེཝ་ཡོདཔ་ཨིན་ན། ཁྲིམས་ལུགས་ག་ཅི་ནང་ལུ་སྟབས་མ་བདེཝ་ཡོདཔ་ཨིན་ན། ཏེ་ཨ་ནི་ཅིག་ཁ་གསལ་ཏོག་ཏོ་སྦེ་གསུངམ་འདྲཝ་ཅིག་འབད་བ་ཅིན་ཏེ་མི་སེར་ལུ་ཕན་རླབས་ཆེ་ནི་ཨིན་པས་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་སོ་ལགས། ད་ད་ལྟོ་ནཱ་གི་དྲི་བ་འདི་ཏེ་ང་བཅས་ར་གི་ད་དབྱར་རྩྭ་དགུན་འབུབ་ཀྱི་སྐོར་ལས་ཨིན་པས། ཏེ་འདི་རྒེད་འོག་དང་རྒེད་འོག་གི་བར་ན་གི་སྟབས་བདེཝ་དང་མ་བདེཝ་གི་ལོ་རྒྱུས་རྩ་ལས་ར་མེན་ཟེར་ཞུ་ནི་སྦེ་ཨིན་ལགས། ང་གིས་ད་ཅི་ནཱ་ལས་ཞུ་མི་འདི་ང་བཅས་རའི་རྫོང་ཁག་དང་རྫོང་ཁག་གི་བར་ན་ལུ་ད་དཔེར་ན་ལུ་2018ཀྱི་སྐབས་ལུ་ཡང་ཏེ་ད་དབང་འདུས་རྫོང་ཁག་དང་ང་བཅས་ར་གི་ཏེ་མགར་ས་རྫོང་ཁག་གི་བར་ན་ལུ་ཏེ་དེ་ནང་ཏེ་ངེ་ལས་ཡང་ལུ་ནང་ན་གི་ས་མཚམས་རྡོ་མཚམས་ཀྱི་སྐོར་ལས་2018ནང་ལུ་སྟབས་བདེཝ་མ་བདེཝ་ལེ་ཤ་ཅིག་ཐོན་ནུག་ལགས། ཏེ་2018ནང་ལུ་སྟབས་བདེཝ་མ་བདེཝ་ཐོནམ་མ་ཚད་ཏེ་ན་ཧིང་འབད་དེ་འབད་ས་ཅིག་རུང་ད་ཅི་ཞུ་དོ་བཟུམ་སྦེ་ར་ཨིན། ཏེ་2022ཀྱི་དབྱིན་ཟླ་ལྔ་པའི་གི་དབྱིན་ཚེས་12ལུ་འབད་དེ་འབད་ས་ཅིག་རུང་ཏེ་ད་དབང་འདུས་རྫོང་ཁག་གི་དྭངས་ཆུ་དང་གསལ་ཕུག་མི་སེར་ཚུ་ཡང་ལུ་ཏེ་ཚུལ་མིན་གྱི་ཐོག་ལས་འཛུལ་ཏེ་གིས་སྦེ་འཐབ་འཛིང་དམག་དོན་ཁྲག་འཐུང་བྱུངམ་མ་ཚད་དེ་ཚུ་སྟབས་བདེཝ་མ་བདེཝ་འདི་ང་བཅས་ཀྱི་ཏེ་མི་སྡེ་གི་བརྡ་བརྒྱུད་ཚུ་ནང་ལས་ཐོན་ཏེ་ཡོད་ཟེར་ཞུ་ནི་སྦེ་ཨིན། ཏེ་དེ་འབདཝ་ལས་བརྟེན་ཏེ་སྦེ་ཏེ་ང་ར་གིས་ཏེ་ལན་འདི་འབད་བ་ཅིན་ཏེ་ཨ་ནི་ཏེ་རྒེད་འོག་དང་རྒེད་འོག་གི་གཉིས་ཀྱི་བར་ན་ལུ་རྩ་ལས་ར་མེན་ཟེར་ཞུ་ནི་སྦེ་ལགས། ང་བཅས་རྫོང་ཁག་དང་དབང་འདུས་རྫོང་ཁག་དང་མགར་ས་རྫོང་ཁག་གཉིས་ཀྱི་བར་ན་ལུ་ས་མཚམས་ཀྱི་དཀའ་ངལ་འདི་2018ལས་ལོ་རྒྱུས་སླབ་ནུག། ཆིངས་ཡིག་བཟོ་ནུག། ད་ལྟོ་བར་ན་ཡང་དེ་གི་དཀའ་ངལ་འདི་སེལ་མ་ཚུགས་པར་སྡོདཔ་ལས་བརྟེན་ཏེ་སྦེ་གལ་སྲིད་ང་ར་གིས་ཏེ་དེ་ནང་ལུ་གོ་སྐབས་ཐོབ་པ་ཅིན་དེ་ནང་ལུ་མི་སེར་གྱིས་གདམ་ཁ་གནང་པ་ཅིན་ཨ་ནི་དཀའ་ངལ་འདི་ཕ་ལས་བུ་བུ་ལས་ཚ་འཕྲལ་གྱི་བདེ་ཐབས་དང་ཕུགས་ཀྱི་བཙན་ཐབས་ལུ་དམིགས་ཏེ་གིས་སྦེ་ཏེ་བཟོ་ནི་ཟེར་མ་གཏོགས་པའི་གི་དེ་ནང་ལུ་བཅའ་ཡིག་དང་བཅའ་ཁྲིམས་ཀྱི་དེ་ནང་ལུ་སྟབས་བདེཝ་དང་མ་བདེ་བའི་ལོ་རྒྱུས་འདི་ཏེ་ག་ནི་མེད་ཟེར་ཞུ་ནི་སྦེ་ཨིན་ལགས། ལགས་སོ། ད་ཁ་སྐོང་གི་དྲི་བ་ཞུ་བ་ཅིན་ད་བཅའ་ཁྲིམས་ནང་ལུ་སྟབས་མ་བདེཝ་མེད། སྲིད་བྱུས་ནང་ལུ་སྟབས་མ་བདེཝ་མེདཔ་འདྲཝ་ཅིག་འབད་བ་ཅིན་འདི་དཀའ་ངལ་ཡང་མི་འོང་ཟེར་ཞུ་ནི་ཨིན་ལགས། ཏེ་ནཱ་གི་རྐངམ་གིས་བཀོ་མིག་གིས་མ་མཐོང་མི་ཁ་ལས་ཏེ་ད་ཧང་སྟོང་མ་འདི་བཟུམ་གྱི་ཁས་བླངས་མཛད་ད་འདི་ང་ར་འདི་ཧ་ལས་ཅི་ཟེར་ཞུ་ནི། ད་དྲི་བ་གཉིས་པ་འདི་ ནཱ་གི་ཁས་བླངས་གསལ་བསྒྲགས་ནང་ལུ་ང་བཅས་ར་དངུལ་སྤྱི་དང་དངུལ་མེད་ཀྱི་ལམ་སྲོལ་ཏེ་ནཱ་རྒྱུན་བཞེས་དང་ལཱ་གཡོག་ཨོ་ལེ་གཉིས་ཉམས་གསོ་འབད་ནི་གི་སྐོར་ལས་དེ་སྦེ་འཁོད་དེ་འདུག་ཞུ་ནི། མ་གཞི་ནཱ་སློབ་དཔོན་ཁྱོད་ར་ལོ་ངོ་16ལྷགཔ་ཅིག་ཏེ་རྒྱལ་གཞུང་འཆམ་དང་ཟློས་གར་ནང་ལུ་ཏེ་དེ་སྦེ་ཕྱག་ཞུ་བའི་གི་ཉམས་མྱོང་ནང་ལུ་གསུངས་ཏེ། རྒྱལ་གཞུང་འཆམ་དང་ཟློས་གར་འདི་སྤྱི་ལོ་1954ལས་ག་དེ་ཕར་ལས་འགོ་བཙུགས་ཏེ་ཞིནམ་ལས་ང་བཅས་ར་རྒྱལ་ཁབ་ནང་ལུ་དངུལ་མེད་ཀྱི་ལམ་སྲོལ་འདི་ཚུ་མི་ཉམས་གོང་འཕེལ་དང་ཉམས་པ་སོར་ཆུད་འབད་ནི་གི་དོན་ལུ་ཨིན་པས་ཟེར་ཞུ་ནི་ལགས། ནཱ་གིས་ཕྱག་ལཱ་གནང་སྟེ་བཞུགས་པའི་གི་རིང་ལུ་ལོ་16ག་དེམ་ཅིག་སྦེ་ཁ་བྱང་སྟེ་ལུས་སོ་ཡི་ག། ག་དེམ་ཅིག་སྦེ་ལཱ་གཡོག་ཨོ་ལེ་འདི་དང་རྒྱུན་བཞེས་འདི་ཏེ་ནཱ་གིས་གཙོ་རིམ་སྒྲིག་མ་ཚུགསཔ་ཨིན་ན། ད་ལྟོ་སྒྲིག་ནི་ཨིན་ཟེརཝ་ད་ལུ་ད་ག་དེམ་ཅིག་སྦེ་འདི་གཙོ་རིམ་ཅིག་སྒྲིག་སྟེ་སྦེ་ཐོན་སོཔ་ཨིན་ན། ཁྲིམས་དང་སྲིད་བྱུས་ནང་ལུ་སྟབས་མ་བདེཝ་ག་ཅི་ཡོདཔ་ཨིན་ན། མེདཔ་འདྲཝ་ཅིག་འབད་བ་ཅིན་ཏེ་རྒྱལ་གཞུང་འཆམ་དང་ཟློས་གར་ནང་ལས་ག་དེ་སྦེ་འདི་གཙོ་རིམ་སྒྲིག་མ་ཚུགསཔ་ཨིན་ན། ཡོདཔ་འདྲཝ་ཅིག་འབད་བ་ཅིན་གནད་དོན་ག་ཅི་ལས་བརྟེན་ཏེ་གིས་སྦེ་འདི་སྦེ་མ་ཚུགསཔ་ཨིན་ན། ཨ་ནི་ཅིག་ཁ་གསལ་སྦེ་གསུང་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ལགས། ད་ད་ཅི་གི་དྲི་བ་འཕྲོ་མཐུད་ཀྱི་ལན་ཅིག་ཞུ་བ་ཅིན་ལགས། ད་ཅི་ནཱ་གིས་གསུངས་ཏེ་ཏེ་ད་ནོར་ནག་ནཱ་གི་ས་གོ་ནང་ལུ་དཀར་མེ་གི་སྐོར་འདི་མ་ལྷོདཔ་ལས་ཏེ་དེ་ཚུ་གི་ཧ་ལས་སི་སི་གི་དྲི་བ་ཨིན་པས་ཟེར་ཐུགས་བདེན་ཟེར་ཞུ་ནི་སྦེ་ཨིན་ལགས། ང་བཅས་རའི་བཙག་འཐུ་ལྷན་ཚོགས་ཀྱིས་མདང་ཞག་གོམས་འདྲིས་ལྟ་སྐོར་ཟེར་ཏེ་སྦེ་ཏེ་གོ་སྐབས་ཅིག་གནང་ཡི། གནངམ་ད་ལུ་ཨ་ནི་ང་བཅས་རྒེད་འོག་གི་གཞི་ག་ར་ནང་ལུ་ཏེ་ང་ར་གིས་ཏེ་དོན་རྐང་བཙུགས་སྦེ་ལྷོད་དེ་སྦེ་མི་དང་འབྲེལ་བ་འཐབ། ཏེ་མི་ལུ་ངོ་སྤྲོད་འབད། ཁོང་གི་སྟབས་བདེཝ་མ་བདེཝ་ཚུ་ང་ར་ལུ་ཏེ་གསུངས་སྦེ་འབདཝ་ད་ལུ་ཏེ་ག་ཅི་གསུངམ་སྨོ་ཟེར་བ་ཅིན་ཏེ་མང་ཆེ་བ་གི་དཀའ་ངལ་དང་སྐྱིད་སྡུག་སྟབས་བདེཝ་མ་བདེཝ་གི་གནད་དོན་ཨིན་པས་ཟེར་ཞུ་ནི་སྦེ་ལགས། རེ་རེ་བཞིན་དུ་སྒོ་ཁ་ལུ་བཅར་སྦེ་འབདཝ་ད་ལུ་ཁོང་ག་ཅི་གསུངམ་སྨོ་ཟེར་བ་ཅིན་ཏེ་གནམ་མེད་ས་མེད་བཀའ་དྲིན་ཆེ། ནཱ་གིས་ཏེ་གདོང་ཁར་ཐོན་ཏེ་གིས་སྦེ་དེ་སྦེ་གདམ་ཁ་ང་བཅས་ལུ་གདམ་ཁ་གནང་སྟེ་སྦེ་བྱོནམ་ད་ལུ་གནམ་མེད་ས་མེད་བཀའ་དྲིན་ཆེ། དེ་འབདཝ་ད་ཁྱོད་ཀྱིས་གལ་སྲིད་ག་དེམ་ཅིག་སྦེ་ང་བཅས་ཁྱོད་ལུ་རྒྱབ་སྐྱོར་ཕུལ་བ་ཅིན་ཁྱོད་ཀྱིས་ང་བཅས་ལུ་ནཱ་གི་ཏེ་ས་མཚམས་རྡོ་མཚམས་དང་དཀའ་ངལ་གཞན་དང་གཞན་ཡང་ག་ཅི་གི་ཐད་ལས་འབད་དེ་འབད་ས་ཅི་རུང་དེ་ཚུ་དཀའ་ངལ་སེལ་ཚུགས་ག་ཟེར་བའི་གི་ཏེ་དྲི་བ་འདི་ང་ལུ་འོངམ་ལས་བརྟེན་ཏེ་སྦེ་ང་རའི་ཁ་ཐུག་ལས་ཏེ་དེ་ཚུ་ད་གདོང་ཁར་ཐོན་དགོ་མི་འདི་ར་གདམ་ཁ་ཕུལ་དགོ་མི་འདི་ར་གཙོ་བོ་ར་ང་བཅས་ར་གིས་ཟས་དང་འདྲ་ཅིག་ར་ཟ་སྡོད་པ་མི་བཏུབ་པས་ལགས། ཟས་འདི་གིས་ང་བཅས་ཀྱི་ཏེ་ ད་ལྟོ་ཨ་ནི་དྲི་བ་ངོ་མ་འདི་གི་ལན་འདི་གསུང་དགོ་ལགས། ཧེ་མ་ར་ད་དུས་ཚོད་ཚང་སྟེ་འབད་དོ་ལགས། ལགས། ད་དྲི་བ་ངོ་མ་གི་ལན་འདི་ནཱ་གིས་གསུངམ་ཨིན་པས། ཏེ་ད་ལོ་ངོ་16གི་རིང་ལུ་ཏེ་རྒྱལ་གཞུང་ཟློས་གར་ལྟེ་བ་ནང་ལུ་ཏེ་སྡོད་པའི་སྐབས་སུ་ལུ་ཏེ་ད་ང་བཅས་ཀྱི་ལཱ་གཡོག་པའི་གི་ཨའུ་ལེ་དང་ཏེ་ང་བཅས་རྒྱུན་བཞེས་འདི་ཚུ་གུ་ག་ཅི་སྦེ་ཏེ་ག་ཅི་ལོ་དེ་ནང་ལུ་སྲིད་བྱུས་དང་འཆར་གཞི་ག་ཅི་འབག་འོང་མ་ཚུགསཔ་ཨིན་ན་ཟེར་བདེན་ཟེར་ཞུ་ནི་སྦེ་ལགས། ད་ང་བཅས་ལོ་ངོ་16གི་རིང་ལུ་རྒྱལ་གཞུང་ཟློས་གར་ལྟེ་བ་ནང་ལུ་ཏེ་ད་སྡོད་པའི་རིང་ལུ་དེ་ནང་ལུ་ང་བཅས་ཀྱིས་ཏེ་ད་ལཱ་གཡོག་པའི་ཨའུ་ལེ་དང་རྒྱུན་བཞེས་རྐྱངམ་གཅིག་གུ་གཙོ་བོ་བཏོན་མེན་པས་ལགས། དེ་ནང་ལུ་ང་བཅས་ཀྱི་ད་དངུལ་ཅན་དང་དངུལ་མེད་ཀྱི་ལམ་སྲོལ་ཟེར་གཉིས་ཡོད་པའི་ནང་ལས་ང་བཅས་དངུལ་མེད་ལམ་སྲོལ་འདི་དེ་ནང་ལུ་ད་འཆམ་མས་ཞབས་ཁྲ་མས། ལགས་སོ། ད་མ་གཞི་ད་ནཱ་གི་ཁ་ཐུག་ལས་ལེགས་ཤོམ་སྦེ་ར་ཁུངས་བཀལ་ཏེ་གསུང་ནི་ལེ་ཤ་ཡོད་ནི་མས། ཏེ་ཨིན་རུང་ར་ཏེ་ད་དུས་ཚོད་ཚང་སོང་ནུག། དགོངསམ་མ་ཁྲེལ་ཟེར་ཞུ་ནི་ལགས། ད་ང་བཅས་ར་ཏེ་སྒྲིག་གཞི་དང་གཅིག་ཁར་འཁྲིལ་ཏེ་འབདཝ་ད་ལུ་ཨ་ནི་གི་ཧེ་མ་ང་ད་ལྟོ་འདེམས་ངོ་རྡོ་རྗེ་མཁའ་འགྲོ་ལུ་ད་ཅི་ནཱ་གིས་ཏེ་ད་ནི་བཅའ་ཡིག་དང་བཅའ་ཁྲིམས་ཟེར་ཞུ་ཅིག་གསུངས་དེས་པ་ལགས། བཅའ་ཡིག་དང་བཅའ་ཁྲིམས་འདི་ང་བཅས་ར་དབྱར་རྩྭ་དགུན་འབུབ་ཨ་ནི་ཐོབ་ཐང་ཐོབ་ནི་གི་བཅའ་ཡིག་དང་བཅའ་ཁྲིམས་འདི་སྐོར་ལས་གསུངས་གསུངསམ་ཨིན་ན་ལགས། ད་ཅི་ནཱ་དྲི་བ་བཀོད་པའི་སྐབས་སུ་ད་ཅི་འགོ་དང་པ་དྲི་བ་བཀོད་པའི་སྐབས་སུ་ལགས་སོ་ལགས། ད་ཨ་ནི་ཨིནམ་བཟུམ་ཅིག་འབད་བ་ཅིན་ནཱ་གི་ཁ་ཐུག་ལས་གསུངས་ཏེ་2014ཅན་མ་ཟེར་གསུངས་དེས་པ། 2014ཅན་མ་ང་བཅས་ཀྱིས་དོན་གཅོད་འབད་མི་དང་གཅིག་ཁར་འཁྲིལ་བ་ཅིན་2014མེན་མས། 2011མས་ཟེར་ཞུ་ནི་ལགས། ཨ་ནི་བཅའ་ཡིག་འདི་གི་བཟོ་སྐྲུན་གྱི་རྣམ་ལ་ཉིནམ་བཟུམ་ཅིག་འབད་བ་ཅིན་ལགས་སོ་ལགས། ད་ང་བཅས་ར་སྒྲིག་གཞི་དང་འཁྲིལ་ཏེ་གིས་སྦེ་ད་ནཱ་ལུ་ཡང་གོ་སྐབས་ཕུལ་དགོ། ད་ཨ་ནི་འབདཝ་ད་ལུ་ད་དང་པ་ར་ཏེ་ནཱ་འདེམས་ངོ་ཏེ་རྡོ་རྗེ་མཁའ་འགྲོ་གི་ཁ་ཐུག་ལས་འབད་ཞིནམ་ད་ལུ་ཁྱོད་ར་གི་ཁས་བླངས་གསལ་བསྒྲགས་ཀྱི་ཐོག་ལུ་ཏེ་སྐར་མ་5གི་གསལ་བཤད་འདི་འགོ་བཙུགས་ཏེ་བཀའ་དྲིན་བསྐྱང་གནང་ལགས། ལགས། ང་བཅས་ར་དཔལ་འབྲུག་པ་རིན་པོ་ཆེ་དུས་རབས་17པའི་ནང་ཕྱི་ཁ་ལྷོ་ལུ་བཞུགས་པའི་གི་དུས་ལས་ཡར་ལུང་ཁུག་བརྒྱུད་དེ་གིས་སྦེ་ཏེ་ང་བཅས་ར་ཞབས་ཀྱིས་བཅགས་བྱིན་གྱིས་བརླབས་པའི་གི་ས་གོ་མགར་ས་རྫོང་ཁག་ནང་ལས་ད་རིས་ང་བཅས་ར་རྒྱལ་ཡོངས་ཚོགས་སྡེ་གི་རྩོད་བསྡུར་གྱི་ལས་རིམ་ཏེ་ལས་རིམ་ཕུལཝ་ད་ལུ་རྒྱང་མཐོང་དང་རྒྱང་བསྒྲགས་ཀྱི་ཐོག་ལས་ཨིན་གསན་མི་དང་སྤྱན་འབུལ་གཟིགས་མི་ག་ར་ལུ་བྱོན་པ་ལེགས་སོ་ཟེར་ཞུ་ནི་ཨིན་ལགས། གནམ་ལོ་2018ལས་ང་བཅས་ར་མགར་ས་རྫོང་ཁག་གི་མི་སེར་ཡོངས་ཀྱིས་རང་ལུ་བློ་གཏད་དང་ཡིད་ཆེས་བསྐྱེད་པའི་གི་ཐོག་ལས་རང་གི་འབྲུག་གི་རྩ་བ་གསུམ་ལུ་ལྷག་བསམ་རྣམ་དག་གི་སྒོ་ལས་ཕྱག་ཞུ་ནི་གི་གོ་སྐབས་ཐོབ་མི་འདི་ལུ་གནམ་མེད་ས་མེད་སྐལ་བ་བཟང་ཡི་ཟེར་ཞུ་ནི་ཨིན་ལགས། ང་བཅས་ར་སྤྱི་ཚོགས་ཀྱི་འཐུས་མི་གི་འགན་ཁུར། ཁྲིམས་བཟོ་གི་འགན་ཁུར་དང་སྲིད་བྱུས་བསྐྱར་ཞིབ་ཀྱི་འགན་ཁུར། དེ་བཟུམ་སྦེ་ང་བཅས་ར་མི་སེར་གྱི་ངོ་ཚབ་དེ་བ་ལྷག་ང་བཅས་ར་གནས་གཞི་གི་ཁ་ཐུག་ལས་ཕྱག་ཞུ་བའི་གི་རིང་ལུ་རང་གི་དགའ་ཞེན་དང་ཚེ་ཡམས་ཀྱི་སྒོ་ལས་རྒྱལ་ཁབ་དང་མི་སེར་གྱི་མཐའ་དོན་ལུ་ཕྱག་ཞུ་ནི་གི་གོ་སྐབས་ཐོབ་མི་འདི་གིས་གནམ་མེད་ས་མེད་སྐལ་བ་བཟང་ནི་ཞུ་ནི་ལགས། ང་བཅས་ར་འདི་ཁར་ང་གིས་མི་སེར་ལུ་ཁས་བླངས་ཁག་མང་རབས་ཅིག་འབད་བའི་གི་ནང་ལས་ཏེ་ད་ང་ར་གི་ཁས་བླངས་འདི་ཚུ་ག་ར་བརྒྱ་ཆ་ལས་བརྒྱ་ཆ་འགྲུབ་ཚུགས་ཅི་ཟེར་ཞུ་ནི་ཨིན་ལགས། དེ་ཡང་དང་པ་ང་བཅས་ར་ང་གིས་ གནམ་ལོ་2018མི་སེར་ལུ་ག་ཅི་ཕུལ་དགོ་ཟེར་བ་ཅིན་ང་བཅས་ར་སྤུ་ན་ཁ་ལས་མགར་ས་ཚུན་ཚོད་ཀྱི་ཏེ་གཞུང་ལམ་ཨང་གཉིས་པ་འདི་ཏེ་སྤུས་ཚད་དང་ལྡནམ་སྦེ་བཟོ་མ་ཚུགས་འགྱོ་ཅིག་འབད་བ་ཅིན་ང་ད་རིས་ནཱ་ལོག་ད་རྩ་དང་སྤུ་ལས་ར་མི་བཅར་ཟེར་ཞུ་ཡི། འདི་ཚུ་ག་ར་མ་བཏུབ་བཏུབ་སྦེ་ཡར་སོ་ཡི་ཟེར་ཞུ་ནི་ཨིན་ལགས། དེ་གི་དོན་ལུ་ང་བཅས་ཀྱི་ཞབས་ཏོག་བློན་པོ་ལུ་ཏེ་ང་བཅས་ཀྱིས་གྲོས་བསྟུན་གྱི་ལས་རིམ་འདི་ཚུ་འགོ་འདྲེན་འཐབ་ཅི་ཟེར་ཞུ་ནི། དེ་བཟུམ་སྦེ་ར་ང་བཅས་ར་ལུང་ནག་ན་རྒེད་འོག་གི་མི་སེར་གྱི་དོན་ལུ་འབད་དེ་འབད་ཞུ་རུང་ཏེ་སྣུམ་འཁོར་གྱི་ལམ་འདི་ཚུ་བཏོན་དགོ་པའི་གི་ཞུ་བ་འདི་ཚུ་ཕུལ་ཡི། དེ་བཟུམ་སྦེ་ལ་ཡ་རྒེད་འོག་གི་དོན་ལུ་ཏེ་དེ་སྦེ་ར་ཕུལ་ཡི་ཟེར་ཞུ་ནི་ཨིན་ལགས། ག་ཅི་བ་ཁག་ཆེཝ་ཅིག་ང་བཅས་ར་ལུང་ནག་ན་རྒེད་འོག་གི་མི་སེར་ཚུ་གི་དོན་ལུ་ཡར་ལུ་གློག་མེ་འཕྲུལ་ཁང་འདི་མེད་ཐབས་མེདཔ་ཅིག་འབདཝ་ལས་བརྟེན་ཏེ་གིས་སྦེ་གཞུང་ལུ་ཨུ་ཚུགས་བསྐྱེད་དེ་གིས་ར་ད་ལྟོ་ཁ་ནང་བསྐྱལ་བའི་ཁར་ར་ཡོད་ཟེར་ཞུ་ནི་ཨིན་ལགས། ད་ང་བཅས་ར་ཁས་བླངས་གསལ་བསྒྲགས་ཟེར་དེ་འབད་ཞུ་རུང་གཙོ་བོ་ར་ང་བཅས་ར་རྩ་ཁྲིམས་ཆེན་མོ་གོང་དུ་བཀུར་ནི་འདི་ཏེ་ང་བཅས་ར་ཏེ་ངོ་ག་ར་གི་འགན་ཁུར་ངོ་མ་ཅིག་ཨིན་པས་ཟེར་ཞུ་ནི་ཨིན་ལགས། ལྷག་པར་ང་བཅས་ར་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་སྒྲུབ་ནི་འབྲུག་པའི་མི་སེར་གྱི་མཐའ་དོན་ལུ་ཏེ་ང་བཅས་ཁ་ཐུག་ལས་ཕྱག་ཞུ་ནི་འདི་ཨིན་པས་ཟེར་ཞུ་ནི་ཨིན་ལགས། ཏེ་དེ་འབད་ནི་འདི་གིས་ནཱ་ལས་ཕར་ང་བཅས་ར་གི་རྒྱལ་ཁབ་ཀྱི་འཕྲལ་ཕུགས་གཉིས་ལུ་ཕན་པའི་གི་སྲིད་བྱུས་ཀྱི་བསྐྱར་ཞིབ་འབད་དེ་འབད་ཞུ་རུང་འདྲ་ཁྲིམས་བཟོ་འབད་དེ་འབད་ཞུ་རུང་འདྲ་འདི་ཚུ་ནང་ལུ་ང་རའི་ཁ་ཐུག་ལས་ག་དེ་དྲག་དྲག་ཅི་ལྕོགས་གང་ལྕོགས་རྩ་འགེངས་ཏེ་ཕྱག་ཞུ་འོང་ཟེར་ཞུ་ནི་ཨིན་ལགས། ད་ང་བཅས་ར་ནཱ་མགར་ས་རྫོང་ཁག་ནང་འབད་དེ་འབད་ཞུ་རུང་འདྲ་རྫོང་ཁག་ཁལ་གཅིག་ག་ཏེ་ར་འབད་དེ་འབད་ཞུ་རུང་ང་བཅས་ར་མི་སེར་བུ་ཏོ་གཅིག་ལུ་ར་ང་བཅས་ར་གི་དཔལ་འབྱོར་གྱི་འགྱུར་བ་ལས་བརྟེན་ཏེ་གིས་སྦེ་གནོད་པ་འབྱུངམ་འདྲཝ་ཅིག་འབད་བ་ཅིན་ཐུགས་ཚ་གྱང་བཞེས་དགོ་པས་ཟེར་ཞུ་ནི། ང་བཅས་ར་ན་གཞོན་གཅིག་ལུ་ར་ཁོང་ལུ་སྤུས་ཚད་དང་ལྡན་པའི་གི་ཤེས་རིག་མ་ཐོབ་འདྲཝ་ཡང་ན་ལཱ་གཡོག་མ་ཐོབ་འདྲཝ་ཅིག་འབད་བ་ཅིན་ཚ་གྱང་ཡོད་ཟེར་ཞུ་ནི་ཨིན་ལགས། དེ་བཟུམ་སྦེ་ར་ང་བཅས་ར་ད་རེས་ནངས་པ་ན་གཞོན་མང་ཤོས་བཟུམ་ཅིག་ཕྱི་རྒྱལ་ཁབ་འགྱོ་བའི་གི་འུ་ཅག་ཨིན་པས། ན་གཞོན་16ཡོད་མི་ཚུ་ག་ར་ཕྱི་རྒྱལ་ཁབ་འགྱོ་རང་གི་ཕམ་འདི་ཚུ་གཡུས་སྒོ་ནང་ལུས་འབདཝ་ད་ལུ་ཕམ་འདི་ཚུ་ལུ་སྨན་བཅོས་ཀྱི་ཞབས་ཏོག་མ་ཐོབ་འདྲཝ་ཡང་ན་སྐྱེ་རྒ་ན་འཆི་བྱུང་རོགས་འདེགས་དགེ་རྩ་འབད་མ་ཚུགས་པ་ཅིན་འདི་ལུ་ཚ་གྱང་ཡོད་ཟེར་ཞུ་ནི་ཨིན་ལགས། ང་བཅས་ར་སོ་ནམ་ཞིང་ལམ་ཁར་རང་གི་སྤྱི་བོ་ལས་ཨིན་ན་ཐོན་ཏེ་དཀའཝ་སྤྱད་དེ་གིས་སྦེ་ཞིང་ཁར་ལཱ་འབད་དེ་གིས་ལགས་ནཱ་ཏེ་ར་ཏེ་ལོ་ཐོག་འདི་བསྡུ་ཟ་རནམ་ད་ལུ་སེམས་ཅན་ལུ་ཤོར་བ་ཅིན་འདི་ལུ་ཚ་གྱང་ཡོད་ཟེར་ཞུ་ནི་ཨིན་ལགས། དེ་བཟུམ་སྦེ་ར་ང་བཅས་ར་ཚོང་ལཱ་འཐབ་མི་ཚོང་ལཱ་ཆུང་བ་ལས་འཐབ་མི་གི་སྦོམ་ཚུན་ཚོད་ར་ང་བཅས་ར་ཚོང་ལམ་ལས་བརྟེན་ཏེ་གིས་སྟབས་བདེ་ཏོག་ཏོ་འབྱུངམ་འདྲཝ་ཅིག་འབད་བ་ཅིན་འདི་ལུ་ང་རའི་ཁ་ཐུག་ལས་ཚ་གྱང་ཡོད་ཟེར་ཞུ་ནི་ཨིན་ལགས། ག་ཅི་བ་ཁག་ཆེཝ་ཅིག་ང་བཅས་ར་འབྲུག་རྒྱལ་ཁབ་ནང་ལུ་བཞུགས་པའི་གི་ཞི་གཡོགཔ་ཡམ་ཆུང་ག་ར་འབད་དེ་འབད་ཞུ་རུང་རང་གི་ད་རིས་ཟླཝ་མ་ཤིཝ་ལས་དངུལ་ཁུག་འདི་བང་ཀི་ནང་ཤོར་སོཔ་འདྲཝ་ཅིག་འབད་བ་ཅིན་ཁྱིམ་གྱི་ཁང་གླ་སྤྲོད་ནི་མ་ལངམ་འདྲཝ་ཅིག་འབད་བ་ཅིན་ཚ་གྱང་ཡོད་ཟེར་ཞུ་ནི་ཨིན་ལགས། དེ་འབད་ནི་འདི་གིས་ད་ལྟོ་ང་གིས་ཞུ་མི་འདི་འདེམས་ངོ་རྡོ་རྗེ་མཁའ་འགྲོ་ང་རྐྱངམ་གཅིག་གི་ཚ་གྱང་མེན། ང་བཅས་ར་མགར་ས་རྫོང་ཁག་གི་མི་སེར་ག་ར་གི་ཚ་གྱང་ཨིན་ཟེར་ཞུ་ནི། མགར་ས་རྫོང་ཁག་གི་ཚ་གྱང་རྐྱངམ་གཅིག་མེན། འབྲུག་རྒྱལ་ཁབ་ཀྱི་རྫོང་ཁག་ཁལ་གཅིག་ག་ར་གི་ཚ་གྱང་ཨིན་ཟེར་ཞུ་ནི་ཨིན་ལགས། དེ་འབད་ནི་འདི་གིས་ང་བཅས་ར་ང་གིས་མནོ་བསམ་བཏང་དོ་བཟུམ་སྦེ་ང་བཅས་ར་འབྲུག་རྒྱལ་ཁབ་ཀྱི་རྫོང་ཁག་ཁལ་གཅིག་གི་རྒྱལ་ཡོངས་ཚོགས་སྡེ་གི་འདེམས་ངོ་ག་ར་གིས་ཐུགས་བསམ་དེ་སྦེ་བཞེསཔ་འདྲཝ་ཅིག་འབད་བ་ཅིན་ང་བཅས་ར་གཅིག་ཁར་ཕྱག་ཞུ་ནི་གི་གོ་སྐབས་ཐོབ་འདྲཝ་ཅིག་འབད་བ་ཅིན་ད་ལྟོ་ང་བཅས་ར་གི་རྒྱལ་ཁབ་ནང་ལུ་དཀའ་ངལ་ཐོན་མི་འདི་ཚུ་སྟབས་མ་བདེཝ་ཡོད་མི་འདི་ཚུ་སེལ་མ་ཚུགས་ཏེ་རྩ་དང་སྤུ་ལས་ར་མིན་ནུག་ཟེར་ང་རའི་ཁ་ཐུག་ལས་ཡིད་ཆེས་ཅིག་འདྲོངས་ཏེ་ཡོད། ཏེ་ང་ར་གི་ཁས་བླངས་གསལ་བསྒྲགས་འདི་བཅུད་བསྡུ་བ་ཅིན་འདི་ཨིན་ཟེར་ཞུ་ནི་ལགས། ཏེ་མ་གཞི་རྒྱལ་ཡོངས་ཀྱི་གནས་ཚད་ནང་ལུ་ཁག་ཆེ་བའི་གི་ཁས་བླངས་དགུ་ཡོད། འདེམས་ཁོངས་ཀྱི་ནང་ལུ་ཁས་བླངས་གཅིག་ཡོད་ཟེར་ཞུ་ནི། རྒྱལ་ཡོངས་ཀྱི་གནས་ཚད་ཀྱི་ནང་གི་ཁས་བླངས་གསལ་བསྒྲགས་འདི་ཚུ་ང་ར་གིས་ཁྱབ་བསྒྲགས་ཀྱི་ཁ་ཐུག་ལས་སྦེ་ཞུ། འདེམས་ཁོངས་ཀྱི་ནང་གི་ཁས་བླངས་གསལ་བསྒྲགས་འདི་ཚུ་ཏེ་རྒྱས་ཤིང་རྒྱསཔ་སྦེ་ང་ར་གིས་སྤྱི་ཡོངས་འཛོམས་འདུ་གི་སྐབས་ལུ་དང་དེ་བཟུམ་སྦེ་ང་ར་གི་བསྐུལ་བསྒྲགས་ཀྱི་སྐབས་ལུ་ཏེ་མི་སེར་ལུ་རེ་རེ་བཞིན་དུ་ཆུད་ཟོས་པ་ཡང་དག་སྦེ་ཞུ་དོ་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ་ལགས། ལགས་སོ་ལགས། ད་དུས་ཚོད་ཁ་ལས་ར་སོང་ནི་ཟེར་ཞུ་ནི་ལགས། ཏེ་དུས་ཚོད་ཚང་མ་ལུ་ཏེ་སྐར་ཆ་12ཙམ་ཅིག་འདུག། དེ་འབདཝ་ལས་བརྟེན་ཏེ་གིས་སྦེ་ཏེ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ད་དོ་རུང་ར་ཏེ་ད་ཅི་བཟུམ་སྦེ་ར་ལགས། ཏེ་ད་སྐར་མ་ལྔ་གི་གསལ་བཤད་ཀྱི་ཐོག་ལུ་ཏེ་ད་ནཱ་འདེམས་ངོ་ཚེ་རིང་གི་ཁ་ཐུག་ལས་འབད་ཞིནམ་ལས་ཏེ་དྲི་བ་བཀོད་ནི་གི་གོ་སྐབས་འདི་ཨིན་ཟེར་ཞུ་ནི། ལགས་སོ། འདེམས་ངོ་ཚེ་རིང་ཁ་ཐུག་ལས་དྲི་བ་གསུངས་ཏེ་བཀའ་དྲིན་ཆེ། ལགས་སོ། བཀའ་དྲིན་ཆེ་ལགས། ད་ནཱ་ངེའི་གཡམ་རོགས་ཀྱིས་ཏེ་གསུངས་ཏེ་ན་གཞོན་ལཱ་གཡོག་མེད་པའི་གི་དཀའ་ངལ་འདི་སེལ་ནི་ཨིན་ཟེར། ད་ནི་ང་གིས་དུམ་གྲ་ཅིག་ཧ་མ་གོ་ཟེར་ཞུ་ནི་སྦེ་ལགས། ག་ཅི་སྨོ་ཟེར་བ་ཅིན་ཏེ་རྩ་ཁྲིམས་ཆེན་པོ་གི་རྩ་ཚན་11པའི་གི་དགོངས་དོན་དང་འཁྲིལ་འབདཝ་ད་ལུ་ང་བཅས་ཀྱི་ཚོགས་སྡེ་གི་འགན་དང་འགན་འཁྲི་ངོ་མ་འདི་ཏེ་ཁྲིམས་བཟོ་དང་བསྐྱར་ཞིབ་ཟེར་ཨིན་པས་ལགས། ད་ཁྲིམས་བཟོ་དང་བསྐྱར་ཞིབ་ཟེརཝ་ད་ལུ་ད་ཅི་ང་ར་གིས་ནཱ་ལུ་ཁས་བླངས་ཕུལ་དོ་བཟུམ་སྦེ་ར་ཨིན། ད་ཁྲིམས་བཟོ་ནི་དང་ཁྲིམས་བརྩམ་ནི་འདི་ཨིན་པས། བསྐྱར་ཞིབ་འབད་ནི་འདི་ཨིན་པས། དེ་འབདཝ་ད་ནཱ་གཡམ་རོགས་ཀྱི་ཁ་ཐུག་ལས་ད་ན་གཞོན་ལཱ་གཡོག་མེད་པའི་དཀའ་ངལ་འདི་སེལ་ནི་ཨིན་ཟེརཝ་ད་ལུ་ང་གིས་འདི་ལུ་དུམ་གྲ་ཅིག་དོགས་པ་ཏེ་ག་དེ་སྦེ་ཨིན་ན། ང་བཅས་འགན་དང་འགན་འཁྲི་འདི་ཁྲིམས་བཟོ་དང་བསྐྱར་ཞིབ་ཨིན་པས། དེ་འབདཝ་ད་ནཱ་གཡམ་རོགས་ཀྱི་ཁ་ཐུག་ལས་ཁས་བླངས་གསལ་བསྒྲགས་འདི་ན་གཞོན་ལཱ་གཡོག་མེད་པའི་དཀའ་ངལ་སེལ་ནི་ཨིན་ཟེརཝ་ད་ལུ་ཏེ་གཞུང་གི་ཏེ་ཁས་བླངས་གསལ་བསྒྲགས་བཟུམ་སྦེ་རྒྱལ་ཡོངས་ཚོགས་འདུ་གི་ཏེ་ཁས་བླངས་གསལ་བསྒྲགས་བཟུམ་སྦེ་མཇལ་ཡི་ཟེར་ཞུ་ནི། དེ་འབདཝ་ལས་བརྟེན་ཏེ་གིས་སྦེ་གཡམ་རོགས་ཁ་ཐུག་ལས་ཨ་ནི་གུ་དོགས་སེལ་ཅིག་གནང་པ་ཅིན་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ལགས་བཀའ་དྲིན་ཆེ་ལགས། ད་མ་པ་དྲི་བ་འདི་བཀོདཔ་ད་ལུ་ དྲི་བ་འདི་ཁག་གཉིས་སྦེ་ང་བཅས་ར་སློབ་གྲྭ་ནང་འབད་རུང་ཁག་གཉིས་སྦེ་འགྱོ་ནི་ཡོད། གཅིག་འདི་ཧ་གོ་སྟེ་གི་སྦེ་བཀོད་ནི་གི་དྲི་བ་གཅིག་དང་གཅིག་འདི་གནད་དོན་ཧ་མ་གོ་བར་བཀོད་ནི་ཅིག་ཡོད། ད་གཞན་དེ་བཞིན་གྱི་རྒྱལ་ཡོངས་ཚོགས་སྡེ་གི་འདེམས་ངོ་སྦེ་ཐོན་མི་གི་ཨིནམ་ལས་རྒྱལ་ཡོངས་ཚོགས་སྡེ་གི་འགན་ཁུར་འདི་ཧ་གོ་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ཨིན་ལགས། རྒྱལ་ཡོངས་ཚོགས་སྡེ་གི་འགན་ཁུར་འདི་སྲིད་བྱུས་བསྐྱར་ཞིབ་ཀྱི་འགན་ཁུར་བསྐྱར་ཞིབ་ཀྱི་ཚོགས་ཁང་ཟེར་སླབ་སྲོལ་ཡོད། ང་བཅས་ར་བསྐྱར་ཞིབ་ཀྱི་ཚོགས་ཁང་ཅིག་འབདཝ་ལས་བརྟེན་ཏེ་གི་སྦེ་དེ་བཟུམ་གྱི་རྒྱལ་ཁབ་ནང་ལུ་གནད་དོན་ཁག་ཆེ་ཏོག་ཏོ་ག་ཅི་ར་ཐོན་ཏེ་གི་སྦེ་ཅི་རུང་གཞུང་གི་སྲིད་བྱུས་དང་དེ་ཚུ་ཁ་ཐུག་ལས་སྟབས་མ་བདེཝ་ག་ཅི་ར་ཡོད་དེ་སྦེ་ཅི་རུང་དེ་ཚུ་བསྐྱར་ཞིབ་འབད་དེ་གི་སྦེ་གཞུང་ལུ་དྲན་གསོ་གི་གྲོས་འདེབས་ཕུལ་ཏེ་གི་སྦེ་སྟབས་བདེ་ཏོག་ཏོ་བཟོ་ནི་གི་ཐབས་ལམ་སྟོན་ནི་འདི་རྒྱལ་ཡོངས་ཚོགས་སྡེ་ལུ་འདུག་ཟེར་ཞུ་ནི་ཨིན་ལགས། ད་ང་བཅས་ར་ལག་གཡོག་མེད་པའི་གི་དཀའ་ངལ་ཟེརཝ་ད་ལུ་ད་ལྟོ་ང་བཅས་རའི་རྒྱལ་ཁབ་ནང་ལུ་གནམ་ལོ་2002ཀྱི་ནང་ལུ་སྤྱི་ལོ་2022ཀྱི་ནང་ལུ་5.9%ཨིན་པས་ཟེར་ཞུ་ནི་ལགས། དེ་ལས་དེ་བཟུམ་སྦེ་ང་བཅས་ར་གི་ན་གཞོན་ལག་གཡོག་མེད་པའི་གི་ཚད་གཞི་འདི་ཨིན་པ་ཅིན་28.6%ཨིན་པས་ཟེར་ཞུ་ནི་ཨིན་ལགས། ད་ང་བཅས་ར་སྤྱིར་བཏང་གི་ལག་གཡོག་མེད་པའི་གི་དཀའ་ངལ་ཟེརཝ་ད་ལུ་མི་སེར་གྱིས་ཐུགས་བསམ་བཞེས་ཏེ་འོང་། ད་ལག་གཡོག་མེད་མི་ག་ར་ལུ་ལག་གཡོག་མེད་པའི་དཀའ་ངལ་ཨིན་ན་ཟེར་དེ་སྦེ་མེན་ཟེར་ཞུ་ནི། ལག་གཡོག་མེད་པའི་གི་དཀའ་ངལ་འདི་ཁག་བཞི་སྦེ་འདུག་ཟེར་ཞུ་ནི་ཨིན་ལགས། དང་པ་ཐད་ཁར་སླབ་ད་ལུ་སི་ཛ་ནཱལ་ཨན་ཨེམ་པོལོའི་མེནཊ་ཟེར། ང་བཅས་ར་གནམ་གཤིས་ཀྱི་འགྱུར་བ་དང་འཁྲིལ་དུས་ཚོད་དང་འཁྲིལ་ཏེ་གི་སྦེ་འབད་ཞིནམ་ད་དཔེར་ན་ལུ་ལྟ་བཤལ་པ་ནང་ལུ་ཕྱག་ལཱ་གནང་མི་ཚུ་འབད་བ་ཅིན་ལྟ་བཤལ་པ་འོང་མི་གི་དུས་ཚོད་ལཱ་ཡོད་དེ་གི་འབད་རུང་ཏེ་དེ་མ་ཨིནམ་ལཱ་མིན་ནུག་ཟེར་ཞུ་ནི་ཨིན་ལགས། དེ་བཟུམ་སྦེ་ར་ང་བཅས་ར་པོ་རོ་ཕེ་ཤ་ནཱལ་ཨན་ཨེམ་པོལོའི་མེནཊ་ཟེར། ཏེ་ལ་ལུ་ཅིག་རང་གི་ལཱ་ཧེ་མ་གི་ལཱ་ཡོད་དེ་གི་འབད་རུང་འདི་ནང་ལུ་སྡོད་ནི་གི་སྤྲོ་བ་མེད་དེ་གི་སྦེ་ལཱ་སོ་སོ་ཅིག་གོ་སྐབས་འཚོལ་བའི་གི་བར་ན། ལ་ལུ་ཅིག་ས་གོ་སོ་སོ་ནང་ལས་འགྱོ་བའི་གི་དུས་ཚོད་ལུ་ཏེ་ལཱ་འཚོལ་བའི་གི་བར་ན་ལུ་དེ་བཟུམ་གྱི་དབྱེ་ཁག་ཅིག་ཡང་འདུག་ཟེར་ཞུ་ནི་ཨིན་ལགས། གསུམ་པ་ཐད་ཁར་སླབ་ད་ལུ་ང་བཅས་ར་སི་ཊྲག་ཅར་ཨན་ཨེམ་པོལོའི་མེནཊ་ཟེར་འདུག་ཟེར་ཞུ་ནི་ཨིན་ལགས། འདི་ག་ཅི་ཨིནམ་ཟེར་བ་ཅིན་ལ་ལུ་ཅིག་གིས་ང་བཅས་ར་ན་གཞོན་ཚུ་གི་ཁ་ཐུག་ལུ་རིག་རྩལ་འདི་དང་ཕར་གྱི་ལཱ་གི་ལཱ་གཡོག་གི་ནང་ལུ་དགོ་པའི་གི་ཏེ་ད་ཨ་ནི་གི་ཉམས་མྱོང་གཉིས་རྟགས་མ་མཐུན་པའི་གི་mismatch of the skills ཟེར། ད་ཨ་ནི་གི་ལཱ་གཡོག་མེད་པའི་གི་དཀའ་ངལ་ཅིག་འདུག་ཟེར་ཞུ་ནི། དེ་བ་ཁག་ཆེཝ་ཅིག་ག་ཅི་འདུག་གོ་ཟེར་བ་ཅིན་ང་བཅས་ར་སའི་ཀ་ལི་ཀལ་ཨན་ཨེམ་པོལོའི་མེནཊ་ཟེར། ད་དེ་ཡང་ང་བཅས་ར་གི་དཔེར་ན་ན་ཧིང་གཞེས་ནིང་ང་བཅས་ར་གི་ནད་ཡམས་འཛམ་བུ་གླིང་ནང་ལུ་ནད་ཡམས་ཐོན་མི་གི་སྐབས་ལུ་ཨ་ནི་བཟུམ་གྱི་གནས་སྟངས་ནང་ཨིན་པ་ཅིན་ཚོང་ལཱ་འདི་ཚུ་འབད་མ་ཚུགས་པར་ཁོང་ར་གི་ལཱ་གཡོག་ནང་ལུ་ཡོད་མི་ཚུ་ག་ར་བཏོན་བཏང་སྟེ་གི་སྦེ་ཏེ་དེ་སྦེ་འབདཝ་ད་ལུ་དེ་བཟུམ་གྱི་དཀའ་ངལ་ཐོན་ཏེ་འདུག་ཟེར་ཞུ་ནི་ཨིན་ལགས། ད་ང་བཅས་ར་ཚོགས་སྡེ་གི་ཁ་ཐུག་ལས་བསྐྱར་ཞིབ་འབད་དགོཔ་འདི་ག་དེ་འདུག་གོ་ཟེར་བ་ཅིན་ང་གིས་ལཱ་གཡོག་མེད་པའི་གི་དབྱེ་ཁག་བཞི་ཞུ་བའི་གི་ནང་ལས་ཁག་ཆེ་ཤོས་འདི་སི་ཊྲག་ཅར་དང་སའི་ཀ་ལི་ཀལ་ཟེར། ང་བཅས་ར་གི་ལཱ་གི་ཉམས་མྱོང་དང་ཏེ་ཕར་ལཱ་གཡོག་འཚོལ་མི་གི་ཤེས་ཚད་གཉིས་འགྲིག་མ་ཚུགས་པའི་གི་དཀའ་ངལ་འདི་སེལ་དགོཔ་འདུག་ཟེར། འདི་སེལ་དགོཔ་འདྲཝ་ཅིག་འབད་བ་ཅིན་ང་བཅས་ར་གི་གཞུང་གི་ཁ་ཐུག་ལས་རིག་རྩལ་འདི་ཚུ་གོང་འཕེལ་བཏང་ནི་ནང་ལུ་གཙོ་བོ་བཏོན་དགོ་པས་ཟེར་ཞུ་ནི་ཨིན་ལགས། ཤེས་རིག་གི་འགྱུར་བ་འདི་ཚུ་འབག་འོང་དགོ་པས་ཟེར་ཞུ་ནི་ཨིན་ལགས། དེ་ལས་ཁག་ཆེ་ཤོས་ཅིག་འདི་ང་བཅས་ར་ནད་ཡམས་ཀྱི་འབད་དེ་འབད་ཅི་རུང་འདྲ། དེ་བཟུམ་སྦེ་རྒྱལ་ཁབ་ནང་ལུ་གནས་སྟངས་ག་ཅི་ར་སྟབས་མ་བདེ་ཐོན་ཏེ་འབད་ཅི་རུང་ལཱ་གཡོག་མེད་པའི་དཀའ་ངལ་ཐོན་འདྲཝ་ཅིག་འབད་བ་ཅིན་ཨ་ནི་འདི་མེཀ་རོ་ཨི་ཀོ་ནོ་མིག་པོ་ལི་སི་ཟེར་ང་བཅས་ར་དཔལ་འབྱོར་གྱི་གནས་སྟངས་ཀྱི་འཆར་གཞི་གི་ཁ་ཐུག་ལས་འབད་དགོཔ་འདི་གནམ་མེད་ས་མེད་ཁག་ཆེཝ་སྦེ་མཇལ་ཡི་ཟེར་ཞུ་ནི་ཨིན་ལགས། ད་ཨ་ནི་འབད་ནི་འདི་གིས་ང་བཅས་ར་ལཱ་གཡོག་མེད་པའི་གི་དཀའ་ངལ་འདི་ཏེ་དེ་ཚུ་བསྐྱར་ཞིབ་འབད་ནི་གི་འགན་ཁུར་འདི་ང་བཅས་ར་ཚོགས་སྡེ་ལུ་ཏེ་ཐད་རི་བ་རི་ཕོགཔ་ཨིན་ཟེར་ཞུ་ནི་ཨིན་ལགས། ཏེ་ཨ་ནི་འབད་ནི་འདི་གིས་ང་བཅས་ར་ནཱ་ལས་ཕར་ད་ང་རའི་ཁ་ཐུག་ལས་ལོ་5གི་ཉམས་མྱོང་ལས་བརྟེན་ཏེ་གིས་སྦེ་མི་སེར་གྱི་གོ་སྐབས་ལོག་སྟེ་ར་གནང་འདྲཝ་ཅིག་འབད་བ་ཅིན་ང་བཅས་ར་རྒྱལ་ཁབ་ནང་ལུ་ལཱ་གཡོག་མེད་པའི་གི་དཀའ་ངལ་སེལ་ནི་གི་ནང་ལུ་ང་རའི་ཁ་ཐུག་ལས་ག་དེ་དྲག་དྲག་མི་སེར་དང་གཅིག་ཁར་གྲོས་བསྟུན་སྦེ་ཞིབ་འཚོལ་འབད་ཞིནམ་ད་དཀའ་ངལ་འདི་ཚུ་སེལ་ཐབས་འགྲིག་འོང་ཟེར་ཞུ་ནི་ཨིན་ལགས། ལགས། དྲི་བ་ལགས། ལགས་ལགས། ད་ངེ་གི་དྲི་བ་ཅིག་འདི་ཏེ་ད་ཅི་ནཱ་གཡམ་རོ་གིས་ཏེ་ནཱ་ལུ་ཞུ་དེས། ཏེ་ལོ་5གི་རིང་ལུ་ཏེ་ང་བཅས་ར་གི་མགར་ས་རྫོང་ཁག་ཏེ་རྒེད་འོག་བཞི་ནང་གི་ཏེ་སྟབས་བདེཝ་མ་བདེཝ་གི་ཁོ་ར་གི་ཁས་བླངས་འདི་ཚུ་ག་ར་གྲུབ་ཚར་ཏེ་ཡོད་ཟེར་དེ་སྦེ་གསུངས་ཏེ། ཏེ་ང་ར་གིས་ཏེ་རྐངམ་གིས་བསྐོར་ཏེ་སྦེ་འགྱོ། ཏེ་མི་དང་ཕྱད་གྲོས་བསྟུན་འབདཝ་ད་ལུ་མི་གིས་ཏེ་བསམ་འཆར་ག་ཅི་བཀོད་ནི་འདུག་ཟེར་བ་ཅིན་ཏེ་ད་དེ་ཚུ་གི་ཏེ་དཀའ་ངལ་དེ་ཚུ་སེལ་མ་ཚུགས་པས་ར་ད་ལྟོ་ཏེ་ཕྱེད་ཀ་ལས་ཕྱེད་ཀ་སེལ་མ་ཚུགས་པའི་ལོ་རྒྱུས་སྦེ་བཤདཔ་ཨིན་པས། ཏེ་དེ་སྦེ་ཨིན་པ་ཅིན་ཏེ་དེ་ག་ཅི་ཨིན་ན་སེལ་ཚུགས་མི་དེ་ག་ཅི་ར་ག་ཅི་ཨིན་ན་ཨ་ནི་ཅིག་གསུང་གནང་བ་ཅིན་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ལགས་བཀའ་དྲིན་ཆེ་ལགས། ད་མ་པ་ཁས་བླངས་གསལ་བསྒྲགས་འདི་ཁར་ལུ་ང་གིས་ག་ཅི་ཞུ་དགོ་ཟེར་བ་ཅིན་དང་པ་ཐད་ཁར་ལས་ད་ང་བཅས་ར་མགར་ས་རྫོང་ཁག་གི་དོན་ལས་སྤུ་ན་ཁ་ལས་མགར་ས་ཚུན་ཚོད་ཀྱི་གཞུང་ལམ་ཨང་གཉིས་པ་འདི་སྤུས་ཚད་དང་ལྡནམ་སྦེ་བཟོ་ནི་ནང་ལུ་ང་ར་ཁ་ཐུག་ལས་གཞུང་ལུ་ག་དེ་དྲག་དྲག་ནན་ཞིབ་ཀྱི་སྒོ་ལས་ཨོ་ཝར་སའིཊ་ཕང་ཤཱན་གྱི་སྒོ་ལས་དྲི་བཀོད་འབད་ཞིནམ་ད་དེ་ཚུ་མ་བཏུབ་བཏུབ་སྦེ་སེལ་བཅུག་ནི་ནང་ལུ་སེལ་བཅུག་ནི་ཨིན་ཟེར་ཁས་བླངས་སྦེ་འདི་ཡང་གྲུབ་ཅི་ཟེར་ཞུ་ནི་ཨིན་ལགས། ཁག་གཉིས་པ་ག་ཅི་ཞུ་དགོ་ཟེར་བ་ཅིན་ང་བཅས་ར་ནཱ་མགར་ས་རྫོང་ཁག་ཁ་ཏེ་ཁ་མེ་ར་འབད་དེ་འབད་ཅི་རུང་ལ་ཡ་འབད་དེ་འབད་ཅི་རུང་ལུང་ནག་ནང་འབད་དེ་འབད་ཅི་རུང་རྡོ་ཆུ་ཟེར་ཀུ་ཨེ་རིས་པོ་ལི་ཕི་ལ་ཟེར་མི་ཅིག་བཀོ་ནི་ཡོད་ལགས། ད་ཨ་ནི་རྡོ་ཆུ་འདི་ཡང་གཞུང་གི་ཁ་ཐུག་ལས་བཀོ་ཆོགཔ་སྦེ་Legalization of Quarries Polyphylla ཟེར་ཨ་ནི་འདི་ཡང་བཟོ་ཆོགཔ་སྦེ་བཟོ་ནི་ཨིན་ཟེར་འདི་ཡང་ང་གིས་ལོ་ངོ་གཅིག་གི་ནང་འཁོད་ནང་ར་གྲུབ་ཅི་ཟེར་ཞུ་ནི་ཨིན་ལགས། ག་ཅི་བ་ཁག་ཆེཝ་ཅིག་ཁས་བླངས་གསལ་བསྒྲགས་ག་ཅི་འབད་དགོ་ཟེར་བ་ཅིན་ང་བཅས་ར་ལཱ་ཁོངས་སུ་བཞུགས་མི་ཚུ་གི་དོན་ལུ་རྫོང་ཁག་བརྒྱད་ཀྱི་དོན་ལུ་དབྱར་རྩྭ་དགུན་འབུ་བསྡུ་ལེན་གྱི་དུས་ཡུན་འདི་ཟླཝ་གཅིག་གིས་མི་ལང་བས་ཟེར། ཨ་ནི་ ཟླཝ་གཉིས་དེམ་ཅིག་བཟོ་ཚུགས་པ་ཅིན་ཟེར། ང་བཅས་ར་ལྕགས་རི་རྐྱབ་ནི་གི་དུས་ཚོད་ཁུག་ཚུགས་པ་ཅིན་ཟེར། ཨ་ནི་གི་དོན་ལས་འབད་དེ་འབད་ཞུ་རུང་ང་ར་གི་སོ་ནམ་གླིང་གུ་ཡར་དོན་རྐང་བཙུགས་ཚོགས་ཁང་ནང་ལུ་གོ་སྟེ་གི་སྦེ་དེ་ཚུ་མ་བཏུབ་བཏུབ་སྦེ་སྒྲུབ་ཅི་ཟེར་ཞུ་ནི་ལགས། ཁས་བླངས་སྒྲུབ་མ་ཚུགས་པའི་གི་ཁས་བླངས་ཕུལ་ཡང་མ་ཕུལ་མ་སྒྲུབ་པ་མེད་ཟེར་ཞུ་ནི་ལགས། དུས་ཚོད་ཚང་སོང་ལགས། ད་ཨ་ནི་འབདཝ་ད་ལུ་ད་ང་བཅས་ར་བཙག་འཐུ་གི་རིམ་པ་ནང་ལུ་ཨིནམ་བཟུམ་ཅིག་འབད་བ་ཅིན་ཏེ་ག་ར་དུས་ཚོད་འབད་རུང་ག་ཅི་ར་འབད་རུང་ཏེ་འདྲ་མཉམ་སྦེ་སྤྱི་སྙོམས་སྦེ་ཕུལ་དགོཔ་ལས་བརྟེན་ཏེ་གི་སྦེ་ཏེ་དུས་ཚོད་ཚང་སོང་ལགས། ཕུལ་མ་ཚུགས་དགོངསམ་མ་ཁྲེལ་ཟེར་ཞུ་ནི་ལགས། ལགས་སོ་ལགས། ད་ང་བཅས་ར་དོ་རུང་ར་ཏེ་ད་ང་བཅས་གོ་རིམ་གཉིས་པམ་འདི་འགོ་བཙུགས་ནི་ཟེར་ཞུ་ནི་ལགས། ཏེ་གོ་རིམ་གཉིས་པམ་འདི་ཨིནམ་བཟུམ་ཅིག་འབད་བ་ཅིན་མ་གཞི་ང་བཅས་ག་ར་གིས་མཁྱེན། ཏེ་ནཱ་ཏེ་ངོ་གཉིས་ལུ་ཡང་ད་ཅི་ང་བཅས་ར་གི་ཁ་ཐུག་ལས་མ་བཏུབ་བཏུབ་སྦེ་ར་ཏེ་གསལ་ཏེ་གི་སྦེ་ཏེ་ལམ་ལུགས་དང་སྒྲིག་གཞི་འདི་ཚུ་ཞུ་ཡི། ད་གོ་རིམ་གཉིས་པ་ནང་ལུ་ཨིནམ་བཟུམ་ཅིག་འབད་བ་ཅིན་ང་བཅས་ཀྱི་ཏེ་ང་བཅས་ར་བཙག་འཐུ་ལྷན་ཚོགས་དང་འབྲུག་རྒྱང་བསྒྲགས་ཀྱི་ཁ་ཐུག་ལས་ཏེ་ད་གདམ་འཐུ་འབད་དེ་ཡོད་པའི་གི་ཏེ་གནད་དོན་གྱི་ཐོག་ལུ་ཏེ་ནཱ་བུ་གིས་གསལ་བཤད་གནང་ནི་ཨིན་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་དོ་རུང་ཏེ་ད་རེས་རྫོང་ཁག་ནང་མགར་ས་རྫོང་ཁག་ནང་ཨིནམ་བཟུམ་ཅིག་འབད་བ་ཅིན་གནད་དོན་གཉིས་ཡོད། ད་ཨ་ནི་གནད་དོན་གཉིས་འབདཝ་ད་ལུ་ཨ་ནི་ང་བཅས་ནཱ་རྟགས་བཀོད་དེ་ཡོད་པས་ལགས། གནད་དོན་གཉིས་འདི་ཨ་ནཱ་ལུ་རྟགས་བཀོད་དེ་ཡོད། ད་ཨ་ནི་རྟགས་བཀོད་དེ་ཡོད་མི་གཉིས་འདི་ཏེ་ད་གདམ་ཁ་གི་གོ་སྐབས་འདི་ཏེ་ད་ནཱ་ཏེ་ས་གོ་དང་པམ་ནང་ལུ་བཞུགས་མི་འདེམས་ངོ་ཚེ་རིང་ལུ་ཕོགཔ་མས། ད་ཨ་ནཱ་ལུ་ནཱ་གིས་གདམ་ཁ་ག་འདི་གནང་ནི་ལགས། ཨང་གྲངས་དང་པ་དང་གཉིས་པ་ལགས། དྲི་བ་དང་པ་ལགས། དྲི་བ་དང་པ་ལགས་སོ་ལགས། ཅེས་ལགས། ད་དྲི་བ་དང་པ་འདི་ཨིནམ་བཟུམ་ཅིག་འབད་བ་ཅིན་ལགས། ད་དྲི་བ་དང་པ་འདི་ནང་ལུ་ག་ཅི་འདུག་ཟེར་ཞུ་དགོཔ་ཅིག་འབད་བ་ཅིན་དྲི་བ་དང་པ་འདི་ནང་འཁོད་རྩུབ་སྤྱོད་ལགས། ཌོ་མེསི་ཊིག་ཝའི་ལེནསི། ཨ་ནི་གི་ཐོག་ལུ་ནཱ་གིས་ཏེ་སྐར་མ་4་གི་ཏེ་གསལ་བཤད་འདི་འགོ་བཙུགས་ཏེ་བཀའ་དྲིན་བསྐྱང་གནང་ལགས། ལགས་སོ་ལགས། ད་ད་ལྟོ་གི་འདི་འབད་བ་ཅིན་ཏེ་ད་ནང་འཁོད་རྩུབ་སྤྱོད་ཀྱི་ཐོག་ལུ་ཨིན་པས་ཟེར་ཞུ་ནི་སྦེ་ལགས། ད་ནང་འཁོད་རྩུབ་སྤྱོད་ཟེར་མི་འདི་ད་གཙོ་བོ་ར་དང་པ་ར་འདི་ག་ཅི་ཨིན་ན་ཟེར་བ་ཅིན་ང་བཅས་ར་གི་ཏེ་མི་སྡེ་ནང་ལུ་ཏེ་དཀའ་ངལ་ཆེ་ཤོས་ཅིག་ཏེ་ཨ་ནི་ནང་འཁོད་རྩུབ་སྤྱོད་འདི་ཨིན་ཟེར་ཞུ་ནི་སྦེ་ལགས། ནང་འཁོད་རྩུབ་སྤྱོད་འདི་ག་ལས་བརྟེན་ཏེ་ཐོནམ་སྨོ་ཟེར་བ་ཅིན་ང་བཅས་ག་ར་གིས་མཁྱེན་ལགས། ཕོ་མོ་གི་བར་ན་ལུ་གཅིག་འདི་ཐོན་པས། གཅིག་ཆང་འཐུངམ་ལས་བརྟེན་ཏེ་སྦེ་ཐོནམ་ཨིན་ལགས། གཅིག་གཡོག་རྫས་ད་ནངས་པ་ང་བཅས་ན་གཞོན་ཆ་ཁྱབ་ག་ར་གཡོག་རྫས་ལུ་ཤུགས་ཐལ་བའི་དུས་འབད་ནི་འདི་གིས་གཅིག་གཡོག་རྫས་ལས་བརྟེན་ཏེ་ཐོནམ་ཨིན་ཟེར་ཞུ་ནི་སྦེ་ལགས། གཅིག་ང་བཅས་ར་གི་ཏེ་ཨིང་སྐད་ནང་འབད་བ་ཅིན་གེང་ཕའིཊ་ཟེར་མས་ལགས། འཐབ་འཛིང་། ན་གཞོན་ཆ་ཁྱབ་ང་བཅས་འཐབ་འཛིང་ལས་བརྟེན་ཏེ་སྦེ་ནང་འཁོད་རྩུབ་སྤྱོད་འདི་ཏེ་ད་ནངས་པ་རྒྱལ་ཁབ་ནང་ལུ་ཏེ་ཚབས་ཆེན་ཅིག་སྦེ་ར་ཏེ་འགྱོ་སྟེ་ཡོད་ཟེར་ཞུ་ནི་སྦེ། ཏེ་གཅིག་ང་བཅས་ཀྱི་འདོད་སྤྱོད་ཀྱི་གནས་ཚད། ཨ་ནི་འདོད་སྤྱོད་ཀྱི་གནས་ཚད་ལས་བརྟེན་ཏེ་ཏེ་ང་བཅས་ར་གི་ནང་འཁོད་ཀྱི་རྩུབ་སྤྱོད་འདི་ཏེ་དེ་སྦེ་ཐོནམ་མེན་ན་ཟེར་མནོ་ཡི་ལགས། ཏེ་གཅིག་ང་བཅས་ར་གི་ཏེ་ད་ཨ་ནེ་སྦེ་བལྟ་འབདཝ་ད་ལུ་ཏེ་དབང་བཙོང་ལུས་འབྲེལ། ཏེ་དབང་བཙོང་ལུས་འབྲེལ་ལས་བརྟེན་ཏེ་སྦེ་ནང་འཁོད་ཀྱི་རྩུབ་སྤྱོད་འདི་ཚུ་ཏེ་ཐོནམ་མེན་ན་ཟེར་དེ་སྦེ་ང་ར་གི་ཏེ་དོགས་པ་ཨིན་ལགས་མ་པ། ཏེ་མ་པ་ཨིནམ་ད་ལུ་དེ་འབདཝ་ལས་བརྟེན་ཏེ་སྦེ་ད་ཅི་ང་གིས་གོང་ལུ་ཞུ་དོ་བཟུམ་སྦེ་གཙོ་བོ་རྒྱུ་རྐྱེན་ངོ་མ་འདི་ང་བཅས་ཀྱི་ནང་འཁོད་རྩུབ་སྤྱོད་འདི་ང་བཅས་ཀྱི་སྒོ་སྲུང་བག་མེད་འདི་བག་མེད་ཀྱི་ཐོག་ལུ་འགྱོཝ་ད་ལུ་སྒོ་སྲུང་བག་མེད་འདི་ག་ཅི་ལས་བརྟེན་ཏེ་འགྱོཝ་སྨོ། ཆང་ལས་བརྟེན་ཏེ་འགྱོཝ་ཨིན་ལགས། ཉེས་པ་གསུམ་གྱི་གཙོ་བོ་ཆང་ཟེར་སངས་རྒྱས་བཅོམ་ལྡན་འདས་ཀྱིས་ཆང་འཐུང་ང་ཡི་ཉན་ཐོས་མེད། ང་ཡི་དུས་སྟོན་པ་མེན་ཟེར་གསུངས་ནུག་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ང་བཅས་ཀྱི་ཆང་འདི་ལས་བརྟེན་ཏེ་གིས་སྦེ་ནང་འཁོད་རྩུབ་སྤྱོད་ངོ་མ་བྱུང་སའི་གི་གཞི་ལེ་ཤ་ཡོད་པའི་ནང་ལས་གཅིག་གཙོ་བོ་འདི་ཏེ་ཆང་ལས་བརྟེན་ཏེ་ར་ད་ནངས་པ་མི་མེད་པའི་མང་ཤོས་ཅིག་ཆང་ལས་བརྟེན་ཏེ་ར་བཏང་མི། ནང་ན་སྟབས་བདེཝ་མ་བདེཝ་མང་ཤོས་ཅིག་ར་ཆང་ལས་བརྟེན་ཏེ་སྦེ་བཟོ་ཡི། དེ་འབདཝ་ལས་བརྟེན་ཏེ་སྦེ་ང་བཅས་ར་གི་ཏེ་བཤེས་སྤྲིང་ནང་ལུ་ཡང་གསུངས་ཏེ་ཡོད་ལགས། རྒན་པོ་རྒས་དང་དུས་ལ་ལྟ་བ་དང་། ལེ་ལོ་སྡིག་པའི་གྲོགས་ལ་བརྟེན་པ་དང་། ཆང་དང་མཚན་མོ་རྒྱུ་བ་ངན་སོང་བ། གྲགས་པ་ཡོན་པར་འགྱུར་བ་དེ་དྲུག་སྤང་ཟེར། ཨ་ནི་ང་བཅས་ཀྱི་ནང་འཁོད་རྩུབ་སྤྱོད་འདི་གིས་དཀའ་ངལ་ཐོནམ་མ་ཚད་རང་གི་གཏམ་དང་མི་གཏམ་རང་གི་གཏམ་སྙན་གྲགས་འདི་ཚུ་ཡང་མེདཔ་བཏང་མི་ཟེར་ཞུ་ནི་སྦེ་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ང་བཅས་ཀྱིས་ཏེ་ད་དང་པ་ར་ནང་འཁོད་རྩུབ་སྤྱོད་འདི་བཀག་དགོ་པ་ཅིན་ང་བཅས་ག་དེ་དྲག་དྲག་ཅིག་ཏེ་ཆང་འདི་སྤང་ཐབས་ཅིག་མཛད་ར་མཛད་དགོ་ཟེར་ཞུ་ནི་སྦེ་ལགས། ད་ཨ་ནི་སྤང་ཐབས་མཛད་མ་ཚུགསཔ་བཟུམ་འབད་བ་ཅིན་ད་ཨ་ནི་ང་བཅས་ཀྱི་མི་སྡེ་ནང་ལུ་གནམ་མེད་ས་མེད་སྟབས་མ་བདེཝ་བཟོ། ཕོ་མོའི་བར་ན་ལུ་སྟབས་མ་བདེཝ་བཟོ། ཆ་རོགས་དང་ཆ་རོགས་ཀྱི་བར་ན་ལུ་སྟབས་མ་བདེཝ་བཟོ། རྒྱལ་ཁབ་ནང་ལུ་སྟབས་མ་བདེཝ་བཟོ། རང་གི་ལུས་ངག་ཡིད་གསུམ་གྱི་ཏེ་སྤྱོད་པ་འདི་ལུ་སྟབས་མ་བདེཝ་བཟོ། ང་བཅས་ར་ཡོན་ཏན་དང་ཤེས་ཡོན་ཉམས་མྱོང་ག་དེ་སྦེ་ཡོད་དེ་འབད་ས་ཅི་རུང་ཏེ་ཆང་འདི་འཐུང་མི་སྒང་ལས་ཏེ་སྒོ་སྲུང་བག་མེད་འདི་ཡམ་འགྱོ་བའི་སྒང་ལས་ཏེ་དེ་ལཱ་ཁག་འདུག་ཟེར་ཞུ་ནི་སྦེ། དེ་འབདཝ་ལས་བརྟེན་ཏེ་སྦེ་ང་བཅས་ཀྱི་ད་ལྟོ་གི་གནས་སྟངས་བཟུམ་ཅིག་འབད་བ་ཅིན་ཏེ་ད་ང་བཅས་ར་གི་འབྲུག་རྒྱལ་ཁབ་ནང་འབད་དེ་འབད་ས་ཅི་རུང་ཡང་ཏེ་ད་ཆང་འཐུང་མི་འདི་མང་སུ་མང་སུ་ཅིག་ཐོན་འབདཝ་ད་ཏེ་དེ་ང་བཅས་ཀྱི་ག་ར་གིས་ཏེ་གཡས་རུབ་གཡོན་རུབ་སྦེ་མདའ་ཐལ་བ་མདའ་དང་མདུང་ཐལ་བ་མདུང་ཟེར་དཔེ་བཟུམ་སྦེ་ཏེ་ཨ་ནི་ང་བཅས་ཀྱི་ག་ར་གིས་ཏེ་དེ་དཀའ་ངལ་སེལ་དགོཔ་འདི་ག་ར་ལུ་འགན་འཁྲི་འགན་དང་འགན་ཁུར་ཕོགཔ་ཨིན་པས་ཟེར་ཞུ་ནི་སྦེ་ལགས། གཞུང་ལུ་ཡང་ཕོགཔ་ཨིན། ང་བཅས་ཕམ་སྤུན་ཆ་ལུ་ཡང་ཕོགཔ་ཨིན། བཟའ་ཚང་ལུ་ཡང་དེ་ཚུ་དཀའ་ངལ་སེལ་དགོཔ་འདི་ཏེ་གནམ་མེད་ས་མེད་ཏེ་ག་ར་གིས་དེ་དཀའ་ངལ་སེལ་དགོཔ་འདི་ཁག་ཆེཝ་སྦེ་མཇལ་ཡི་ཟེར་ཞུ་ནི་སྦེ་ལགས། ཏེ་དེ་བཟུམ་སྦེ་ང་བཅས་ར་གཡོ་རྫས་མས། ཏེ་གཡོ་རྫས་འདི་ང་བཅས་ག་དེམ་ཅིག་ཏེ་ལོངས་སྤྱོད་མི་ག་དེམ་ཅིག་འདུག་ག་ཏེ་ང་བཅས་ག་ར་ཞུ་མི་ཞུ་མེད། ཏེ་དེ་ཚུ་ཡང་ང་བཅས་ཀྱིས་ག་ར་གིས་ཏེ་ སེལ་ནི་ལུ་ཏེ་ག་ར་གིས་གཡས་རུབ་གཡོན་རུབ་འབད་དེ་གིས་སྦེ་ནང་འཁོད་རྩུབ་སྤྱོད་འདི་ག་དེ་དྲག་དྲག་ཅིག་མར་ཕབ་དགོ། དེ་ནང་དེ་ཉིད་ལས་ན་ཧིང་ང་བཅས་ཀྱི་ཏེ་ནད་ཡམས་ཀོ་བིཌ་ཀྱི་གནས་སྟངས་ནང་ལུ་ད་ནང་འཁོད་རྩུབ་སྤྱོད་འདི་ག་དེམ་ཅིག་ཡར་སེང་འགྱོ་ཡི་ལགས། ག་ར་གིས་མ་མཁྱེནམ་མེད་ཟེར་ཞུ་ནི་སྦེ་ལགས། དེ་ནང་ལུ་ང་བཅས་མི་འགྲོ་འགྲུལ་འབད་ཐབས་མི་ཆོག། མི་ག་ར་རང་སོའི་ཁྱིམ་ནང་ཏེ་སྡོད་པའི་སྐབས་སུ་ལུ་ཏེ་ནང་འཁོད་ང་བཅས་NCWC གི་ཁ་ཐུག་ལས་ནང་འཁོད་རྩུབ་སྤྱོད་ལས་བརྟེན་ཏེ་གིས་སྦེ་རྒྱལ་ཁབ་ནང་ལུ་སྟབས་བདེཝ་མ་བདེཝ་གི་གནས་སྟངས་ཏེ་མི་སྡེ་བརྡ་བརྒྱུད་ནང་ཕར་ཏེ་གནམ་མེད་ས་མེད་མཇལ་ཡི་ཟེར་ཞུ་ནི་སྦེ་ལགས། དེ་ཚུ་ཏེ་ཨ་ནེ་སྦེ་བལྟཝ་ད་ཧ་ལམ་བརྒྱ་ཆ་ལས་ཏེ་ད་30ལྷགཔ་སྦེ་ནང་འཁོད་རྩུབ་སྤྱོད་འདི་ཡར་སེང་འགྱོ་བའི་ལོ་རྒྱུས་ཡོད་ཟེར་ཞུ་ནི་སྦེ། དེ་འབདཝ་ལས་བརྟེན་ཏེ་གིས་སྦེ་ང་བཅས་ནང་འཁོད་རྩུབ་སྤྱོད་འདི་ག་དེ་དྲག་དྲག་ཅིག་ད་ཡར་སེང་གནམ་མེད་ས་མེད་འགྱོ་དོ། དེ་མར་ཕབ་ནི་གི་ཐབས་ལམ་འདི་ང་བཅས་ག་ར་ལུ་འགན་དང་འགན་འཁྲི་འདི་ཕོགཔ་མེན་ན་ཟེར་མནོ་ཡི་ལགས། ལགས་སོ་ལགས། དུས་ཚོད་ཁར་ཀྲིག་ཀྲི་སྦེ་སོང་ནི་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ད་ད་ལྟོ་ནཱ་གི་ཏེ་ནཱ་ལས་མར་སྐར་མ་བཞི་གི་གསལ་བཤད་ནང་ལས་བཟུམ་ཅིག་འབད་བ་ཅིན་ནང་འཁོད་རྩུབ་སྤྱོད་བྱུང་མི་གི་གནད་དོན་གཙོ་བོ་གཙོ་བོ་འདི་ར་གཅིག་འདི་ཆང་གཅིག་འདི་ང་བཅས་ར་སྨྱོ་རྫས་ཏེ་ད་དེ་བཟུམ་སྦེ་ར་ཏེ་དེ་ལས་གཅིག་རྡུང་བཟོ་ཨ་ནི་འདི་ཚུ་ཨིན་མས་ཟེར་མས་པ་ལགས། ད་གལ་སྲིད་ག་དེམ་ཅིག་སྦེ་ནཱ་བཙག་འཐུ་གྲུབ་ཡར་སོང་འགྱོ་ཅིག་འབད་བ་ཅིན་ཨ་ནི་གནད་དོན་འདི་ཚུ་ཨ་ནི་དཀའ་ངལ་འདི་ཚུ་སྲིད་བྱུས་དང་ལམ་ལུགས་ཀྱི་ཐོག་ལས་སྦེ་ག་དེ་སྦེ་བཀག་ནི་ཨིན་ན། ཐབས་ཤེས་ཅིག་སྟོན་ཚུགས་པ་ཅིན་གསུང་ཚུགས་པ་ཅིན་ལགས། ལགས་སོ་ལགས། ད་གལ་སྲིད་ང་ར་བཙག་འཐུ་གྲུབ་སྟེ་སྦེ་ཡར་སོང་བཟུམ་འབད་བ་ཅིན་ནང་འཁོད་རྩུབ་སྤྱོད་འདི་ཏེ་ད་ད་ཅི་ཞུ་དོ་བཟུམ་སྦེ་ར་ཨིན། ཏེ་ད་མ་པ་མི་རང་རྐྱང་གཅིག་གིས་འདི་བཀག་མི་ཚུགས་ཟེར་ཞུ་ནི་སྦེ་ལགས། དང་པ་ཅིག་འདི་གནས་སྟངས་དང་འཁྲིལ་དགོ་པས། འདི་དགོས་མཁོ་དང་འཁྲིལ་དགོ་པས། ཏེ་དེ་འབདཝ་ད་ལུ་འདི་བཀག་ནི་འདི་ང་བཅས་ག་ར་གིས་ཐབས་ལམ་སྒྲིག་དགོཔ་འདི་གནམ་མེད་ས་མེད་ཁག་ཆེཝ་སྦེ་མཇལ་ཡི། ག་ཅི་སྨོ་ཟེར་བ་ཅིན་ནང་འཁོད་རྩུབ་སྤྱོད་འདི་ད་ཅི་ཞུ་དོ་བཟུམ་སྦེ་བརྒྱ་ཆ་ལས་འབད་བ་ཅིན་ཧ་ལམ་30དེ་ཅིག་ཡར་ལྷགཔ་སྦེ་འགྱོ་བའི་གི་ལོ་རྒྱུས་ཨིན་པས། དེ་འབདཝ་ད་འདི་ང་བཅས་ཀྱིས་ཐབས་ལམ་དང་རིག་པ་གནས་སྐབས་སྣ་ཚོགས་སྟོན་མ་ཚུགསཔ་བཟུམ་འབད་བ་ཅིན་དེ་གིས་ང་བཅས་ར་གི་ཏེ་རྒྱལ་ཁབ་ཀྱི་ཞི་བདེ་དང་རང་དབང་དང་སྲུང་སྐྱོབ་ལུ་ཏེ་གནོད་པ་འབྱུང་ནི་གི་ཉེན་ཁ་གནམ་མེད་ས་མེད་འདུག་ཟེར་ཞུ་ནི་སྦེ། དེ་འབདཝ་ལས་བརྟེན་ཏེ་སྦེ་ང་ར་བཙག་འཐུ་གྲུབ་བཟུམ་ཡར་སོང་བཟུམ་འབད་བ་ཅིན་ནང་འཁོད་རྩུབ་སྤྱོད་འདི་ཏེ་ན་གཞོན་ཚུ་གི་བར་ན་ཨིན་མས། དེ་ལས་ཕོ་མོ་གི་བར་ན་ཨིན་མས། དེ་ལས་དེ་ཚུ་ང་བཅས་ག་ཅི་ར་འབད་དེ་འབད་ཟེར་ཅི་རུང་ཏེ་ཡར་སེང་འགྱོ་ནི་གི་ཉེན་ཁ་ཡོདཔ་ལས་བརྟེན་ཏེ་སྦེ་ད་ཅི་ཞུ་དོ་བཟུམ་སྦེ་གཙོ་བོ་ར་ཏེ་ཁྲིམས་བཟོ་དགོཔ་འདི་ཁག་ཆེ་བས་ལགས། ཏེ་ཁྲིམས་འདི་བཟོ་ད་པ་ཅིན་ཨ་ནི་ང་བཅས་ཀྱི་ཞི་བདེ་འབྱུང་ནི་གི་འབྱུང་ས་ངོ་མ་འདི་ཁྲིམས་ལས་བརྟེན་ཏེ་ཨིན་པས། ཏེ་ཁྲིམས་འདི་ར་ལེགས་ཤོམ་ཅིག་ཏེ་བཟོ་ཚུགསཔ་བཟུམ་འབད་བ་ཅིན་ཏེ་ནང་འཁོད་རྩུབ་སྤྱོད་འདི་མར་ཕབ་སྟེ་འགྱོ་ནི་ལུ་འདི་ཏེ་ཐེ་ཚོམ་དང་དོགས་པ་མེད་ཟེར་ཞུ་ནི་སྦེ་ལགས། ལགས་སོ་ལགས། ད་ནཱ་གིས་ཁྲིམས་ཀྱི་སྐོར་ལས་གསུངས་ཏེ་སྨོ་ཤིག་ལགས། ད་ཁྲིམས་ཀྱི་ཐད་དུ་གཏམ་འདྲ་ཅིག་འབད་བ་ཅིན་ཏེ་ནང་འཁོད་རྩུབ་སྤྱོད་བཀག་སྡོམ་གྱི་བཅའ་ཁྲིམས་འདི་ཧེ་མ་ལས་ར་འདུག་མེན་ན་ལགས། འདི་གིས་ག་ཅི་སྦེ་ད་ཨ་ནི་དཀའ་ངལ་དང་གདོང་ལེན་འདི་ཚུ་ཏེ་སེལ་མ་ཚུགསཔ་སྨོ་ལགས། ག་ཅི་ལུ་བལྟ་སྟེ་སྦེ་ལུས་སོ་ཡི་ན། དེ་འདི་གི་ནཱ་གིས་བསམ་འཆར་ཅིག་གསུང་ཚུགས་པ་ཅིན་ལགས། ལགས། མ་པ་ད་ནང་འཁོད་རྩུབ་སྤྱོད་བཀག་ནི་གི་ཏེ་ཐབས་ལམ་དང་རིག་པ་ཐབས་ཤེས་འདི་ཏེ་NCWC་གསུངམ་མས་སྨོ་ལགས། དེ་ཚུ་ཁ་ཐུག་ལས་ཏེ་དེ་གི་ཁྲི་འཛིན་འདི་ང་བཅས་ར་གི་ཏེ་མི་དབང་རྒྱལ་ཡུམ་ཨ་ཞེ་ཚེ་རིང་དཔལ་མོ་དབང་ཕྱུག་མཆོག་མཛད་དེ་གིས་སྦེ་ཏེ་དེ་ཚུ་གི་ཏེ་བསླབ་བྱ་དང་བསླབ་སྟོན་དང་དེ་ཚུ་གི་སྐོར་ལས་ཏེ་ཤེས་ཡོན་མ་བཏུབ་བཏུབ་སྦེ་སྤེལ་ཏེ་ར་འདུག་ཟེར་ཞུ་ནི་སྦེ་ལགས། ཏེ་ཨིན་དེ་འབད་ཟེར་ཅི་རུང་ཏེ་དེ་གུ་ཏེ་ད་དོ་རུང་ར་ང་བཅས་ཀྱི་ཧེང་སྐལ་ཏེ་ད་ན་གཞོན་ཆ་ཁྱབ་ཀྱི་སེམས་བཅོས་ཁ་རྐྱབ་ནི་གི་དོན་ལས་ཏེ་དེ་ཚུ་ག་དེ་དྲག་དྲག་ཅིག་ཏེ་འབད་དགོཔ་འདི་གནམ་མེད་ས་མེད་ཏེ་ཁག་ཆེཝ་སྦེ་མཇལ་ཡི་ཟེར་ཞུ་ནི་སྦེ་ལགས། ལགས་སོ། ད་རུང་ད་ཁྲིམས་ལུགས་འདི་ཧེ་མ་ལས་ར་འདུག། ཁྲིམས་ལུགས་ཡོད་དེ་འབད་དེ་འབད་ས་ནཱ་གིས་ད་ང་བཅས་ར་ཏེ་ནང་འཁོད་རྩུབ་སྤྱོད་ཀྱི་ཏེ་དཀའ་ངལ་འདི་དང་ཏེ་གནས་སྟངས་འདི་ཏེ་རྒྱལ་ཁབ་ནང་ལུ་ཏེ་ད་ཚབས་ཆེ་སུ་ཆེ་སུ་ཉེན་ཁ་ཆེ་སུ་ཆེ་སུ་དཀའ་ངལ་མང་སུ་མང་སུ་སྦེ་ར་ཐོནམ་མས། ད་ཁྲིམས་ཡོད་དེ་འབད་དེ་འབད་ས་ཅི་རུང་ད་འདི་ཁྲིམས་འདི་ཡངས་སུ་ཅིག་སྦེ་ཨིན་ན། ཡང་ཅིན་ཁྲིམས་འདི་གིས་ར་གནམ་མེད་ས་མེད་ཅིག་ལཱ་འབད་མ་བཏུབ་པར་ལུས་སོཔ་མེན་ག། ཡང་ཅིན་ད་འདི་ལག་ལེན་འཐབ་མི་ཏེ་ད་ཕྱི་ཁ་ལུ་ཏེ་ད་ལྷན་ཁག་འབད་རུང་འདྲ་ལས་སྡེ་འབད་རུང་འདྲ་ཏེ་ད་ང་བཅས་ར་ཡིག་ཚང་འབད་རུང་འདྲ་ག་ཅི་ར་འབད་རུང་འདྲ་དེ་ཚུ་ལག་ལེན་འཐབ་མི་ཚུ་གི་ཁ་ཐུག་ལས་འཐུས་ཤོར་ཤོརཝ་བཟུམ་ཅིག་སྦེ་ཚོརཝ་མས་གོ། ད་ཨ་ནི་ནང་ལུ་ད་ནཱ་གིས་ཏེ་གནས་སྐབས་ཅིག་བཏོན་ཏེ་གིས་སྦེ་འདི་ག་དེ་སྦེ་གདོང་ལེན་འབད་ནི་གི་ཐབས་ཤེས་ལེགས་ཤོམ་ཅིག་ནཱ་གིས་མནོ་བསམ་བཏང་ཚུགས་པས་ག་ལགས། ལགས་ལགས། ཏེ་མ་པ་ད་ཅི་ཞུ་དོ་བཟུམ་སྦེ་ང་བཅས་རྒྱལ་ཁབ་འདི་ཡར་རྒྱས་འགྱོ་མི་རློབས་འདི་ཡར་རྒྱས་འགྱོ་སྦེ་འབད་བའི་སྒང་ལས་ཏེ་དེ་ནང་ལུ་ད་ག་ཅི་ལོ་དགའ་བ་དང་སྐྱོ་བ་གསུངམ་མས། བདེ་བ་དང་སྡུག་བསྔལ་ཟེར། དགའ་བ་ཡོད་སར་སྐྱོ་བ་ཅིག་འདུག་པ་ལགས། བདེ་བ་ཡོད་སར་སྡུག་བསྔལ་ཅིག་འདུག། ང་བཅས་ར་གི་འཇིག་རྟེན་འདི་མུ་བཞི་གི་མཐའ་དང་མ་བྲལ་བའི་གི་འཇིག་རྟེན་ཅིག་ཨིན་པས་ལགས། དགའ་བ་ཡོད་སྐྱོ་བ་ཡོད་བདེ་བ་ཡོད་སྡུག་བསྔལ་ཡོད། དེ་འབདཝ་ད་ལུ་དེ་ང་བཅས་ཀྱིས་ད་ཐབས་ལམ་དང་ཐབས་རིག་འདི་ག་དེ་དྲག་དྲག་ཅིག་བཏོན་ཞིནམ་ལས་ཏེ་དེ་ད་ང་བཅས་ག་ར་གིས་མ་པ་རང་གཅིག་གིས་བཏོན་ཚུགས་ག་ཟེར་བ་ཅིན་དེ་བཏོན་མི་ཚུགས་ཟེར་ཞུ་ནི་སྦེ་ལགས། གཞུང་གཅིག་གིས་བཏོན་ཚུགས་ག་ཟེར་བ་ཅིན་གཞུང་གིས་དེ་འབད་ཚུགས་པར་ལཱ་ཁག་ཡོད་ཟེར་ཞུ་ནི་སྦེ་ལགས། ཏེ་ད་དེ་འབདཝ་ལས་བརྟེན་ཏེ་སྦེ་ག་ར་གིས་ཏེ་རྩ་འགེངས་དགོཔ་འདི་མི་གཅིག་གུ་བཀལ་བཞག་མ་གནང་འབད་ཞིནམ་ལས་ཁྲིམས་བརྩམ་མི་འདི་གུ་རྐྱངམ་ཅིག་མེན་པར་འབད་ཞིནམ་ལས་གཙོ་བོ་ར་ལག་ལེན་འཐབ་མི་འདི་ཚུ་གཙོ་བོ་ཡོདཔ་ལགས། ལག་ལེན་འཐབ་མི་འདི་གིས་དེ་སྒྲིང་སྒྲི་སྦེ་ལག་ལེན་འཐབ་ད་པ་ཅིན་ཏེ་དེ་འབད་མ་ཚུགསཔ་ཅིག་མི་འོང་ཟེར་མས། ད་དེ་ཁྲིམས་ཟེར་ང་ལས་ཏེ་ཁྲིམས་བཟོ་མི་རྐྱངམ་གཅིག་གུ་འགན་དང་འགན་འཁྲི་འདི་འགན་དང་འགན་འཁྲི་འདི་ཁྲིམས་བཟོ་མི་རྐྱངམ་གཅིག་གུ་བཀལ་སྡོད་ད་པ་ཅིན་ཏེ་མ་ ལག་ལེན་འཐབ་མི་འདི་མེད་པ་ཅིན་ཏེ་འདི་འབད་མི་ཚུགས་ཟེར་ཞུ་ནི་སྦེ། དེ་འབདཝ་ལས་བརྟེན་ཏེ་གིས་སྦེ་ད་དང་པ་ཅིག་ཁྲིམས་བཟོ་མི་གུ་ལག་ལེན་འཐབ་མི་གུ་ཏེ་བསྟར་སྤྱོད་འབད་མི་གུ་ག་ར་ཨེ་རུབ་ཨེ་རུབ་ཀྱིས་སྦེ་ཐོག་ལས་སྦེ་ཏེ་ང་བཅས་ཀྱིས་ཏེ་གནས་སྐབས་དང་ཐབས་ལམ་ཐབས་ཤེས་སྟོན་དགོཔ་འདི་ཁག་ཆེ་ཟེར་ཞུ་ནི་སྦེ་ལགས། ལགས་སོ་ལགས། ད་ང་བཅས་ར་ད་ཨ་ནི་ངན་ལྷད་བཀག་སྡོམ་གོང་མ་ཁྲ་ལགས། ད་ཨ་ནི་ནང་འཁོད་ཚོགས་སྤྱི་བཀག་སྡོམ་གྱི་ཏེ་བཅའ་ཁྲིམས་2013་རྩ་ཚན་22པའི་ད་ཁ་ཐུག་ལུ་ཅིག་འབད་བ་ཅིན་ད་ཚོགས་སྤྱི་འབད་མི་འདི་ཚུ་གི་ཏེ་ཁྲིམས་ཀྱི་དབྱེ་བ་འདི་ཨིནམ་བཟུམ་ཡང་ཅིན་འབད་བ་ཅིན་ཉེས་པ་ཡང་དྲག། ཡང་ཅིན་འབད་བ་ཅིན་ཏེ་ཉེས་དྲག་གི་དགོངས་འགལ་ཨ་ནི་བཟུམ་ཨིནམ་བཟུམ་ཅིག་འབད་བ་ཅིན་ཏེ་ཕར་ཏེ་ཉམས་རྒུདཔ་དང་ཏེ་ཚོགས་སྤྱི་འབད་མི་གི་བར་ན་ལུ་ཏེ་ནང་འགྲིག་རྐྱབ་ནི་གི་གོ་སྐབས་ལ་སོགས་པ་ཡང་ཨ་ནི་སྦེ་འདུག། ཏེ་ཨ་ནི་བཟུམ་ཅིག་འབདཝ་ད་ནཱ་གིས་ག་དེ་སྦེ་ཚོརཝ་མས་ལགས། ཁྲིམས་འདི་ར་ཡང་སུ་སྦེ་ཚོརཝ་མས་ག། ཁྲིམས་འདི་ལུ་ད་ལོག་སྟེ་བསྐྱར་ཞིབ་འབད་དགོ་པའི་དུས་ཚོད་འདུག་ག། ཡང་ཅིན་ད་ཅི་ཁྱོད་ར་གསུང་དོ་བཟུམ་སྦེ་ར་ཏེ་ད་ཨ་ནི་ལག་ལེན་འཐབ་མི་ཚུ་གི་ཁ་ཐུག་ལས་འཐུས་ཤོར་གྱི་ཤོར་རེ་བྱུང་བྱུངམ་ཨིན་ན། ད་དེ་མ་པ་ང་གིས་ག་དེ་ཟེར་ཞུ་མ་ཤེསཔ་ཅིག་ཨིན་པས་ཟེར་ཞུ་ནི་སྦེ་ལགས། ཁྲིམས་ཁ་ཐུག་ལས་ཡང་སོ་བས་ན་ཡང་ཅིན་མ་ལག་ལེན་འཐབ་མི་ཁ་ཐུག་ལས་འཐུས་ཤོར་སོ་བས་ན་ཏེ་རྩ་ལས་ར་ཏེ་ང་གིས་ད་ལྟོ་ལེགས་ཤོམ་ཅིག་ཏེ་ཧ་མི་གོ་ཡི་ཟེར་ཞུ་ནི་སྦེ་ལགས། ལགས་སོ་ལགས། བཀའ་དྲིན་ཆེ་ལགས། ད་ཏེ་དུས་ཚོད་འདི་དེ་ཅིག་སྦེ་ཚང་མས་ཞུ་ནི། ད་ཨ་ནི་འབདཝ་ད་ལུ་ད་དོན་ཚན་གཉིས་པ་འདི་ད་ང་བཅས་པ་འདེམས་ངོ་ད་རྡོ་རྗེ་མཁའ་འགྲོ་ལུ་ཕུལ་གེ། ལགས་སོ་ལགས། ལགས་སོ་ལགས། ད་ང་བཅས་ཏེ་སྒྲིག་གཞི་དང་འཁྲིལ་ཏེ་གིས་སྦེ་འབདཝ་ད་ལུ་ད་རེས་ད་མགར་ས་རྫོང་ཁག་གི་ནང་ལུ་ཏེ་ང་བཅས་དོན་ཚན་གཉིས་ཏེ་གདམ་ཁ་འབད་བའི་གི་ནང་ལས་ཏེ་དོན་ཚན་དང་པ་འདི་ང་བཅས་ཏེ་ནང་འཁོད་རྩུབ་སྤྱོད་ཌོ་མེསི་ཊིག་བའི་ལེནསི་གི་ཐོག་ལུ་ཏེ་རྫོགས་ཚར་ཟེར་ཞུ་ནི། ད་དོན་ཚན་གཉིས་པ་འདི་ཨིནམ་བཟུམ་ཅིག་འབད་བ་ཅིན་ཏེ་ཕུཌ་སེལཕ་སཕི་ཤེན་སི་ལགས། བཟའ་འཐུང་རང་མགོ་རང་འདྲོངས་ཀྱི་སྐོར་ལས་ཨིན་མས་ཟེར་ཞུ་ནི་ལགས། ད་ཨ་ནི་གི་ཐོག་ལུ་ཏེ་ནཱ་གིས་སྐར་མ་4གི་ཏེ་གསལ་བཤད་འདི་འགོ་བཙུགས་ཏེ་བཀའ་དྲིན་བསྐྱང་གནང་ལགས། ལགས་སོ་ལགས། ད་མ་གོ་རྣོ་རྣོ་བའི་གི་ཤིང་གུ་སྲམ་སྲམ་པའི་གི་བྱ་ཁོ་དོ་བཟུམ་སྦེ་ཏེ་དྲི་བ་འདི་ང་ར་གིས་དགའ་མི་ཅིག་ར་ཨིན་པས་ཟེར་ཞུ་ནི་ལགས། ད་ང་བཅས་ར་བཟའ་འཐུང་རང་མགོ་རང་འདྲོངས་ཟེར། ཏེ་དང་ཕུ་འབད་བ་ཅིན་ཏེ་ང་བཅས་ར་གཡུས་ཁ་ལས་ཕར་པད་ཁ་མར་ཁུ་བཙིར་མར་ཁུ་རོགས་ལས་ཉོ་མ་དགོ། ཆུང་མ་རང་གི་གཡུས་ཁ་ལས་ཐོན། ག་ཅི་གི་ཐད་ལས་འབད་རུང་ཏེ་རང་མགོ་རང་འདྲོངས་སྦེ་སྡོད་ནུག་ཟེར་ཞུ་ནི་ཨིན་ལགས། ཨིན་ཏེ་ག་ར་འབད་རུང་ད་ང་བཅས་ར་དུས་ཀྱི་འགྱུར་བ་དང་འཁྲིལ་དཔལ་འབྱོར་གྱི་འགྱུར་བ་དང་འཁྲིལ་འབདཝ་ད་ལུ་ཏེ་རང་གི་ས་གཞི་ཡོད་མི་འདི་མང་ཤོས་ཁྱིམ་རྐྱབ། ཏེ་འདི་ནང་ལུ་ས་གཞི་འདི་གང་མིན་ནུག་ས་ཡོད་མི་ནང་ལུ་ཏེ་ད་ལོ་ཐོག་བཏབ་སྟེ་གི་འབད་རུང་འདི་ནང་ལུ་རི་དྭགས་སེམས་ཅན་གྱི་དཀའ་ངལ་ཐོན། འདི་ནང་ལུ་ལཱ་འབད་དེ་གི་འབད་རུང་ལཱ་མི་གི་གླ་ཆ་འདི་མང་བའི་སྒང་ལས་ཏེ་ད་བཟའ་འཐུང་རང་མགོ་རང་འདྲོངས་ནང་ལུ་དཀའ་ངལ་འདུག་ཟེར་ཞུ་ནི་ཨིན་ལགས། ད་མ་གོ་ང་བཅས་ར་གཞུང་གི་སྲིད་བྱུས་འདི་བཟའ་འཐུང་རང་མགོ་རང་འདྲོངས་བཟོ་དགོ་ཟེར་ཏེ་དམིགས་པ་འདི་དེ་སྦེ་ར་ཨིན་པས་ལགས། ད་དཔེར་ན་ལུ་ང་བཅས་ར་གཡུས་ཁ་གི་ཆུམ་ཅིག་ད་རས་ཀྱི་ལཱ་ག་ཅི་ལོ་རྒྱ་གཞི་གི་ལཱ་འབད་དེ་གི་སྦེ་ཏེ་ཆུམ་ཀེ་ཇི་25འདི་ཁྲོམ་ཁ་ལུ་བཙོང་པ་ཅིན་འདི་གིས་མ་གོ་མ་དངུལ་འདི་སྦོམ་སྦེ་ར་ཐོབ་པས་ལགས། གོང་ཚད་འདི་སྦོམ་སྦེ་ར་ཐོབ་པས། དེ་འབདཝ་ད་ལུ་ཉོ་མི་གི་ཁ་ཐུག་ལས་ཉོ་ཚུགས་པར་ལཱ་ཁག་འདུག་ཟེར་ཞུ་ནི། ཏེ་རོགས་འདི་བཟུམ་སྦེ་ར་མར་ཕྱིའི་རྒྱལ་ཁབ་ལས་ནང་འདྲེན་འབད་མི་གི་ཆུམ་འདི་ཨིན་པ་ཅིན་ཀེ་ཇི་25ཏེ་གོང་ཚད་འདི་མར་ཉུང་དྲགས་སྦེ་ཐོབ་ཚུགས་པའི་གི་ཁེ་ཕན་ཅིག་འདུག། ད་ང་བཅས་ར་གཞུང་གི་སྲིད་བྱུས་འདི་ག་ཅི་འགྱོ་དགོཔ་སྨོ་ཟེར་བ་ཅིན་ང་བཅས་ར་གཞུང་གི་སྲིད་བྱུས་འདི་རང་གི་རྒྱལ་ཁབ་ནང་ལས་ཐོན་མི་འདི་གོང་སྦོམ་ཐོབ་པའི་གི་ཕྱི་ཁ་ལུ་འཇམ་ཏོང་ཏོ་སྦེ་ཏེ་རྒྱལ་སྤྱི་གི་གནས་ཚད་ནང་ལུ་དོ་འགྲན་འབད་ཚུགས་པའི་གི་ཐོན་སྐྱེད་འདི་ཚུ་ལུ་གཙོ་བོ་བཏོན་དགོ་པས་ཟེར་ཞུ་ནི་ཨིན་ལགས། ང་བཅས་ར་རང་མགོ་རང་འདྲོངས་འདི་ཙང་མནོ་བསམ་རྐྱངམ་ཅིག་བཏང་སྟེ་གི་སྦེ་ཚོང་ལམ་གྱི་ཁེ་ཕན་ལུ་མ་བལྟ་འགྱོ་ཅིག་འབད་བ་ཅིན་ང་བཅས་ར་དཔལ་འབྱོར་གྱི་རིག་པ་ནང་ལུ་ག་ཅི་སླབ་ནི་ཡོད་གོ་ཟེར་བ་ཅིན་དང་པ་ལུ་ཨེབ་སོ་ལུཊ་ཨེཌ་ཝན་ཊེཇ་ཟེར་ཁེ་ཕན་གནམ་མེད་ས་མེད་ཡོད་པའི་གི་ལོ་རྒྱུས་ཅིག། དེ་ལས་ཀམ་པེ་རེ་ཊིབ་ཨེཌ་ཝན་ཊེཇ་ཟེར་ཅ་ནམ་གཉིས་ཆ་ར་ཁེ་ཕན་ཡོད་པའི་གི་ཏེ་ལྟ་བ་ཅིག་ཡོད་ཟེར་ཞུ་ནི་ལགས། ཏེ་ཨ་ནི་སྦེ་འབདཝ་ད་ལུ་ང་བཅས་ར་ག་ཅི་ནང་ལུ་འགྱོ་དགོཔ་སྨོ་ཟེར་བ་ཅིན་ཨ་ནི་ཀམ་པེ་རེ་ཊིབ་ཨེཌ་ཝན་ཊེཇ་ཟེར་དཔེར་ན་ལུ་ང་བཅས་ར་གི་ཆུམ་འདི་མར་རྒྱ་གར་ལུ་བཙོང་འགྱོ་ཅིག་འབད་བ་ཅིན་འདི་གིས་ཁེ་མི་ཐོབ་པས་ལགས། དེ་འབདཝ་ད་རྒྱ་གར་གྱི་ཆུམ་འདི་ཉོ་བ་ཅིན་འདི་གིས་ང་བཅས་ར་ནང་ལུ་ཏེ་ཁེ་སང་ཡོད་ཟེར་ཞུ་ནི། ད་དཔེར་ན་ལུ་ང་བཅས་ར་ཀི་བ་འདི་ཨིནམ་འགྱོ་ཅིག་འབད་བ་ཅིན་རྒྱ་གར་གྱི་ཀི་བ་དང་གཅིག་ཁར་ཏེ་གོང་ཚད་འགྲན་བསྡུར་འབད་ཚུགས་ཟེར་ཞུ་ནི་ཨིན་ལགས། ད་ཁག་ཆེ་ཤོས་ཅིག་འདི་ང་བཅས་ར་མི་སེར་གྱི་ཏེ་བཟའ་འཐུང་གི་རང་མགོ་རང་འདྲོངས་འདི་བཟོ་དགོཔ་འགྱོ་ཅིག་འབད་བ་ཅིན་དང་པ་ང་བཅས་ར་གཞུང་གི་ཁ་ཐུག་ལས་སོ་ནམ་ཁར་ལཱ་འབད་མི་ཚུ་ལུ་སེམས་ཀྱི་སྙིང་སྟོབས་བསྐྱེད་ནི་གི་ཐབས་ལམ་སྟོན་དགོ་པས་ཟེར་ཞུ་ནི་ཨིན་ལགས། ཐབས་ལམ་ག་ཅི་སྟོན་དགོ་པས། དང་པ་ར་ང་བཅས་ར་གི་མི་སེར་སོ་ནམ་ཁར་ལཱ་འབད་ནི་གི་དོན་ལས་ག་ཅི་དགོ་པས་ཟེར་བ་ཅིན་ང་བཅས་ར་གི་སོ་ནམ་གྱི་འཕྲུལ་ཆས་འབད་རུང་འབད་དེ་འབད་ཅི་རུང་ཏེ་དེ་བཟུམ་སྦེ་ཞབས་ཏོག་ག་ཅི་ར་འབད་དེ་འབད་ཅི་རུང་དེ་ཚུ་གི་ཁ་ཐུག་ལས་ཏེ་ང་བཅས་ར་གཞུང་གི་ཁ་ཐུག་ལས་དེ་ནང་ལུ་ཆ་རོགས་དགོ་ཞིནམ་ད་དེ་ཚུ་དགོ་དགོ་པས་ཟེར་ཞུ་ནི་ཨིན་ལགས། དེ་བ་ཁག་ཆེཝ་ང་བཅས་ར་གི་གོང་ཚད་ལེགས་ཤོམ་ཐོབ་པའི་གི་ཏེ་ཐོན་སྐྱེད་དེ་ཚུ་ནང་ལུ་གཙོ་བོ་བཏོན་འགྱོ་ཅིག་འབད་བ་ཅིན་ང་བཅས་ར་བཟའ་འཐུང་རང་མགོ་རང་འདྲོངས་འདི་ཏེ་དམིགས་དོན་འདི་འགྲུབ་མ་ཚུགསཔ་དཔེ་མི་སྲིད་པས་ཟེར་ཞུ་ནི་ཨིན་ལགས། ད་ལྟོ་ཚུན་ཚོད་ང་བཅས་ར་གི་གཞུང་གི་ཁ་ཐུག་ལས་སོ་ནམ་ལྷན་ཁག་ནང་ལུ་ཏེ་ད་ ཆ་དངུལ་འདི་ཚུ་མང་རབས་ཅིག་བཏང་སྟེ་གི་ར་འབད་རུང་བཟའ་འཐུང་རང་མགོ་རང་འདྲོངས་འདི་རྩ་དང་ཀོ་ལས་ར་ཐོན་མི་ཚུགས་པས་ཟེར་ཞུ་ནི་ལགས། འདི་ཡང་ང་བཅས་ར་དུས་ཀྱི་འགྱུར་བ་དང་འཁྲིལ་ཏེ་གི་སྦེ་ཆུ་ཞིང་ཡོད་ཚད་ཅིག་ནང་ལུ་ད་ཁྲོམ་ཆགས་འབད་བའི་ཁ་ལས་བཟའ་འཐུང་རང་མགོ་རང་འདྲོངས་ག་དེ་སྦེ་ཐོན་ནི་ལགས། རྒྱལ་ཁབ་ནང་ལུ་ག་ར་ས་གཞི་རི་དང་བྱག་གིས་བསྐོར་ཏེ་ཨིན་པས་ས། ཏེ་ཡོད་མི་འདི་གི་ནང་ལུ་ག་ར་ཁྱིམ་རྐྱབ་པའི་ཁ་ལས་ང་བཅས་ར་བཟའ་འཐུང་རང་མགོ་རང་འདྲོངས་འདྲོངས་པ་ལུ་འདི་ཏེ་དཀའ་ངལ་འདུག་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ། ལགས་སོ་ལགས། ད་བཀའ་དྲིན་ཆེ། ཁྱེད་ཀྱིས་ཏེ་ཅིག་ར་མེད། ད་ཨ་ནི་འབདཝ་ད་ལུ་ཏེ་བཀའ་དྲིན་ཆེ་ཟེར་ཞུ་ནི་ལགས། ད་ནཱ་གིས་ད་ལྟོ་བཟའ་འཐུང་རང་མགོ་རང་འདྲོངས་ཀྱི་ཐོག་ལུ་ཏེ་སྐར་མ་བཞི་གི་གསལ་བཤད་དེ་འབྲེལ་ཏེ་གི་སྦེ་ད་ང་ར་ཁ་ཐུག་ལས་ནཱ་ཕར་ད་དྲི་བ་བཀོད་ནི་གི་གོ་སྐབས་འདི་མས་ཞུ་ནི། ཏེ་ག་དེ་སྐར་མ་ལྔ་གི་རིང་ལུ་ཨིན་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ད་དང་པ་དང་པ་འདི་ར་ང་བཅས་ར་ཏེ་ད་ལྟོ་ད་ང་བཅས་ར་ཞིབ་འཚོལ་ཅིག་དང་གཅིག་ཁར་འཁྲིལ་འགྱོ་ཅིག་འབད་བ་ཅིན་ཏེ་ང་བཅས་ར་སོ་ནམ་གྱི་ལཱ་འདི་ཚུ་ག་ར་ཏེ་གནམ་གཤིས་ཀྱི་ཏེ་ཚ་དྲོད་དང་བསྟུན་ཏེ་འབད་དགོ་པས་ལགས། ཏེ་ཞིབ་འཚོལ་ཅིག་དང་གཅིག་ཁར་འཁྲིལ་འགྱོ་ཅིག་འབད་བ་ཅིན་ཏེ་སྤྱི་ལོ་2050གི་ནང་འཁོད་ཏེ་ད་རེས་ཡོད་པའི་གི་ཏེ་སོ་ནམ་གྱི་ཐོན་ཤུགས་བརྒྱ་ཆ་50དེ་ཅིག་མར་ཕབ་འགྱོ་འོང་ཟེར་མས་ལགས། ཏེ་ང་བཅས་ར་གནམ་གཤིས་འགྱུར་འགྲོས་ལས་བརྟེན་ཏེ་གི་སྦེ་འགྱོ་འོང་ཟེར་མས། ད་ཨ་ནི་འབདཝ་ད་ལུ་གལ་སྲིད་ག་དེམ་ཅིག་སྦེ་ཏེ་ནཱ་ཏེ་ཚ་ཐོག་གྲུབ་འགྱོ་ཅིག་འབད་བ་ཅིན་ཨ་ནི་གི་གདོང་ལེན་འདི་ཏེ་ད་ང་བཅས་ར་ཏེ་ལམ་ལུགས་དང་བཅའ་ཁྲིམས་ཀྱི་ཐོག་ལས་ག་དེ་སྦེ་གདོང་ལེན་འབད་ནི་གི་གནས་སྐབས་ཅིག་གསུང་ཚུགས་པ་ཅིན་ལགས། ལགས། ད་མ་པ་ང་བཅས་ར་བཟའ་འཐུང་རང་མགོ་རང་འདྲོངས་ཀྱི་ཐད་ལུ་འདི་ནང་ལུ་གནོད་པ་དང་ང་བཅས་ར་རི་དྭགས་སེམས་ཅན་གྱི་ཉེན་ཁ། གཉིས་པ་ང་བཅས་ར་གི་ས་གཞི་ལས་བརྟེན་ཏེ་གི་སྦེ། གསུམ་པ་ཏེ་གནམ་གཤིས་འགྱུར་བ་ལས་བརྟེན་ཏེ་གི་སྦེ་དེ་སྦེ་འདུག་ཞུ་ནི། ད་མ་པ་རོགས་ཞིབ་འཚོལ་འབད་མི་གི་ཁ་ཐུག་ལས་དེ་སྦེ་ཞིབ་འཚོལ་འབད་དེ་ཐོན་མི་འདི་ལེགས་ཤོམ་ཨིན་པས་ཟེར་ཞུ་ནི་ལགས། ག་ཅི་ཟེར་བ་ཅིན་ད་འདི་བཟུམ་གྱི་དཀའ་ངལ་ཐོནམ་ད་ལུ་དཀའ་ངལ་དང་འཁྲིལ་འཁྲིལ་གྱི་ཐབས་ལམ་དང་ཐབས་ཤེས་སྟོན་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི། ད་དཔེར་ན་ལུ་དང་ཕུ་ང་བཅས་ར་ནཱ་མགར་ས་བཟུམ་ཅིག་ནང་ཨིན་པ་ཅིན་བྱ་འདི་འཚོ་བའི་གི་དཔེ་མིན་ནུག་ལགས། དེ་བཟུམ་སྦེ་ཕར་གུང་སྟག་གི་རྫོང་ཁག་གི་བཟུམ་ཅིག་ནང་འབད་དེ་འབད་རུང་བྱ་འཚོ་བའི་གི་དཔེ་མིན་ནུག་ཟེར་ཞུ་ནི། ཨིན་ཏེ་ག་ར་འབད་རུང་ང་བཅས་ར་ཞིབ་འཚོལ་མཁས་པ་ཚུ་གི་ཁ་ཐུག་ལས་ཞིབ་འཚོལ་འབད་དེ་གི་སྦེ་གནམ་གཤིས་འགྱུར་བ་དང་འཁྲིལ་ཏེ་གི་སྦེ་Climate Change Adaptation and Mitigation ཟེར་ཨ་ནི་གི་གདོང་ལེན་དང་འཁྲིལ་ཏེ་གི་འབད་ཞིནམ་ད་དེ་ཚུ་ལུ་ཁ་མཐོ་ས་ལས་ཕར་ད་བྱ་འཚོ་ནི་གི་དུས་རོགས་ཐབས་ལམ་དེ་ཚུ་བསྟན་ཏེ་གི་འདུག་ཟེར་ཞུ་ནི་ལགས། དེ་བཟུམ་སྦེ་ར་དང་ཕུ་འབད་བ་ཅིན་ང་བཅས་ར་ལ་ཡ་ལུང་ནག་ནང་ཟེར་མི་འདི་ནང་ལུ་སི་སི་ལྡུམ་ར་ཏེ་སབ་ཇི་ཧེམ་འདི་ཟ་ནི་གི་དཔེ་མིན་ནུག་ལགས། ད་རེས་ནངས་པ་འབད་བ་ཅིན་ང་བཅས་ར་གཞུང་གི་ཁ་ཐུག་ལས་རྒྱབ་སྐྱོར་མཛད། རྒྱལ་ཁབ་ཀྱི་འགྱུར་བ་དང་འཁྲིལ་ཏེ་གི་སྦེ་གི་རིན་ཧའུསི་ཟེར་ཏེ་འགྱིབ་ཤོག་འདི་ཚུ་བཀུག་སྟེ་གི་འབད་ཞིནམ་ད་ང་བཅས་ར་ཚོད་བསྲེ་གི་ཏེ་རིགས་ར་འབད་དེ་འབད་རུང་ཏེ་ཁ་མ་ས་ཐོབ་མི་འདི་ཁ་མཐོ་ས་ལུ་ཐོབ་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་འབད་ནི་འདི་གིས་ནཱ་ལས་ཕར་ང་བཅས་ར་དུས་ཀྱི་གནས་སྟངས་དང་འཁྲིལ་ཏེ་གི་སྦེ་ཐབས་ཤེས་འདི་ཚུ་བསྟེན་དགོཔ་འདུག་ཟེར་ཞུ་ནི་ལགས། ལགས་ལགས། ད་ཨ་ནི་ང་བཅས་ར་ད་འབྲུག་རྒྱལ་ཁབ་ནང་ལུ་ད་ཆུ་ཞིང་ཨིནམ་བཟུམ་ཅིག་འབད་བ་ཅིན་ཆུ་ཞིང་གི་རྒྱ་ཚད་འདི་ཨིནམ་བཟུམ་ཅིག་འབད་བ་ཅིན་75000མ་ལངམ་ཅིག་འདུག་ལགས། ད་ཞིབ་འཚོལ་དང་འདི་ཚུ་གིས་ད་ང་བཅས་ར་ཏེ་ཐོན་ཁུངས་ཀྱི་ཏེ་ལྕགས་སྒོ་འདི་ཚུ་རྐྱབ་སྦེ་འབདཝ་ད་ལུ་ཨ་ནི་75000འདི་ཆུ་ཞིང་འདི་ག་ར་ནང་ལུ་ང་བཅས་ར་ད་བྱ་ལཱ་རྐྱབ་སྟེ་འབད་དེ་འབད་ཟེར་ཅི་རུང་ཏེ་ང་བཅས་ར་ཆུམ་གྱི་རང་མགོ་རང་འདྲོངས་འདི་འབྲུག་རྒྱལ་ཁབ་ནང་ལུ་ཐོན་མི་ཚུགས་ནི་མས་ཟེར་མས་ལགས། ད་ནཱ་གིས་འབད་བ་ཅིན་ཏེ་ཨ་ནཱ་ལུ་ཏེ་ད་ང་བཅས་ར་བཟའ་འཐུང་རང་མགོ་རང་འདྲོངས་ཀྱི་དམིགས་ཡུལ་འདི་འགྲུབ་ཚུགས་ནི་བཟུམ་ཅིག་འདུག་ག་ལགས། ལགས། ད་ཅི་ལས་ང་གོང་ལུ་མར་ཧམ་ཅིག་བཏང་ཡི་ལགས། ང་བཅས་ར་གི་རྒྱལ་ཁབ་འདི་གངས་ལྗོངས་ཀྱི་རྒྱལ་ཁབ་གངས་རི་གཤོང་རི་གི་རྒྱལ་ཁབ་ཅིག་འབད་ནི་འདི་གིས་ང་བཅས་ཀྱི་སོ་ནམ་ཀོ་མར་ཤ་ལའིཛ་ཟེར་གནམ་མེད་ས་མེད་ཚོང་འབྲེལ་གྱི་ཁ་ཐུག་ལས་འབད་ཚུགས་པའི་གི་ས་གོ་མིན་ནུག་ཟེར་ཞུ་ནི་ཨིན་ལགས། ད་ལྟོ་ནཱ་གིས་གསུངས་དོ་བཟུམ་སྦེ་ང་བཅས་ར་ཨེ་ཀར་75,000སྨོ་ལགས། ཏེ་ཨ་ནི་ནང་ང་བཅས་ཀྱིས་ག་ར་ཏེ་བྱ་ཞིང་གི་ལཱ་འབད་དེ་འབད་རུང་འདི་ཁེ་ཕན་མི་ཐོབ་ཟེར་ཞུ་ནི་ལགས། ང་གིས་ཞུ་མི་འདི་ག་ཅི་ཨིནམ་ཟེར་བ་ཅིན་ད་ལྟོ་ང་བཅས་ར་རྒྱལ་ཁབ་ཀྱི་དཔལ་འབྱོར་གྱི་གནས་སྟངས་དང་འཁྲིལ་བའི་ཁ་ལས་ལཱ་མི་གི་གླ་ག་དེམ་ཅིག་སྤྲོད་དགོ་པས་ལགས། ལཱ་མི་གི་གླ་ག་དེམ་ཅིག་སྤྲོད་དགོ་པས་ལགས། ལཱ་མི་གི་གླ་ཆ་ལས་བརྩིས་པའི་ཁ་ལས་ཆུམ་འདི་ཁྲོམ་ཁར་བཙོང་སྟེ་གི་སྦེ་ཁེ་མི་ཐོབ་ཟེར་ཞུ་ནི་ལགས། དེ་འབདཝ་ད་ལུ་ང་བཅས་ར་བཟའ་འཐུང་རང་མགོ་རང་འདྲོངས་ཟེརཝ་ད་ལུ་ཨ་ནི་ང་བཅས་ར་གི་དངུལ་ཐོག་དུམ་གྲ་ཅིག་ཙམ་ཅིག་ལུ་གཙོ་བོ་བཏོན་ནི་མེན་པར་འབད་ཞིནམ་ད་ང་བཅས་ཀྱིས་གཙོ་བོ་བཏོན་མི་འདི་གོང་ཚད་མཐོ་མི་ཁོ་རྒྱལ་སྤྱི་གི་གནས་ཚད་ནང་ལུ་གོང་མཐོ་མི་གི་འདི་གཙོ་བོ་བཏོན་དགོ་ཟེར་ཞུ་ནི་ལགས། ད་ཨ་ནི་བཏོན་འགྱོ་ཅིག་འབད་བ་ཅིན་འདི་ལས་བརྟེན་ཏེ་གི་སྦེ་ཁེ་ཕན་ཡོད་ཟེར་ཞུ་ནི་ལགས། ལགས་ལགས། ད་དེ་བཟུམ་སྦེ་ར་ལགས། ཏེ་ད་ང་བཅས་ར་ཏེ་ས་གི་རྒྱ་ཚད་དང་དེ་ཚུ་ནང་ལུ་ཨིནམ་བཟུམ་ཅིག་འབད་བ་ཅིན་འདི་ཏེ་ད་ནཱ་གིས་གསུངས་དོ་བཟུམ་སྦེ་ར་ཏེ་ད་ཐབས་ལམ་དང་ཐབས་ཤེས་དེ་ཚུ་ལེ་ཤ་བཏོན་མི་གི་ཐོག་ལས་སྦེ་འབད་དོ་འདུག། ད་དེ་འབདཝ་ད་ལུ་སྲིད་བྱུས་དང་ལམ་ལུགས་ལས་བརྟེན་ཏེ་གི་སྦེ་བཟའ་འཐུང་རང་མགོ་རང་འདྲོངས་འགྲུབ་ནི་གི་གོ་སྐབས་ཡོད་ག་ལགས། སྲིད་བྱུས་དང་ལམ་ལུགས་ད་བཅའ་ཁྲིམས་དང་བཅའ་ཡིག་ཡང་ཅིན་སྒྲིག་གཞི་གི་ཐོག་ལས་སྦེ། ལགས། ད་མ་པ་སྲིད་བྱུས་དང་ལམ་ལུགས་འདི་ག་དེ་སྦེ་ར་མི་སེར་ག་དེ་སྦེ་བཟོ་སྟེ་འབད་ཅི་རུང་ཤོག་གུ་དཀར་པོའི་གོང་ལུ་ཡོད་པའི་གི་ནོར་འདི་གིས་རྩ་དང་ཀུ་ལས་ར་མི་ཟ་ཟེར་ཞུ་ནི་ཨིན་ལགས། ཏེ་ཤོག་གུ་དཀར་པོའི་གོང་ལུ་ཡོད་པའི་གི་ནོར་འདི་གིས་རྩ་ཟ་དགོཔ་འདྲཝ་ཅིག་འབད་བ་ཅིན་མར་བསྟར་སྤྱོད་འབད་མི་གི་ཁ་ཐུག་ལས་ལེགས་ཤོམ་སྦེ་བསྟར་སྤྱོད་འབད་དགོཔ་འདི་ཁག་ཆེ་ཟེར་ཞུ་ནི་ལགས། རྒྱལ་ཁབ་ནང་ལུ་ཁྲིམས་དང་སྲིད་བྱུས་ལམ་ལུགས་མེདཔ་མེན་པས་ཟེར་ཞུ་ནི་ལགས། ཡོད་ཟེར་ཞུ་ནི་ཨིན་ལགས། དེ་འབདཝ་ད་ལུ་ང་བཅས་ར་ཕར་ས་གོ་ནང་ལུ་བསྟར་སྤྱོད་འབད་མ་ཚུགས་པར་དེ་ནང་ལུ་མཉམ་འབྲེལ་འབད་མ་ཚུགས་པར་ཏེ་ཨ་ནི་སྦེ་ལུས་སོ་ནུག་ཟེར་ཞུ་ནི་ལགས། ཏེ་དེ་འབདཝ་ལས་བརྟེན་ཏེ་གི་སྦེ་ང་ བཅས་ར་ནཱ་ལས་ཕར་ཁྲིམས་དང་སྲིད་བྱུས་ལམ་ལུགས་ཡོད་མི་འདི་ཚུ་ཏེ་ལེགས་ཤོམ་སྦེ་བསྟར་ཅིག་དགོས་ཏེ་དགོས་ཐོན་སོང་འགྱོ་ཅིག་དགོས་པ་ཅིན་ང་བཅས་ར་གི་བཟའ་འཐུང་རང་མགོ་རང་འདྲོངས་འདི་ཏེ་ད་འདི་གི་ཁ་ཐུག་ལུ་སྒྲུབ་མ་ཚུགས་ཏེ་རྩ་དང་ཀུ་ལས་ར་བཀོད་མི་སྲིད་འོང་ཟེར་ཞུ་ནི་ཨིན་ལགས། ལགས་སོ་ལགས། ད་ཏེ་ད་དྲི་བ་བཀོད་ཀྱི་ས་ནི་ཅིག་ག་ར་ས་ཁྱད་ཅིག་དེ་ཅིག་ར་མས། ད་ཨ་ནི་འབདཝ་ད་ལུ་ཏེ་ད་ང་གིས་དྲི་བ་ཞུ་རུང་ནཱ་ལས་ཕར་ཚུར་ལན་གནང་ནི་གི་གོ་སྐབས་མི་ཐོབ་ནི་མས། ཏེ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ད་དེ་བཟུམ་སྦེ་ར་ལགས་ད་རེས་ཨིནམ་བཟུམ་ཅིག་འབད་བ་ཅིན་ང་བཅས་ནཱ་མགར་ས་རྫོང་ཁག་ནང་ལས་ཏེ་མི་མང་རྩོད་འགྲན་གྱི་ལས་རིམ་འདི་ཏེ་ཕུལ་ག་ར་ཨིན་ཟེར་ཞུ་ནི། ཏེ་ང་བཅས་ད་ཅི་གོ་རིམ་དང་པ་འདི་ནང་ལས་ཨིནམ་བཟུམ་ཅིག་འབད་བ་ཅིན་ཁོང་ར་འདེམས་ངོ་གཉིས་ཀྱི་ཁ་ཐུག་ལས་སྐར་མ་5་གི་ཏེ་ཁས་བླངས་ཀྱི་གསལ་བཤད་འདི་གནང་། ཏེ་དེ་གི་ཤུལ་ལས་ཏེ་ཁོང་ར་གཉིས་ཀྱི་བར་ན་ལུ་སྐར་མ་6་6་གི་ཏེ་དྲི་ལན་གྱི་ལས་རིམ་འདི་ཕུལ། དེ་གི་ཤུལ་ལས་ང་བཅས་གོ་རིམ་གཉིས་པ་ནང་ལུ་ཏེ་ད་དོན་ཚན་གྱི་ཐོག་ལུ་ཏེ་གསལ་བཤད་གནང་ནི་དང་ཏེ་ང་ནཱ་ཏེ་གྲོས་འཛིན་པ་ང་ར་དང་གཅིག་ཁར་ལུ་ཏེ་དྲི་ལན་གྱི་ལས་རིམ་འདི་ཏེ་དེ་ཅིག་སྦེ་ཕུལ་ཚར་ཟེར་ཞུ་ནི་ལགས། ད་སྒྲིག་གཞི་དང་འཁྲིལ་ཏེ་གིས་སྦེ་འབདཝ་ད་ལུ་ང་བཅས་ར་ད་གོ་རིམ་གསུམ་པ་འདི་ཨིན་ཟེར་ཞུ་ནི། ཏེ་གོ་རིམ་གསུམ་པ་འདི་ཏེ་མཇུག་བསྡུ་གི་གསལ་བཤད་ཨིན་ཟེར་ཞུ་ནི་ལགས། ད་ཨ་ནི་མཇུག་བསྡུ་གི་གསལ་བཤད་འདི་ཏེ་ད་ཅི་གི་གྱལ་གྱི་གོ་རིམ་དང་འཁྲིལ་ཏེ་གིས་སྦེ་ཏེ་དང་པ་ར་ཏེ་འདེམས་ངོ་གསེར་གྱི་ཁ་ཐུག་ལས་ཏེ་ཁྱོད་ར་གི་ཏེ་ད་མཇུག་བསྡུ་གི་གསལ་བཤད་ཕུལ་ནི་གི་ཏེ་དུས་ཚོད་སྐར་མ་2་ཡོད་ལགས། འགོ་བཙུགས་བཀའ་དྲིན་བསྐྱང་གནང་། ལགས་སོ་ལགས། ད་མཇུག་ར་ཏེ་མགར་ས་རྫོང་ཁག་གི་མི་སེར་ཚུ་གིས་ང་ལུ་བློ་གཏད་དང་ཡིད་ཆེས་ཀྱི་ཐོག་ལས་སྦེ་ཏེ་རྒྱབ་སྐྱོར་གནང་སྟེ་འོང་པ་ཅིན་ཏེ་ང་རའི་ཁ་ཐུག་ལས་རྩ་ཁྲིམས་ཆེན་པོའི་གི་དགོངས་དོན་དང་འཁྲིལ་ཏེ་གིས་སྦེ་མི་དབང་མངའ་བདག་ཡབ་སྲས་ཚུ་གི་ཏེ་ཐུགས་ཀྱི་དགོངས་གཞི་སྒྲུབ་ནི་ལུ་ཏེ་གཙོ་བོ་བཏོན་ཏེ་གིས་སྦེ་རྩ་འགེངས་ཏེ་ཕྱག་ཞུ་འོང་ཟེར་ཞུ་ནི་སྦེ་ལགས། གཉིས་པ་ཏེ་ལྷ་ཡི་དཔག་བསམ་ལྗོན་ཤིང་གི་ལྷ་ཚུ་གིས་གང་ལ་གང་འདུལ་གྱི་རེ་བ་འདི་སྒྲུབ་ཚུགས་དོ་བཟུམ་སྦེ་ང་བཅས་མགར་ས་རྫོང་ཁག་རྒེད་འོག་བཞི་གི་མི་སེར་ཚུ་གི་ཐུགས་ཀྱི་ཚ་གྱང་རེ་བ་རེ་ཆེ་རེ་འདོད་ག་ཅི་ར་ཡོད་དེ་འབད་ས་ཅི་རུང་དེ་ཚུ་ང་གིས་མ་བཏུབ་བཏུབ་སྦེ་ཐ་དམ་ཚིག་དཔང་ལུ་བཙུགས་ཏེ་གིས་སྦེ་ལས་རྒྱུ་འབྲས་གཙོ་བོ་བཏོན་ཏེ་གིས་སྦེ་ཏེ་ཕྱག་ཞུ་ནི་ལུ་ཏེ་ཁས་བླངས་ཡོད་ཟེར་ཞུ་ནི་སྦེ་ལགས། ད་གསུམ་པ་ཟེརཝ་ད་ལུ་ང་བཅས་ར་ཏེ་ད་མ་པ་ཏེ་འཐུས་མི་འདི་ལུ་འདེམས་ངོ་འདི་ལུ་ཏེ་ལྕོགས་གྲུབ་ཉམས་མྱོང་ཡོན་ཏན་རིག་པ་ག་ཅི་ཁག་ཆེ་ལགས། ཏེ་དེ་ནང་དོན་གཉིས་ལས་ང་བཅས་རའི་གོང་མ་བཀུར་ལུགས་འོག་ལུ་སྐྱོང་ལུགས་ཟེར་ཡོད་ལགས། ང་བཅས་སྒྲིག་ལམ་ཆོས་གསུམ་ཏེ་རང་གི་གོངམ་འདི་ལུ་གུས་ཞབས་རང་གི་འོགམ་འདི་ལུ་སྐྱོང་ཐངས་འདི་ཁག་ཆེཝ་ལས་བརྟེན་ཏེ་སྦེ་ཏེ་མི་སྡེ་དེ་ནང་ལུ་ཏེ་ལྕོགས་གྲུབ་ཡོན་ཏན་ཡོད་པའི་ཁར་ལུ་རང་གི་གོངམ་དང་རང་གི་འོགམ་འདི་ལུ་ཐ་དམ་ཚིག་དང་ལས་རྒྱུ་འབྲས་གཙོ་བོ་བཏོན་ཏེ་གིས་སྦེ་ཏེ་ཕྱག་ཞུ་ནི་གནམ་མེད་ས་མེད་ཏེ་ཁག་ཆེཝ་སྦེ་མཇལ་ཡི། དེ་འབདཝ་ལས་བརྟེན་ཏེ་སྦེ་ང་རའི་ཁ་ཐུག་ལས་ཏེ་ནཱ་བུ་གིས་ཐུགས་གཏད་དེ་གིས་སྦེ་ཏེ་ང་ལུ་གོ་སྐབས་གནངམ་བཟུམ་འབད་བ་ཅིན་ང་གིས་ཨ་ནི་དེ་ཚུ་ག་ར་སེམས་ཁར་བཞག་སྟེ་གིས་སྦེ་ཏེ་ཐ་དམ་ཚིག་གཙོ་བོ་བཏོན་ཏེ་གིས་སྦེ་ཕྱག་ཞུ་ནི་གི་ཁས་བླངས་ཡོད་ཟེར་ཞུ་ནི་སྦེ་བཀའ་དྲིན་ཆེ་ལགས། ལགས་སོ་ལགས། ད་མ་པ་སྐར་ཆ་30་དེ་ཅིག་འདུག་ལགས། གསུང་ཚར་ག་ལགས། ཚར་ཡི་ལགས། ལགས་སོ་ལགས། བཀའ་དྲིན་ཆེ། ད་གསུང་ཚར་བ་ཅིན་ད་གྱལ་གྱི་གོ་རིམ་གཉིས་པ་ནང་ལུ་བཞུགས་མི་ཏེ་འདེམས་ངོ་ཏེ་རྡོ་རྗེ་མཁའ་འགྲོ་གི་ཁ་ཐུག་ལས་ཁྱོད་ར་གི་ད་མཇུག་བསྡུ་གི་གསལ་བཤད་ལགས་སྐར་མ་2་ཀྱི་གོ་སྐབས་འདི་ཕུལ་དོ་ཟེར་ཞུ་ནི་ལགས། ལགས། ད་ཅི་ང་བཅས་ར་འབྲུག་རྒྱལ་ཁབ་ཀྱི་མི་སེར་ཡོངས་ཀྱི་ཁ་ཐུག་ལས་ཏེ་རེ་བ་དང་རེ་ཆེ་ཅིག་སྦོམ་སྦེ་ར་འདུག་ཟེར་ཞུ་ནི་ཨིན་ལགས། ང་བཅས་ར་མགར་ས་རྫོང་ཁག་གི་འདེམས་ཁོངས་ནང་ལས་འདེམས་ངོ་འདི་ག་ར་བཙག་འཐུ་འདི་གྲུབ་སྟེ་གི་སྦེ་དེ་སྦེ་ཞུ་རུང་ག་ཤེད་དང་ཚེ་གཡང་གི་སྒོ་ལས་གཡང་ས་བོ་ས་མེད་པར་ཞུ་ཚུགས་པའི་གི་མི་ངོམ་ཅིག་དགོ་པའི་གི་རེ་བ་རེ་ཆེ་འདུག་ཟེར་ཞུ་ནི་ཨིན་ལགས། འདེམས་ངོ་རང་གི་ཁ་ཐུག་ལས་འབད་དེ་སྦེ་ཞུ་རུང་སྐྱེས་སྟོབས་ཀྱི་ཡོན་ཏན་དང་ཐོས་སྟོབས་ཀྱི་སྦྱང་བ་གིས་མི་ཆུང་། མནོ་བའི་གི་བསམ་པ་གིས་མི་ཞན་ཟེར་ཞུ་ནི་ཨིན་ལགས། རང་གི་མཁས་རིག་དང་ཉམས་མྱོང་ལྡན་པའི་སྒོ་ལས་ཉམ་ཆུང་གི་སྒོ་ལས་མི་སེར་གྱི་ཕྱག་དང་ཞབས་ཏོག་ང་བཅས་ར་འདེམས་ཁོངས་ཀྱི་དཀའ་ངལ་འདི་ཚུ་ག་ར་སེལ་བ་གིས་མ་ཚད་མི་སེར་གྱི་རེ་འདོད་སྒྲུབ། ངེ་ནང་མཉམ་རོགས་ཀྱིས་གསུང་མི་གི་ཁས་བླངས་གསལ་བསྒྲགས་འདི་ཚུ་ང་ར་གིས་ར་སྒྲུབ་ཚུགས་ཟེར་ཞུ་ནི་ཨིན་ལགས། ང་ར་གིས་འདི་སྒྲུབ་མ་ཚད། ཨ་ནི་འབད་ནི་འདི་གིས་ད་ད་རེས་ང་བཅས་ར་ཚོགས་རྒྱན་ལྷག་མི་གི་དུས་ཚོད་ང་གིས་མི་སེར་རེ་རེ་བཞིན་དུ་གི་སྒོ་ཕྱེ་སྟེ་གིས་ང་གིས་ཚོགས་རྒྱན་ཞུ་བ་ལྷོད་མ་ཚུགས་ཏེ་སྦེ་ཞུ་རུང་ང་བཅས་ར་མི་སེར་ཡོངས་ནཱ་བུ་མི་ངོམ་གཅིག་ལུ་ར་དཀའ་ངལ་ཐོན་འགྱོ་ཅིག་འབད་བ་ཅིན་ནཱ་བུ་གི་དཀའ་སྡུག་སེལ་བར་ང་ལྷོད་ར་ལྷོད་འོང་ཟེར་ཞུ་ནི་ཨིན་ལགས། ཧེ་མ་ཡང་ང་གིས་སྐྱེ་རྒ་ན་འཆི་འབྱུང་མི་གི་དུས་ཚོད་ལུ་ང་རའི་ཁ་ཐུག་ལས་སེམས་གསོ་གི་ཞབས་ཏོག་ང་རའི་དངུལ་ཁུག་ནང་ལས་ཕྱེ་སྟེ་གིས་སྦེ་ཕུལ་ཡི། ནཱ་ལས་ཕར་ར་འབད་དེ་སྦེ་ཞུ་རུང་བརྒྱ་ཆ་ལས་བརྒྱ་ཆ་ཡར་སེང་སྟེ་གིས་སྦེ་ཕུལ་ནི་ཨིན་ཟེར་ཞུ་ནི་ཨིན་ལགས། ང་བཅས་ར་མགར་ས་རྫོང་ཁག་གི་མི་སེར་ཡོངས་ཀྱིས་ད་ལྟོ་ཚུན་ཚོད་ཧ་ལས་ད་ལྟོ་ཚུན་ཚོད་ཡང་མ་བཟོད་ཟེར་ཞུ་ནི་ཨིན། ནཱ་ལས་ཕར་ར་འབད་དེ་སྦེ་ཞུ་རུང་མི་བཟོད་ཟེར་ཞུ་ནི་ཨིན་ལགས། རྟ་རྒྱབ་ད་ལུ་སྦྲུལ་ལྷབ་སྟེ་གིས་ཁུངས་མེད་ཟེར་ཞུ་ནི་ཨིན་ལགས། ང་བཅས་ར་མི་སེར་གྱི་རེ་བ་རེ་ཆེ་སྦོམ་སྦེ་ར་ཡོད་ཟེར་ཞུ་ནི་ཨིན་ལགས། ང་བཅས་ར་གསེར་གདོང་ཁར་བཞག་སྟེ་གིས་སྦེ་ར་ཟུར་ཁ་ལས་རྩ་དང་ཀུ་ལས་ར་འཚོལ་དགོཔ་མིན་ནུག་ཟེར། ང་བཅས་ཀྱིས་མ་ལྷོད་པའི་གི་ས་མེད། མ་ལྷོད་མ་མཐོང་མི་གི་ཆུ་མེད། མ་བརྒལ་བའི་གི་ཟམ་མེད། ངོ་མ་ཤེས་པའི་གི་མི་མེད་ཟེར་ཞུ་ནི་ཨིན་ལགས། དེ་འབད་ནི་འདི་གིས་ང་བཅས་ར་མི་སེར་ཡོངས་ཀྱི་ཁ་ཐུག་ལས་ཐུགས་གཏད་འོང་ཟེར་མནོ་བའི་གི་རེ་བ་རེ་ཆེ་ཡོད་ཟེར་ཞུ་ནི་ཨིན། མི་ལ་ལུ་ཅིག་གིས་རང་ཁེ་ཕན་ལུ་བལྟ་སྟེ་གིས་སྦེ་ཁེ་ཡོན་རང་ཐག་བློ་བལྟ་ཟེར་དོ་བཟུམ་སྦེ་མི་སེར་དང་མི་སེར་གྱི་གོ་ན་བརྡབ་གསིག་རྐྱབ། རྒེད་འོག་དང་རྒེད་འོག་གི་གོ་ན་བརྡབ་གསིག་རྐྱབ་སྟེ་གིས་སྦེ་དེ་སྦེ་མཛད་མི་འདུག་ཟེར་ཞུ་ནི་ཨིན་ལགས། རང་གི་ཁ་ཐུག་ལས་ཨིན་པ་ཅིན་ཁ་ཐུག་གི་མི་སེར་ཟེར་སོ་སོ་མེད། ཁ་མེད་ཀྱི་མི་སེར་ཟེར་སོ་སོ་མེད། ལ་ཡ་གི་མི་སེར་སོ་སོ་མེད། ལུང་ནག་གི་མི་སེར་སོ་སོ་མེད། ང་བཅས་ག་ར་མི་སེར་གཅིག་ཨིན་ཟེར་ཞུ་ནི་ལགས། འབྲུག་རྒྱལ་ཁབ་ཀྱི་མི་སེར་ཨིན། རྒྱལ་ཁབ་གཅིག་གི་འབངས་ཨིན་ཟེར་ཞུ་ནི་ཨིན་ལགས། དེ་འབད་ནི་འདི་གིས་ང་བཅས་ར་མི་སེར་ཡོངས་ཀྱི་ཁ་ཐུག་ལས་ཐུགས་གཏད་དེ་གིས་སྦེ་ཏེ་ང་ལུ་གོ་སྐབས་གནང་འགྱོ་ཅིག་འབད་བ་ཅིན་ནཱ་བུ་ཚུ་གི་བཀའ་གནང་རྒྱ་ལམ་དང་ང་གིས་ཕྱག་ཞུ་སྟེ་དུས་གཏན་འཇགས་སྦེ་ར་སྡོད་འོང་ཟེར་ཞུ་ནི་ཨིན་ལགས། དེ་འབད་ནི་འདི་གིས་མི་སེར་ཡོངས་ཀྱི་ཁ་ཐུག་ལས་ཐུགས་གཏད་འོང་གནང་འོང་མནོ་བའི་རེ་བ་དང་རེ་ཆེ་སྦོམ་སྦེ་ར་ཡོད་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ། ལགས་སོ་ལགས། ད་ང་བཅས་ཏེ་མོ་ཉེ་ཞ་ར་གི་ཁ་ཐུག་ལས་ཏེ་དུས་ཚོད་ཁར་གསུང་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ། ཏེ་ད་ད་རེས་ང་བཅས་ཏེ་ནཱ་མགར་ས་རྫོང་ཁག་གི་ནང་ལས་ཏེ་རྒྱལ་ཡོངས་ཚོགས་སྡེ་གི་ཏེ་ད་མི་མང་གི་རྩོད་འགྲན་གྱི་ལས་རིམ་འདི་ཏེ་ཁོང་ཏེ་འདེམས་ངོ་གཉིས་ཀྱི་བར་ན་ལུ་ཏེ་ཕུལ་མི་འདི་དེ་ཅིག་སྦེ་ཏེ་ནཱ་ལས་མར་ཕུལ་ཚརཝ་ཨིན་ཟེར་ཞུ་ནི། ཏེ་འདེམས་ངོ་གཉིས་ཀྱི་ཁ་ཐུག་ལས་འབད་དེ་འབད་ཟེར་ཞུ་རུང་ཏེ་དུས་ཚོད་བཏོན་ཏེ་གིས་སྦེ་ཏེ་ང་བཅས་ར་ད་མི་མང་ལུ་ཏེ་གདམ་ཁ་ཕུལ་གྱི་ཞུ་ཁར་ལུ་ཏེ་གདམ་ཁ་ཕུལ་ནི་རྐྱངམ་ཅིག་མེན་པར་ཞིན་ན་རང་གི་ཁ་ཐུག་ལས་ཁས་བླངས་རང་གི་ལྕོགས་གྲུབ་ཏེ་རང་གིས་འབད་ཚུགས་མ་ཚུགས་འདི་ཚུ་ཡང་ཏེ་གསལ་རི་རི་སྦེ་ཏེ་ད་རེས་ཏེ་ང་བཅས་ནཱ་མགར་ས་རྫོང་ཁག་ནང་ལུ་བཞུགས་མི་གི་ཏེ་ནཱ་བཞུགས་མི་རྐྱངམ་ཅིག་མེན་པར་ཞིནམ་ད་ལུ་མགར་ས་རྫོང་ཁག་གི་མི་སེར་ཏེ་ང་བཅས་ར་འབྲུག་རྒྱལ་ཁབ་ནང་ཐེམ་ཐད་ཁར་ལས་ཕར་བཞུགས་མི་དེ་བཟུམ་སྦེ་ཏེ་ཕྱི་རྒྱལ་ཁབ་ནང་ལས་ཕར་བཞུགས་མི་ག་ར་གི་དོན་ལས་ཏེ་གསལ་རི་རི་སྦེ་གསུང་ནི་གི་ཏེ་དུས་ཚོད་བཏོན་ཏེ་བྱོན་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི། དེ་བཟུམ་སྦེ་ཏེ་ནཱ་རྫོང་ཁག་གི་ཁ་ཐུག་ལས་ཏེ་རྫོང་ཁག་བཙག་འཐུ་འགོ་འདྲེན་གྱི་སྤྱི་ཁྱབ་ཏེ་རྫོང་བདག་དེ་དང་གཅིག་ཁར་ལུ་ཏེ་རྒྱལ་ཡོངས་ཀྱི་ལྟ་རྟོག་པ་དང་ཏེ་ངོས་ལེན་འགོ་དཔོན་དེ་ལས་བཙག་འཐུ་ཡིག་ཚང་དེ་ལས་ཏེ་ཁྲིམས་སྲུང་ཏེ་འགག་སྡེ་གི་ཏེ་འགོ་དཔོན་ཚུ་དང་ཏེ་དམངས་སློབ་འདི་ཚུ་དེ་དང་གཅིག་ཁར་ལུ་ཏེ་ནཱ་མགར་ས་གི་ཏེ་རྒེད་འོག་བཞི་གི་ཏེ་མི་སེར་འདི་ཚུ་གི་ཁ་ཐུག་ལས་འབད་དེ་འབད་ཟེར་ཞུ་རུང་དུས་ཚོད་བཏོན་ཏེ་གིས་སྦེ་ཏེ་ནཱ་བྱོན་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ད་ཏེ་ང་བཅས་ར་ཏེ་ད་རེས་ཀྱི་ཏེ་མི་མང་རྩོད་འགྲན་གྱི་ལས་རིམ་འདི་ཏེ་དེ་སྦེ་ཕུལ་ཚུགས་མི་འདི་ཏེ་ང་བཅས་ར་རྒྱལ་གཞུང་ཏེ་འཕྲུལ་རིག་ལས་སྡེ་གི་ཁ་ཐུག་ལས་ཏེ་བརྒྱུད་ལམ་གྱི་རྒྱབ་སྐྱོར་འདི་ཚུ་མ་ཏོག་ཏོ་སྦེ་ར་གནང་། དེ་བཟུམ་སྦེ་ང་བཅས་ར་འབྲུག་གློག་མེ་ལས་འཛིན་དེ་བཟུམ་སྦེ་རྫོང་ཁག་བཙག་འཐུ་གི་ཡིག་ཚང་དེ་ལས་ཁྲིམས་སྲུང་འགག་སྡེ་དེ་ལས་ནཱ་ང་བཅས་ར་བཞི་གཞུང་གི་ཏེ་སློབ་གྲྭ་གི་དབུ་འཛིན་དང་སློབ་དཔོན་དེ་ལས་སློབ་ཕྲུག་འདི་ཚུ་གི་ཁ་ཐུག་ལས་ཏེ་རྒྱབ་སྐྱོར་མ་ཏོག་ཏོ་སྦེ་གནངམ་འདི་གིས་གནངམ་ལས་བརྟེན་ཏེ་གིས་སྦེ་ཨིན་ཟེར་ཞུ་ནི་ལགས། ཏེ་ནངས་པ་ཨིནམ་བཟུམ་ཅིག་འབད་བ་ཅིན་ང་བཅས་ཏེ་མོང་སྒར་རྫོང་ཁག་གི་ཏེ་མི་མང་རྩོད་འགྲན་གྱི་ལས་རིམ་འདི་ཕུལ་འོང་། གནངས་ཚེ་ཨིནམ་བཟུམ་ཅིག་འབད་བ་ཅིན་ཏེ་དར་དཀར་ནང་ལས་སྦེ་ཕུལ་འོང་ཟེར་ཞུ་ནི་ལགས། ཏེ་ད་རེས་ཀྱི་ལས་རིམ་གཟིགས་གནང་མི་དང་སྙན་གསན་གནང་མི་ག་ར་ལུ་ཏེ་ག་ཅི་དེ་ཅིག་བཀའ་དྲིན་ཆེ་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། འབྲུག་རྒྱལ་ཁབ་ནང་ལུ་སྤྱིར་བཏང་ཀེན་སར་ཐོབ་མི་ལོ་ལྟར་བཞིན་དུ་ཉུང་མཐའ་མི་ངོམ་500་དེ་རེ་འོངམ་ཨིན། དེ་གི་ནང་དོན་ཉིད་ལས་སི་ཊོ་མག་ཀེན་སར་ཐོབ་མིའི་ཐོ་འདི་རྣམ་རྟོག་ལང་སི་སི་སྦེ་ར་ཡར་སེང་འགྱོ་སྟེ་འདུག། ཁོ་གི་མིང་ལྷམོ་བསྟན་འཛིན་ཟེར་སླབ་ཨིན། ཁོ་གི་མི་ཚེ་ནང་ཡང་སི་ཊོ་མག་ཀེན་སར་གྱི་དཀའ་སྡུག་མྱོང་ཡོད་མི་ཅིག་འབདཝ་ལས་ང་བཅས་རའི་འབྲུག་པའི་མི་ཚུ་ལུ་ཕནམ་ཅིག་ཡོད་ཟེར་གོ་བརྡ་སྤྲོད་ནིའི་དོན་ལུ་ལྷམོ་བསྟན་འཛིན་གྱི་ལོ་རྒྱུས་འདི་འགོ་བཙུགས་གེ། ད་ལོ་རྒྱུས་ཟེར་རུང་ང་ར་ཧེ་མ་ལས་ར་ཕོཝ་རྩ་འདྲིལ་རྐྱབ་སྦེ་ན་ནི་ཡོད་ནི་དེ་གིས་ཨེན་ཌོ་སི་ཀོ་པི་ཚར་གསུམ་དེ་ཅིག་རྐྱབ་ཅི། ཨིན་རུང་ཕོཝ་ན་ནི་སངས་མ་བཏུབ་པར་ང་ར་བློ་མ་བདེ་བར་2019་ལུ་ཨེན་ཌོ་སི་ཀོ་པི་ཚར་གཅིག་རྐྱབ་ད་ང་ལུ་སི་ཊོ་མག་ཀེན་སར་ཡོདཔ་སྦེ་ཐོན་སོ་ཡི། དེ་ལས་ང་གིས་ལྷམོ་བསྟན་འཛིན་ལུ་ལོ་རྒྱུས་འདི་ད་འགོ་མ་བཙུགསཔ་ཅིག་བཙུགས་ད་ཡི། ད་འབདན་མཇུག་བསྡུ་ནི་ཡོདཔ་ཅིག་ཟེར་སླབ་ད། དེ་ལས་དྲོཔ་ཅིག་འབདཝ་ད་ང་ལུ་སྨན་ཁང་ནང་ལས་ཀོལ་ཅིག་འོང་ཡི། དེ་ཡང་ཨེན་ཌོ་སི་ཀོ་པི་མཇུག་གི་རྐྱབ་ཚར་བའི་བདུན་ཕྲག་གཅིག་གི་རྒྱབ་ལས་ཨིན། ཕར་སོང་པའི་སྒང་ལས་ཌོག་ཊར་གྱིས་དོན་དག་འདི་ཟེར་ཅིག་ག་ནི་སླབ་ནི་མེད་པས། ཁྱོད་དེ་འཕྲོ་ལས་གཤག་བཅོས་འབད་དགོ་པས་ཟེར་སླབ་སྟེ། དེ་གི་ནངས་པ་ལས་ར་གཤག་བཅོས་འབད། གཤག་བཅོས་འབད་ཚར་ད་རྐྱངམ་ཅིག་འབདན་ང་ལུ་སི་ཊོ་མག་ཀེན་སར་འདུག་ཟེར་སླབ་སྟེ། དེ་གིས་འབདན་ཚར་གཅིག་ང་ར་རྣམ་རྟོག་ལང་ག་ཅི་འབད་ན་མ་ཤེས་ཐལ་སོ་ཡི། ཨིན་རུང་ཌོག་ཊར་གྱིས་ཁྱོད་ཁག་ཅིག་འདུག། སི་ཊེཇ་2་ནང་ད་བཟུང་ནི་དེ་གིས་ཁྱོད་ཀེ་མོ་ཐེ་ར་པི་རྐྱབ་མི་དགོ་པས་ཟེར་སླབ་སྟེ། དེ་སྒང་ལས་འབདན་ང་གནམ་མེད་ས་མེད་སེམས་དགའ་ཡི། དེ་ལས་འགོ་བཙུགས་ང་ར་སྨན་བཅོས་ཚུ་དུས་ཚོད་ཁར་ཀྲིག་ཀྲི་སྦེ་འབད་འབད། ད་རེས་ང་ར་དེ་སང་ས་སྦེ་སྡོད་ཚུགས་མི་འདི་མི་ང་ཡང་མི་དཀརཔོ་སྡོད་ནི་བསོད་ནམས་འདྲེ་གིས་རྫོགས་རུང་ཕུད་ཀྱིས་མ་རྫོགས་པས་ཟེར་མནོ་བཏངམ་མས། ཕོཝ་གི་ཀེན་སར་འདི་ཕྱིས་ཏེ་སྦེ་བདག་འཛིན་པ་ཅིན་ཤི་ནི་གི་ཉེན་ཁ་མངམ་ཡོད་ཟེར་ཞུ་ནི། ཏེ་ཕོཝ་གི་ཀེན་སར་འདི་ཧ་སག་བདག་འཛིན་པ་ཅིན་གཤག་བཅོས་རྐྱངམ་ཅིག་གིས་བཏུབ་པས། ཏེ་འདི་དང་གཅིག་ཁར་གཞན་སྨན་བཅོས་སྦོམ་ག་ཡང་འབད་མི་དགོ་པས། ཏེ་བརྒྱ་ཆ་ལས་བརྒྱ་ཆ་དྲག་ནི་གི་གོ་སྐབས་ཡོད་ཟེར་ཞུ་ནི་ལགས། གསོ་བའི་ལྷན་ཁག་གིས་ཕོཝ་གི་ཀེན་སར་འདི་མར་ཕབ་རྐྱབ་ནི་གི་དོན་ལུ་ལས་རིམ་ཛ་སག་ཅིག་ར་བཟོ་བཞག་ནུག་ཟེར་ཞུ་ནི། ཕེ་ལེག་ཤིཔ་པོ་རོ་གརམ་ནང་ལུ་ཕོཝ་གི་ཀེན་སར་འདི་མར་ཕབ་འབད་ནི་གི་དོན་ལུ་ཕོཝ་ནང་ལས་པའིཔ་བཙུགས་ཏེ་སྦེ་ཞིབ་དཔྱད་འབད་ནི་གི་ཨེན་ཌོ་སི་ཀོ་པི་ཟེར་ཞུ་ཡི་ལགས། ཨ་ནི་འདི་ ལོ་ན་ཏེ་40ལས་ཡར་སོང་75ཚུན་ཚོད་ལུ་ཕོཝ་ནང་ལུ་སྟབས་མ་བདེཝ་ག་ཡང་མེད་དེ་འབད་རུང་ཞིབ་དཔྱད་འབད་ནི་གི་གོ་སྐབས་ཅིག་བཀོད་གནང་ཡི་ཟེར་ཞུ་ནི་ལགས། དེ་མ་ཚད་ཏེ་ལོ་18ལས་ཡར་ད་ལོ་75ཚུན་ཚོད་ནང་ལུ་ཆབ་གསང་རྒྱས་པའི་ནང་ལས་བདག་འཛིན་ནི་གི་དོན་ལུ་འབུབ་འདི་H.pylori གི་དོན་ལུ་ལས་རིམ་ཅིག་བཟོ་སྟེ་ཡོད་ཟེར་ཞུ་ནི། ཏེ་ལས་རིམ་འདི་ནང་ལུ་བཅའ་མར་གཏོགས་གནང་ནི་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ད་ང་ར་གི་རེ་བ་ལས་འབདན་ང་བཅས་འབྲུག་མི་ཚུ་སི་ཊོ་མག་ཀེན་སར་ཡོདཔ་མེདཔ་ཁྲིག་ཁྲི་སྦེ་ར་བརྟག་དཔྱད་འབད་དེ་ཡོད་པ་ཅིན་བཅོ་ཐབས་མེདཔ་མ་ཐལཝ་ཅིག་ལས་ར་སྨན་བཅོས་འབད་དེ་བློ་ཕམ་སྡོད་ནི་མེདཔ་ཅིག་ཡོད་པ་ཅིན་ང་ར་སེམས་དགའ་ནི་མས། ང་བཅས་བྷུ་ཊཱན་ཀེན་སར་སོ་སའི་ཊི་གིས་མི་མང་ལུ་ཀེན་སར་དང་འབྲེལ་བའི་གོ་བརྡ་སྤྲོད་ནིའི་འགན་ཁུར་འདི་སྒྲིང་སྒྲི་སྦེ་འབག་སྟེ་ཡོད། སྤུངས་ཐང་བདེ་བ་ཆེན་པོའི་གི་ཕོ་བྲང་འདི་མཐུ་ཆེན་ཆོས་ཀྱི་རྒྱལ་པོ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་སྤྱི་ལོ་1638ལུ་ཕོ་ཆུ་གཡས་སྐོར་རྐྱབ་ས་དང་མོ་ཆུ་གཡོན་སྐོར་རྐྱབ་ས་གི་སྦུག་ལུ་རི་གླངམོ་ཆེ་འདྲ་བའི་གི་ལྷ་པ་གུ་ལུ་ག་ནི་བ་ཡ་མཚན་ཆེ་ཏོག་ཏོ་སྦེ་བཞེངས་གནང་སྟེ་ཡོདཔ་མ་ཚད་རྒྱལ་ཁབ་ནང་ལུ་རྫོང་གཞིས་ཚུ་གི་གྲས་ལས་རྫོང་གཞིས་རྙིང་ཤོས་གཉིས་པམ་ཅིག་ཨིན། རྫོང་གཞིས་འདི་ཡང་སྤྱི་ལོ་1637ལས་1917ཚུན་འབྲུག་གི་རྒྱལ་ས་ལྟེ་བ་ཅིག་སྦེ་ལག་ལེན་འཐབ་སྟེ་སྦེ་ཡོདཔ་ད་རྒྱལ་ཡོངས་ཚོགས་འདུ་ཆེན་པོ་འགོ་དང་པ་དེ་རྫོང་གཞིས་འདི་ནང་ལུ་ཚོགས་གནང་ནུག། རྫོང་གཞིས་འདི་གི་ཕྱིའི་བཟོ་བཀོད་ཚུ་ཆུ་རུད་དང་མེ་རྐྱེན་ཚུ་ལས་བརྟེན་ཏེ་གིས་སྦེ་གནོད་པ་བྱུང་སྟེ་སྦེ་ཡོདཔ་ཨིན་རུང་ནང་གི་ནང་རྟེན་ཚུ་ལུ་གནོད་པ་ག་ནི་ཡང་མ་བྱུང་པར་ཡོདཔ་མ་ཚད་ཤུལ་ལས་རྫོང་འདི་ཡང་ཡོངས་སུ་རྫོགས་སྦེ་ཉམས་གསོ་ཞུ་སྟེ་ཡོདཔ་ལས་ད་རེས་ནངས་པ་རྫོང་གཞིས་འདི་ཕྱི་ནང་གཉིས་ཀྱི་བཟོ་བཀོད་འདི་ཚུ་རང་ལུགས་འབྲུག་པའི་བཟོ་བཀོད་ཚུ་མ་ཉམས་པར་ག་ནི་བ་ཡ་མཚན་ཆེ་ཏོག་ཏོ་དང་མཛེས་ཆ་དང་ལྡན་པའི་གྲྭ་ས་འཕགས་པའི་དགེ་འདུན་པའི་གི་གནམ་དགུན་གྱི་བཞུགས་གནས་གཙོ་བོ་ཅིག་དང་སྤུ་ན་ཁ་རྫོང་ཁག་བདག་སྐྱོང་དང་རྒེད་འོག་11གི་ལྟེ་བ་ཅིག་སྦེ་ལག་ལེན་འཐབ་དོ་ཡོདཔ་ཨིན། སྐུ་གཟུགས་བཟང་པོ། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་རིན་འཛོམས་ཀྱིས་ཆུ་ཚོད་7གྱི་གནས་ཚུལ་བཅུད་དོན་འདི་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། ལྷན་རྒྱས་གཞུང་ཚོགས་ཀྱི་གསལ་བསྒྲགས་དང་འཁྲིལཝ་ད་ས་མཚམས་ཀྱི་ཁྲོམ་ཚུ་ནང་དུས་ཡུན་ཆུ་ཚོད་24གི་རིང་འོག་མི་ལྟ་བཤལཔ་ཚུ་གིས་ཡུན་བརྟན་གོང་འཕེལ་གྱི་དུས་སྤྲོད་མ་དགོ་པས་ཨིན་མས། སློབ་རིམ་12པའི་ཆོས་རྒྱུགས་ནང་ལས་མཐར་འཁྱོལ་མི་ཚན་རིག་གི་སློབ་ཕྲུག་ཚུ་སློབ་གཉེར་གྲོགས་རམ་གདམ་ཁ་རྐྱབ་ནི་གི་བྱ་རིམ་ལུ་བལྟ་སྟེ་སེམས་མ་དགའ་བར་འདུག། ཟླཝ་དག་པ་ཅིག་ནང་འབྲུག་ལས་བང་ལ་དེཤ་ལུ་གློག་མེ་ཕྱིར་ཚོང་འཐབ་ནི་ཨིན་མས། ད་གནས་ཚུལ་ཁ་གསལ། ལྷན་རྒྱས་གཞུང་ཚོགས་ཀྱི་དྲུང་ཆེན་ཡིག་ཚང་གིས་གསལ་བསྒྲགས་ཅིག་བཏང་མི་དང་འཁྲིལཝ་ད་ཏེ་ས་མཚམས་ཀྱི་ཁྲོམ་བསམ་རྩེ་དང་ཕུན་ཚོགས་གླིང་དགེ་ལེགས་ཕུག་དང་བསམ་གྲུབ་ལྗོངས་མཁར་ཚུ་ནང་དུས་ཡུན་ཆུ་ཚོད་24གི་རིང་འོག་མི་ལྟ་བཤལཔ་ཚུ་གིས་ཡུན་བརྟན་གོང་འཕེལ་གྱི་འཐུས་འདི་སྤྲོད་མ་དགོ་པས་ཨིན་མས། ཏེ་འཐུས་ཡངས་ཆག་འདི་ཡང་ཤུལ་མའི་ཟླཝ་གི་སྤྱི་ཚེས་14ལས་འགོ་བཙུགས་ཏེ་ལོ་གཅིག་གི་རིང་ལག་ལེན་འཐབ་ནི་ཨིན་མས། གསལ་བསྒྲགས་འདི་ནང་ལྟ་བཤལཔ་ཚུ་ས་མཚམས་ཁྲོམ་ཁ་ལས་མཚམས་བཀལ་ཏེ་ཡོད་པའི་ས་གོ་བརྒལ་ཏེ་མ་འོང་པ་ཅིན་འཐུས་ཡངས་ཆག་ཐོབ་པས་ཨིན་མས། ཏེ་བསམ་རྩེ་ལུ་ས་མཚམས་བཀལ་ཏེ་ཡོད་པའི་ས་གོ་འདི་ཡོངས་གྲགས་ལུ་གུ་རུང་བསྟི་ཟེར་སླབ་ས་ཚུན་ཚོད་དང་ཕུན་ཚོགས་གླིང་ལུ་འབད་བ་ཅིན་རིན་ཆེན་སྡིངས་སྒེག་སྲུང་ཚུན་ཚོད་ཨིན་མས། དེ་ལས་དགེ་ལེགས་ཕུག་ལུ་ལྟ་བཤལཔ་ཚུ་འཐུས་མ་སྤྲོད་པར་ཨའི་པོ་ལི་ཟམ་ཚུན་ཚོད་འགྱོ་ཆོག་ནི་ཨིནམ་ད་བསམ་གྲུབ་ལྗོངས་མཁར་ལུ་འབད་བ་ཅིན་ས་མཚམས་བཀལ་ཏེ་ཡོད་པའི་ས་གོ་འདི་སྤུན་ཆ་ནང་ལུ་ཨིན་མས། ཏེ་མཚམས་བཀལ་ཏེ་ཡོད་པའི་ས་གོ་བརྒལ་འོང་དགོ་པ་ཅིན་ཡུན་བརྟན་གོང་འཕེལ་གྱི་འཐུས་སྤྲོད་དགོ་ནི་ཨིན་མས། དེ་དང་གཅིག་ཁར་གསལ་བསྒྲགས་འདི་ནང་ཤུལ་མའི་ཟླཝ་གི་སྤྱི་ཚེས་14ལས་ཕུན་ཚོགས་གླིང་ལུ་རྐང་འགྲུལཔ་ཐོན་འཛུལ་འབད་སའི་ས་གོ་ནང་ཕར་ཚུར་འགྱོ་མི་ཚུ་གིས་ཏི་རུ་10རེ་སྤྲོད་དགོ་མི་འདི་ཕུན་ཚོགས་གླིང་ཁ་ཐུག་འཛུལ་མི་ཚུ་ལུ་རྐྱངམ་ཅིག་ཕོགཔ་སྦེ་ཨིན་མས། ཏེ་ཕུན་ཚོགས་གླིང་ལས་ཕྱི་ཁར་ཐོན་འགྱོཝ་ད་འཐུས་འདི་སྤྲོད་མི་དགོ་ནི་ཨིན་མས། དེ་སྦེ་བཟོ་མི་འདི་ཡང་ཁ་ཙ་ཁ་ཉིནམ་གཞུང་གིས་ས་མཚམས་སྒེག་སྲུང་ཚུ་ཉིན་ནུབ་མེད་པར་སྒོ་ཕྱེ་བཞག་ནི་སྦེ་ཐག་བཅད་པའི་ཤུལ་ལུ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཤེས་རབ་རྡོ་རྗེ་གིས་སྙན་ཞུ་འབདཝ་ཨིན། རྒྱལ་སྤྱིའི་ཆ་སྙོམས་མེད་པའི་ཉིནམ་དང་པ་འདི་བརྩི་སྲུང་འབད་ནིའི་དོན་ལས་ཏེ་ད་རེས་ཐིམ་ཕུག་ལུ་ཕྱག་རྟགས་ཀྱི་ལས་རིམ་ཅིག་འགོ་འདྲེན་འཐབ་ཅི། ཏེ་ན་ཧིང་འཛམ་གླིང་སྤྱི་ཚོགས་ཀྱི་རྒྱལ་ཡོངས་ཁྱབ་ཞལ་འཛོམས་ཀྱིས་སྤྱི་ཟླ་3པའི་སྤྱི་ཚེས་30འདི་ཆ་སྙོམས་མེད་པའི་ཉིནམ་སྦེ་གསལ་བསྒྲགས་འབད་ནུག། ཏེ་ཕྱག་རྟགས་ཀྱི་ལས་རིམ་འདི་ནང་ལས་སྡེ་ཁག་གི་འཐུས་མི་ཚུ་བརྩིས་ཏེ་བདེ་སྲུངཔ་200ལྷགཔ་ཅིག་གིས་གྲལ་ཁར་གཏོགས་ཡོདཔ་ཨིན། འཛམ་གླིང་སྤྱི་ཚོགས་ཀྱིས་ཆ་སྙོམས་མར་ཕབ་འབད་ནི་དང་ཡུན་བརྟན་སྦེ་འཛིན་སྐྱོང་འཐབ་ནི་གི་སྐོར་ལས་གོ་བརྡ་སྤེལ་ཐབས་ལུ་སྤྱི་ཟླ་3པའི་སྤྱི་ཚེས་30འདི་ཆ་སྙོམས་མེད་པའི་ཉིནམ་སྦེ་གསལ་བསྒྲགས་འབད་ནུག། ཏེ་ཕྱགས་དར་གྱི་ལས་རིམ་འདི་ཡང་ལུང་འདྲེན་ཟམ་པ་དང་བྱ་འཁོར་སོ་ནམ་ཁྲོམ་ཚོགས་དེ་ལས་མུ་ཏིག་ཐང་དང་ལྕང་ཟམ་ཏོག་གི་ས་གནས་ཚུ་ནང་འགོ་འདྲེན་འཐབ་ཡོདཔ་ཨིན། རྒྱལ་སྤྱི་གི་འདི་ཏེ་ད་རིས་དུས་ཚོད་འདི་ད་རིས་བཟུམ་ཅིག་ཨིན་པས་ཟེར། དེ་འབདཝ་ད་ལུ་ང་བཅས་ཀྱི་ནང་ལུ་འདི་ཏེ་ཨ་ནི་ཛི་རོ་ཝེསཊ་ཟེར་མི་གི་ཉིནམ་འདི་འབད་རུང་འདྲ་ཛི་རོ་ཝེསཊ་ཟེར་བའི་གི་དུས་ཚོད་འདི་ཏེ་གནམ་ལོ་2019ལས་ར་ཏེ་ང་བཅས་ར་མི་དབང་རྒྱལ་བཙུན་མཆོག་གིས་སྦེ་འབད་ཞིནམ་ལས་ཏེ་འདི་གི་འགོ་བཙུགས་འདི་གིས་སྦེ་འབད་ཞིནམ་ལས་ང་བཅས་ནཱ་འདི་ཟླ་རིམ་བཞིན་དུ་ཏེ་ཟླཝ་ཧབ་ཏ་དང་པའི་གི་ཏེ་ནང་ལུ་ཏེ་ང་བཅས་ཀྱིས་འགོ་འདྲེན་འཐབ་སྟེ་སྦེ་ཡོད་ཟེར། ཕྱགས་སྙིགས་མེད་པའི་ཉིནམ་བརྩི་སྲུང་འབད་དགོ་མི་འདི་ཡང་ཡུན་བརྟན་གོང་འཕེལ་དམིགས་ཡུལ་གྱི་གྲོས་གཞི་2030དང་འཁྲིལ་ཏེ་ཨིན་མས། ད་རེས་ཨིན་ཊར་ནེ་ཤ་ནཱལ་ཌེ་ཕོགཔ་མས་ལགས། ཀི་ལི་ནིང་གི་ཨ་ནི་འབདཝ་ད་པ་ལཱས་ཏེ་ད་ང་བཅས་ནཱ་ཛི་རོ་ཝེསཊ་ལགས། ཨ་ནི་འབད་བའི་འདི་གིས་འདི་ཐོག་ཁར་ལུ་ང་བཅས་ཀི་ལི་ནིང་ཐིམ་ཕུག་གི་ཁྲོམ་ཀི་ལིན་འབད་ནི་པ་ལཱས་འདི་ཐོག་ཁར་ལུ་ང་བཅས་ཀྱིས་ཨེ་ཝེར་ནེསི་ཀི་རི་ཨེཊ་འབད་ནི་སྦེ་ཨིན་ལགས། ཨ་ནི་ང་བཅས་ད་མི་སེར་ཚུ་ལུ་ལགས། ད་ང་བཅས་ཀྱིས་ཀི་ལིན་འབད་རང་ས་གི་ཕྱགས་སྙིགས་འདི་རང་ས་གིས་ར་བདག་འཛིན་འབད་དགོ་པས་ལགས། ལས་རིམ་འདི་ནང་འབྲུག་ཉེན་འགྲུལ་སྡེ་ཚོགས་དང་འབྲུག་གླ་འཁོར་ཚོགས་པ་ཐིམ་ཕུག་ཁྲོམ་སྡེ་དང་མཐའ་འཁོར་གནས་སྟངས་ལྷན་ཚོགས་ས་གཞི་བསྒྱུར་བཅོས་ལས་ཁུངས་དེ་བཟུམ་སྦེ་ལྟ་བཤལ་ལས་ཁུངས་དང་འབྲུག་གི་ལམ་སྟོན་ཚོགས་པའི་འཐུས་མི་ཚུ་གིས་ཡང་གྲལ་ཁར་གཏོགས་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལས་ཚེ་རིང་བདེ་སྐྱིད་ཀྱི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། ན་ཧིང་སློབ་རིམ་12པའི་ཆོས་རྒྱུགས་ནང་ལས་མཐར་འཁྱོལ་ཏེ་དུས་ཅི་སློབ་གཉེར་གྲོགས་རམ་གྱི་དོན་ལུ་ཞུ་ཡིག་བཙུགས་ཡོད་མི་གི་ཏེ་ཚན་རིག་གི་སློབ་ཕྲུག་ཚུ་སློབ་གཉེར་གྲོགས་རམ་གདམ་ཁ་རྐྱབ་ནི་གི་བྱ་རིམ་ལུ་བལྟ་སྟེ་སེམས་མ་དགའ་བར་འདུག། ཏེ་སློབ་ཕྲུག་ཚུ་གིས་ཆོས་རྒྱུགས་ནང་ལས་ཉུང་ཤོས་སྐུགས་ཚད་81%ཐོབ་ཡོདཔ་མ་ཚད་སློབ་གཉེར་གྲོགས་རམ་གྱི་དོན་ལུ་ཏེ་དྲི་བ་དྲིས་ལན་དང་ལག་ཁྱེར་མ་འདྲཝ་ཚུ་གུ་གཞི་བཞག་སྟེ་དབྱེ་ཞིབ་འབད་དོ་ཡོདཔ་ཨིན་མས། ཏེ་སློབ་ཕྲུག་དག་པ་ཅིག་གིས་སླབ་མི་ནང་སློབ་གཉེར་གྲོགས་རམ་འདི་ཧེ་མ་བཟུམ་སྦེ་སྐུགས་ཚད་ཀྱི་རིམ་པ་དང་འཁྲིལ་མི་བྱིན་དོ་ཡོདཔ་ལས་གདམ་ཁ་རྐྱབ་ནི་གི་བྱ་རིམ་འདི་དྲང་བདེན་མིན་ནུག་ཟེར་ཨིན་མས། ད་རུང་ཁོང་ཆ་ཁྱབ་ཀྱིས་སླབ་མི་ནང་ཏེ་བྱ་རིམ་གསརཔ་འདི་ཧང་སྟོང་མ་གསལ་བསྒྲགས་འབད་ཟེར་བཤད་ཅི། ཏེ་དུས་ཅི་མཐོ་རིམ་ཤེས་ཡོན་སྦྱང་ནི་སློབ་གཉེར་གྲོགས་རམ་གྱི་དོན་ལུ་སློབ་ཕྲུག་126གིས་ཞུ་ཡིག་ཚུ་བཙུགས་ནུག། མཐོ་རིམ་ཤེས་ཚད་སྦྱང་ནི་སློབ་གཉེར་གྲོགས་རམ་ཐོབ་ནི་གི་དོན་ལུ་སློབ་ཕྲུག་ཚུ་གིས་སློབ་རིམ་12པའི་ཆོས་རྒྱུགས་ནང་ལས་ཨིང་ལིཤ་དང་གཞན་མི་ཆོས་ཚན་དྲག་ཤོས་གསུམ་ནང་ཉུང་ཤོས་སྐུགས་ཚད་81%ཐོབ་དགོཔ་ཨིན་མས། ཧེ་མ་འབད་བ་ཅིན་སློབ་གཉེར་གྲོགས་རམ་ཚུ་སྐུགས་ཚད་ཀྱི་རིམ་པ་དང་འཁྲིལ་བྱིན་དོ་ཡོད་རུང་དུས་ཅི་ཞི་གཡོག་ལེགས་བསྒྱུར་དང་འཁྲིལ་སློབ་ཕྲུག་ཚུ་དྲི་བ་དྲིས་ལན་འབད་དགོཔ་མ་ཚད་ཤེས་ཡོན་དང་ལས་རིམ་ཁག་མ་འདྲཝ་ཚུ་གི་ལག་ཁྱེར་ཚུ་ཡང་སྟོན་དགོཔ་ཨིན་མས། ཡུ་ཇི་སི་ཀོ་ལར་ཤིཔ་སེ་ལེཀཊ་འབད་མི་གི་མེ་རིཊ་རེང་ཀིང་སྦེ་བེསཌ་ཨོན་མེ་རིཊ་རེང་ཀིང་སྦེ་སེ་ལེཀཊ་འབད་མི་འདི་ཏེ་ད་འདི་མ་པ་ལོ་ངོ་བཅུ་ཕྲག་གཉིས་དང་ཅིག་ལྷག་ཙམ་ཅིག་ཡར་སོང་ནུག། ཏེ་འདི་བསྒྱུར་བཅོས་འབད་དགོཔ་འདི་གནམ་མེད་ས་མེད་ཡིད་འགུལ་ལྡན་ནི་ཅིག་ཨིན་པས་ཟེར་ཏེ་ཁོང་གིས་དེ་སྦེ་ད་དེ་སྦེ་ཕུལ་བཞིན་དུ་ལགས། ཏེ་ཁོང་གི་ཁ་ཐུག་ལས་ཏེ་ཆ་འཇོག་ཡང་གྲུབ་གནང་ཡི་ཟེར་ཞུ་ནི་ལགས། འདི་ལམ་ལུགས་འདི་རུང་རྒྱལ་སྤྱི་འཛམ་གླིང་རྒྱལ་ཁབ་ག་ཏེ་ལུ་ཡང་ཏེ་གཞུང་གི་ཐོག་ལས་སྦེ་སློབ་གཉེར་གྲོགས་རམ་གྱི་ཐོག་ལས་སྦེ་ཏེ་ཆོས་ལྟ་དགོཔ་འདྲཝ་ཅིག་འབད་བ་ཅིན་ཨིན་ཅི་མིན་ཅི་ཨེ་ཀ་ཌེ་མིག་ཊི་ཡར་ཝན་ནང་འཛུལ་དགོ་པས་ཟེར་ཞུ་ནི་ལགས། ད་ཨེ་ཀ་ཌེ་མིག་ཊི་ཡར་ཝན་འདི་81% and above ཨིན་པས་ཟེར་ཞུ་ནི་ལགས། དུས་ཅི་ཚན་རིག་ཆོས་ཚན་གྱི་དོན་ལུ་སློབ་གཉེར་གྲོགས་རམ་བསྡོམས་111གསལ་བསྒྲགས་འབད་ནུག། ཏེ་ད་རེས་གདམ་ཁ་རྐྱབ་ནི་དང་གྲུབ་འབྲས་གསལ་བསྒྲགས་འབད་ནི་ཚུ་ཧ་ལམ་མཇུག་བསྡུ་སྟེ་ཡོདཔ་ལས་སློབ་ཕྲུག་དག་པ་ཅིག་གདམ་ཁ་རྐྱབ་ནིའི་བྱ་རིམ་ལུ་ད་སེམས་མ་དགའ་བར་འདུག། ཧེ་གི་རྒྱུ་རྩིས་ཚབ་འདི་སྤྱིར་བཏང་གི་ལེགས་ཤོམ་སྦེ་མཇལ་རུང་ཨ་ལུ་མང་ཤོས་ཅིག་ལུ་ར་ཁྱེད་ཀྱིས་མ་བཏུབ་སྦེ་མཇལ་ཡི་ཟེར་ཞུ་ནི་ཨིན་ལགས། དེ་ཡང་རྫོང་ཁ་དང་ཨིང་སྐད་ལེགས་ཤོམ་སླབ་ཞིནམ་ད་མི་འདི་ལུ་ཡོན་ཏན་དང་ལྕོགས་གྲུབ་བརྩོན་ཤུགས་དང་ཉམས་མྱོང་སྦོམ་མེད་ཟེར་བའི་གི་ད་དེ་མེན་པས་ཟེར་ཞུ་ནི་ཨིན་ལགས། དེ་འབད་ཞིནམ་ད་ལུ་ད་ལྟོ་བཙག་འཐུ་གྲུབ་པའི་མི་གི་ཨ་ལུ་ཚུ་ཡོན་ཏན་དང་ལྕོགས་གྲུབ་མེད་ཟེར་བའི་གི་བསམ་འཆར་སྐྱེཝ་མེན་ལགས། དེ་འབདཝ་ད་ལུ་རྒྱལ་ཁབ་ལུ་ཕན་དགོ་པ་ཅིན་ཨ་ལུ་དྲག་ཤོས་དྲག་ཤོས་དགོཔ་སྦེ་མཇལ་ཡི་ཟེར་ཞུ་ནི་ཨིན། དེ་འབདཝ་ད་དེ་འབདཝ་ལས་ཨ་ལུ་ལྕོགས་གྲུབ་དང་ཉམས་མྱོང་སྦོམ་མེད་མི་ཚུ་ཕྱི་ཁར་འཐོན་མ་བཏང་ག་ཟེར་བའི་གི་ཚ་གྱང་ཨིན་ཟེར་ཞུ་ནི་ཨིན་ལགས། ཨི་ཁ་ཐ་ཚུ་ལས་ཨ་ནི་སྦོམ་སྦེ་སློབ་ཕྲུག་ཅིག་འབད་ནི་དེ་གིས་ཕར་གྱི་མི་ཚུ་གིས་ང་བཅས་ཚུ་དཔེ་ཆ་ར་ལེགས་ཤོམ་ལྟ་བ་ཅིན་དྲག་ཤོས་དང་དྲུང་འཚོ་ཨིན་ཇི་ནར་དེ་ཚུ་ཐོབ་ཟེར་ག་ར་གིས་ཨ་ནི་སྦེ་མནོ་དེས་ལགས། དེ་ལས་ཕར་ལག་ཁྱེར་དང་ཨ་ནི་སྤྱང་པོ་ག་ཏེ་སྤྱང་པོ་སྟོན་ནི་དེ་ང་བཅས་དཔེ་ཆ་ལུ་ཨ་ནི་རྩིས་སྤྲོད་བཀོད་པས་ཟེར་ཨ་ནི་མ་འབད་བར་དེས་ལགས། ད་རེས་འབདཝ་ད་ལུ་ང་བཅས་ལཱ་དེམ་ཅིག་བསགས་ཡི། དཔེ་ཆ་ལྟ་ནི་གི་དོན་ལུ་ད་ག་ཏེ་མ་ཐོབ་ད་ཨ་ཙི་ཙི་སེམས་འདི་མི་དགའ་བས་ལགས། The HIDUC claim that they have briefed us about the ནཱ་ལེནྡྲ་ཚད་རིམ་ཤེས་ཡོན་ལས་ཁུངས་ཀྱིས་འབད་བ་ཅིན་ཟླཝ་གཉིས་ཀྱི་ཧེ་མ་ལས་ང་བཅས་ལུ་སླབ་ཅི་ཟེར་མི་འདི་གྱོད་འདྲ་སི་སི་ཅིག་ཨིན་མས། དུས་ཡུན་དེམ་ཅིག་ནང་ལག་ཁྱེར་ཚུ་ག་དེ་སྦེ་ཐོབ་ཚུགས་ནི། ལག་ཁྱེར་ཚུ་ཐོབ་ནིའི་དོན་ལུ་དང་པ་ར་ལས་རིམ་ཚུ་ནང་གྲལ་ཁར་གཏོགས་དགོ་པས། དེ་ལས་སློབ་གཉེར་གྲོགས་རམ་ཚུ་དེ་བཟུམ་མའི་གནད་དོན་དང་གཅིག་ཁར་འབྲེལ་བ་ཡོདཔ་སྦེ་བཟོ་མི་འདི་འབྱུང་ཁུངས་མེདཔ་བཟུམ་ཅིག་ཨིན་མས། ང་བཅས་ཀྱིས་ལས་རིམ་གཞན་ཚུ་བཀོ་བཞག་སྟེ་དཔེ་ཆ་རྩ་འགེངས་ཏེ་ལྟ་བའི་མཐའ་མ་མཇུག་ལུ་དེ་བཟུམ་མའི་གྲུབ་འབྲས་ཐོནམ་ད་སེམས་ཤིཝ་མས། Other activities just to get such an end result, which is very disappointing. ཨིན་རུང་ཧེ་མ་ནཱ་ལེནྡྲ་ཆེ་རིམ་ཤེས་ཡོན་ལས་ཁུངས་ཟེར་སླབ་མི་སློབ་གཉེར་གྲོགས་རམ་སྡེ་ཚན་གྱིས་བཀོད་མི་ནང་གདམ་ཁ་བྱ་རིམ་ནང་དྲི་བ་དྲིས་ལན་དང་ལག་ཁྱེར་ཚུ་ཚུདཔ་མ་ཚད་ལག་ཁྱེར་གྱི་དབྱེ་ཁག་དང་དེ་ཚུ་རེ་རེ་བཞིན་དུ་དབྱེ་ཞིབ་འབད་དེ་སྐུ་ཚུ་བྱིན་དོ་ཟེར་བཤད་ཅི། ད་ང་བཅས་ཀྱིས་ནཱ་བཙག་འཐུ་འབད་བའི་གི་ནམ་དུས་ནང་ལུ་ད་ང་བཅས་ཀྱིས་ཤུགས་འདི་ཨེ་ཀ་ཌེ་མིཀ་ལུ་ཕོ་ཀཱས་འབད་དོ་ཟེར་ཞུ་ནི་ལགས། དེ་སྦེ་ཨེ་ཀ་ཌེ་མིཀ་ལུ་ཕོ་ཀཱས་འབད་དོ་ཟེར་ཞུ་དགོ་མི་འདི་ག་དེ་སྨོ་ཟེར་བ་ཅིན་དང་པ་ཅིག་ལུ་ང་བཅས་ཤོརཊ་ལིསཊིང་ནང་ཡང་ཨེ་ཀ་ཌེ་མིཀ་ཚར་གཅིག་ཀོན་སི་ཌར་འབད་ཡི་ལགས། 81% and above སྨོ་ལགས། དེ་ལས་ཨིན་ཊར་བིའུ་ནང་ལུ་ཨིན་ཊར་བིའུ་རྐྱབ་ཚརཝ་ཅིག་དོ་རུང་ང་བཅས་ཀྱིས་ཨེ་ཀ་ཌེ་མིཀ་70%འབག་དོ་ལགས་ཕར་ལས་ལགས། དེ་ལས་རྐྱངམ་ཅིག་30%་འདི་ང་བཅས་ཕའི་ནཱལ་སེ་ལེག་ཤཱན་ནང་འདི་70% from academic and 30% from interview and certificate ཨིན་ལགས། ཕེར་ཨེནཌ་ཇཱསཊ་སྦེ་ར་འགྱོ་དོ་བཟུམ་སྦེ་ཚོར་ཡི་ཟེར་ཞུ་ནི་ལགས། ཏེ་དེ་སྦེ་ཞུ་དགོ་མི་འདི་ག་ཅི་སྨོ་ཟེར་བ་ཅིན་ at the end of this selection ལགས། ཏེ་ང་བཅས་ཨ་ལུ་ལྕོགས་གྲུབ་ཅན་ལགས། ཀུན་བཟང་ཡོད་མི་ལགས། ཏེ་བརྩི་མཐོང་ཡོད་མི་ལགས། ཤུལ་ལས་འདི་གིས་གཞུང་ལུ་ཕན་ཐོགས་མི་ཅིག་ལགས། ཨ་ནི་ཅིག་ཐོབ་ཚུགས་པས་ཟེར་ཞུ་ནི། ཏེ་སློབ་གཉེར་གྲོགས་རམ་སྡེ་ཚན་གྱིས་བྱ་སྒོའི་རིན་པ་ཚུ་དེ་སྦེ་ར་བཞག་ནི་ཨིནམ་ལས་དུས་ཅི་དང་སང་ཕོད་ལས་སློབ་གཉེར་གྲོགས་རམ་གྱི་དོན་ལུ་ཞུ་ཡིག་བཙུགས་མི་སློབ་ཕྲུག་ཚུ་བྱ་སྒོའི་རིན་པ་འདི་གོམས་འདྲིས་ཚུད་ཚུགས་ཚུགས་དུས་ཚོད་ཨ་ཙི་འགོར་ནི་བཟུམ་ཅིག་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་འཕྲིན་ལས་ནོར་བུ་དང་གཅིག་ཁར་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། བྷུ་ཊཱན་རྟེན་འབྲེལ་ཚོགས་པ་གིས་དོ་རུང་ར་ད་རིས་ཚོགས་པའི་གི་འདེམས་ངོ་གཉིས་གསལ་བསྒྲགས་འབད་ཡི། ཏེ་དེ་འབདཝ་ལས་ད་ལྟོ་ཚུན་ཚོད་ཚོགས་པ་འདི་གིས་ཤུལ་མའི་རྒྱལ་ཡོངས་ཚོགས་འདུའི་བཙག་འཐུ་གི་དོན་ལུ་འདེམས་ངོ་27་གསལ་བསྒྲགས་འབད་ཚར་ཏེ་ཡོདཔ་ཨིན། སྤུ་ན་ཁ་དཀར་སྦི་ས་རྟ་ལོག་འདེམས་ཁོངས་ནང་ལས་བྷུ་ཊཱན་རྟེན་འབྲེལ་ཚོགས་པའི་གི་འདེམས་ངོ་འདི་སྐྱེས་ལོ་61་ལང་མི་ཚེ་རིང་རྡོ་རྗེ་ཨིན་མས། སྟོད་སྦི་ས་སི་ལུ་ནང་ལས་ཨིན་མི་ཚེ་རིང་རྡོ་རྗེ་གིས་གཙུག་ལག་མཐོ་རིམ་གྱི་ཤེས་ཡོན་འདི་USA་ལས་ལྷབ་ནུག། ཏེ་ཁོ་གིས་ལཱ་གཡོག་ནང་འགོ་དང་པ་ར་སྤྱི་ལོ་1984་ལུ་ཧེ་མི་བསྟན་རྒྱས་ལྷན་ཁག་ནང་ལུ་འགོ་དཔོན་སྦེ་འཛུལ་ཏེ་སྤྱི་ལོ་2017་ལུ་ཕྱི་འབྲེལ་དྲུང་ཆེ་གི་གོ་གནས་ནང་ལས་དགོངས་ཞུ་འབད་དེ་སྤྱི་ལོ་2018་ལུ་སྲིད་ཚོགས་ནང་གྲལ་ཁར་གཏོགས་ཡོདཔ་ཨིན་མས། དེ་ལས་བཀྲ་ཤིས་སྒང་ར་དྷི་བསག་སྟེང་འདེམས་ཁོངས་ཀྱི་འདེམས་ངོ་འདི་གླིངམ་གཡུས་ཚན་ནང་ལས་སྐྱེས་ལོ་39་ལང་མི་བཀྲ་ཤིས་བསྟན་འཛིན་ཨིན་མས། ཁོ་གིས་ས་ཚན་རིག་པ་ནང་ལུ་གཙུག་ལག་མཐོ་རིམ་གྱི་ཤེས་ཡོན་འདི་ཨོསི་ཊྲེ་ལི་ཡ་ལས་ལྷབ་ནུག། ད་རུང་ཁོ་གིས་སྲིད་ཚོགས་ནང་ལུ་གྲལ་ཁར་མ་གཏོགས་པའི་ཧེ་མ་ས་རིག་དང་ས་གཏེར་ལས་ཁུངས་ནང་ལུ་ས་ཁམས་མཁས་མཆོག་སྦེ་ཕྱག་ཞུ་ཡོདཔ་མ་ཚད་ཡོངས་ཁྱབ་མདོ་ཆེན་ངོ་ཚབ་སྦེ་ཕྱག་ཞུ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་ཚེ་རིང་གིས་སྙན་ཞུ་འབདཝ་ཨིན། ཟླཝ་དག་པ་ཅིག་ནང་ལས་འབྲུག་ལས་བང་ལ་དེཤ་ལུ་གློག་མེ་ཕྱིར་ཚོང་འཐབ་ནི་ཨིན་མས། ཏེ་འབྲུག་ལུ་བང་ལ་དེཤ་གཞུང་ཚབ་དང་འཁྲིལཝ་ད་འབྲུག་ལས་གློག་མེ་ཕྱིར་ཚོང་གི་སྐོར་ལས་རྒྱལ་ཁབ་གཉིས་ཀྱི་བར་ན་བཟུང་སྤྱོད་ཀྱི་གན་རྒྱ་གུ་མཚན་རྟགས་འདི་ཡང་ཟླཝ་གཅིག་དང་གཉིས་ཀྱི་ནང་འཁོད་ལུ་བཀོད་འོང་ཟེར་ཨིན་མས། ཨིན་རུང་གློག་མེ་གོང་ཚད་ཀྱི་ཐད་ཁར་ད་ལྟོ་ཐག་མ་བཅད་པར་འདུག། འབྲུག་ལུ་བང་ལ་དེཤ་གི་གཞུང་ཚབ་ཀྱིས་སླབ་མི་ནང་ལུ་གན་རྒྱ་གུ་ལུ་མཚན་རྟགས་འདི་མགྱོགས་སུ་སྦེ་ར་བཀོད་ཚུགས་པའི་རེ་བ་ཡོད་ཟེར་ཨིན་མས། ཏེ་གཞུང་ཚབ་དང་འཁྲིལཝ་ད་ལུ་སྤྱི་ལོ་2030་གི་ནང་འཁོད་ལུ་བང་ལ་དེཤ་རྒྱལ་ཁབ་ཀྱིས་འབྲུག་ལས་གློག་མེ་མེ་ག་ཝཊ་1500་དེ་ཅིག་ནང་འདྲེན་འཐབ་ནི་སྦེ་ཡོདཔ་ཨིན་པས། ད་རུང་གཞུང་ཚབ་ཀྱིས་བང་ལ་དེཤ་ལུ་བཟོ་གྲྭ་འཕྲུལ་ཁང་འདི་ཚུ་གོང་འཕེལ་འགྱོ་མི་དང་བསྟུན་ཏེ་གློག་མེ་དགོ་མི་ཡར་སེང་སོང་སྟེ་ཡོདཔ་སྦེ་བཤད་ཅི། In our country, there are ང་བཅས་ཀྱི་རྒྱལ་ཁབ་ནང་དཔལ་འབྱོར་གྱི་ས་གོ་རྒྱ་ལས་བཅད་དེ་སྦེ་ཡོད། དེ་བཟུམ་སྦེ་བཟོ་གྲྭ་འཕྲུལ་ཁང་སྦོམ་ཡང་ལེ་ཤ་ར་བཙུགས་ཏེ་ཡོདཔ་ལས་གློག་མེ་འདི་ཁག་ཆེཝ་སྦེ་ཐོན་ཏེ་ཡོད། ཏེ་ང་བཅས་ལུ་གློག་མེ་དགོཔ་ཡོདཔ་ལས་གློག་མེ་ནང་འདྲེན་འཐབ་མི་འདི་གིས་ཕན་སྦོམ་སྦེ་ར་ཐོགས་ཚུགས། They have already ཏེ་བང་ལ་དེཤ་གི་གཞུང་ཚབ་ཀྱིས་སླབ་མི་ནང་ལུ་གློག་མེ་ཚོང་འབྲེལ་འདི་ནང་ལུ་རྒྱ་གར་རྒྱལ་ཁབ་ཡང་ཁག་ཆེཝ་སྦེ་ར་ཡོད་ཟེར་ཨིན་མས། དེ་གིས་སྦེ་འབྲུག་དང་བང་ལ་དེཤ་དེ་ལས་རྒྱ་གར་རྒྱལ་ཁབ་གསུམ་གྱི་བར་ན་ལུ་མཉམ་འབྲེལ་གྱི་ཚོང་འབྲེལ་འདི་ཚུ་གནང་བའི་བསྒང་ར་ཡོད་ཟེར་བཤད་ཅི། We will complete the ང་བཅས་དང་འབྲུག་རྒྱལ་ཁབ་གཉིས་ཀྱི་བར་ན་བཟུང་སྤྱོད་ཀྱི་གན་རྒྱ་གུ་མཚན་རྟགས་བཀོད་ནི་འདི་ཟླཝ་གཉིས་དང་གསུམ་དེ་ཅིག་གི་ནང་འཁོད་མཇུག་བསྡུ་ཚུགས། དེ་ལས་རྒྱལ་ཁབ་གསུམ་གྱི་བར་ན་ཡི་མཉམ་འབྲེལ་གྱི་གན་རྒྱ་གུ་མཚན་རྟགས་བཀོད་ནི་སྦེ་ཡོད། ཏེ་རྒྱ་གར་གྱི་ས་ཆ་ཚུ་འབྲུག་དང་བང་ལ་དེཤ་རྒྱལ་ཁབ་གཉིས་ཀྱི་བར་ན་ཡི་ས་གོ་ཚུ་ནང་ཚུད་དོ་ཡོདཔ་ལས་གློག་མེ་ཕྱིར་ཚོང་དང་ནང་འདྲེན་འཐབ་ད་རྒྱ་གར་རྒྱལ་ཁབ་འདི་ཁག་ཆེཝ་སྦེ་ར་ཡོད། ཏེ་རྒྱལ་ཁབ་གསུམ་གྱི་བར་ན་ཡི་མཚན་རྟགས་འདི་ཟླཝ་དག་པ་ཅིག་ནང་བཀོད་ནི་སྦེ་ཡོད། Export, import hydroelectricity from ཨིན་རུང་བཟོ་གྲྭ་ཚོང་འབྲེལ་དང་ལཱ་གཡོག་ལྷན་ཁག་གིས་གནད་དོན་འདི་གི་ཐད་ཁར་ལུ་ད་ལྟོ་ག་ནི་ཡང་སླབ་མ་བཏུབ་ཨིན་མས། ཏེ་འཕྲལ་ཁམས་ཅིག་ཁར་ལུ་འབྲུག་དང་བང་ལ་དེཤ་གི་བར་ན་ཅ་ཆས་སྐྱེལ་འདྲེན་གྱི་གན་རྒྱ་གུ་ལུ་མཚན་རྟགས་བཀོད་པའི་གི་ཤུལ་ལུ་ད་རེས་གློག་མེ་ཚོང་འབྲེལ་གྱི་ལཱ་ཁག་འདི་ཚུ་གསུང་གྲོས་གནང་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་སྤྱན་སྔ་ཟླ་བ་གི་གནས་ཚུལ་འདི་ཚེ་དབང་གིས་བསྡུ་སྒྲིག་འབདཝ་ཨིན། གསར་སྤང་རྫོང་ཁག་བདེ་སྐྱིད་གླིང་རྒེད་འོག་ཆོས་འཁོར་གླིང་གཡུས་ཚན་ཁ་ཐུག་འགྱོ་སའི་གི་འཁོར་ལམ་འདི་ཏེ་ནཱ་ཏེ་ར་ཉམས་བཅོས་འབད་རན་ཏེ་ཡོདཔ་ཨིན་མས། ཏེ་ལམ་འདི་བདའ་སྟེ་ཨ་རྟག་ར་རྒྱུན་འགྲུལ་འཐབ་མི་ཚུ་གིས་སླབ་མི་ནང་རྒེད་འོག་བདག་སྐྱོང་གིས་ལམ་འདི་ཉམས་བཅོས་འབད་ནི་ནང་འགན་ཁུར་མི་འབག་པས་ཟེར་བཤད་ཅི། ཏེ་ལམ་འདི་ཡང་ཆུ་འཛོམས་རྒེད་འོག་གི་མི་སེར་ཚུ་དང་འཇིགས་མེད་དབང་ཕྱུག་གློག་མེ་སྦྱོང་བརྡར་སྤེལ་ཁང་གི་དགེ་ལེགས་ཕུག་ཁྲོམ་དང་ཏེ་རྫོང་ཁག་བདག་སྐྱོང་ནང་བྱོན་ནིའི་དོན་ལས་ལག་ལེན་འཐབ་དོ་ཡོདཔ་ཨིན་མས། གནད་དོན་འདི་གི་སྐོར་ལས་འཕྲལ་ཁམས་ཅིག་ཁར་ཚོགས་ཡོད་མི་རྫོང་ཁག་ཚོགས་འདུ་ནང་ལུ་ཡང་གྲོས་བསྡུར་འབད་ནུག། གསར་སྤང་དང་དགེ་ལེགས་ཕུག་གི་གཞུང་ལམ་ཁ་ལས་འཇིགས་མེད་དབང་ཕྱུག་གློག་མེ་སྦྱོང་བརྡར་སྤེལ་ཁང་ཚུན་ ཀི་ལོ་མི་ཊར་3་འབད་མི་འཁོར་ལམ་འདི་ཧ་ཀ་ཧོ་ཀ་ཚུ་གིས་གང་སྟེ་ཡོདཔ་ཨིན་མས། ཏེ་རྒྱུན་འགྲུལ་འཐབ་མི་ཚུ་གིས་སླབ་མི་ནང་ལམ་ཉམས་བཅོས་འབད་ནི་གི་འགན་ཁུར་འདི་ག་ལུ་ཕོགཔ་ཨིན་ན་ར་མི་ཤེས་པས་ཟེར་བཤད་ཅི། ལམ་འདི་ཁ་ལས་རྒྱུན་འགྲུལ་འཐབ་ནི་འདི་མི་དང་སྣུམ་འཁོར་གཉིས་ཆ་ར་ལུ་སྟབས་མ་བདེཝ་འདུག། དེ་གིས་སྦེ་ལམ་འདི་བཅོ་ཁ་རྐྱབ་བྱིན་པ་ཅིན་ཕན་ཐོགས་སྦོམ་འབྱུང་ནི་མས། ད་ལྟོ་གི་རོཌ་གི་ཀོན་ཌི་ཤཱན་ནང་ལས་ཊི་ཊི་ཨའི་སེང་ཤཱན་ཞུ་དོ་ཅིག་འབད་བ་ཅིན་ལེགས་ཤོམ་མེད་ལགས། ཨ་ནཱ་ལས་ང་བཅས་ག་རི་ཆུང་ཀུ་འདི་ཚུ་འགྱོཝ་ད་ལུ་འབདན་ད་ག་རི་གི་མར་ཁ་ཐུག་གི་རྡུང་ནི་ཅཱནསེས་ཧའི་འདུག་ལགས། ཏེ་འཕྲལ་ཁམས་ཅིག་ཁར་ཚོགས་མི་རྫོང་ཁག་ཚོགས་འདུ་ནང་བདེ་སྐྱིད་གླིང་དམངས་མི་གིས་ཞུ་མི་ནང་ལམ་འདི་ཡང་མ་དངུལ་མེད་མི་ལུ་བརྟེན་ཉམས་བཅོས་འབད་མ་ཚུགས་ཟེར་ཨིན་མས། དེ་གིས་སྦེ་དམངས་མི་གིས་འབད་བ་ཅིན་རྫོང་ཁག་བདག་སྐྱོང་གི་ཁ་ཐུག་ལས་ཉམས་བཅོས་འབད་ནི་གི་ལཱ་འགོ་ཚུ་ག་དེ་སྦེ་ཡོད་ག་ཟེར་ཨིན་མས། ཏེ་ང་བཅས་ཆོས་འཁོར་གླིང་ཡང་ཏེ་ཡང་ཊི་ཊི་ཨའི་སེང་ཤཱན་ད་ལྟོ་ཚུན་ཚོད་པ་ནང་ཏེ་ཧེ་མ་འདི་རོགས་རྩི་ནང་སྦེ་ག་རི་ལམ་མ་གཏོགས་པའི་ལེགས་ཤོམ་སྦེ་ཏེ་ང་བཅས་ཡང་ཊི་ཊི་ཨའི་ཁ་ཐུག་ལས་སྦེ་བཟོ་གནང་ཡི་ཟེར་ཞུ་ནི་ལགས། ད་ག་རི་སྦོམ་འགྱོ་བ་ཅིན་ཏེ་ག་རི་ཆུང་ཀུ་བཟོ་ནི་གི་ལམ་འདི་ག་རི་སྦོམ་འགྱོ་བ་ཅིན་མེདཔ་འགྱོ་འོང་ཟེར། ག་རི་ལ་འདི་ཚུ་ག་ར་རྡོ་ས་ཀ་འཁོར་ལོ་10་ཐམ་འབད་མི་འབག་འབདཝ་ད་ལུ་ཏེ་ལམ་འདི་ཚུ་ནཱ་ཡང་ལས་མེདཔ་བཏང་སྟེ་ང་བཅས་ཁ་ཐུག་ལས་ཉམས་བཅོས་ཨ་ཙི་རེ་འབད་ད་ནཱ་ཡང་ལས་འགྱོ་མ་བཏུབ་ཡོད་ཟེར་ཞུ་ནི་ལགས། དེ་ལུ་གསར་སྤང་རྫོང་བདག་གིས་ཞུ་མི་ནང་རྒྱལ་ཡོངས་ཚོགས་འདུ་གིས་རྒེད་འོག་གི་འཁོར་ལམ་ཚུ་ཉམས་བཅོས་འབད་ནི་གི་ལཱ་འགན་འདི་འགྲོ་འགྲུལ་སྐྱེལ་འདྲེན་ལས་ཁུངས་ལུ་རྩིས་སྤྲོད་ནི་གི་གྲོས་འཆར་བཏོན་ཏེ་ཡོད་རུང་ད་ལྟོ་རྫོང་ཁག་ལུ་གཞུང་འབྲེལ་གྱི་བཀོད་རྒྱ་ཅིག་ག་ནི་ཡང་མ་ཐོབ་ཟེར་ཨིན་མས། འདི་གི་ནང་དམངས་མི་གིས་ཞུ་དོ་བཟུམ་སྦེ་ཨིན། ཏེ་ཉམས་བཅོས་སྦོམ་སྦེ་ར་ཞུ་སྟེ་གི་སྦེ་ཡོད། ཏེ་ང་བཅས་རྫོང་ཁག་གིས་འབད་རུང་རྒེད་འོག་གིས་འབད་དེ་འབད་རུང་ཏེ་ཨ་ནི་ད་གི་ང་བཅས་འཇིགས་མེད་དབང་ཕྱུག་པ་ཝར་ཊེ་ནིང་ཨིན་སི་ཊི་ཊིའུཊ་གི་ལམ་ཨིན་ཟེར་ཏེ་ཁོང་གིས་འབདཝ་མེན་ན་ཟེར་དེ་སྦེ་ཆ་ཁྱབ་ཅིག་མེན་པར་ཏེ་ཨིན་སི་ཊི་ཊིའུཊ་ལས་ཏེ་ཨ་ནི་ལམ་འདི་བཅོ་ཁ་རྐྱབ་ནི་གི་དང་པ་ཁོང་གིས་འགན་འབག་མས། ཏེ་ཁོང་གིས་འབད་མི་ཚུགས། ཏེ་ང་བཅས་ཀྱི་རྒེད་འོག་ལྟེ་བ་གི་ལམ་སྦེ་ར་བརྩི་དགོ་ཟེར་ཞུ་ནི། ད་རུང་རྫོང་བདག་གིས་ཞུ་མི་ནང་གློག་མེ་སྦྱོང་བརྡར་སྤེལ་ཁང་ཚུན་ཚོད་ཉམས་བཅོས་ཀྱི་ལཱ་འདི་ད་རེས་སྤེལ་ཁང་འདི་གི་ལྟག་ལུ་ཉལ་ཁྲི་1000་ཤོང་བའི་ཟུར་བཞག་གི་མཐུན་རྐྱེན་ཅིག་རྐྱབ་པའི་བསྒང་ཡོད་མི་ནང་བཙུགས་འོང་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་གསར་སྤང་ལས་ཀརྨ་དབང་འདུས་ཀྱི་སྙན་ཞུ་འདི་ཤེས་རབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་སྟེ་ར་ཚར་ཞུ་གེ། ལྷན་རྒྱས་གཞུང་ཚོགས་ཀྱི་གསལ་བསྒྲགས་དང་འཁྲིལཝ་ད་ཏེ་ས་མཚམས་ཀྱི་ཁྲོམ་ཚུ་ནང་ལུ་དུས་ཡུན་ཆུ་ཚོད་24་གི་རིང་ལྟ་བཤལཔ་ཚུ་གི་ཡུན་བརྟན་གོང་འཕེལ་གྱི་འཐུས་སྤྲོད་མ་དགོཔ་སྦེ་ཨིན་མས། སློབ་རིམ་12པའི་ཆོས་རྒྱུགས་ནང་ལས་མཐར་འཁྱོལ་མི་ཚན་རིག་གི་སློབ་ཕྲུག་ཚུ་སློབ་གཉེར་གྲོགས་རམ་གྱི་གདམ་ཁ་རྐྱབ་ནི་གི་བྱ་རིམ་ལུ་བལྟ་སྟེ་སེམས་མ་དགའ་བར་འདུག། ཟླཝ་དག་པ་ཅིག་ནང་འབྲུག་ལས་བང་ལ་དེཤ་ལུ་གློག་མེ་ཕྱིར་ཚོང་འཐབ་ནི་ཨིན་མས། གནས་ཚུལ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་འཕྲོ་མཐུད་དེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་བཟུམ་སྦེ་གནངས་ཚེ་དང་གཞེས་ཚེ་ལུ་ཡང་ཏེ་ས་སྨུག་སྤུབས་ཏེ་ཤར་དང་ལྷོ་དེ་ལས་དབུས་ཕྱོགས་ཀྱི་ས་གནས་ཁག་ཚུ་ནང་ལུ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་དང་གཅིག་ཁར་ས་ཁ་མཐོ་ས་ལས་ཕར་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། ཏེ་དོ་རུང་ར་དུས་ཡུན་ཆུ་ཚོད་72གི་རིང་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་གློག་སྐམ་ནི་བཟུམ་ཅིག་ཡོདཔ་མ་ཚད་ཏེ་རླུང་མ་ཡང་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་བཅུད་དོན་འདི་དང་ཏེ་གནམ་བཟང་ངན་གྱི་སྐོར་ལས་དེ་ཅིག་སྦེ་ཞུ་ཚརཝ་ཨིན། ཏེ་གཞན་མི་ལས་རིམ་འདི་ཚུ་འཕྲོ་མཐུད་དེ་སྦེ་གཟིགས་གནང་ཟེར་ཞུ་གེ། བཀའ་དྲིན་ཆེ། གཟིགས་ཏེ་བཞུགས་གནང་མི་སྒོམ་བསོད་ནམས་ཅན་དང་འབྲུག་རྒྱལ་ཁབ་དང་ཕྱི་རྒྱལ་ཁབ་ནང་ལུ་བཞུགས་ཏེ་ཡོད་མི་གི་འབྲུག་མི་ཡོངས་ལུ་ག་ཅི་དེ་ཅིག་སྐུ་གཟུགས་བཟང་པོ་ཟེར་ཞུ་ནི། ད་རིས་དབུས་བཀྲ་ཤིས་ཐང་རྒེད་འོག་གེ་སར་གླིང་རྫོང་ཁག་དར་དཀར་ན་ལས་གསུར་བྱ་མ་འཐབ་པར་ང་ར་ལོག་སྟེ་ར་ཚར་ཅིག་དར་དཀར་ན་རྫོང་ཁག་གི་རྒྱལ་ཡོངས་ཚོགས་སྡེ་གི་འདེམས་ངོ་སྦེ་ནཱ་བུ་གི་སྐུ་མདུན་ལུ་བཅར་དོ་ཟེར་ཞུ་ནི་ཨིན་ལགས། སྤྱིར་དཀོན་མཆོག་གསུམ་གྱི་ཐུགས་རྗེ་དང་མི་དབང་མངའ་བདག་རིན་པོ་ཆེ་མཆོག་དེ་ལས་སྐུ་འཁོར་ཡོངས་ཀྱི་ཐུགས་སྨོན་འབྲུག་མི་ཡོངས་ཀྱི་སྨོན་ལམ་དང་དེ་བཟུམ་སྦེ་དར་དཀར་པའི་མི་སེར་གྱི་རྒྱབ་སྐྱོར་ལས་བརྟེན་ཏེ་གིས་སྦེ་རྐྱེན་དང་བར་ཆད་གང་ཡང་མེད་པར་ལོ་ལྔ་གི་རིང་ལུ་རྒྱལ་ཡོངས་ཚོགས་སྡེ་གི་འཐུས་མི་སྦེ་ཕྱག་ཞུ་ནི་གི་གོ་སྐབས་ཐོབ་མི་འདི་ལུ་ག་ནི་བ་སྐལ་བ་བཟང་ཡི་ཟེར་ཞུ་ནི་ཨིན་ལགས། དེ་སྦེ་གི་ལོ་བདུན་གྱི་རིང་ལུ་འབྲུག་རྒྱང་བསྒྲགས་ནང་ལུ་ཕྱག་ཞུ་བའི་གི་སྐབས་སུ་ལུ་མི་སེར་གྱི་དཀའ་ངལ་དང་དཀའ་ཐུབ་ཚུ་ག་དེ་སྦེ་ཡོདཔ་ཨིན་ན་དེ་ཚུ་བལྟ་ནི་གི་གོ་སྐབས་ཐོབ་མ་ཚད་ལོ་ལྔ་གི་རིང་ལུ་མི་སེར་དང་རྒྱལ་ཁབ་ཀྱི་མཐའ་དོན་ལུ་བལྟ་སྟེ་གིས་སྦེ་བུཚ་རང་གིས་འབད་ཚུགས་ཚུགསཔ་བཅར་ཚུགས་ཚུགསཔ་ཞུ་ཚུགས་ཚུགསཔ་ཅིག་མི་སེར་ཡོངས་ལུ་དཀའ་ངལ་དང་དཀའ་ཐུབ་ག་དེ་སྦེ་ཡོདཔ་ཨིན་ན་དེ་ཚུ་ཡང་ཚོགས་ཁང་ནང་ལུ་འབག་འོང་སྟེ་གིས་སྦེ་ཞུ་ནི་གི་གོ་སྐབས་ཐོབ་ཅི་ཟེར་ཞུ་ནི་ཨིན་ལགས། དེ་འབདཝ་ལས་བརྟེན་ཏེ་མི་སེར་ཡོངས་ཀྱིས་ཏེ་དོ་རུང་ཡང་གོ་སྐབས་གནངམ་འདྲཝ་ཅིག་འབད་བ་ཅིན་རྒྱལ་ཁབ་དང་མི་སེར་གྱི་མཐའ་དོན་ལུ་དམིགས་ཏེ་གིས་སྦེ་རྒྱལ་ཁབ་ཀྱི་རང་དབང་དང་སྲུང་སྐྱོབ་བདག་འཛིན་འབད་ནི་དེ་བཟུམ་སྦེ་ཏེ་རྒྱལ་ཁབ་ཀྱི་དཔལ་འབྱོར་གྱི་གནས་སྟངས་ཚུ་ཡར་དྲག་གཏང་ནི་གི་དོན་ལུ་ཡང་ཏེ་གཙོ་བོ་བཏོན་ནི་གི་ཁས་བླངས་དམ་བཅའ་ཕུལཝ་ཨིན་ཟེར་ཞུ་ནི། བཀའ་དྲིན་ཆེ་ལགས། སྐུ་གཟུགས་བཟང་པོ་ལགས། ད་རེས་འབྲུག་གི་སྤྱི་ཚོགས་བཞི་པ་གི་བཙག་འཐུ་ནང་ལུ་རྒྱལ་ཡོངས་ཚོགས་སྡེ་གི་བཙག་འཐུ་གི་ནང་ལུ་ཏེ་བཀྲ་ཤིས་གཡང་རྩེ་རྫོང་ཁག་གཡང་རྩེ་ཁྲོམ་ལས་ཏེ་ངོ་མིང་ཀརྨ་རྒྱལ་མཚན་ང་གིས་ཏེ་འདེམས་ངོ་སྦེ་བཅའ་མར་གཏོགས་དོ་ཟེར་ཞུ་ནི་ཨིན་ལགས། དང་པ་ར་ང་རའི་སྐོར་ལས་ ད་ཤེས་ཚད་དང་ལཱ་གི་ཉམས་མྱོང་དེ་ཚུ་ཞུ་འགྱོ་ཅིག་འབད་བ་ཅིན་ཏེ་ད་ང་ར་གནམ་ལོ་2007ལས་ཏེ་16ཚུན་ཚོད་ཏེ་སློབ་གྲྭ་གི་སློབ་དཔོན་ཅིག་སྦེ་ཕྱག་ཞུ། ཏེ་དེའི་ཤུལ་ལས་ཏེ་ལོ་གཉིས་དེ་ཅིག་ཏེ་ད་སྒེར་གྱི་ནང་ལུ་ཏེ་ལཱ་འབད་བའི་གི་ཤུལ་ལས་གནམ་ལོ་2018ལུ་ཏེ་འབྲུག་གི་སྤྱི་ཚོགས་གསུམ་པ་གི་ནང་ལུ་ཏེ་འབྲུག་གི་རྒྱལ་ཡོངས་ཚོགས་སྡེ་གི་ནང་ལུ་འཐུས་མི་ཅིག་སྦེ་ཕྱག་ཞུ་ཡི་ཟེར་ཞུ་ནི་ཨིན་ལགས། ད་ང་ར་གིས་ད་ད་རེས་ཀྱི་བཙག་འཐུ་འདི་གྲུབ་འགྱོ་ཅིག་འབད་བ་ཅིན་ཏེ་ཁས་བླངས་གསལ་བསྒྲགས་འདི་ཚུ་ག་དེ་སྦེ་ར་ཡོད་ཟེར་བ་ཅིན་དབྱེ་ཁག་གསུམ་ནང་སྦེ་ཡོད་ཟེར་ཞུ་ནི་ཨིན་ལགས། དང་པ་ར་བཅའ་ཡིག་འདི་ཚུ་ཏེ་ད་ལེགས་བཅོས་འབད་དགོ་པའི་གི་ནང་ལུ། གཉིས་པ་ཁྲིམས་བཟོ་གི་ནང་ལུ། གསུམ་པ་ཏེ་ད་ཁས་བླངས་གསལ་བསྒྲགས་གཞན་ཏེ་ད་ཨིང་སྐད་ནང་ལུ་འབད་བ་ཅིན་ཨོ་ཝར་སའིཊ་ཟེར་སླབ་མས། ཨ་ནི་འདི་ཚུ་གི་ནང་ལུ་དབྱེ་ཁག་གསུམ་སྦེ་ཏེ་རིམ་པ་སྦེ་ཞུ་ཡི་ཟེར་ཞུ་ནི་ལགས། བཀའ་དྲིན་ཆེ། ནཱ་བུའི་འགྲུལ་འཛིན་འབྲེལ་དྲ་ཐོབ་ཆ་འདི་བཟོ་དོ་ཟེར་བའི་ཚ་གྱང་ཡོད་ག། ཚེགས་མེད་ཁེ་ཏོག་ཏོ་བློ་གཏད་ཚུགས་པའི་བློ་རིག་ཡོངས་འབྲེལ་འབྲེལ་དྲ་དང་མཐུན་འབྲེལ་འབད་ནིའི་རེ་བ་ཡོད་ག། ཡོད་པ་ཅིན་བློ་རིག་སླར་སྤྱོད་རྒྱུན་ལམ་ཨིན་ཊར་ནེཊ་ལིསི་ལའིན་ཟེར་མི་འདི་ནཱ་བུ་གི་དོན་ལུ་གདམ་ཁ་དྲག་ཤོས་ཅིག་ཨིན། བློ་རིག་སླར་སྤྱོད་རྒྱུན་ལམ་ཟེར་མི་འདི་ནཱ་བུའི་དགོས་མཁོ་དང་འཁྲིལ་འགྱོ་ཚད་འགྱུར་མེད་ཡོད་པའི་ཆེད་དུ་བསྔོ་བའི་བློ་རིག་ཡོངས་འབྲེལ་གྱི་མཐུན་ལམ་ཅིག་ཨིན། སླར་སྤྱོད་རྒྱུན་ལམ་ཞབས་ཏོག་འདི་ཚོང་འབྲེལ་དང་རང་གི་ཁྱིམ་ནང་གློག་ཐོག་ལཱ་འབད་བའི་སྐབས་བློ་རིག་ཡོངས་འབྲེལ་ཞབས་ཏོག་བཟུམ་སྦེ་འབྲེལ་དྲ་གི་ཚད་བཟོ་སྟེ་མེདཔ་ལས་དུས་ནམ་ར་འབད་རུང་གནས་སྡུད་ཕབ་ལེན་གྱི་ཞབས་ཏོག་ཚུ་རྒྱུན་ཆད་མེད་པར་ཡོད་པའི་ཁར་འབྲེལ་དྲ་བཟོ་ནི་ཟེརཝ་ཡང་མེདཔ་ཨིན། ད་ང་བཅས་ཀྱིས་བློ་རིག་ཡོངས་འབྲེལ་ཞབས་ཏོག་དང་ཕྱདཔ་ད་བློ་རིག་སླར་སྤྱོད་རྒྱུན་ལམ་གྱི་ཁེ་ཕན་ག་དེ་སྦེ་ར་ཡོདཔ་ཨིན་ན་བལྟ་བ་ཅིན། དེ་ཡང་བློ་རིག་ཡོངས་འབྲེལ་ཞབས་ཏོག་འདི་གཞན་མི་ལག་ལེན་པ་དང་རུབ་བྱེལ་འབད་བཏུབ་མི་ལས་བརྟེན་བློ་རིག་ཡོངས་འབྲེལ་གྱི་འགྱོ་ཚད་འདི་བརྟན་ཏོག་ཏོ་མེད། དེ་འབདཝ་ད་བློ་རིག་སླར་སྤྱོད་རྒྱུན་ལམ་འདི་ཡོངས་འབྲེལ་ལག་ལེན་འཐབ་མི་གཞན་ཚུ་དང་རུབ་བྱེལ་འབད་མི་བཏུབ་ལས་ཡོངས་འབྲེལ་འགྱོ་ཚད་འདི་བརྟན་པའི་ཁར་མཐུན་ལམ་འདི་ལུ་རྒྱུན་ཆད་མེད། བློ་རིག་སླར་སྤྱོད་རྒྱུན་ལམ་གྱིས་བློ་རིག་ཡོངས་འབྲེལ་ཐོག་གནས་སྡུད་ཕབ་ལེན་གཉིས་ཆ་རའི་འགྱོ་ཚད་འདི་གཅིག་སྦེ་བྱིནམ་ཨིན། འདི་གིས་བློ་རིག་ཡོངས་འབྲེལ་འགྱོ་ཚད་ཀྱི་གདམ་ཁ་རྒྱ་ཆེཝ་སྦེ་ཡོདཔ་དང་དེའི་འགྱོ་ཚད་འདི་ལུ་ཁྱོད་རའི་སྡོད་གནས་དང་ས་གནས་ཡིག་ཚང་ལྟེ་བ་གཉིས་ཀྱི་བར་ན་ལམ་ཐག་ཉེ་རིང་གིས་ཡང་ཁྱད་པར་མི་བཟོ། བློ་རིག་སླར་སྤྱོད་རྒྱུན་ལམ་འདི་ནང་འབྲེལ་དྲ་ཚུ་ཚད་བཟུང་མེདཔ་ལས་ཐུགས་སྤྲོའི་ལས་རིམ་དང་ཁྱོད་དང་ཁྱོད་རའི་བཟའ་ཚང་གི་བར་ན་འབྲེལ་བ་ག་དེ་ཅིག་འཐབ་རུང་འཐབ་ཚུགས་པའི་འབྲེལ་དྲ་ཚད་མེད་མཁོ་སྤྲོད་འབད་ཚུགས་པའི་ཁེ་ཕན་ཡོད། བློ་རིག་སླར་སྤྱོད་རྒྱུན་ལམ་གྱིས་སྤྱོད་ཐངས་ལུ་ཡང་བཀག་འཛིན་འབད་ཚུགས། དཔྱེ་འབད་བ་ཅིན་ཁྱོད་ཀྱིས་ཁྱོད་རའི་ཨ་ལུ་འདི་དུས་ཚོད་ག་དེམ་ཅིག་ཚུན་གསལ་བཞིན་གུ་བལྟ་བཅུག་ནི་ཨིན་ན། འདི་ཚུ་ཕམ་ཚུ་གི་ལམ་ཁྲིད་ལས་ལྟ་རྟོག་འབད་ཚུགས་ནི་ཨིནམ་ལས་ཕམ་ཚུ་གིས་འདི་ཁ་ལས་བཀག་འཛིན་འབད་ཚུགས། དེ་མ་ཚད་དེ་གིས་ཚོང་འབྲེལ་སྦོམ་ཆུང་ག་བཟུམ་ཅིག་ཨིན་རུང་ར་བློ་རིག་ཡོངས་འབྲེལ་མཐུན་ལམ་འདི་ཉེན་སྲུང་ཅན་ཕན་ནུས་ཅན་དང་བློ་གཏད་ཚུགས་པའི་མཐུན་འབྲེལ་འབད་ཚུགསཔ་བཟོ་བའི་ཁར་ཕབ་ལེན་ཤོང་ཚད་མཐོ་ཤོས་དོ་ཤུགས་དེ་ལས་མཐུན་ལམ་རྒྱུན་མ་ཆད་པར་བྱིནམ་ཨིན། ད་རེས་འབྲུག་བརྒྱུད་འཕྲིན་ཚད་དང་བཀྲ་ཤིས་བརྒྱུད་འཕྲིན་ཚད་དེ་ལས་ས་གནས་ཡོངས་འབྲེལ་ཞབས་ཏོག་བྱིན་མི་ཚུ་གིས་བློ་རིག་སླར་སྤྱོད་རྒྱུན་ལམ་གྱི་ཞབས་ཏོག་ཚུ་གོང་ཚད་གཅིག་བ་གཅིག་ཁེཝ་སྦེ་བྱིན་པའི་བསྒང་ར་ཡོདཔ་ཨིན། ལྷག་པར་དུ་བློ་རིག་སླར་སྤྱོད་རྒྱུན་ལམ་འདི་ཁྲོམ་ཚོགས་དང་དེའི་མཐའ་འཁོར་ལུ་ཡོད་པའི་ས་གནས་ཆ་མཉམ་དང་གཞན་མཐུད་ཚུགས་པའི་ས་གནས་ཚུ་ལས་ཞབས་ཏོག་འདི་ཐོབ་ཚུགསཔ་ཨིན། འདི་གི་སྐོར་ལས་ཁ་གསལ་མཁྱེན་འདོད་ཡོད་པ་ཅིན་ཁྱོད་རའི་ས་གནས་ཁར་ཡོད་པའི་བརྒྱུད་འཕྲིན་དང་བློ་རིག་ཡོངས་འབྲེལ་གྱི་ཞབས་ཏོག་བྱིན་མི་ཚུ་དང་གཅིག་ཁར་འབྲེལ་བ་མཛད་གནང་། དེའི་ཟད་འགྲོ་འདི་ཡང་ག་དེ་སྦེ་ར་གནས་ཏེ་ཡོད་ག་ཟེར་བ་ཅིན། བློ་རིག་སླར་སྤྱོད་རྒྱུན་ལམ་འདི་ཆ་ཚང་སྦེ་ཚར་གཅིག་བཙུགས་པའི་སྐབས་ལུ་དངུལ་ཀྲམ་2500གནསཔ་ཨིན། འདི་ནང་ཕྱི་ཁའི་སྒོ་ཚན་གློག་ཐོག་དང་གཞན་མི་ཅ་ཆས་ཚུ་རྩིས་ཏེ་ཨིན། ལམ་འཕྲུལ་ཡང་ན་ཝའི་ཕའི་མཐུད་འབྲེལ་གློག་ཁ་ཡོད་པའི་མཁོ་ཆས་ཉོ་བ་ཅིན་སྤྱིར་བཏང་དངུལ་ཀྲམ་1500ལས་དངུལ་ཀྲམ་5000གི་བར་ན་གནསཔ་ཨིན། དེ་ཡང་དཔེར་ན་ཌི་ལིངཀ་ཊི་པི་ལིངཀ་ཊེན་ཌར་སའི་རོ་ཊེཀ་བཟུམ་མའི་གནས་རྣམ་དང་སྤུས་ཚད་གུ་རག་ལསཔ་ཨིན། ཞབས་ཏོག་བྱིན་མི་ཚུ་དང་འཁྲིལ་ད་རིམ་བཞིན་དུ་བློ་རིག་རིན་གོང་འདི་ཚད་མ་འདྲཝ་སྦེ་ཡོདཔ་ཨིན། རིན་གོང་ཚུ་ག་དེ་སྦེ་ར་གནསཔ་ཨིན་ན་ཞབས་ཏོག་བྱིན་མི་ཁོང་ར་ཡོངས་འབྲེལ་འཆར་སྒོ་ལས་ཐོབ་ཚུགས། ཨིན་རུང་བཟའ་ཚང་དང་ཚོང་འབྲེལ་ཆུང་ཀུ་གི་དོན་ལུ་ཨིན་པ་ཅིན་སྤོ་ཚད་འདི་གྱངས་ཁ་ཆེཝ་ཅིག་ལས་བརྒལ་མེད་ནི་དེ་གིས་ཞབས་ཏོག་ཡང་ལེགས་ཤོམ་སྦེ་ར་སྤྲོད་ཚུགས་ནིའི་དོན་ལུ་མཁོ་མངགས་འདི་ཉུང་མཐའ་ར་ཨེམ་བི་པི་ཨེས་2དང་དེ་ལས་ལྷགཔ་སྦེ་ལེན་པ་ཅིན་ལེགས་ཤོམ་ཨིན། ད་ནཱ་བུ་ཨ་ནེ་སྦེ་ར་མ་བཞུགས་པར་བློ་རིག་སླར་སྤྱོད་རྒྱུན་ལམ་འདི་ད་རིས་ར་ལེན་གནང་། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་ལོ་སྦི་ས་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་སྤྱི་ཟླ་བཞི་པའི་གི་སྤྱི་ཚེས་1ལས་བྱེ་སྣ་དང་ཁོ་ཐང་ཁ་ཤེལ་ལའི་འཁོར་ལམ་བདའ་སྟེ་གིས་ཀི་ལོ་མི་ཊར་15ལས་29ཚུན་གྱི་འཁོར་ལམ་བཙུགས་ནི་བཏང་ནི་གི་ལཱ་འབད་ནི་ཨིནམ་ལས་འབྲེལ་བའི་འགྲོ་འགྲུལ་པ་ཡོངས་ཀྱིས་གཤམ་འཁོད་ཀྱི་འགྲུལ་བཀག་དང་འགྲུལ་བཏང་གི་དུས་ཚོད་ཐུགས་ཁར་ལུ་བསྣམ་གནང་ཟེར་མས། བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ཨའི་ཕོན་ཨེསི་ཨི་2022བརྩིས་ཏེ་ཨའི་ཕོན་12དང་དེ་གི་ཤུལ་ལས་ཐོན་པའི་གི་འགྲུལ་འཕྲིན་ཚུ་ནང་5Gགི་བརྒྱུད་ལམ་ལག་ལེན་འཐབ་བཏུབ་བཟོ་སྟེ་ཡོད་ཟེར་མས། དེ་འབདཝ་ལས་གོང་འཁོད་འགྲུལ་འཕྲིན་ཚུ་ལག་ལེན་འཐབ་མི་ཡོད་པ་ཅིན་རང་སོའི་འགྲུལ་འཕྲིན་འདི་ཨའི་ཨོ་ཨེསི་16.4ལུ་དུས་མཐུན་བཟོ་ཞིནམ་ལས་5Gལག་ལེན་འཐབ་བཏུབ་བཟོ་ནིའི་དོན་ལུ་7700ནང་ལུ་འབྲེལ་བ་འཐབ་གནང་ཟེར་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གཞིས་ཆགས་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་འབྲེལ་བའི་ས་དང་ཁྱིམ་གྱི་ཇོ་བདག་ཚུ་གིས་འབྲུག་གི་ས་དང་ཁྱིམ་གླར་སྤྱོད་ཀྱི་བཅའ་ཁྲིམས་2015ཅན་མའི་རྩ་ཚན་25དང་26དེ་ལས་107ཚུ་ལུ་ངེས་པར་དུ་གནས་དགོ་ཟེར་མས། དེ་མེན་པའི་བྱ་སྤྱོད་རེ་འབད་བ་ཅིན་འབྲུག་གི་ས་དང་ཁྱིམ་གླར་སྤྱོད་ཀྱི་བཅའ་ཁྲིམས་2015ཅན་མའི་རྩ་ཚན་107པ་དང་འཁྲིལ་ངོས་ལེན་འབད་ནི་ཟེར་མས། ག་དེ་ཅིག་སྦེ་དེ་བཟུམ་གྱི་སྟབས་མ་བདེཝ་རེ་ཐོན་པ་ཅིན་རང་སོའི་ས་གནས་ཁག་གི་འབྲེལ་ཡོད་ས་གནས་གཞུང་གི་ས་དང་ཡང་ཅིན་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་དང་གཅིག་ཁར་ཀླད་ཀོར་2322182དང་328173 དེ་ལས་ཐད་ཀར་ཨང་108དེ་བཟུམ་སྦེ་ར་གློག་འཕྲིན་ཁ་བྱང་tenancyauthority@moit.gov.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་འབྲུག་བརྒྱུད་འཕྲིན་ཚད་ཀྱི་གནས་སྡུད་ལྟེ་བའི་དོན་ལུ་ISO27001certificationགི་དོན་ལུ་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་ལྔ་པའི་གི་སྤྱི་ཚེས་8ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་མི་དང་ཡིག་ཆ་ཚུ་སྤྱི་ཚེས་9གི་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་གློག་འཕྲིན་ཁ་བྱང་procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་མས། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ་ཨ་ནཱ་དོ། ག་དེ་སྦེ་ཡོད། ལེགས་ཤོམ་སྦེ་ར་ཡོད་ག། ཡོད་ལགས། དྲག་དྲག་པས། ཏེ་ཝའི་ནཱ་དོ། ཁྱོད་ནཱ་ཤོག་ཟེར་འབོ་མི་གནད་དོན་གཙོ་བོ་ར་ང་སྤྱི་འཐུས་ཀྱི་བཙག་འཐུ་ནང་ལུ་བཅའ་མར་གཏོགས་ནི་སྦེ་སེམས་ཐག་བཅད་ཚར་ཡི། ཨ་ནི་འབདཝ་ད་ལུ་ཁྱོད་ར་གི་བཟའ་ཚང་དང་གཡུས་ཁའི་མི་འདི་ཚུ་ལུ་ཁྱོད་ཀྱིས་འགོ་འདྲེན་འཐབ་སྦེ་སྦེ་ཏེ་ང་ལུ་ཚོགས་རྒྱན་གྱི་རྒྱབ་སྐྱོར་ཅིག་འབད་གནང་ཟེར་སླབ་པར་ཐོན་ཡི། ཨ་ལགས། འདི་ཐུགས་ཚ་གྱང་ར་བཞེས་མི་དགོ་ལགས། ང་ཀྲིག་ཀྲི་སྦེ་སྡོད་འོང་པ་ཏེ་ལགས། ཨིན་ན། དྲག་དྲག་པས། དེ་འབདན་བཀའ་དྲིན་ཆེ། ཏེ་མ་པ་གཡུས་ཁ་གི་གོ་ཤེས་ཉན་ཤེས་ཟེར་སླབ་སྟེ་འབད་རུང་ཁྱོད་མས་ཏེ། གཡུས་ཁའི་མི་འདི་ཚུ་ཁྱོད་ག་སླབ་ཉན་བཏུབ་པས་སྨོ་ཤིག། སྟབས་མ་བདེཝ་མིན་ནུག་ཏེ། ག་ནི་འབག་ནི་མིན་ནུག། སླབ་དོ་མེདཔ་ཅིག། ཝའི་ཁོ་རེ། ཁྱོད་ག་སྨོ། ང་ག་ཨིན་ན་ཤེས་དགོཔ་མེད། ང་ནཱ་འོང་དགོ་མི་འདི་གཙོ་བོ་ར་བཙག་འཐུ་གི་རིམ་པ་ནང་ད་ལྟོ་ཁྱེད་གཉིས་ཀྱིས་འབད་དོ་བཟུམ་སྦེ་ངན་ལྷད་འདྲ་མིན་སྣ་ཚོགས་འབད་མི་ལུ་རྒྱབ་སྐྱོར་འབད་དེ་མི་སེར་ཚུ་ཡར་དཀྲོག་མར་དཀྲོག་རྐྱབ། བཙག་འཐུ་གི་རིམ་པ་དང་དམངས་གཙོ་གཞུང་གི་གཞི་འགྱམ་ལུ་ཐོ་རྐྱབ་ནི་རྩིས་རྐྱབ་སྟེ་དེ་གི་ཉེན་ཁ་ཚུ་གི་སྐོར་ལས་དྲན་གསོ་འབད་བར་འོངམ་ཨིན། ང་བཅས་ཀྱིས་ངན་ལྷད་འབད་བ་ཅིན་ཉེས་པ་ག་དེ་སྦེ་ར་ཡོདཔ་སྨོ་ལགས། ངན་ལྷད་འདི་མི་སྡེ་ནང་ར་བཏགས་ཞིནམ་ལས་དེ་གི་གནོད་པ་འདི་ཚབས་ཆེ་ནི། ངན་ལྷད་འབད་མི་འདེམས་ངོ་ཚུ་བཙག་འཐུ་རྐྱབ་པ་ཅིན་ཁོང་གིས་དམངས་གཙོ་གཞུང་གི་གཞི་རྩ་དང་ཁྲིམས་ལུགས་གཞུང་དང་གཞུང་མིན་ལས་ཚོགས་སྒེར་སྡེ་ཚུ་ལུ་ཡང་བློ་གཏད་དང་ཡིད་ཆེས་ཉམས་བཅུགཔ་ཨིན། ངན་ལྷད་འདི་གིས་ང་བཅས་མི་ངོམ་རེ་རེ་བཞིན་དུ་གི་འཚོ་བའི་མཐུན་རྐྱེན་དང་གཟུགས་ཁམས་བློ་གཏད་དང་ཐོབ་དབང་ཚུ་ལུ་ཡང་གནོདཔ་ཨིན། ངན་ལྷད་བཀག་ནི་གི་དོན་ལུ་ག་ཅི་ར་འབད་དགོཔ་འདུག་ལགས། ངན་ལྷད་འདི་བཀག་ཐབས་ལུ་ཁྱེད་མི་ངོམ་རེ་རེ་བཞིན་དུ་གིས་དྲང་བཅད་དང་ཐ་དང་དམ་ཚིག་ལ་སོགས་པའི་བརྩི་མཐོང་ཚུ་ལུ་ཡིད་ཆེས་བསྐྱེད་དགོ། ད་ལྟོ་ཁྱེད་གཉིས་ཀྱིས་འབད་མི་ངན་ལྷད་འདི་གིས་ཤུལ་མ་ཁྱེད་ར་གི་རྒྱལ་ཁབ་དང་མི་སེར་ཐ་ན་ཁྱེད་ར་གི་བཟའ་ཚང་དང་བུ་གཞི་ཚུ་ལུ་ཡང་གནོད་པ་ཡོདཔ་ཨིནམ་ཤེས་དགོ། དེ་འབདཝ་ལས་དེ་བཟུམ་མའི་གནོད་པ་ཚུ་མ་འབྱུང་ནི་གི་དོན་ལུ་དུས་ཅི་འགོ་འདྲེན་འཐབ་ནི་ཨིན་པའི་སྤྱི་ཚོགས་ཀྱི་བཙག་འཐུ་འདི་རང་མོས་རྣམ་དག་དང་དྭངས་གསལ་ཅན་སྦེ་འགོ་འདྲེན་འཐབ་ནི་གི་དོན་ལུ་ངན་ལྷད་ཀྱི་ལཱ་ནང་འབྲེལ་གཏོགས་མཛད་མ་གནང་། དེ་མ་ཚད་བཙག་འཐུ་གི་ཁྲིམས་ལུགས་ཚུ་དང་འཁྲིལ་དམ་བཏགས་ནི་གི་དོན་ལས་ངན་ལྷད་དང་འབྲེལ་གཏོགས་འབད་ས་མཐོང་རུང་དུས་འཕྲལ་ལས་སྙན་ཞུ་འབད་དགོཔ་འདི་གལ་ཆེ། པའོ། ལྟ་ཤིག། བཙག་འཐུ་གི་སྐབས་ལུ་ངན་ལྷད་དང་གཡོ་སྒྱུ་གི་ཐོག་ལས་འབྲེལ་གཏོགས་འབད་དེ་ཡོད་པ་ཅིན་ རོགས་ཀྱིས་གདམ་བལྟ་ར་བལྟ་ནི་མས་སྨ་རེ། འདི་མ་ཚད་ངན་ལྷད་འདི་གནོད་པ་མ་གཏོགས་ཅིག་པོ་ཕན་པ་མིན་ནུག་པ་ཏེ། དེ་འབདཝ་ལས་འབྲུག་མི་རེ་རེ་བཞིན་དུ་གིས་ངན་ལྷད་ཀྱི་དབང་དུ་མ་ཐལ་བར་རང་ལུ་ཡོད་པའི་ཚོགས་རྒྱན་ཕུད་རྡོག་གཅིག་འདི་ལྕོགས་གྲུབ་དང་ཉམས་མྱོང་ཅན་གྱི་མི་ངོམ་གདམ་འཐུ་འབད་ནི་ལུ་ལག་ལེན་འཐབ་གེ། རྒྱལ་ཁབ་ནང་དམངས་གཙོ་གི་རིང་ལུགས་གཞི་འགྱམ་སྒྲིང་སྒྲི་བཙུགས་ནི་ལུ་ཕྱག་ཞུ་གེ། ཨམ་སྲུ་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེ་གི་འགོ་འདྲེན་གྱི་ཐོག་ལས་ཐིམ་ཕུག་ཝང་སི་སི་དགའ་བ་གླིང་ཧེ་པི་ཧོམ་ཟེར་མི་ནང་ལུ་ཁོང་ཨམ་སྲུ་ཚུ་ལུ་ཐགས་འཐག་ནི་དང་ཚེམ་རྐྱབ་ནི་གི་སྦྱོང་བརྡར་ཚུ་བྱིན་པའི་བསྒང་ར་འདུག། དེ་སྦེ་སྦྱོང་བརྡར་བྱིན་མི་འདི་ཡང་ཁོང་ཨམ་སྲུ་ཚུ་ལུ་རིག་རྩལ་གྱི་སྦྱོང་བརྡར་ཚུ་འབད་ཞིནམ་ལས་ཁོ་ར་གི་མཇུག་ལུ་རང་མགོ་རང་འདྲོངས་སྦེ་སྡོད་ཚུགསཔ་བཟོ་ནི་འདི་ཨིན་མས། ཨམ་སྲུའི་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེ་འདི་ཡང་ཕོ་མོའི་དབྱེ་བ་ལས་བརྟེན་པའི་རྩུབ་སྤྱོད་གཙང་མེད་བཏང་ནི་ནང་བརྩོན་ཤུགས་བསྐྱེད་མི་ཁེ་སང་མེད་པའི་ལས་སྡེ་ཅིག་ཨིན་མས། ཏེ་ད་རེས་ང་བཅས་རའི་རྒྱལ་ཁབ་ནང་ལུ་ཐགས་རིགས་ཀྱི་རིགས་མ་འདྲཝ་སྤང་ཐག་དང་འཁྲིད་ཐག་ཚུ་ཡོད་དེ་ར་འབད་རུང་ད་རེས་སྦྱོང་བརྡར་འབད་མི་ནང་ལུ་བཟུམ་ཅིག་འབད་བ་ཅིན་ཨ་སམ་ཐག་ཟེར་ས་མཚམས་ནང་ལས་ཐོན་མི་མེ་ལྕེ་བུ་ར་ཟེར་མི་འདི་ཁོང་ཨམ་སྲུ་ཚུ་གིས་སྦྱོང་བརྡར་ཚུ་འབད་དེ་ལྷབ་པའི་བསྒང་ར་འདུག། ཏེ་ཁོང་ཚུ་གིས་སླབ་དོ་བཟུམ་འབད་བ་ཅིན་ཨ་རྟག་ང་བཅས་ར་སྤང་ཐག་ཚུ་ལས་འདི་ཨ་སམ་ཐག་འདི་མགྱོགས་པ་འཐག་ཚུགས་པས་ཟེར་ཨིན་མས། ད་ང་བཅས་ཀྱི་དམིགས་ཡུལ་ངོ་མ་འདི་འབད་བ་ཅིན་ང་བཅས་ཀྱི་ཨམ་སྲུ་དང་བུམོ་ཆ་ཁྱབ་སྨོ་ཤིག་ལགས། ཨམ་སྲུ་དང་བུམོ་ཆ་ཁྱབ་ལྕོགས་གྲུབ་བཟོ་ནི་གི་ཨིན་ལགས། ལྕོགས་གྲུབ་ཅན་བཟོ་ནི་གི། ད་ང་བཅས་ཀྱི་འབྲུག་རྒྱལ་ཁབ་ནང་མི་འདི་ཚུ་མ་པ་ག་ར་འདུག་སྡོད་ནི་འདི་མཁས་དྲགས་སྨོ་ཤིག་ལགས། ཨ་ནི་འབདཝ་ད་མི་འདི་རིག་རྩལ་འདི་ཚུ་མི་ཤེས་པས་ལགས་མང་ཤོས་ཀྱིས་ར། ད་དཔེར་ན་འབད་བ་ཅིན་ཚེམ་འཁྲུད་ཚེམ་རྐྱབ་ནི་གི་ཐགས་འཐག་ནི་གི་སྨོ་ཤིག་ལགས། ཏེ་རེས་སྐབས་ཨམ་སྲུ་ཚུ་ང་བཅས་བ་ཛར་ལས་ཕར་འགྱོ་སྦེ་ཨ་ནི་སྦེ་ཆས་སྦེ་ཁ་སླབ་ད་ཐགས་མ་པ་ལས་འཐག་མ་ཤེས་མི་འདུག་ཟེར་ཞུ་ནི་ལགས། ད་འདི་གནམ་མེད་ས་མེད་བློ་ཕམ་ཤོས་ཅིག་ཨིན་མས་ང་ར་སྦེ་འབད་བ་ཅིན་ལགས། ག་ཅི་སྨོ་ཟེར་བ་ཅིན་ང་འདི་ང་ར་གི་ཨའི་གིས་སྦེ་བསྟན་སྦེ་ལྷབ་ཅི་ཟེར་ཞུ་ནི་ལགས། ཏེ་ཨ་ནི་བཟུམ་སྦེ་ཨའི་ཕམ་ག་འབད་རུང་ང་བཅས་ར་གི་ཨ་ལུ་ཚུ་ལུ་ང་བཅས་ར་གིས་ག་ཤེས་མི་འདི་བསྟན་བྱིན་དགོཔ་འདི་ཁག་ཆེ་བས་ལགས། ཏེ་ཨ་ནི་འབད་ནི་འདི་གིས་ཏེ་ཨ་ནི་ཡང་བཙུགས་དགོ་པས་སླབ་སྦེ། དེ་ལས་ད་ཅི་ནཱ་གཟིགས་སྨོ་ལགས། ཨ་ནི་ཐགས་ཀྱི་སྦྱོང་བརྡར་གནང་ས། ཏེ་ང་བཅས་ཀྱི་ཐགས་འབད་བ་ཅིན་ཏེ་ཧམ་པ་གསུམ་དེ་ཅིག་ཡོད་ལགས། ང་བཅས་ཀྱི་འབྲུག་པའི་གི་སྤང་ཐག། དེ་ལས་འཁྲུད་ཐག། དེ་ལས་ཨ་ནི་ཨ་སམ་ད་ང་བཅས་ག་ར་གིས་ང་བཅས་རྒྱལ་ཁབ་ནང་འདི་མེ་ལྕེ་གི་ཐགས་སླབ་མས། མེ་ལྕེ་མེན་ཨ་ནི་ཨ་སམ་གྱི་ཐགས་ཨ་ནི་ཐགས་ཤིང་སྦོམ་འདི་ལགས། ཨ་ནི་ཐགས་ཤིང་གསུམ་ནང་སྦེ་ང་བཅས་ཀྱིས་སྦྱོང་བརྡར་བྱིན་དོ་ཟེར་ཞུ་ནི། ཧེ་མ་ཨ་ནི་2015ནང་ཨིན་ལགས། ཨ་ནི་Australian Himalayan Foundation ཟེར་ཡོད་པས་ལགས། ང་བཅས་ལུ་རྒྱབ་སྐྱོར་གནང་མི་ལགས། ཏེ་ཁོང་གིས་སྦེ་ང་བཅས་ལུ་མ་དངུལ་གནང་སྦེ་ཏེ་ཐགས་ཤིང་འདི་ཚུ་ཡང་ཏེ་ག་ར་ཁོང་གིས་སྦེ་ང་བཅས་ལུ་མ་དངུལ་གནང་སྦེ་ཏེ་ཨ་ནི་སྦེ་གཞི་བཙུགས་འབད་ཡི་ཟེར་ཞུ་ནི་ལགས། ཏེ་ད་ང་བཅས་ཀྱིས་ཨ་ནི་ཐགས་ཤིང་འདི་ནང་ན་བཙུགས་དགོ་དམིགས་ཡུལ་འདི་ག་ཅི་སྨོ་ཟེར་བ་ཅིན་ང་བཅས་འབྲུག་པའི་མི་འདི་ཚུ་ང་འདི་འབྱུང་ཁུངས་མེད་ཟེར་ར་སླབ་ཨིན་ཨ་རྟག་ར། ག་ཅི་སྨོ་ཟེར་བ་ཅིན་རུང་ཕྱི་ཁ་ལས་ར་ཉོ་སྦེ་ང་བཅས་ར་ཏི་རུ་ཡོད་མི་འདི་རུང་ལུ་ར་བླུགསཔ་མས་སྨོ་ཤིག་ལགས། ཨ་རྟག་ར་ཏི་རུ་ཕྱི་ཁར་བཏངམ་མེན་མེན་ན་ལགས། ད་ང་བཅས་ཨ་ནི་བཟུམ་ཅིག་ནང་གཞི་བཙུགས་བཙུགས་སྦེ་སྒྲིང་སྒྲིང་འགྱོ་ཚུགས་པ་ཅིན་སྨོ་ཤིག་ལགས། ཏི་རུ་ག་ར་ང་བཅས་ར་ནང་ན་ལུས་ནི་མས་པ་ལགས། ཏེ་ད་དཔེར་ན་འབད་བ་ཅིན་ང་བཅས་ཀྱི་ནཱ་ཨམ་སྲུ་ཆ་ཁྱབ་སྦྱོང་བརྡར་གནང་མི་འདི་ཚུ་མང་ཤོས་ར་ད་ཨ་ནི་སྔོན་ཡར་གྲལ་ཐོན་སྨོ་ལགས། ཏེ་ལ་ལུ་ཅིག་ཀི་ལཱསི་10 ཀི་ལཱསི་8 12 ད་ཏེ་ལཱ་གཡོག་མེད་པའི་དཀའ་ངལ་ཐོན་མི་ཨ་ནི་བཟུམ་ཙང་ཙང་ནཱ་འོངམ་འབད་དོ་བ་ལགས། སྦྱོང་བརྡར་གནང་པ། ཏེ་ཨ་ནི་ཚུ་ལུ་གནམ་མེད་ས་མེད་ཕན་ཐོགས་ནི་མས་པ་ལགས། ཏེ་ཨ་ནི་ཚུ་ལུ་ཕན་ཐོགས་པ་ཅིན་ཏེ་ད་ཨམ་སྲུ་གཅིག་ལུ་ཕན་ཐོགས་པ་ཅིན་ཁྱིམ་ནང་ད་ག་ར་ལུ་ཕན་ཐོགས་པས་བཟའ་ཚང་སྨོ་ཤིག་ལགས། ཏེ་ང་བཅས་ར་ཨིང་སྐད་ལས་ཞུཝ་མས་མེན་ན་ཏེ་ལགས། ཨའི་འདི་ཏེ་ཆོས་ཡོན་ཏན་ཏག་ཏག་ཡོད་པ་ཅིན་ཏེ་བཟའ་ཚང་ག་ར་ཆོས་ཡོན་ཏན་ལྟ་ནི་གི་གོ་སྐབས་ཐོབ་པས་ཟེར་སྨོ་ཤིག་ལགས། ཨ་ནི་བཟུམ་ཅིག་ཞུ་དོ་ལགས་ངེ་གི། ལགས་སོ། ད་ད་རིས་བཟུམ་ཅིག་འབད་བ་ཅིན་ཏེ་ད་རིས་ནཱ་ང་བཅས་ར་ཏེ་ཨམ་སྲུ་ཆ་བཞག་དང་ཏེ་ལྕོགས་གྲུབ་ཏེ་ལས་སྡེ་གི་ཁ་ཐུག་ལས་སྦེ་ཏེ་ད་རིས་ཁོང་ཨམ་སྲུ་སྡེ་ཚན་འདི་ཚུ་ནང་ལུ་སྦེ་ཏེ་ནཱ་ལུ་ཏེ་ང་བཅས་ར་ཐགས་འཐག་ནི་གི་ཏེ་སྦྱོང་བརྡར་རེ་བྱིན་ཏེ་གི་སྦེ་འདུག་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ད་རིས་ཁོང་ནཱ་སྡེ་ཚན་ནང་ལུ་ཏེ་ཁོང་གི་ཁ་ཐུག་ལས་ག་དེ་སྦེ་ར་ལྷབ་དོ་ག། ཏེ་ནཱ་ལས་ཕར་ཁོང་ད་སྦྱོང་བརྡར་འདི་ཚུ་འབད་ཚར་ཞིནམ་ལས་ཏེ་ག་ཅི་ར་འབད་ནི་གི་འཆར་གཞི་རེ་བརྩམ་དོ་ག། ཏེ་ང་བཅས་ཀྱིས་ནཱ་ལས་མར་དྲི་ལན་ཚུ་འབད་དེ་གི་སྦེ་ཕུལ་འོང་ཟེར་ཞུ་ནི་ལགས། དང་པ་ར་སྨོ་ཁྱོད་ར་གི་ངོ་སྤྲོད་ཅིག་འབད་གནང་། ལགས་སོ་ལགས། ང་ར་གི་མིང་འདི་འབད་བ་ཅིན་དབྱངས་དཀར་ཨིན་ལགས། ཏེ་ང་ར་གི་གཡུས་འདི་འབད་བ་ཅིན་ཏེ་ཕར་དབང་འདུས་ལས་ཨིན་ལགས། ཏེ་ད་རིས་མ་པ་ནཱ་ལུ་ཏེ་ནཱ་བུ་གི་ཁ་ཐུག་ལས་ཏེ་ད་རིས་ཀྱི་ད་འདི་ནང་ལུ་ཐགས་འཐག་ནི་གི་དོན་ལས་ཏེ་སྦྱོང་བརྡར་འདི་ཚུ་འབདཝ་མས། འདི་ནང་ལུ་ཏེ་ག་ཅི་ག་ཅི་བཟུམ་ར་འབདཝ་སྨོ་ལགས། ཁག་མ་འདྲཝ་ལགས། ད་ང་བཅས་ཨ་ནི་ཐགས་ཀྱི་སྦྱོང་བརྡར་ནང་འབད་བ་ཅིན་ལགས། ཏེ་ད་ཨ་ནི་སྐྱིབས་ཚོ་རྐྱབ་ནི་ལས་འགོ་བཙུགས་སྦེ་ཏེ་ཨ་ནི་ཐག་བརྗེ་ནི་ལས་འགོ་བཙུགས་ག་ར་ལྷབ་ཅི་ལགས། ད་ག་ཅི་ག་ཅི་འདྲཝ་ད་ང་བཅས་ར་གི་སྨོ་ཤིག་ད་སྔོན་དང་ཕུ་འབད་བ་ཅིན་ད་སྤང་ཐག་གུ་ར་ང་བཅས་ཀྱིས་ཐག་འཐག་སྟེ་གི་སྦེ་སྡོདཔ་ཨིན་མས། ད་རེས་ག་ཅི་ག་ཅི་ར་ཡོད་ལགས། གསརཔ་ནཱ་ལུ་ག་ཅི་ར་ལྷབ་དོ་ཞུ་ནི་ལགས། ད་རེས་ནཱ་ལུ་འབད་བ་ཅིན་ཨ་ནི་ཨ་སམ་གྱི་ཨ་ནི་ཐག་ལྷབ་དོ་ལགས། ཨ་ནི་ཨ་སམ་གྱི་ཐག་ལྷབ་སྦེ་འབདཝ་ད་ཨ་ནི་སྤང་ཐག་དང་ཨ་ནི་ཕྱདཔ་ད་ཏེ་ཁྱད་པར་འདུག་ལགས། ད་ག་ཅི་འདུག་ལགས། ཨ་ནི་ཚུ་ད་དང་པ་ར་སྨོ་ཤིག་ད་ད་རེས་མ་འདྲཝ་ཅིག་ག་ཅི་འདུག་ཟེར་བ་ཅིན་ནཱ་ལུ་ཏེ་ང་བཅས་ར་གི་ཐག་འཐག་ནི་གི་ད་མ་འདྲཝ་ད་སྤང་ཐག་ཨིན་མས། ཁྲི་ཐག་ཨིན་མས། ཏེ་ད་རེས་ཅིག་གསརཔ་ཅིག་ག་ཅི་འདུག་ཟེར་བ་ཅིན་ཏེ་ཨ་སམ་ཐག་ཟེར་འདི་ནང་ལུ་ཏེ་ཁོང་གི་ཁ་ཐུག་ལས་མར་ཨ་སམ་ལས་འདྲུད་དེ་གི་སྦེ་ཏེ་ང་བཅས་ར་ནཱ་ཁོང་འཐག་མི་གི་ད་ཨ་ནི་བཟུམ་ཅིག་ཁོང་གིས་ནཱ་ལུ་འབག་འོང་མི་ད་རེས་ད་འདི་ཚུ་ནཱ་ཁོང་གིས་སྦྱོང་བརྡར་འདི་ཚུ་འབདཝ་ཨིན་མས་ལགས། ད་ཨ་ནི་འབདཝ་ད་ལུ་ག་དེ་སྦེ་ཨིན་ན་འདི་ཚུ་ད་ཨ་སམ་ཐག་གི་སྐོར་ལས་ཅིག་སླབ་གནང་མི་ཅིག། ལགས་སོ། ད་ཨ་སམ་ཐག་གི་འབད་བ་ཅིན་ཨ་ནི་ང་བཅས་ཀྱི་འབད་བ་ཅིན་འདྲེན་ཐངས་སོ་སོ་སྦེ་འབད་ལགས། སྤང་ཐག་གི་འབད་བ་ཅིན་ཏེ་ཨ་སམ་ཐག་ནང་འབད་བ་ཅིན་ཨ་ནི་བཟུམ་སྦེ་འདྲེན་དགོ་པས་ལགས། ཨ་ནི་བཟུམ་སྦེ་ཏེ་ཨ་ནི་ལྕགས་འདི་ཚུ་ག་ར་དགོ་པས་ལགས། ཏེ་ཨ་ནི་ལྕགས་འདི་ཚུ་སྦེ་དེ་ལས་ཨ་ནི་དཔེ་འདི་ཚུ་ཀྲིག་ཀྲི་བཟོ་བཞག་སྦེ་དེ་ལས་ནཱ་ལས་སྦེ་ཕར་ད་ཨ་ནཱ་འགྱོ་ལགས། ཨ་ནཱ་ནཱ་སྐྱིབས་ནང་དེ་ལས་ཨ་ནཱ་ཐག་བཅུག་ནང་འགྱོ་ལགས། ཨ་ནི་བཏངམ་ནང་ལུ་དེ་ལས་ཕར་ལས་སྦེ་ཨ་ནཱ་ཐག་འདྲེན་ས་འདི་ཨ་ནི་ལགས། ཐག་འདྲེན་ཨ་ནི་རོལ་སྦེ་སྦེ། ད་ངོ་མ་འདི་ཨ་ནཱ་ལུ་སྦེ་ཐོན་ནི་སྨོ། ག་ར་ཨ་ནི་ཐག་འདྲེན་ནི་འདི་ནཱ་ལུ་ལྷོདཔ་ཨིན་མས་ལགས། ཏེ་ད་རེས་མ་པ་སྦྱོང་བརྡར་ཁྱེད་ར་གིས་ད་དུས་ཡུན་འབད་བ་ཅིན་ག་དེམ་ཅིག་དེ་ཅིག་རིང་འབད་དོ་ལགས། ད་ང་བཅས་ནཱ་ལུ་ཐག་གི་སྦྱོང་བརྡར་འབད་སྦེ་ཟླཝ་གསུམ་དེ་ཅིག་ཡར་སོ་ཡི་ལགས། ལགས་སོ་ལགས་སོ། ཟླཝ་གསུམ་གྱི་རིང་ལུ་ང་བཅས་ཨ་ནི་ལེགས་ཤོམ་སྦེ་ར་ཤེས་ཅི་ལགས། ལགས་སོ། ད་ནཱ་ལས་ཕར་སྨོ་ལགས། ཏེ་ནཱ་གིས་ཏེ་ད་སྦྱོང་བརྡར་འབད་བའི་སྒང་ལས་ཨིན་མས། ད་ཟླཝ་གསུམ་དེ་ཅིག་འབད་ནུག། ད་སྦྱོང་བརྡར་ཡང་ཧ་ལམ་འབད་ཚར་དོ་མས་སྨོ་ལགས། ད་ཨ་ནི་འབདཝ་ད་ལུ་ད་ཁྱེད་ར་ནཱ་ལས་སྦྱོང་བརྡར་འབད་ཚར་ཞིནམ་ལས་ད་ཡང་ཅིན་ཁྱེད་ར་ཁྱིམ་ནང་ལུ་འགྱོ། ཏེ་ཨ་ནི་སྦེ་འབད་འདི་ཚུ་ལོག་ད་འཕྲོ་མཐུད་དེ་ར་དེ་སྦེ་ཡང་ད་འདི་ཚུ་འཐག་སྟེ་གི་སྦེ་ར་བཙོང་འབད་ཚུགས་ནི་གི་ད་འཆར་གཞི་རེ་བརྩམ་དོ་ག་ག་དེ་སྦེ་ཨིན། ཡོད་ལགས། ཨ་ནི་ང་བཅས་ཁ་ཐུག་ལས་འབད་བ་ཅིན་ཨ་ནི་ཐག་འདི་ད་ང་བཅས་ཁྱིམ་ནང་ལུ་འདི་ཨ་ཙི་སྟབས་མི་བདེ་བས་ལགས། ཏེ་ག་ཅི་སྨོ་ལབ་ཅིན་ཨ་ནི་ཐག་ཤིང་འདི་ཚུ་སྦོམ་དགོ་པས་སྨོ་ལགས། ཁྱིམ་འདི་ཆུང་ཀུ་སྦེ་འབདཝ་ད་སྟབས་མི་བདེ་བས་ལགས། ད་ཨ་ནི་ང་བཅས་ར་ཨམ་སྲུ་འདི་ཚུ་ཆ་རོགས་ཆ་རོགས་འདི་ཚུ་ག་ར་ཁ་བསྡོམས་སྦེ་ཏེ་ང་བཅས་ར་ཨ་ནི་བཟོ་ནི་གི་ཨ་ནི་ཅིག་བཟོ་ཡི་ཟེར་ཞུ་དོ། འཆར་གཞི་ཅིག་བརྩམ་དོ། འཆར་གཞི་ཅིག་བརྩམ་དོ་ལགས། ད་ག་དེ་སྦེ་འགོ་བཙུགས་ནི་བཟུམ་འགོ་བཙུགས་ཚུགས་བཟུམ་ཅིག་མཐོང་མས་ལགས། ནཱ་གི་ཁ་ཐུག་ལས་འབད་བ་ཅིན། ད་སྨོ་ཤིག་ལགས། མ་པ་གནམ་མེད་ས་མེད་ཏེ་མ་དངུལ་ཡང་འབོར་ཆེ་ཏོག་ཏོ་སྦེ་དགོ་ནི་བཟུམ་ཅིག་མཐོང་མས་ལགས། འདི་ཚུ་འགོ་བཙུགསཔ་ད་ལུ་ཡང་ཅིན་ཁྱེད་ར་གིས་ར་འབད་ཚུགས་ནི་བཟུམ་ཅིག་མཐོང་མས། ད་ཨ་ནི་སྐྱིབས་འདི་ཚུ་གི་ཐད་ཁར་ལྷོདཔ་ད་འདི་ཧ་ལམ་བཏུབ་པས་ལགས། ད་ཨ་ནི་ཅ་ལ་འདི་ཚུ་ཡོད་ནི་གི་ཐད་ཁར་ལྷོདཔ་ད་ལུ་འདི་ཏི་རུ་འདི་ཨ་ཙི་དགོ་ནི་བཟུམ་སྦེ་མཐོང་མས་ལགས། ཏེ་ས་གོ་ཡང་དགོ། ཨོ་ལགས། ས་གོ་ཡང་དགོ་པས་ལགས། ས་གོ་བདེ་ཏོག་ཏོ་སྦེ་དགོ་པས། ལགས། ཏེ་ད་རིས་མ་པ་འདི་ཁོ་ལས་རིམ་འགོ་འདྲེན་འཐབ་མི་འདི་ནཱ་བུ་ལུ་སྦྱོང་བརྡར་བྱིན་མི་འདི་ད་རི་ནིའུ་ཨིན་མས་སྨོ་ལགས། ང་བཅས་ར་ཨམ་སྲུ་ཆ་བཞག་དང་ཏེ་ལྕོགས་གྲུབ་ལས་སྡེ་གི་ཁ་ཐུག་ལས་འདི་ཚུ་ཆ་རོགས་ད་ནཱ་ལས་ཕར་ད་ལྟོ་ཡང་ཆ་རོགས་འབད་དེ་མས། ད་ནཱ་སྦྱོང་བརྡར་འབད་ཚར་ཞིནམ་ལས་འདི་ཚུ་ཡང་ཆ་རོགས་འབད་ནི་ཟེར་ད་ནཱ་བུ་གཅིག་ཁར་སྦེ་འདི་ནང་ལུ་ཏེ་ཐག་འཐག་ནི་གི་ས་གོ་རེ་བཟོ་ནི་གི་འཆར་གཞི་ལས་རིམ་རེ་ནཱ་བུ་གི་ཁ་ཐུག་ལས་ཞུ་བ་རེ་འབད་དོ་ག་ག་དེ་སྦེ་ཨིན། ཨ་ནི་འདི་ཞུ་བ་ཕུལ་ད་ལགས། ང་བཅས་ད་ནཱ་ལས་ཨ་ནི་མཇུག་བསྡུ་འབད་ཞིནམ་ལས་ད་ལོག་སྟེ་ར་ང་བཅས་ཨ་ནི་བཟུམ་ནང་ར་ཏེ་ལཱ་འཕྲོ་མཐུད་མ་འབད་བ་ཅིན་ལོག་སྟེ་མཇལ་མས་པ་ལགས། ཏེ་ལོག་འཕྲོ་མཐུད་དེ་ར་འབད་དགོ་པས་ཟེར་ད་ཏེ་ནཱ་ལས་རྒྱབ་སྐྱོར་ཡོད་ཟེར་གསུངས་མས་ལགས། ད་མ་པ་ཁྱེད་ར་འབད་བ་ཅིན་ད་ལྟོ་ཚུན་ཚོད་ག་ཅི་འབད་དེ་ཡོད་ལགས། ང་ར་ད་ལྟོ་ཚུན་ཚོད་འབད་བ་ཅིན་ལགས་ཁྱིམ་ནང་ལུ་ཐག་རེ་འཐག་དེ་ལས་ཚེ་རེ་སྐབས་ཚེམ་རེ་བཙེམ་འབད་དེ་ཡོད་ལགས། ད་ཚེམ་གྱི་སྐོར་ལས་ཡང་ཤེས་པས་ན་ནཱ་གིས། ཨོ་ལགས། ཚེམ་ཨ་ཙི་རེ་རྐྱབ་སྟེ་ཡོད་ལགས་ཁྱིམ་ནང་ལུ། ད་གཞན་སྨོ་ཤིག་ལགས། ད་ཁྱེད་ར་གི་ཆ་རོགས་འདི་ཚུ་འབད་རུང་མ་པ་ཁྱེད་ག་དེམ་ཅིག་དེ་ཅིག་ཡོད་ལགས། བསྡོམས་ཏེ་གི་ནཱ་ག་ར་བསྡོམས། ང་བཅས་བསྡོམས་ཏེ་ད་ནཱ་ང་བཅས་ར་གི་མེ་ཌམ་ཅིག་ཡོད་པ་ལགས་སྨོ། བསྡོམས་ཏེ་འབད་བ་ཅིན་ང་བཅས་མི་བརྒྱད་ཡོད་ལགས། མེ་ཌམ་འདི་རྩིསཔ་ད་ལུ། ཏེ་ང་བཅས་ར་ག་ནི་མི་ཤེས་ལགས། ཨ་ནི་མེ་ཌམ་གྱིས་སྟོན་སྟོན་སྦེ་ཨ་ནི་གིས་ཤེས་ཤེསཔ་ཨིན་ལགས། སློབ་དཔོན་ཅིག་མེད་པ་ཅིན་ལཱ་ཁག་འདུག་པ་ལགས་ང་བཅས་ལུ། ག་ཅི་འབད་རུང་སློབ་དཔོན་དགོ་པས་ལགས། སློབ་དཔོན་ལུ་བརྟེན་སྦེ་ཤེས་སོ་པས། སྐུ་གཟུགས་བཟང་པོ་ལགས། ང་མིང་ཨ་ནི་ལགས་སངས་རྒྱས་ལུང་མོ་གི་ལགས་སྨོ་ལགས། ནི་གདུང་ཨ་ནི་ལགས་པདྨ་དགའ་ཚལ་གྱི་ལགས་ཨིན་ཅི། ནི་ཨོ་མའི་ཐག་སྦྱོང་བརྡར་ནང་ཁ་ཨ་ནི་ལགས། ནི་ཨུ་པར་ང་ཚོ་སྐུད་པ་ཁའི་རྩི་ཕི་ལི་ག་བ་མི་ལགས། སྐུད་པ་ཚོ་ཕི་ལི་ག་ནི་ནི་ཚོ་ག་བ་པུ་ར་ཧིང་སང་ཀེན་སེན་ཐ་ནི། ནི་ཤོ་ནི་ཁམ་འགོ་བཙུགས་པ་གི་ལགས་ཨིན་ཅི་ལགས། ནི་མ་འདྲཝ་ཨ་ནི་བུ་ཐུ་ཧིང་ཀ་ན་མིང་ཨ་ནི་ལགས་ག་ཨོམ་ཐུ་ཨའི་ཏི་ནམ་ཁན་པང་ཐ་རན་ཅིམ་ལགས། ནི་ཨོ་ཐ་ག་ཤོ་ཨ་སམ་མི་ཁ་མོ་ཨ་ནི་ར་ན་ཀོ་ལགས། ནི་ཨ་སམ་མི་ཁ་མོ་ཡེག་པ་ཀམ་ནི་མ་འདྲཝ་ཨ་ནི་བུ་མ་པ་རེན་མེ་ག་ཐུར་དང་ནི་ཧ་ན་མེ་ག་ཐུར་ཁྱད་པར་ལགས་ཨིན་ཅི་ལགས། ནི་བྲ་ཏོམ་ཏུ་སོ་སོ་ཨ་ནི་ཡེག་པ་ཀམ་ད་ཐུ་པང་ཐ་ཀ་ཤོ་ནི་རེན་མ་ཀམ་ནི་བུ་མང་པོ་འགོར་ལ་མི་ལགས། ནི་ཐུ་ཨུན་ད་བུ་ཁ་མོ་བག་ཤོ་ནི་རེན་མ་ཀམ་ནི་བུ་ཨོམ་ཏུ་འགོར་བོ་མ་ལགས། ནི་ངམ་ཐུར་ཀ་ནི་ཧ་ནང་ག་ན་ང་དང་ཕྱི་ནང་ཀ་བུབ་སམ་སམ་ཐང་རེན་ཆིན་ཅ་གྱོ་ལ་ཨིན་ཅི་ཀོ་ལགས། ནི་ནམ་ནམ་མ་ཀམ་ནི་བུ་ཨོམ་ཏུ་འགོར་བོ་ཨན་མ་ལ་མི་ལགས། ཨའི་བ་ཨོ་མ་ག་དང་མུ་སིང་མ་ལྷམ་པ་ཊེམ་ག་ལ་ཀ་ནི་ངམ་སམ་སམ་ག་བུབ་རེ་ཆུམ་ལ་ཨིན་ཅི། མི་གཅིག་ག་བུ་ར་གི་ལ་ནི་ལ་མི་ལགས། ཨ་ཤི་ཏེ་གོ་པ་མ་སོང་ཤེས་ཨིན་ཅི་ལོ་ན་བུ། ཧང་ཏེ་རང་ཏེ་ནམ་མེ་རང་རུ་ནི་ཏོ་ལེགས་པོ་ལ་ཞུན་ཅ་རང་ཏེ་ཨ་ཏེ་ནམ་མེ་རང་རུ་ནི་ནི་ཨོན་ད་བུ་ཨ་ཏེ་ཆ་རུ་བ་ཏེ་བུ་ར་རང་དོབ་ཐ་ནི་ལའི་ཐུར་ཨ་ནི་རུ་ནི་བུ། ནི་ལེགས་པོ་ཐོབ་ཏོ་ཧེ་ལ་ཡིན་ཅེ་ཀོ་མ་ཡི་ག་འབྲུག་རྒྱལ་ཁབ་ནང་ཀ་ལ་ནི་མང་པོ་ར་གོ་དང་ཀི་ར་ག་བརྟེན་ཆོ་ག་ཆོན་ཅ་མེ་ལ་འོ་ན་དེ་ཀོ་ཡོམ་ལེགས་པོ་ད་རང་ཏེ་འགོ་བཙུགས་པ་ནི་ལེགས་པོ་ད་དེ་ད་མིན་ཅ་མེ། ཏེ་ཀ་བ་གླིང་ལག་རྩལ་སྦྱོང་བརྡར་སྤེལ་ཁང་འདི་སྤྱི་ལོ་2001ལུ་གཞི་བཙུགས་འབད་དེ་ཡོདཔ་ཨིན། ལས་རིམ་འདི་ནང་ལུ་གཙོ་བོ་ར་མི་སྡེ་རིག་རྩལ་གྱི་སྦྱོང་བརྡར་ལས་རིམ་ཚུ་བྱིན་དོ་ཡོདཔ་ཨིནམ་ད་རིག་རྩལ་གྱི་ལས་རིམ་ཁག་མ་འདྲཝ་དབྱེ་ཁག་12དེ་ཅིག་བྱིན་ཏེ་ཡོདཔ་ཨིན་མས། ད་ང་བཅས་ཀྱི་སྦྱོང་བརྡར་ཧམ་པ་མ་འདྲཝ་12དེ་ཅིག་ཡོད་ཟེར་ཞུ་ནི་ལགས། ད་ཨིང་སྐད་ནང་ཞུ་རུང་བཏུབ་པས་སྨོ་ལགས། ཨ་ནི་འདི་ད་དང་པ་འདི་ཚེམ་རྐྱབ་མི་ལགས། དེ་ལས་ཐགས་འཐག་ནི་གི། དེ་ལས་བེ་ཀིང་ཟེར་ད་མངར་ཟས་ཀེག་མངར་ཟས་བཟོ་ནི་གི་སྨོ་ལགས། དེ་ལས་མེ་ཏོག་གསོ་སྐྱོང་འབད་ནི་གི། སོན་ལས་ར་འགོ་བཙུགས་ཏེ་བཙུགས་སྦེ་མེ་ཏོག་གསོ་སྐྱོང་འབད་ནི་གི། ད་ཨ་ནི་མེ་ཏོག་གསོ་སྐྱོང་འབད་ནི་གི་ཏེ་ང་བཅས་པྲོ་ཇེཀཊ་ཧེ་མ་SGP་UNDP གི་ནང་ལས་ང་བཅས་རྒྱབ་སྐྱོར་ཐོབ་སྦེ་གཞི་བཙུགས་འབད་ཚུགསཔ་ཅིག་ལགས། ཏེ་ཨ་ནཱ་ལས་ང་བཅས་སྦྱོང་བརྡར་ཧ་ལམ་ཅིག་ཁོང་ཨམ་སྲུ་དང་བུཚ་ག་ར་འབད་དེ་201་200ལྷགཔ་སྦེ་ང་བཅས་ཀྱིས་སྦྱོང་བརྡར་བྱིན་ཚུགསཔ་ཅིག་ཟེར་ཞུ་ནི་ལགས། SGP་UNDP གིས་ལགས་ཁོང་གིས་ང་བཅས་ལུ་རྒྱབ་སྐྱོར་གནང་སྦེ་ལགས། དེ་ལས་ཨ་ནཱ་ལས་ང་བཅས་ཀྱི་ཨ་ནི་ཡོད་ལགས། རི་སའི་ཀི་ལིང་ལགས། རི་སའི་ཀི་ལིང་ག་ཅི་ར་འབད་དོ་ཟེར་བ་ཅིན་ད་ཅ་ལ་རྙིངམ་འདི་ཚུ་ང་བཅས་ཅ་ལ་གསརཔ་བཟོ་ནི་གི་སྨོ་ཤིག་ལགས། ད་དཔེར་ན་འབད་བ་ཅིན་ནཱ་བུ་གིས་གཟིགས་ཚུགས་པས་ལགས། ཨ་ནི་ཤོག་ཀུ་འདི་ཚུ་ང་བཅས་ཅ་ལ་འདྲ་མ་འདྲཝ་བཟོ། བབ་རེ་ཆུང་ཀུ་ཆུང་ཀུ་བཟོ་སྨོ་ལགས། ད་ཨ་ནི་བཟུམ་ཏེ་གོ་ལ་རག་རོག་འདི་ཚུ་གི་མེ་ཏོག་འདི་ཚུ་བཟོ་ནི་གི་ལགས། ཨ་ནི་བཟུམ་ག་ར་རི་སའི་ཀི་ལིང་ནང་ཡོད་ཟེར་ཞུ་ནི་ཨིན་ལགས། དེ་ལས་ང་བཅས་ཀྱི་ཤ་མུ་ལགས། ཤ་མུ་གསོ་སྐྱོང་འབད་ནི་གི་ཤ་མུ་གསོ་སྐྱོང་ཧམ་པ་གཉིས་ལགས། ཤི་ཏ་ཀི་མཤ་རུམ་དང་དེ་ལས་ཨོཡསི་ཊར་མཤ་རུམ་ཨ་ནི་ཡོད་ལགས། དེ་ལས་ཕའི་ནན་ཤལ་ལི་ཊ་རེ་སི་ལགས། ཕའི་ནན་ཤལ་ལི་ཊ་རེ་སི་ད་ང་གིས་ཨ་རྟག་ར་སླབ་ཨིན་ལགས་ཁོང་ཚུ་ལུ། ཚོང་མ་རྐྱབ་རྩིས་རྐྱབ་ཟེར་ལགས། ཏེ་ཚོང་མ་རྐྱབ་ལས་རྩིས་རྐྱབ་དགོཔ་ཁག་ཆེ་བས་སྨོ་ལགས། ག་ཅི་སྨོ་ཟེར་ང་བཅས་ཀྱི་དམིགས་ཡུལ་འདི་ར་ནཱ་ལས་ཁོང་སྦྱོང་བརྡར་མཇུག་བསྡུ་ཚར་ཞིནམ་ད་ལས་ཏེ་ལོག་མི་འདི་ནང་འགྱོ་ཞིནམ་ད་ལས་ཁོང་ར་གི་མི་ཚེ་སྐྱོང་ནི་གི་སྨོ་ཤིག་ལགས། ཐབས་ཤེས་གནས་སྐབས་དགོ་པས་སྨོ་ལགས། ཨ་ནི་འབདཝ་ད་ཏེ་ཚོང་རྐྱབ་དགོ་ཟེར་ཏེ་རང་གི་བཟའ་ཚང་སྐྱོང་ནི་གི་ཐབས་ཤེས་ཨ་ནི་སྦེ་སྟོན་དགོ་ཟེར། དེ་ལས་ཨེན་ཊར་པི་རི་ནར་ཤིབ་ཊེ་རེ་ནིང་ཟེར་ཨ་ནི་འདི་ཚུ་ཡོད་ཟེར་ཞུ་ནི་ལགས་ང་བཅས་ཀྱི་ལགས། ལགས་སོ། ཏེ་ད་ལྟོ་ཏེ་ཁོང་ནཱ་ལུ་ཏེ་ཨམ་སྲུ་སྡེ་ཚན་ཅིག་འདི་ནང་ལུ་ཏེ་ཚེམ་རྐྱབ་ནི་གི་ནང་ལུ་ཏེ་ཚེམ་ལྷབ་སྟེ་གི་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རིས་ཁོང་འདི་ཚུ་འདི་ནང་ལུ་ཏེ་སྦྱོང་བརྡར་གྱི་ལས་རིམ་ནང་ལུ་ཏེ་ག་ཅི་ར་ལྷབ་དོ་ག། ཏེ་ནཱ་ལས་ཕར་ཏེ་སྦྱོང་བརྡར་འབད་ཚར་ཞིནམ་ལས་ཚུར་ཁོང་ར་ཚུ་གིས་ཏེ་ག་ཅི་ར་འབད་ནི་གི་ཏེ་འདི་ནང་ལུ་མནོ་བསམ་རེ་བཏང་དོ་ག་ང་བཅས་ཀྱིས་དྲི་ལན་ཚུ་འབད་དེ་གི་སྦེ་ཕུལ་འོང་ཟེར་ཞུ་ནི་ལགས། དང་པ་ར་སྨོ་ཤིག་ཁྱོད་ཀྱིས་ངོ་སྤྲོད་ཅིག་སླབ་གནང་མས། ང་གི་མིང་འབད་བ་ཅིན་མེ་ཏོག་གསལ་སྒྲོན་ཨིན་ལགས། ང་ད་ལྟོ་སྡོད་ས་འབད་བ་ཅིན་ཕར་བི་བི་ནང་ཨིན། ཏེ་ཨིན་འབད་བ་ཅིན་པདྨ་དགའ་ཚལ་ཤུ་མར་ལས་ཨིན་ལགས། ཏེ་མ་པ་ད་ལྟོ་ཚུན་ཚོད་ག་ཅི་ར་འབད་དེ་ཁྱོད་ར་ནཱ་མ་འོང་མི་ཧེ་མ་བཟུམ་ཅིག་འབད་བ་ཅིན་ཁྱིམ་ནང་ལུ་ག་ཅི་ར་ཡང་ག་ཅི་ར་འབད་དོ། ཁྱིམ་ནང་འདི་ཁྱིམ་ལཱ་འབད་ཨ་ནི་སྦེ་ར་སྡོད་ལགས། ཨིན་ཤེས་ག་ཅི་ཡང་མ་འབད། ད་ད་རིས་སྨོ་ཤིག་ལགས་ནཱ་ཏེ་ཚེམ་རྐྱབ་ནི་གི་སྦྱོང་བརྡར་འབད་དེ་མ་པ་ཏེ་ག་དེམ་ཅིག་དེ་ཅིག་ཡར་སོ་ཡི་ག། ག་ཅི་ག་ཅི་ར་ལྷབ་ཅི་ད་ལྟོ་ཚུན་ཚོད་ཀྱི་བར་ན་ལུ། ནཱ་ལུ་སྦྱོང་བརྡར་འབད་འབད་དེ་ཟླཝ་གཅིག་དང་ཕྱེད་ཀ་ལང་སོ་ཡི་ལགས། ཏེ་ནཱ་ལུ་ཏེ་ཚེམ་འཐག་ནི་ལྕང་ཚེམ་དང་ད་ལྟོ་འབད་བ་ཅིན་ཨ་ནི་སླབ་དོ་ལགས། ག་ཅི་སླབ་ན་ཨ་ནི་འདབ་ཚེམ་ཟེར་སླབ་དོ་ལགས། འདབ་ཚེམ་ལྷབ་དོ་ཟེར་ཞུ་ནི། ཏེ་མ་པ་སྨོ་ཤིག་ཁྱོད་ར་གིས་ད་རིས་ཏེ་ལྷབ་སྦེ་ཏེ་ལོ་ངོ་ད་ཟླཝ་གཅིག་དེ་ཅིག་ཡར་སོ་ནུག། ད་རུང་ག་དེམ་ཅིག་དེ་ཅིག་ཨིན་ལགས། ཏེ་འདི་ནང་ལུ་ལྷབ་ནི་གི་དུས་ཡུན་འབད་བ་ཅིན་ག་དེ། ཟླཝ་གཉིས་དེམ་ཅིག་ཨིན། ད་འདི་ནང་ལུ་ཁྱོད་ཀྱིས་ཧ་ལམ་ཅིག་ཏེ་ཤེས་ཚུགས་ནི་མས་ག་ལགས། ག་དེ་སྦེ་ཟླཝ་གཉིས་གསུམ་དེ་ཅིག་ལྷབ་པའི་གི་ནང་འཁོད་ནང་ལུ། ཤེས་ཚུགས་མནོ་བའི་རེ་བ་ཡོད་ལགས། ག་ར་ཤེས་ཚུགསཔ་སྦེ་འབད་ནི་རེ་བ་ཡོད་ལགས། ཏེ་སྨོ་ཤིག་ད་རིས་ནཱ་སྦྱོང་བརྡར་འབད་དེ་ལས་འབད་ཚར་ཞིནམ་ལས་ཚུར་ཏེ་ཁྱོད་ར་ཡང་ལོག་ཕྱི་ཁར་འགྱོ་བའི་སྒང་ལས་ཁྱོད་ར་ཏེ་ཚེམ་གྱི་ཚོང་ཁང་ཅིག་བཙུགས་སྨོ་ཤིག། ཏེ་ཨ་ནི་བཟུམ་རེ་བཙུགས་སྡོད་ནི་གི་མནོ་བསམ་རེ་བཏང་དོ་ག། ཏེ་ཡང་ཅིན་ད་རིས་སྦྱོང་བརྡར་འབད་ཚར་ཞིནམ་ལས་ཁྱོད་ར་ཁྱིམ་ནང་ལུ་རྐྱངམ་ཅིག་དེ་སྦེ་འབད་ནི་ཟེར་མནོ་བསམ་བཏང་དོ་ག། ག་དེ་སྦེ་ཅིག་འབད་དོ། འཆར་གཞི་ལས་རིམ་རེ་བརྩམས་དོ་ག། ང་གི་འཆར་གཞི་འབད་བ་ཅིན་ད་ལྟོ་ནཱ་ལས་ལྷབ་སྦེ་ག་ར་ང་རང་གིས་ལེགས་ཤོམ་སྦེ་འགྱོ་མི་བཏུབ་པས་ལགས། རོགས་ཀྱི་འོག་ལུ་ཏེ་ཨ་ཙི་ལཱ་འབད། དེ་ལས་འབདན་ཤུལ་ལས་འབད་ཨ་ནི་སྦེ་བཙུགས་ནི་གི་འཆར་གཞི་བརྩམས་དོ་ཟེར་ཞུ་ནི། ད་སྤྱིར་བཏང་སྨོ་ད་ཚུན་ཚོད་འབད་བ་ཅིན་ཁྱོད་ར་ཁྱིམ་ནང་ར་སྡོད་ནུག། ཏེ་ད་རིས་ཁྱོད་ཨ་ནི་བཟུམ་སྦེ་ལྷབ། ཏེ་ཨ་ནི་སྦེ་འབདཝ་ད་ལུ་སྦྱོང་བརྡར་འདི་གིས་ཁྱོད་ལུ་ཁེ་ཕན་ཅིག་ག་དེ་སྦེ་འོང་ནི་མས། ཁེ་ཕན་འོང་ནི་བཟུམ་ཅིག་ར་འདུག་ཟེར་ཞུ་ནི། ཨ་ནི་ལྷབ་སྦེ་ང་བཅས་ཁྱིམ་ནང་སྡོད་པ་ཅིན་ག་ཅི་ཡང་ཤེས་མི་ཚུགས་པས་ལགས། དེ་སྦེ་ར་ཏེ་དེ་སྦེ་ར་ལུས་ཡར་འགྱོ་མི་ཊེམ་ཡང་དེ་སྦེ་ར་སོང་ཨ་ནི་སྦེ་མས་པ་ལགས། ཏེ་ཨ་ནི་ལྷབ་སྦེ་ཏེ་ང་བཅས་ལཱ་འབད་འབད་འོང་འབབ་བཟོ་ཚུགས་པས་ལགས། ད་སྤྱིར་བཏང་སྨོ་ཁྱོད་ཀྱིས་འབད་བ་ཅིན་ག་དེ་སྦེ་ཅིག་མནོ་བསམ་བཏང་དོ། ད་ད་རིས་ནངས་པ་ང་བཅས་ར་མང་ཤོས་ཀྱིས་ར་ད་ཨམ་སྲུ་ཅིག་ཨིན་ཟེར་བའི་སྒང་ལས་ཏེ་ཡང་ཁྱིམ་ནང་ར་སྡོད་སྨོ་ཤིག་ལགས། ད་ཨ་ནི་སྦེ་ལཱ་ཡང་སོ་སོ་གནམ་མེད་ས་མེད་མ་འབད་འོང་སྦེ་ཏེ་ད་ཨ་ནི་སྦེ་འབདཝ་ད་ལུ་ད་རིས་རང་གིས་ར་དེ་བཟུམ་མའི་གི་ལཱ་ཅིག་འབད་ཚུགས། ཏེ་ཨ་ནི་སྦེ་འབད་ཚུགས་པ་ཅིན་ཏེ་མ་དངུལ་ཡང་ཨ་ཙི་རེ་བཟོ་ཚུགས་ནི་མས་སྨོ། ཨ་ནི་སྦེ་འབདཝ་ད་ལུ་ མནོ་བསམ་ཅིག་ག་དེ་སྦེ་བཏང་དོ་ཨ་ནི་གུ། ཨ་ནི་གུ་འདི་ང་གནམ་མེད་ས་མེད་སེམས་དགའ་སྟེ་ལགས། ཨ་ནི་རང་རང་རང་མགོ་རང་འདྲོངས་སྦེ་བཟོ་ཚུགས་ནི་ཨིན་ཟེར་མནོ་སྟེ་སེམས་དགའ་སྟེ་འདུག། ལགས་སོ། ད་ད་རིས་ནཱ་ཏེ་ང་བཅས་ར་ཨམ་སྲུ་ཆ་བཞག་དང་ཏེ་ལྕོགས་གྲུབ་ཡར་རྒྱས་ལས་སྡེ་གི་ཁ་ཐུག་ལས་སྦེ་ཏེ་འགོ་འདྲེན་འཐབ་སྟེ་གིས་སྦེ་ཏེ་ད་རིས་ཁོང་ནཱ་ཏེ་ཨམ་སྲུ་སྡེ་ཚན་ཅིག་ཏེ་འདི་ནང་ལུ་ཚེམ་རྐྱབ་ནི་དང་དེ་ལས་ང་བཅས་ར་འདི་ཚུ་ལྷབ་སྟེ་གིས་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རིས་ད་སྦྱོང་བརྡར་གྱི་ལས་རིམ་ནང་ལུ་ཁོང་གིས་ག་ཅི་ག་ཅི་ར་ལྷབ་དོ་ག། སྦྱོང་བརྡར་འདི་ཚུ་འབད་ཚར་ཞིནམ་ལས་ཚུར་ཏེ་ཁོང་གི་ཁ་ཐུག་ལས་ཏེ་ག་ཅི་ར་འབད་ནི་གི་མནོ་བསམ་རེ་བཏང་དོ་ག། ང་བཅས་ནཱ་ལུ་མར་དྲི་ལན་ཚུ་འབད་དེ་གིས་སྦེ་ཕུལ་འོང་ཟེར་ཞུ་ནི་ལགས། ད་ལྟོ་ང་དང་གཅིག་ཁར་ལུ་ནཱ་ཏེ་ཚེམ་ཏེ་ལྷབ་པར་འོང་མི་ཏེ་ཚོགས་ཀྱི་ལྷ་མོ་ཨིན་ཟེར་ཞུ་ནི་ལགས། དང་པ་ར་སྨོ་ཤིག་ད་ཁྱོད་ཀྱིས་ད་རིས་ད་འདི་ནང་ལུ་ཏེ་སྦྱོང་བརྡར་འདི་ཚུ་འབད་ད་ལྟོ་ཚུན་ཚོད་ཀྱི་བར་ན་ལུ་འབད་འབདཝ་ད་ལུ་ག་ཅི་ག་ཅི་འདྲཝ་ར་ལྷབ་ཚུགས་ཅི་ག་ཨ་ནི་ཅིག་སླབ་གནང་། ལགས་བཀའ་དྲིན་ཆེ་ལགས། ད་ང་བཅས་ནཱ་འོངམ་སྦེ་ལགས་ཟླཝ་གཅིག་ལྷག་ཅིག་ཡར་སོ་ཡི་ལགས། ཏེ་འགོ་དང་པ་ར་ང་བཅས་ཨ་ནི་ཚེམ་ཕྲང་ནི་ཟེར་འདུག་པ་ལགས། ཨ་ནི་འདི་ཕྲང་སྦེ་ལགས། ཏེ་ཚེམ་ཕྲང་ད་འདི་ང་བཅས་ཨ་ནི་ཌའི་རེཀཊ་ཨ་ནི་བཟུམ་ཁ་ཤ་ནང་མེན་པ་ལགས། ཏེ་ཨ་ནི་ང་བཅས་ཨ་ནི་ཤོག་གུ་ནང་ལགས་ཀམ་པིའུ་ཊར་པེ་པར་ཟེར་ཞུ་མས་པ་ལགས། ཏེ་ཨ་ནཱ་ལུ་ཀམ་པིའུ་ཊར་པེ་པར་ནང་ལྷབ། དེ་ལས་ཧེ་མ་ར་ང་བཅས་ཨ་ནི་པའི་ཌི་ལིང་ཟེར་སླབ་མས་པ་རྐང་ཁྲ་ཟེར། ཨ་ནཱ་ལུ་ཧེ་མ་ར་ཨ་ནི་འདི་ལྷབ་སྦེ་དེ་ལས་རྐྱངམ་ཅིག་ལའིན་ཕྲང་ནི་གི་ལགས། དེ་ལས་ཕྲང་སྦེ་དེ་ལས་ཨ་ནི་འདི་ཨ་ཙི་ཙི་སྦྱང་བ་ཚིག་སྦེ་དེ་ལས་ད་ལྟོ་འདི་ང་བཅས་ཨ་ནི་ལྡབ་ཚེམ་ཟེར་སླབ་མས་པ་ལགས། ཌ་བཱལ་སི་ཊིཆ་ཟེར། དེ་ལས་ཨ་ནཱ་ལས་ཧེ་དེ་ལས་ང་བཅས་ཨ་ནི་ལྷབ་སྦེ་ད་ལྟོ་ཧབ་ཏ་གཉིས་འགྱོ་ནི་འབད་དོ་ལགས། ལགས་ལགས། ད་མ་པ་ཁྱོད་ད་རིས་ཁྱོད་ར་ནཱ་འོང་བལྟཝ་ད་ལུ་ཚེམ་རྐྱབ་ནི་ནང་ལུ་ཏེ་མ་པ་ཁྱོད་ར་གི་སྤྲོ་བ་འབད་རུང་ག་དེ་སྦེ་ཅིག་དེ་ག། ད་རིས་ནཱ་འོང་སྦེ་ལྷབ་པའི་ངང་ལས་སྤྲོ་བ་ཐེབས་ཅིག་ག་དེ་སྦེ་འོང་མས་ག་དེ་སྦེ་འདུག་ལགས། ཤེས་ཚུགས་པས་ག་ལགས། མ་པ་ཅིག་ཨ་ནི་ཚུ་ག་དེ་སྦེ་འདུག། ང་བཅས་གཙོ་མེད་གཙོ་རང་གི་སྤྲོ་བ་ཨིན་མས་པ་ལགས། བརྩོན་ཤུགས། ཏེ་རང་གི་སྤྲོ་བ་ར་མེད་པ་ཅིན་རང་གི་ཨ་ནི་སྤྲོ་བ་འདི་ཡལ་འགྱོཝ་མས་པ་ལགས། ཏེ་ང་བཅས་སྤྲོ་བ་ར་སྐྱེས་རང་གི་སེམས་འདི་དང་སྣང་སྐྱེས་ཨ་ནི་ལཱ་འདི་ང་གིས་འགོ་བཙུགས་པའི་སྒང་ལས་འདི་ད་མཐའ་སྐྱེལ་ཚུགས་པའི་འབད་ར་འབད་ནི་མས་ཟེར་ཨ་ནི་བཟུམ་མནོ་བསམ་བཏང་སྦེ་འབད་བ་ཅིན་ང་བཅས་མི་གིས་འབད་མ་ཚུགསཔ་མེན་པས་ལགས། ཏེ་ང་ཨ་ནཱ་འོང་སྦེ་ད་ཧེ་མ་འདི་ང་ཁྲི་ཚེམ་ལྷབ་པའི་མིག་ཏོ་རྐྱངམ་ཅིག་མཐོང་མཐོངམ་ཨིན་ལགས། ཏེ་ག་དེ་སྦེ་ཨིན་ན་གུ་དེ་སྦེ་ཨིན་ན་ཨ་ནི་ཅ་ལ་འདི་ཕྱེད་དུ་ཅིག་འབད་རུང་རོགས་མིག་བལྟ་སྦེ་འདུག་པ་ལགས། ཏེ་ནཱ་འོང་པའི་སྒང་ལས་འདི་རོགས་ཨ་ནི་ཅ་ལ་འདི་ཆུང་ཀུ་ཅིག་འབད་རུང་མིག་ག་ར་བལྟ་ཤེས་ཅི་ཟེར་ཞུ་ནི་ཨིན་ལགས། ཏེ་ད་ལྟོ་ཚུན་ཚོད་འབད་བ་ཅིན་མ་པ་ཁྱོད་ར་ཏེ་ག་ཅི་འབད་དེ་ག་ད་ནཱ་ལས་ཕར་ཨ་ནི་ལྷབ་ཞིནམ་ལས་ཚུར་ཏེ་སྦྱོང་བརྡར་འདི་ཚུ་འབད་ཚར་ཞིནམ་ལས་སྨོ་ཤིག་ད་ཁྱོད་ར་ག་ཅི་ག་ཅི་ཟེར་འབད་ནི་གི་མནོ་བསམ་ཅིག་བཏང་དོ་ག་ཨ་ནི་ཅིག་སླབ་གནང་། ད་ཧེ་མ་འདི་ང་མ་ད་ཆ་ཁྱིམ་ནང་ར་སྡོད་ཟེར་ཞུ་ནི་ལགས། ཏེ་ཨ་ནི་སྒང་འདི་རང་གི་རྨགཔ་གིས་ད་ཏོ་ལོབ་ཟེར་སླབ་མས་སྨོ་ལགས། ཨ་ནི་ཏོ་ལོབ་འདི་ལངམ་མ་ལངམ་ཅིག་ལགས། ཏེ་རང་བུ་གཞི་ཕམ་འབད་ནི་འདི་གིས་ཏེ་རང་བཟུམ་ཅིག་འབད་བ་ཅིན་འདི་རྨགཔ་ད་རྨགཔ་ལུ་ཡང་རེ་མ་དགོ་པ་ལགས། རང་རང་སྦེ་བཟའ་ཚུགས་ནི་མེན་པ་ལགས། བཟའ་ཚང་ནང་དུ་ལགས། ཏེ་རྨགཔ་གི་ཏོ་ལོབ་ལུ་བརྟེན་ཏེ་ར་འབད་བ་ཅིན་འདི་ཨ་ལུ་ལུ་ཡང་ཨ་ཙི་ཙི་ཐོ་ཕོག་ནི་མེན་པ་ལགས། ཨ་ནི་འབད་ནི་འདི་གིས་ང་གིས་འབད་བ་ཅིན་ཨ་ནི་འདི་ཚེམ་ལྷབ་ཞིནམ་ལས་ཏེ་ཨ་ནི་བཟུམ་ར་སྡོད་ནི་མེན་པ། ད་ཨ་ནཱ་ལས་ཡང་ད་རང་ལྷབ་སྤྲོ་བ་སྐྱེས་སྦེ་དེ་ལས་ཚེམ་གྱི་ཚོང་ཁང་རེ་བཙུགས། དེ་ལས་རང་གིས་ཤེས་ཤེསཔ་མཐོང་མཐོང་འདི་རོགས་ལུ་ཡང་བསྟན། ཏེ་རང་གི་བུ་གཞི་འདི་ཚུ་ཡང་བསྟན་སྦེ་ཏེ་ད་རིས་ནངས་པ་འདི་དཔེ་ཆ་ལྷབ་སྦེ་བཟའ་དགོཔ་ཟེར་ར་མིན་འདུག་པ་ལགས། ཏེ་རང་ཨ་ནི་བཟུམ་ཅིག་འབད་ཚུགས་པ་ཅིན་འདི་རང་ལུ་ར་ཕན་ཐོགས་ནི་མས་ཟེར་ཞུ་དོ། ཏེ་ད་རིས་ཟླ་ངོ་གསུམ་དེ་ཅིག་ད་ནཱ་ལུ་སྦྱོང་བརྡར་འབད་ནི་ཨིན་མས། ད་ཨ་ནི་འབདཝ་ད་ལུ་ད་ཨ་ནེམ་ཅིག་གི་བར་ན་ལུ་ཏེ་ག་ར་ཤེས་ཚུགས་ནི་བཟུམ་ཅིག་ཚོརཝ་མས་ག་དེ་སྦེ་འདུག། ཨ་ནི་བཟུམ་ནང་འདི་ཨ་ཙི་ལཱ་ཁག་རྐྱབ་ནི་བཟུམ་མཐོངམ་མས་ལགས། ག་ཅི་སྦེ་ཟེར་བ་ཅིན་ད་རང་ཧེ་མ་འབད་འབདཝ་ག་ནི་ཡང་མེད་པ། ཉམས་མྱོང་ག་ནི་ཡང་མེད་པ། ཨ་ནི་འབད་ནི་འདི་གིས་ཨ་ཙི་ཙི་ཤེས་ཚུགས་པ་འདི་ད་བརྒྱ་ཆ་ལས་འབད་བ་ཅིན་ནི་ 50 དེམ་ཅིག་འདི་ཤེས་ཚུགསཔ་བཟུམ་ཅིག་ར་ཡོད་ཟེར་ཞུ་ནི་ལགས། ངེའི་ཁ་ཐུག་ལས་འབད་བ་ཅིན་ལགས། ཏེ་ཨ་ནཱ་ལས་རང་གི་སྤྲོ་བ་སྐྱེས་སྦེ་རོགས་ལེགས་པའི་གི་ག་ཅི་སྟོན་མི་འདི་ལེགས་ཤོམ་སྦེ་ཉན། ག་དེ་སྦེ་ཨིན་ན་གུ་དེ་སྦེ་ཨིན་ན་རང་གི་སྤྲོ་བ་འདི་ཧེང་སྐལ་ར་ཨ་ནི་བསྟན་སྦེ་འབད་བ་ཅིན་རང་གིས་མ་ཤེསཔ་མ་ཆགས་མིན་འདུག་པ་ལགས། ང་བཅས་མི་གིས་གཙོ་མི་གཙོ་ར་རང་གི་སེམས་འདི་ཨ་ནི་བརྩོན་ཤུགས་བསྐྱེད་སྦེ་འབད་བ་ཅིན་ཤེས་ཚུགས་ཟེར་ར་མནོཝ་མས་ལགས། ད་མཇུག་ཅིག་སྨོ་ཤིག་ཁྱེད་ཁ་ཐུག་ལས་ད་རིས་ད་ཨ་ནི་བཟུམ་མའི་གི་ད་སྦྱོང་བརྡར་གྱི་གོ་སྐབས་དེ་ཐོབ་སྦེ་འབདཝ་ད་ལུ་ད་ཁྱེད་ར་གི་ཁ་ཐུག་ལས་འབད་རུང་ཡང་ཅིན་ང་བཅས་ར་གི་མང་ཤོས་ཅིག་ད་རིས་ཨམ་སྲུ་ཚུ་གི་ཁ་ཐུག་ལས་འབད་རུང་ཏེ་ལཱ་ཅིག་མེད་ཟེར་བའི་སྒང་ལས་ཁྱིམ་ནང་ར་སྡོད་སྨོ་ཤིག་བཞེས་སྒོ་ཅིག་འབད་དེ་སྦེ་ར་སྡོདཔ་ཨིན་མས་ལགས། ད་ཨ་ནི་སྦེ་མེན་པར་འབད་ཞིནམ་ལས་ཨ་ནི་བཟུམ་གྱི་སྦྱོང་བརྡར་རེ་འབད་བ་ཅིན་ཏེ་སྦྱོང་བརྡར་འདི་མཐར་འཁྱོལ་ཞིནམ་ལས་ཚུར་རང་གིས་འབད་རུང་ཚོང་ཁང་རེ་བཙུགས། ཏེ་མ་དངུལ་གྱི་ཐད་རུང་འབད་རུང་རང་གྲོགས་རམ་རེ་འབད་འབད་ཚུགས་ནི་མས་པ་ལགས། ད་ཨ་ནི་འབདཝ་ད་ལུ་དེ་ཚུ་ཡང་ནཱ་གི་ཁ་ཐུག་ལས་མནོ་བསམ་ཅིག་ག་དེ་སྦེ་བཏང་དོ་ཨ་ནི་ཅིག་སླབ་གནང་། ལགས། ད་ཨ་ནི་བཟུམ་ཚེམ་རྐྱབ་པའི་སྒང་ལས་འདི་རང་ཨ་ནི་བཟུམ་སྡོད་ནི་མེན་མས་པ་ལགས། ཏེ་མ་བདེ་བར་རང་ཨ་ལུ་འདི་ཚུ་ལུ་བསླབ་བྱ་རེ་བྱིན་ཏེ་ཨ་ནི་བཟུམ་མེན་སྨ་རེ། དཔེ་ཆ་ དཔེ་ཆ་ར་ལྟ་སྡོད་ནི་མེན་སྨ་རེ་ཟེར། ཏེ་ཨ་ནི་བཟུམ་སྦེ་གོ་རང་བཙོང་མི་ཚུ་རང་ངོ་ཚ་ནི་མི་འོང་ཟེར། རང་འབད་བའི་སྒང་ལས་འདི་ལཱ་ཐག་ཁེལ་སྦེ་ར་འབད་དགོ་ཟེར་ཨ་ནི་བཟུམ་ཅིག་ཞུ་ནི། ལགས། ད་ད་ལྟོ་བཟུམ་ཅིག་འབད་བ་ཅིན་ཏེ་ནཱ་ཏེ་ང་བཅས་ར་ཚེམ་རྐྱབ་ནི་གི་ནང་ལུ་ད་ཏེ་སློབ་སྟོན་པ་ཏེ་སློབ་དཔོན་བསོད་ནམས་རྡོ་རྗེ་ཨིན་ཟེར་ཞུ་ནི་ལགས། ད་ནཱ་ལུ་དྲི་བ་ཚུ་ར་ཨ་ནི་ཞུ་དགོ་པས་ལགས། ད་རིས་ཁོང་ད་སྦྱོང་བརྡར་གྱི་ལས་རིམ་འདི་ད་དུས་ཡུན་འབད་བ་ཅིན་ག་དེམ་ཅིག་དེ་ཅིག་གི་རིང་ལུ་བསྟེན་དོ་ག། ཏེ་དེ་ལས་ཁོང་གིས་ལུ་ག་ཅི་ག་ཅི་འདྲཝ་ར་བསྟན་དོ་ལགས་མ་པ། ལགས་བཀའ་དྲིན་ཆེ་ལགས། དེ་བཟུམ་གོ་སྐབས་གནང་མི་འདི་ལུ་གནམ་མེད་ས་མེད་ལུ་ལགས། ད་ཁོང་ར་གིས་ཟླཝ་བཞི་གི་ནང་གི་ནང་ལུ་ལྷབ་ནི་ཨིན་མི་འདི་སྟོད་གོ་འོག་འཇུག་དཀྱིལ་ར་གསུམ་ཨིན་ཟེར་ཞུ་དོ་ལགས། ད་ཨ་ནི་ཟླཝ་གསུམ་བཞི་དེ་ཅིག་གི་བར་ན་ལུ་ཁོང་གིས་ད་འོག་འཇུག་བཙེམ་ནི་མས། སྟོད་གོ་བཙེམ་ནི་མས། ད་དཀྱིལ་ར་བཙེམ་ནི་ད་ལྷམ་པ་གསུམ་ནང་ཨིན་མས་པ་ལགས། ད་ཨ་ནི་འབདཝ་ད་འདི་ཚུ་ག་ར་ལེགས་ཤོམ་སྦེ་ར་ཁོང་གིས་བཙེམ་ཚུགསཔ་སྦེ་ར་ད་ཤེས་ཚུགསཔ་སྦེ་ར་འབད་འོང་ག་ལགས། ག་དེ་སྦེ་ག་དེ་སྦེ་འོང་ལགས། ཨ་ནི་འདི་དབྱེ་བ་གསུམ་སྦེ་འདུག་ཟེར་ཞུ་ནི་སྦེ་ཨིན་ལགས། དང་པ་ག་དེ་སྦེ་འདུག་ཟེར་དང་པ་རང་རང་སོ་གི་སྤྲོ་བ། དེ་ལས་གཉིས་པ་རང་སོ་གི་དུས་ཚོད་ནང་ལུ་དུས་ཚོད་ནང་འོང་སྟེ་གི་སྦེ་རྩ་འགེངས་སྦེ་ལྷབ། དེ་ལས་ལ་ལུ་ཅིག་དེ་སྦེ་ར་ད་ཨིང་ལིཤ་ནང་ལས་འབད་བ་ཅིན་ཊའིམ་པཱསི་ཟེར་ཞུཝ་མས་པ་ལགས། ཨ་ནི་སྦེ་འོང་མི་འདུག། ད་ཨ་ནི་ག་དེ་སྦེ་ཨིན་ས་ཅི་རུང་ར་ཁོང་ར་གི་སྤྲོ་བ་ར་ཡོདཔ་སྦེ་འབད་བ་ཅིན་ཟླཝ་བཞི་གི་ནང་འཁོད་ནང་ལུ་སྟོད་གོ་འོག་འཇུག་ཁོང་ར་གིས་འདི་བཙེམ་ཚུགསཔ་སྦེ་འགྱོ་འོང་ཟེར་ཞུ་ནི་སྦེ་ཨིན། ད་ད་རིས་ཁོང་འདི་ཚུ་ཏེ་ག་དེ་སྦེ་སྨོ་ལགས། ད་རྒྱབ་སྐྱོར་གྱི་ཐད་ཁར་འབད་བ་ཅིན་ག་དེ་སྦེ་ཐོབ་སྟེ་ཨིན་ན། ཡང་ཅིན་ཁོང་རིན་མེད་སྟོང་པ་སྦེ་བསྟེན་དོ་ག། འདི་ཚུ་ག་དེ་སྦེ་བསྟེན་དོ་ལགས་མ་པ། ཟླཝ་བཞི་གི་ནང་འཁོད་ནང་ལུ་ད་ལྟོ་ནཱ་ཨམ་སྲུ་ཆ་ཁྱབ་དང་ལྕོགས་གྲུབ་ཡར་རྒྱས་ལས་སྡེ་གི་ཁ་ཐུག་ལས་སྦེ་ལགས། ཁོང་ར་གི་ཟད་འགྲོ་ཤུགས་ཀྱིས་ཅིག་ཡང་མ་ཕོགཔ་སྦེ་ད་ལྟོ་ལྷབ་དོ་ཟེར་ཞུ་ནི་སྦེ་ཨིན། ད་རིས་ཨམ་སྲུ་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེ་གིས་སྦེ་དེ་བཟུམ་མའི་རིག་རྩལ་སྦྱོང་བརྡར་ལས་རིམ་ནང་ལུ་མཇུག་བསྡུ་མི་ལ་ལུ་ཅིག་ཁོ་ར་རིག་རྩལ་སྦྱོང་བརྡར་ག་འབད་མི་དེ་ནང་ལུ་ཚོང་ཁང་ཚུ་བཙུགས་ཏེ་ཚོང་ལཱ་ཚུ་ལེགས་ཤོམ་འགྱོ་མི་ཡང་ཡོདཔ་ཨིན་མས། ལས་རིམ་འདི་འཕྲལ་འཕྲལ་ར་འགོ་འདྲེན་འཐབ་དོ་ཡོདཔ་ལས་སྤྱིར་བཏང་འབྲུག་པའི་ཨམ་སྲུ་ཚུ་དཀའ་ངལ་ཕོག་སྟེ་ཡོད་མི་དང་ལཱ་གཡོག་མེད་མི་ཚུ་ལུ་རྒྱབ་སྐྱོར་ཚུ་བྱིན་དོ་ཡོདཔ་ཨིན་མས། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་བཞི་པའི་སྤྱི་ཚེས་1་དྲོ་པ་ཆུ་ཚོད་9་ལས་ཕྱི་རུ་ཆུ་ཚོད་6་དང་སྐར་མ་30་ཚུན་ཆུ་མདོ་ལུ་ARCB་བཙུགས་སྒྲིག་འབད་དེ་ཁ་ས་སྒྲ་བསྒྱུར་དང་དམ་ཆུ་གི་བར་ན་ཡོད་པའི་གློག་ཐག་KV་33་འབད་མི་དེ་རྒྱུན་སྐྱོང་གི་ལཱ་འབད་ནི་ཟེར་ཨིན་མས། དེ་འབདཝ་ལས་གོང་གི་ཚེས་གྲངས་ཁར་ཝང་སི་སི་ནང་དང་ཝང་བར་མ་དགེ་བསྙེན་ཁ་པ་ག་དེ་ལས་མཚམས་བྲག་དང་དམ་ཆུ་ས་གོ་ཚུ་ནང་ལུ་གློག་མེ་ཞབས་ཏོག་མི་འོང་ཟེར་ཨིན་མས། ཨིན་རུང་འབྲུག་གློག་མེ་ལས་འཛིན་གྱི་ཧོངས་ལས་ལཱ་ཚུ་ག་དེ་མགྱོགས་མགྱོགས་འབད་ནི་ལུ་བརྩོན་ཤུགས་བསྐྱེད་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་མཉམ་འབྲེལ་མཛད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་125་ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཨོ་སངས་རྒྱས་ག་ཅི་འོང་། ད་རིས་འདི་འཐུང་རེ་མ་འཐུང་སྟབས་འགྱོ་བས་པ་ཡ། ཚ་གྱང་སྦོམ་ཅིག་འདི་མེན་ན། ཝའི་ཚ་གྱང་མ་ལ་ཐབས་མིན་འདུག་མས། དུས་ཅི་རྒྱལ་ཡོངས་ཚོགས་སྡེའི་བཙག་འཐུ་འདི་རནམ་ལས་འགྲན་བསྡུར་རྒྱལ་ཤོས་འདི་ཁྱད་ཆོས་ལྡན་པའི་མི་ངོམ་ཚུ་ལུ་ཐོབ་ཟེར་གོ་ཡི། དེ་འབདཝ་ད་ཕར་ལུ་ག་དེ་སྦེ་བསྐྱལཝ་ཨིན་ན། དྲི་ཤོག་འདི་ག་དེ་སྦེ་བཀངམ་ཨིན་ན། ཕར་ད་ལོག་ག་དེ་སྦེ་བསྐྱལ་ནི་ཨིན་ན། འདི་ཚུ་སྐོར་ལས་ཧ་མ་གོ་བར་སྡོད་པའི་ཁྱོད་གཉིས་ཀྱིས་ཤེས་པ་ཅིན་ང་ལུ་ཨ་ཙི་སླབ་གནང་ས། སངས་རྒྱས། འདི་གི་སྐོར་ལས་འདི་ཁྱོད་ཚ་གྱང་ལང་དགོཔ་ར་མེད་པ་ཏེ། འདི་ཏེ་ང་བཅས་གཉིས་ཀྱིས་ཁྱོད་ལུ་ཧིང་སངས་ས་སྦེ་བཤད་དེ་བྱིན་གེ་བཏུབ་ག། ཁྱད་ཚད་ལྡན་པའི་འགྲེམས་ཐོ་རྒྱན་ཤོག་བཀང་ཐངས་ཀྱི་སྐོར་ལས་ཞུ་བ་ཅིན། ཁྱོད་རའི་འགྲེམས་ཐོ་རྒྱན་ཤོག་འདི་འབྲེལ་ཡོད་ངོས་ལེན་འགོ་དཔོན་ལས་ཁྱོད་རའི་ཁ་གསལ་ཚུ་བཀང་སྟེ་ལྷོད་འོང་། ཁ་གསལ་བྲིས་ཏེ་ཡོད་པའི་ཤོག་ལྟབ་འདི་ཁ་ཕྱེ་ཞིནམ་ལས་བལྟ་བ་ཅིན་འདི་ནང་དང་པ་ར་ཡིག་ཤུབས་ཀ་པ་ཅིག་འོངམ་ཨིན། ཡིག་ཤུབས་ཀ་པ་འདི་ནང་ཡོད་པའི་ཡིག་ཆ་ཚུ་མ་འཛོལ་བར་བཀང་ནིའི་དོན་ལས་ཁ་བཀོད་ཅིག་དང་ངོ་སྤྲོད་གསལ་སྟོན་གྱི་དྲི་ཤོག་ཅིག་འོངམ་ཨིན། དེ་དང་གཅིག་ཁར་རྒྱལ་ཡོངས་ཚོགས་སྡེའི་བཙག་འཐུའི་དོན་ལས་འདེམས་ངོ་ཚུའི་མིང་དང་པར་ཡོད་པའི་ཡིག་ཤུབས་ཁ་པ་ཅིག་འོང་། ད་འགྲེམས་ཐོ་རྒྱན་ཤོག་བཅུག་མི་ཚུ་གིས་འགྲེམས་ཐོ་རྒྱན་ཤོག་དང་རང་སོའི་ངོ་སྤྲོད་གསལ་བསྒྲགས་ཀྱི་ལག་ཁྱེར་འདི་མ་བཀང་པའི་ཧེ་མ་ཁ་བཀོད་འདི་ལེགས་ཤོམ་སྦེ་ལྷབ་དགོ། དེ་ལྷབ་ཞིནམ་ལས་དང་པ་ར་རང་སོའི་ངོ་སྤྲོད་གསལ་བསྒྲགས་འདི་བཀང་དགོ། ངོ་སྤྲོད་གསལ་བསྒྲགས་ཀྱི་ལག་ཁྱེར་འདི་ནང་ཁྱོད་རའི་མིང་གསལ་དང་ངོ་སྤྲོད་ལག་ཁྱེར་ཡང་ན་ཚོགས་རྒྱན་བཙུགས་མིའི་ངོས་འཛིན་འདྲ་པར་ཨང་། དེ་ལས་ཁྱོད་རའི་སྤྱི་འོག་རྒེད་འོག་དང་རྫོང་ཁག་ཚུ་བཀོད་དགོ། དེ་ལས་ཁྱོད་རའི་མིང་རྟགས་ཡང་ན་ལག་རྗེས་བཀོད་དགོཔ་ད་དེའི་ཤུལ་མ་ཤུལ་ལས་བྱ་སྟབས་མ་བདེཝ་ཚུ་མི་ཐོན་ནིའི་དོན་ལུ་ཁྱོད་རའི་རྒྱབ་མི་ཁྱད་ཚད་ལྡན་པའི་ཚོགས་རྒྱན་བཙུགས་མི་ཅིག་གི་མིང་རྟགས་ཡང་ན་ ལག་རྗེས་བཀལ་དགོ། ད་ཡིག་ཤུབས་ཁ་པ་བཀང་ནིའི་ཐད་ཁར་ལྷོདཔ་ད། ད་ཡིག་ཤུབས་ཁ་པ་བཀང་ནིའི་ཐད་ཁར་ལྷོདཔ་ད་ཡིག་ཤུབས་ཁ་པ་འདི་ནང་ཁྱོད་རའི་འདེམས་ཁོངས་ནང་ལས་རྒྱལ་ཡོངས་ཚོགས་སྡེའི་དོན་ལུ་འདེམས་ངོ་གི་པར་དང་མིང་ཚིག་ཚུ་གསལ་རི་རི་སྦེ་བཀོད་དེ་འོང་། དེ་ཚུའི་གྲས་ལས་ཚོགས་རྒྱུན་10མི་ཁྱོད་རའི་བློ་འདོད་དང་འཁྲིལ་འདེམས་ངོ་ཚུའི་གྲས་ལས་གཅིག་གདམ་ཁ་གནང་ནིའི་དོན་ལུ་ཟུར་ཁར་ཡོད་པའི་ཐིག་ཁྲམ་ནང་ཨིན་རྟགས་བཀལ་དགོ། ཨིན་རུང་འདེམས་ངོ་གཅིག་ལུ་ཨིན་རྟགས་བཀལ་ཞིནམ་ལས་གཞན་མི་འདེམས་ངོ་ཚུ་མི་དགོ་ཟེར་བའི་བརྡ་མཚོན་ལུ་མེན་རྟགས་ཚུ་ག་ནི་ཡང་མ་བཀོད་པར་སྟོངམ་སྦེ་ར་བཞག་དགོ། དེ་ལས་རྒྱན་ཤོག་འདི་ལོག་བལྟབ་ཞིནམ་ལས་ཡིག་ཤུབས་ཁ་པ་ནང་བཙུགས་ཏེ་ཡིག་ཤུབས་ཁ་པ་འདི་ཁ་ལེགས་ཤོམ་སྦེ་བསྡམ་དགོ། འགྲེམས་ཐོག་རྒྱན་ཤོག་བཙུགས་ཚར་ཞིནམ་ལས་ངོ་སྤྲོད་གསལ་བསྒྲགས་ཀྱི་ལག་ཁྱེར་དང་འདེམས་ངོའི་པར་དང་མིང་གསལ་ཡོད་པའི་ཡིག་ཤུབས་ཁ་པ་འདི་ལོག་སྟེ་ར་ཡིག་ཤུབས་ཁ་པ་ནང་བཙུགས་དགོ། ད་ཡིག་ཤུབས་ཁ་པ་འདི་ནང་ངོ་སྤྲོད་གསལ་བསྒྲགས་ཀྱི་ལག་ཁྱེར་དང་ཡིག་ཤུབས་ཁ་པ་འདི་འོང་དགོ། གལ་སྲིད་འདི་གཉིས་ཆ་ར་ཡོད་པ་ཅིན་ཡིག་ཤུབས་ཁ་པ་འདི་ཡང་ཁ་ལེགས་ཤོམ་སྦེ་བསྡམ་དགོ། ཁ་བསྡམས་ཏེ་ཡོད་པའི་ཡིག་ཤུབས་ཁ་པ་འདི་ལོག་སྟེ་ར་རང་སོའི་ངོས་ལེན་འགོ་དཔོན་ལུ་བཏང་ནིའི་དོན་ལུ་ཡིག་ཤུབས་ཁ་པ་གུ་བྲིས་ཏེ་ཡོད་པའི་ངོས་ལེན་འགོ་དཔོན་གྱི་ཁ་བྱང་ནང་ག་ཏེ་འགྱོ་འགྱོ་བསྐྱལ་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། བཀའ་དྲིན་ཆེ་ཆ་རོགས། ཁྱོད་གཉིས་ཀྱིས་ད་ལྟོ་སྦེ་ཧིང་སངས་ས་སླབ་ནི་འདི་གིས་ཧ་གོ་ཡི། བཀའ་དྲིན་ཆེ་མས། ཁྱད་ཚད་ལྡན་པའི་འབྲུག་མི་ཡོངས་ཀྱི་འགྲེམས་ཐོག་རྒྱན་ཤོག་འདི་ཚུལ་དང་མཐུནམ་སྦེ་བཙུགས་ཏེ་བཀའ་དྲིན་བསྐྱང་གནང་། སྤ་རོ་རིན་སྤུངས་རྫོང་འདི་དུས་རབས་15པའི་ནང་ལུ་སྤ་རོ་ལུང་གཤོང་གི་མི་སེར་འདི་ཚུ་གིས་ཧུམ་རིལ་ཟེར་བའི་གི་བྱག་འདི་ཕ་ཇོ་འབྲུག་སྒོམ་ཞིག་པའི་གི་གདུང་བརྒྱུད་བླམ་དུང་དུང་རྒྱལ་ཟེར་མི་ལུ་ཕུལ་ཞིནམ་ལས་ལྷ་ཁང་ཆུང་ཀུ་ཅིག་བཞེངས་ཞིནམ་ལས་ཤུལ་ལས་ཐོག་ཚད་ལྔ་འབད་མི་གི་ཧུམ་རིལ་རྫོང་ཟེར་མི་འདི་བཞེངས་གནང་ཡོདཔ་ཨིན་པས། དེ་ལས་དུས་རབས་17པའི་ནང་ལུ་ཧུམ་རིལ་གྱི་མི་སེར་འབྱོར་པ་དང་ལྡན་མི་འདི་ཚུ་གིས་རྫོང་འདི་འབྲུག་པའི་གདུང་བརྒྱུད་ཞབས་དྲུང་ངག་དབང་རྣམ་རྒྱལ་མཆོག་ལུ་ཕུལ་ཡོདཔ་ཨིན་པས། དེ་ལས་སྤྱི་ལོ་1644ལུ་ཞབས་དྲུང་རིན་པོ་ཆེ་གིས་རྫོང་འདི་དེ་ཞིནམ་ལས་ལོག་བཞེངས་ནི་གི་གཞི་འགྱམ་བཙུགས་གནང་སྟེ་སྦེ་ཡོདཔ་ད་སྤྱི་ལོ་1646ལུ་རྫོང་འདི་གྲུབ་པའི་གི་རྟེན་འབྲེལ་དང་བཅས་པའི་མིང་ཡང་རིན་སྤུངས་རྫོང་ཟེར་བཏགས་གནང་སྟེ་སྦེ་ཡོད་མི་འདི་ད་རེས་ནངས་པ་སྤ་རོ་རབ་སྡེ་གྲྭ་ཚང་གི་བཞུགས་གནས་དང་རྫོང་ཁག་བདག་སྐྱོང་གི་ཕྱག་ལཱ་གནང་ས་དེ་ལས་རྒེད་འོག་10གི་ལྟེ་བ་ཅིག་སྦེ་ལག་ལེན་འཐབ་དོ་ཡོད་པའི་ཁར་ལུ་ཕྱིའི་ལྟ་བཤལཔ་ཚུ་འོང་ས་གི་ལྟེ་བ་ཅིག་དང་སྤ་རོ་བར་སྐོར་ཚོ་དྲུག་གི་མི་སེར་ཚུ་གིས་ཕྱག་དང་མཆོད་པ་ཕུལ་ས་གི་རྫོང་གཞིས་གཙོ་བོ་ཅིག་སྦེ་མཇལ་ནི་ཡོདཔ་ཨིན། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་རིན་འཛོམས་ཀྱིས་གནས་ཚུལ་རྒྱས་ཤིང་རྒྱསཔ་འདི་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། ལྷན་རྒྱས་གཞུང་ཚོགས་ཀྱི་གསལ་བསྒྲགས་དང་འཁྲིལཝ་ད་ས་མཚམས་ཀྱི་ཁྲོམ་ཚུ་ནང་དུས་ཡུན་ཆུ་ཚོད་24གི་རིང་འོང་མི་ལྟ་བཤལཔ་ཚུ་གི་ཡུན་སྡོད་གོང་འཕེལ་གྱི་དུས་སྤྲོད་མ་དགོཔ་སྦེ་ཨིན་མས། སློབ་རིམ་12པའི་ཆོས་རྒྱུགས་ནང་ལས་མཐར་འཁྱོལ་མི་ཚན་རིག་གི་སློབ་ཕྲུག་ཚུ་སློབ་གཉེར་གྲོགས་རམ་གདམ་ཁ་རྐྱབ་ནི་གི་བྱ་རིམ་ལུ་བལྟ་སྟེ་སེམས་དང་མ་དགའ་བར་འདུག། ཟླཝ་དག་པ་ཅིག་ནང་འབྲུག་ལས་བང་ལ་དེཤ་ལུ་གློག་མེ་ཕྱིར་ཚོང་འཐབ་ནི་ཨིན་མས། ད་གནས་ཚུལ་ཁ་གསལ། ལྷན་རྒྱས་གཞུང་ཚོགས་ཀྱི་དྲུང་ཆེ་ཡིག་ཚང་གིས་གསལ་བསྒྲགས་ཅིག་བཏང་མི་དང་འཁྲིལཝ་ད་ཏེ་ས་མཚམས་ཀྱི་ཁྲོམ་བསམ་རྩེ་དང་ཕུན་ཚོགས་གླིང་དགེ་ལེགས་ཕུག་དང་བསམ་གྲུབ་ལྗོངས་མཁར་ཚུ་ནང་དུས་ཡུན་ཆུ་ཚོད་24གི་རིང་འོང་མི་ལྟ་བཤལཔ་ཚུ་གིས་ཏེ་ག་ཏེ་རྒྱལ་ཁབ་ག་ཏེ་ཡང་ཏེ་ལྟ་བཤལཔ་ཡུན་བརྟན་གོང་འཕེལ་གྱི་འཐུས་སྤྲོད་མ་དགོཔ་སྦེ་ཨིན་མས། ཏེ་འཐུས་ཡངས་ཆག་འདི་ཡང་ཤུལ་མའི་ཟླཝ་གི་སྤྱི་ཚེས་14ལས་འགོ་བཙུགས་ལོ་གཅིག་གི་རིང་ལུ་ལག་ལེན་འཐབ་ནི་ཨིན་མས། གསལ་བསྒྲགས་འདི་ནང་ལྟ་བཤལཔ་ཚུ་ས་མཚམས་ཁྲོམ་ཁ་ལས་མཚམས་བཀལ་ཏེ་ཡོད་པའི་ས་གོ་བརྒལ་ཏེ་མ་འོང་པ་ཅིན་འཐུས་ཡངས་ཆག་ཐོབ་སྦེ་ཨིན་མས། ཏེ་བསམ་རྩེ་ལུ་ས་མཚམས་བཀལ་ཏེ་ཡོད་པའི་ས་གོ་འདི་ཡོངས་གྲགས་ལུ་གུ་རུང་བཱས་ཏི་ཟེར་སླབ་ས་ཚུན་ཚོད་དང་ཕུན་ཚོགས་གླིང་ལུ་འབད་བ་ཅིན་རིན་ཆེན་སྡིངས་གེགས་སྲུང་ཚུན་ཚོད་ཨིན་མས། དེ་ལས་དགེ་ལེགས་ཕུག་ལུ་ལྟ་བཤལཔ་ཚུ་འཐུས་མ་སྤྲོད་པར་ཨའི་པོ་ལི་ཟམ་ཚུན་ཚོད་འགྱོ་ རྫོང་ཁ་ལུ་འབད་བ་ཅིན། ཚོགས་པའི་ཡིག་ཚང་གསརཔ་ཅིག་གྲུབ་སྟེ་ཡོདཔ་ལས་ཏེ་ད་ལས་ཕར་རྒྱལ་ཁབ་ནང་ལུ་རྩིས་རིག་གོང་འཕེལ་གཏང་ནི་ནང་ལུ་ལྷན་ཐབས་འབད་ཚུགས་ནི་ཨིན་མས། ཏེ་ཡིག་ཚང་གསརཔ་དེ་ཡང་ད་རེས་འབྲུག་ཨོ་ལིམ་པིག་ཚོགས་པའི་གཙོ་འཛིན་མི་དབང་རྒྱལ་པོའི་སྲས་འཇིགས་མེད་འཇིགས་རྒྱལ་ཨོ་རྒྱན་དབང་ཕྱུག་མཆོག་གིས་སྒོ་འབྱེད་མཛད་གནང་ཡི། རྒྱལ་སྤྱིའི་ཆ་སྙོམས་མེད་པའི་ཉིནམ། ཐོག་གསུམ་འབད་མི་སྒྲིང་ཁྱིམ་གསརཔ་དེ་ད་ལས་ཕར་འབྲུག་ཨོ་ལིམ་པིག་ཚོགས་པའི་ཡིག་ཚང་སྦེ་ལག་ལེན་འཐབ་ནི་ཨིནམ་ད་ད་ལས་ཕར་ཚོགས་པའི་ཡིག་ཚང་གི་ས་གོ་དེ་གུ་ཡངས་དྲགས་སྦེ་འོང་ནི་ཨིན་མས། ཏེ་ཡིག་ཚང་གསརཔ་དེ་རྐྱབ་ནི་གི་དོན་ལས་ཨེ་ཤི་ཡ་ཨོ་ལིམ་པིག་ཚོགས་སྡེ་གི་ཧོངས་ལས་མ་དངུལ་རྒྱབ་སྐྱོར་འབད་ནུག། This new building is not ཡིག་ཚང་གསརཔ་འདི་ཡིག་ཚང་རྐྱངམ་ཅིག་གིས་མ་དོ་བར་མི་དབང་རྒྱལ་པོའི་སྲས་ཀྱི་དབུ་ཁྲིད་བཟང་པོའི་འོག་ལུ་ཚོགས་པ་འདི་གོང་འཕེལ་འགྱོ་ཡོད་པའི་བརྡ་མཚོན་སྟོནམ་ཨིན། ཏེ་ང་བཅས་ཀྱི་ཁ་ཐུག་ལས་འབད་རུང་གྲུབ་འབྲས་ལེགས་ཤོམ་སྦེ་སྟོན་ཚུགས་པའི་རེ་བ་ཡོད། Organization's growth and progress. ད་རུང་ཨེ་ཤི་ཡ་ཨོ་ལིམ་པིག་ཚོགས་པ་གིས་དགེ་ལེགས་ཕུག་དང་མོང་སྒར་དེ་ལས་བཀྲ་ཤིས་སྒང་ལུ་རྩེད་རིགས་ཀྱི་ཁྱིམ་རྐྱབ་ནི་དང་ཐིམ་ཕུག་ལུ་ཆུ་རྩལ་ཁང་ལས་འགུལ་ལྔ་གི་དོན་ལུ་ཡང་མ་དངུལ་གྱི་རྒྱབ་སྐྱོར་ཡང་འབད་ནུག། The objective to develop ང་བཅས་ཀྱིས་དེ་སྦེ་རྒྱབ་སྐྱོར་འབད་དགོ་མི་འདི་ཡང་འབྲུག་ཨོ་ལིམ་པིག་ཚོགས་པ་འདི་རྒྱ་སྐྱེད་འབད་དེ་འབྲུག་གི་ཁ་ཐུག་ལས་རྒྱལ་སྤྱིའི་རྩེད་རིགས་ལས་རིམ་ཚུ་ནང་ལེགས་ཤོམ་སྦེ་གྲལ་ཁར་གཏོགས་ཚུགས་ནིའི་དོན་ལུ་ཨིན། International competition. ཡིག་ཚང་གསརཔ་འདི་ཡང་སྤྱི་ལོ་2017ལས་འགོ་བཙུགས་ཏེ་2021ལུ་མཇུག་བསྡུ་ཡོདཔ་ད་དེ་གི་དོན་ལུ་ཟད་འགྲོ་དངུལ་ཀྲམ་ས་ཡ་50དེ་ཅིག་གནས་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་གནས་ཚུལ་དེ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། རྒྱལ་སྤྱིའི་ཆ་སྙོམས་མེད་པའི་ཉིནམ་དང་པ་དེ་བརྩི་སྲུང་འབད་ནིའི་དོན་ལས་ད་རེས་ཐིམ་ཕུག་ལུ་ཕྱག་བསྟར་གྱི་ལས་རིམ་ཅིག་འགོ་འདྲེན་འཐབ་ཅི། ཏེ་ན་ཧིང་འཛམ་གླིང་སྤྱི་ཚོགས་ཀྱི་རྒྱལ་ཡོངས་ཡོངས་ཁྱབ་ཞལ་འཛོམས་ཀྱིས་སྤྱི་ཟླ་3པའི་སྤྱི་ཚེས་30དེ་ཏེ་ཆ་སྙོམས་མེད་པའི་ཉིནམ་སྦེ་གསལ་བསྒྲགས་འབད་ནུག། ཕྱག་བསྟར་གྱི་ལས་རིམ་དེ་ནང་ལས་སྡེ་ཁག་གི་འཐུས་མི་ཚུ་བརྩིས་ཏེ་བདེ་སྲུངཔ་200ལྷགཔ་ཅིག་གིས་གྲལ་ཁར་གཏོགས་ཡོདཔ་ཨིན། འཛམ་གླིང་སྤྱི་ཚོགས་ཀྱིས་ཆ་སྙོམས་མར་ཕབ་འབད་ནི་དང་ཡུན་བརྟན་སྦེ་འཛིན་སྐྱོང་འཐབ་ནི་གི་སྐོར་ལས་གོ་བརྡ་སྤེལ་ཐབས་ལུ་སྤྱི་ཟླ་3པའི་སྤྱི་ཚེས་30འདི་ཆ་སྙོམས་མེད་པའི་ཉིནམ་སྦེ་གསལ་བསྒྲགས་འབད་ནུག། ཏེ་ཕྱག་བསྟར་གྱི་ལས་རིམ་འདི་ཡང་ལུང་བསྟན་ཟམ་པ་དང་བྱ་འཁོར་སོ་ནམ་ཁྲོམ་ཚོགས་དེ་ལས་མུ་ཏིག་ཐང་དང་ལྕང་ཟམ་ཏོག་གི་ས་གནས་ཚུ་ནང་འགོ་འདྲེན་འཐབ་ཡོདཔ་ཨིན། རྒྱལ་སྤྱི་གི་འདི་ཏེ་ད་རིས་དུས་ཚོད་འདི་ད་རིས་བཟུམ་ཅིག་ཨིན་པས་ཟེར། དེ་འབདཝ་ད་ལུ་ང་བཅས་ཀྱི་ནང་ལུ་འདི་ཏེ་ཨ་ནི་ཛི་རོ་ཝེསཊ་ཟེར་མི་གི་ཉིནམ་འདི་འབད་རུང་འདྲ་ཛི་རོ་ཝེསཊ་ཟེར་བའི་གི་དུས་ཚོད་འདི་ཏེ་གནམ་ལོ་2019ལས་ར་ཏེ་ང་བཅས་ར་མི་དབང་རྒྱལ་བཙུན་མཆོག་གིས་སྦེ་འབད་ཞིནམ་ལས་ཏེ་དེ་གི་འགོ་བཙུགས་ཏེ་གིས་སྦེ་འབད་ཞིནམ་ལས་ང་བཅས་ནཱ་འདི་ཟླ་རིམ་བཞིན་དུ་ཏེ་རྡོ་ཧབ་ཏེ་བཏང་མི་གི་ཏེ་ནང་ལུ་ཏེ་ང་བཅས་ཀྱིས་འགོ་འདྲེན་འཐབ་སྟེ་སྦེ་ཡོད་ཟེར། ཆ་སྙོམས་མེད་པའི་ཉིནམ་བརྩི་སྲུང་འབད་དགོ་མི་འདི་ཡང་ཡུན་བརྟན་གོང་འཕེལ་དམིགས་ཡུལ་གྱི་གྲོས་གཞི་2030དང་འཁྲིལ་ཏེ་ཨིན་མས། ད་རེས་ཨིན་ཊར་ནེ་ཤ་ནཱལ་ཌེ་ཕོགཔ་མས་ལགས། ཀི་ལི་ནིང་གི་ཨ་ནི་འབདཝ་ད་པ་ལཱསི་ཊིག་དང་ང་བཅས་ནཱ་ཛི་རོ་ཝེསཊ་ལགས། ཨ་ནི་འབད་ནི་འདི་གིས་འདི་ཐོག་ཁར་ལུ་ང་བཅས་ཀི་ལི་ནིང་ཐིམ་ཕུག་གི་ཁྲོམ་ཀི་ལིན་འབད་ནི་པ་ལཱསི་འདི་ཐོག་ཁར་ལུ་ང་བཅས་ཀྱིས་ཨེ་ཝེར་ནེསི་ཡང་ཀི་རི་ཨེཊ་འབད་ནི་སྦེ་ཨིན་ལགས། ཨ་ནི་ང་བཅས་ད་མི་སེར་ཚུ་ལུ་ལགས། ད་ང་བཅས་ཀྱིས་ཀི་ལིན་འབད་རང་ས་གི་ཆ་ནི་འདི་རང་ས་གིས་ར་བདག་འཛིན་འབད་དགོ་པས་ལགས། ལས་རིམ་འདི་ནང་འབྲུག་ཉེན་འགྲུལ་སྡེ་ཚོགས་དང་འབྲུག་གླ་འཁོར་ཚོགས་པ་ཐིམ་ཕུག་ཁྲོམ་སྡེ་དང་མཐའ་འཁོར་གནས་སྟངས་ལྷན་ཚོགས་ས་གཞི་བསྒྱུར་བཅོས་ལས་ཁུངས་དེ་བཟུམ་སྦེ་ལྟ་བཤལ་ལས་ཁུངས་དང་འབྲུག་གི་ལམ་སྟོན་ཚོགས་པའི་འཐུས་མི་ཚུ་གིས་ཡང་གྲལ་ཁར་གཏོགས་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལས་ཚེ་རིང་བདེ་སྐྱིད་ཀྱི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། ན་ཧིང་སློབ་རིམ་12པའི་ཆོས་རྒྱུགས་ནང་ལས་མཐར་འཁྱོལ་ཏེ་དུས་ཅི་སློབ་གཉེར་གྲོགས་རམ་གྱི་དོན་ལུ་ཏེ་ཞུ་ཡིག་བཙུགས་ཡོད་མི་ཚན་རིག་གི་སློབ་ཕྲུག་ཚུ་སློབ་གཉེར་གྲོགས་རམ་གདམ་ཁ་རྐྱབ་ནི་གི་བྱ་རིམ་ལུ་བལྟ་སྟེ་སེམས་མ་དགའ་བར་འདུག། ཏེ་སློབ་ཕྲུག་ཚུ་གིས་ཆོས་རྒྱུགས་ནང་ལས་ཉུང་ཤོས་སྐུགས་ཚད་བརྒྱ་ཆ་81ཐོབ་ཡོདཔ་མ་ཚད་སློབ་གཉེར་གྲོགས་རམ་འདི་གི་དོན་ལུ་དྲི་བ་དྲིས་ལན་དང་ལག་ཁྱེར་མ་འདྲཝ་ཚུ་གུ་གཞི་བཞག་སྟེ་དབྱེ་ཞིབ་འབད་དོ་ཡོདཔ་ཨིན་མས། ཏེ་སློབ་ཕྲུག་དག་པ་ཅིག་གིས་སླབ་མི་ནང་སློབ་གཉེར་གྲོགས་རམ་འདི་ཧེ་མ་བཟུམ་སྦེ་སྐུགས་ཚད་ཀྱི་རིམ་པ་དང་འཁྲིལ་མི་བྱིན་དོ་ཡོདཔ་ལས་ཏེ་གདམ་ཁ་རྐྱབ་ནི་གི་བྱ་རིམ་འདི་དྲང་བདེན་མིན་འདུག་ཟེར་ཨིན་མས། ཏེ་ད་རུང་ཁོང་ཆ་ཁྱབ་ཀྱིས་སླབ་མི་ནང་བྱ་རིམ་གསརཔ་འདི་ཧང་སྟོང་མ་གསལ་བསྒྲགས་འབད་ཡི་ཟེར་བཤད་ཅི། ཏེ་དུས་ཅི་མཐོ་རིམ་ཤེས་ཡོན་སྦྱང་ནིའི་སློབ་གཉེར་གྲོགས་རམ་གྱི་དོན་ལུ་སློབ་ཕྲུག་126གིས་ཞུ་ཡིག་ཚུ་བཙུགས་ནུག། མཐོ་རིམ་ཤེས་ཚད་སྦྱང་ནིའི་སློབ་གཉེར་གྲོགས་རམ་ཐོབ་ནི་གི་དོན་ལུ་སློབ་ཕྲུག་ཚུ་གིས་སློབ་རིམ་12པའི་ཆོས་རྒྱུགས་ནང་ལས་ཨིང་ལིཤ་དང་གཞན་མི་ཆོས་ཚན་དྲག་ཤོས་གསུམ་ནང་ཉུང་ཤོས་སྐུགས་ཚད་བརྒྱ་ཆ་81ཐོབ་དགོཔ་ཨིན་མས། ཧེ་མ་འབད་བ་ཅིན་སློབ་གཉེར་གྲོགས་རམ་ཚུ་སྐུགས་ཚད་ཀྱི་རིམ་པ་དང་འཁྲིལ་བྱིན་དོ་ཡོད་རུང་དུས་ཅི་ཞི་གཡོག་ལེགས་སྒྱུར་དང་འཁྲིལ་སློབ་ཕྲུག་ཚུ་དྲི་བ་དྲིས་ལན་འབད་དགོཔ་མ་ཚད་ཤེས་ཡོན་དང་ལས་རིམ་ཁག་མ་འདྲཝ་ཚུ་གི་ལག་ཁྱེར་ཚུ་ཡང་སྟོན་དགོཔ་ཨིན་མས། ཡུ་ཇི་སི་ཀོ་ལར་ཤིཔ་སེ་ལེཀཊ་འབད་མི་གི་མེ་རིཊ་རེང་ཀིང་སྦེ་བེསཌ་ཨོན་མེ་རིཊ་རེང་ཀིང་སྦེ་སེ་ལེཀཊ་འབད་མི་འདི་ཏེ་ད་འདི་མ་པ་ལོ་ངོ་བཅུ་ཕྲག་གཉིས་དེ་ཅིག་ལྷག་ཙམ་ཅིག་ཡར་སོ་ནུག། ཏེ་འདི་བསྒྱུར་བཅོས་འབད་དགོཔ་འདི་གནམ་མེད་ས་མེད་ཡིད་འགུལ་ཏེ་ནི་ཅིག་ཨིན་པས་ཟེར་ཏེ་ཁོང་གིས་དེ་སྦེ་ད་འགྲེལ་བཤད་ཕུལ་བཞིན་དུ་ལགས། ཏེ་ཁོང་གི་ཁ་ཐུག་ལས་ཏེ་ཆ་འཇོག་ཡང་གྲུབ་གནང་ཡི་ཟེར་ཞུ་ནི་ལགས། འདི་ལམ་ལུགས་འདི་རུང་ རྒྱལ་སྤྱི་འཛམ་གླིང་རྒྱལ་ཁབ་ག་ཏེ་ལུ་ཡང་ཏེ་གཞུང་གི་ཐོག་ལས་སྦེ་གློག་བརྙན་གྲོགས་རམ་གྱི་ཐོག་ལས་སྦེ་ཏེ་ཆོས་བལྟ་དགོཔ་འདྲཝ་ཅིག་འབད་བ་ཅིན་ཨིན་ཅི་མིན་ཅི་ཨེ་ཀ་ཌེ་མིག་ཊི་ཡར་ཝན་ནང་འཛུལ་དགོ་པས་ཟེར་ཞུ་ནི་ལགས། ད་ཨེ་ཀ་ཌེ་མིག་ཊི་ཡར་ཝན་འདི་81% and above ཨིན་པས་ཟེར་ཞུ་ནི་ལགས། དུས་ཅི་ཚན་རིག་ཆོས་ཚན་གྱི་དོན་ལུ་སློབ་གཉེར་གྲོགས་རམ་བསྡོམས་111གསལ་བསྒྲགས་འབད་ནུག། ཏེ་ད་རེས་གདམ་ཁ་རྐྱབ་ནི་དང་གྲུབ་འབྲས་གསལ་བསྒྲགས་འབད་ནི་ཚུ་ཧ་ལམ་མཇུག་བསྡུ་སྟེ་ཡོདཔ་ལས་སློབ་ཕྲུག་དག་པ་ཅིག་གདམ་ཁ་རྐྱབ་ནིའི་བྱ་རིམ་ལུ་ད་སེམས་མ་དགའ་བར་འདུག། འོད་ཀྱི་སྒྱུ་རྩལ་གསརཔ་འདི་སྤྱིར་བཏང་གི་ལེགས་ཤོམ་སྦེ་མཇལ་རུང་ཨ་ལུ་མང་ཤོས་ཅིག་ལུ་ར་ཁྱེད་ཀྱིས་མ་བཏུབ་སྦེ་མཇལ་ཡི་ཟེར་ཞུ་ནི་ཨིན་ལགས། དེ་ཡང་རྫོང་ཁ་དང་ཨིང་སྐད་ལེགས་ཤོམ་སླབ་ཞིནམ་ད་མི་འདི་ལུ་ཡོན་ཏན་དང་ལྕོགས་གྲུབ་བརྩོན་ཤུགས་དང་ཉམས་མྱོང་སྦོམ་མེད་ཟེར་བའི་གི་ད་དེ་མེན་པས་ཟེར་ཞུ་ནི་ཨིན་ལགས། དེ་འབད་ཞིནམ་ད་ལུ་ད་ལྟོ་བཙག་འཐུ་གྲུབ་པའི་མི་གི་ཨ་ལུ་ཚུ་ཡོན་ཏན་དང་ལྕོགས་གྲུབ་མེད་ཟེར་བའི་གི་བསམ་འཆར་སྐྱེཝ་མེན་ལགས། དེ་འབདཝ་ད་ལུ་རྒྱལ་ཁབ་ལུ་ཕན་དགོ་པ་ཅིན་ཨ་ལུ་དྲག་ཤོས་དྲག་ཤོས་དགོཔ་སྦེ་མཇལ་ཡི་ཟེར་ཞུ་ནི་ཨིན། དེ་འབདཝ་ད་དེ་འབདཝ་ལས་ཨ་ལུ་ལྕོགས་གྲུབ་དང་ཉམས་མྱོང་སྦོམ་མེད་མི་ཚུ་ཕྱི་ཁར་འཐོན་མ་བཏང་ག་ཟེར་བའི་གི་ཚ་གྱང་ཨིན་ཟེར་ཞུ་ནི་ཨིན་ལགས། ཨིན་ཁ་ཐ་ཚུ་ལས་ཨ་ནི་བུམོ་སློབ་ཕྲུག་ཅིག་འབད་ནི་འདི་གིས་ཕར་གྱི་མི་ཚུ་གིས་ང་བཅས་ཚུ་དཔེ་ཆ་ར་ལེགས་ཤོམ་བལྟ་བ་ཅིན་དྲག་ཤོས་དང་དྲུང་འཚོ་ཨིན་ཅི་ན་འདི་ཚུ་ཐོབ་ཟེར་ག་ར་གིས་ཨ་ནི་སྦེ་མནོ་སྟེ་ཨིན་ལགས། དེ་ལས་ཕར་ལག་ཁྱེར་དང་ཨ་ནི་སྤྱང་པོ་ག་ཏེ་སྤྱང་པོ་སྟོན་ནི་འདི་ང་བཅས་དཔེ་ཆ་ལུ་ཨ་ནི་རྩིས་སྤྲོད་བཀོད་པས་ཟེར་ཨ་ནི་མ་འབད་བར་སྡོད་ཡི་ལགས། ད་རེས་འབདཝ་ད་ལུ་ང་བཅས་ལཱ་དེམ་ཅིག་རྩ་འགེངས་དཔེ་ཆ་ལྟ་ནི་གི་དོན་ལུ་ད་ག་ཏེ་མ་ཐོབ་ད་ཨ་ཙི་ཙི་སེམས་འདི་མི་དགའ་བས་ལགས། The HIDUC claim that they have briefed us about the ནཱ་ལེནྡྲ་ཚད་རིམ་ཤེས་ཡོན་ལས་ཁུངས་ཀྱིས་འབད་བ་ཅིན་ཟླཝ་གཉིས་ཀྱི་ཧེ་མ་ལས་ང་བཅས་ལུ་སླབ་ཅི་ཟེར་མི་འདི་གོ་འདྲ་སི་སི་ཅིག་ཨིན་མས། དུས་ཡུན་དེམ་ཅིག་ནང་ལག་ཁྱེར་ཚུ་ག་དེ་སྦེ་ཐོབ་ཚུགས་ནི། ལག་ཁྱེར་ཚུ་ཐོབ་ནིའི་དོན་ལུ་དང་པ་ར་ལས་རིམ་ཚུ་ནང་གྲལ་ཁར་གཏོགས་དགོ་པས། དེ་ལས་སློབ་གཉེར་གྲོགས་རམ་ཚུ་དེ་བཟུམ་མའི་གནད་དོན་དང་གཅིག་ཁར་འབྲེལ་བ་ཡོདཔ་སྦེ་བཟོ་མི་འདི་འབྱུང་ཁུངས་མེདཔ་བཟུམ་ཅིག་ཨིན་མས། ང་བཅས་ཀྱིས་ལས་རིམ་གཞན་ཚུ་བཀོ་བཞག་སྟེ་དཔེ་ཆ་རྩ་འགེངས་ཏེ་བལྟ་བའི་མཐའ་མ་མཇུག་ལུ་དེ་བཟུམ་མའི་གྲུབ་འབྲས་ཐོནམ་ད་སེམས་ཤིཝ་མས། Other activities just to get such an end result, which is very disappointing. ཨིན་རུང་ཧེ་མ་ནཱ་ལེནྡྲ་ཚད་རིམ་ཤེས་ཡོན་ལས་ཁུངས་ཟེར་སླབ་མི་སློབ་གཉེར་གྲོགས་རམ་སྡེ་ཚན་གྱིས་བཀོད་མི་ནང་གདམ་ཁ་བྱ་རིམ་ནང་དྲི་བ་དྲིས་ལན་དང་ལག་ཁྱེར་ཚུ་ཚུདཔ་མ་ཚད་ལག་ཁྱེར་གྱི་དབྱེ་ཁག་དང་དེ་ཚུ་རེ་རེ་བཞིན་དུ་དབྱེ་ཞིབ་འབད་དེ་བཀོད་ཚུགསཔ་བྱིན་དོ་ཟེར་བཤད་ཅི། ད་ང་བཅས་ཀྱིས་ནཱ་བཙག་འཐུ་འབད་བའི་གི་ནམ་དུས་ནང་ལུ་ད་ང་བཅས་ཀྱིས་ཤུགས་འདི་ཨེ་ཀ་ཌེ་མིག་ལུ་ཕོ་ཀཱས་འབད་དོ་ཟེར་ཞུ་ནི་ལགས། དེ་སྦེ་ཨེ་ཀ་ཌེ་མིག་ལུ་ཕོ་ཀཱས་འབད་དོ་ཟེར་ཞུ་དགོ་མི་འདི་ག་དེ་སྨོ་ཟེར་བ་ཅིན་དང་པ་ཅིག་ལུ་ང་བཅས་ཤོརཊ་ལིསཊིང་ནང་ཡང་ཨེ་ཀ་ཌེ་མིག་ཚར་གཅིག་ཀོན་སི་ཌར་འབད་ཡི་ལགས། 81% and above སྨོ་ལགས། དེ་ལས་ཨིན་ཊར་བིའུ་ནང་ལུ་ཨིན་ཊར་བིའུ་རྐྱབ་ཚརཝ་ཅིག་དོ་རུང་ང་བཅས་ཀྱིས་ཨེ་ཀ་ཌེ་མིག་70%འབག་དོ་ལགས་ཨ་པ་ལས་ལགས། དེ་ལས་རྐྱངམ་ཅིག་30% འདི་ང་བཅས་ཀྱིས་ཕའི་ནཱལ་སེ་ལེག་ཤཱན་ནང་འདི་70% from academic and 30% from interview and certificate ཨིན་ལགས། Fair and just སྦེ་ར་འགྱོ་དོ་བཟུམ་སྦེ་ཚོར་ཡི་ཟེར་ཞུ་ནི་ལགས། ཏེ་དེ་སྦེ་ཞུ་དགོ་མི་འདི་ག་ཅི་སྨོ་ཟེར་བ་ཅིན་ at the end of this selection ལགས། ཏེ་ང་བཅས་ཀྱི་ཨ་ལུ་ལྕོགས་གྲུབ་ཅན་ལགས། སྐྱེམ་ཚང་ཡོད་མི་ལགས། ཏེ་བརྩི་མཐོང་ཡོད་མི་ལགས། ཤུལ་ལས་འདི་གིས་གཞུང་ལུ་ཕན་ཐོགས་མི་ཅིག་ལགས། ཨ་ནི་ཅིག་ཐོབ་ཚུགས་པས་ཟེར་ཞུ་ནི། ཏེ་སློབ་གཉེར་གྲོགས་རམ་སྡེ་ཚན་གྱིས་བྱ་སྒོའི་རིམ་པ་ཚུ་དེ་སྦེ་ར་བཞག་ནི་ཨིནམ་ལས་དུས་ཅི་དང་སང་ཕོད་ལས་སློབ་གཉེར་གྲོགས་རམ་གྱི་དོན་ལུ་ཞུ་ཡིག་བཙུགས་མི་སློབ་ཕྲུག་ཚུ་བྱ་སྒོའི་རིམ་པ་འདི་གོམས་འདྲིས་ཚུད་ཚུགས་ཚུགས་དུས་ཚོད་ཨ་ཙི་འགོར་ནི་བཟུམ་ཅིག་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་འཕྲིན་ལས་ནོར་བུ་དང་གཅིག་ཁར་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། བྷུ་ཊཱན་རྟེན་འབྲེལ་ཚོགས་པ་གིས་དོ་རུང་ད་རེས་ཚོགས་པའི་འདེམས་ངོ་གཉིས་གསལ་བསྒྲགས་འབད་ཡི། ཏེ་དེ་འབདཝ་ལས་ད་ལྟོ་ཚུན་ཚོད་ཚོགས་པ་འདི་གིས་ཤུལ་མའི་རྒྱལ་ཡོངས་ཚོགས་འདུའི་བཙག་འཐུ་གི་དོན་ལུ་འདེམས་ངོ་27གསལ་བསྒྲགས་འབད་ཚར་ཏེ་ཡོདཔ་ཨིན། སྤུ་ན་ཁ་དཀར་སྦི་ས་རྟ་ལོག་འདེམས་ཁོངས་ནང་ལས་བྷུ་ཊཱན་རྟེན་འབྲེལ་ཚོགས་པའི་གི་འདེམས་ངོ་འདི་སྐྱེས་ལོ་61ལང་མི་ཚེ་རིང་རྡོ་རྗེ་ཨིན་མས། སྟོད་སྦི་ས་སི་ལུ་ནང་ལས་ཨིན་མི་ཚེ་རིང་རྡོ་རྗེ་གིས་གཙུག་ལག་མཐོ་རིམ་གྱི་ཤེས་ཡོན་འདི་ཡུ་ཨེསི་ཨེ་ལས་ལྷབ་ནུག། ཏེ་ཁོ་གིས་ལཱ་གཡོག་ནང་འགོ་དང་པ་ར་སྤྱི་ལོ་1984ལུ་ཧེ་མི་བསྟན་རྒྱས་ལྷན་ཁག་ནང་ལུ་འགོ་དཔོན་སྦེ་འཛུལ་ཏེ་སྤྱི་ལོ་2017ལུ་ཕྱི་འབྲེལ་དྲུང་ཆེ་གི་གོ་གནས་ནང་ལས་དགོངས་ཞུ་འབད་དེ་སྤྱི་ལོ་2018ལུ་སྲིད་ཚོགས་ནང་གྲལ་ཁར་གཏོགས་ཡོདཔ་ཨིན་མས། དེ་ལས་བཀྲ་ཤིས་སྒང་ར་དྷི་སག་སྟེང་འདེམས་ཁོངས་ཀྱི་འདེམས་ངོ་འདི་གླིངམ་གཡུས་ཚན་ནང་ལས་སྐྱེས་ལོ་39ལང་མི་བཀྲ་ཤིས་བསྟན་འཛིན་ཨིན་མས། ཁོ་གིས་ས་ཚན་རིག་པ་ནང་ལུ་གཙུག་ལག་མཐོ་རིམ་གྱི་ཤེས་ཡོན་འདི་ཨོསི་ཊེ་ལི་ཡ་ལས་ལྷབ་ནུག། ད་རུང་ཁོ་གིས་སྲིད་ཚོགས་ནང་ལུ་གྲལ་ཁར་མ་གཏོགས་པའི་ཧེ་མ་ས་རིག་དང་ས་གཏེར་ལས་ཁུངས་ནང་ལུ་ས་ཁམས་མཁས་མཆོག་སྦེ་ཕྱག་ཞུ་ཡོདཔ་མ་ཚད་ཡོངས་ཁྱབ་མདོ་ཆེན་ངོ་ཚབ་སྦེ་ཕྱག་ཞུ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་ཚེ་རིང་གིས་སྙན་ཞུ་འབདཝ་ཨིན། ཟླཝ་དག་པ་ཅིག་ནང་འབྲུག་ལས་བང་ལ་དེཤ་ལུ་གློག་མེ་ཕྱིར་ཚོང་འཐབ་ནི་ཨིན་མས། ཏེ་འབྲུག་ལུ་བང་ལ་དེཤ་གཞུང་ཚབ་དང་འཁྲིལཝ་ད་འབྲུག་ལས་གློག་མེ་ཕྱིར་ཚོང་གི་སྐོར་ལས་ཏེ་རྒྱལ་ཁབ་གཉིས་ཀྱི་བར་ན་ཟུང་ཕྱོགས་ཀྱི་གན་རྒྱ་གུ་མཚན་རྟགས་འདི་ཟླཝ་གཅིག་དང་གཉིས་ཀྱི་ནང་འཁོད་ལུ་བཀོད་འོང་ཟེར་ཨིན་མས། ཏེ་ཨིན་རུང་གློག་མེ་གོང་ཚད་ཀྱི་ཐད་ཁར་ད་ལྟོ་ཐག་མ་བཅད་པར་འདུག། འབྲུག་ལུ་བང་ལ་དེཤ་གི་གཞུང་ཚབ་ཀྱིས་སླབ་མི་ནང་ལུ་གན་རྒྱ་གུ་ལུ་མཚན་རྟགས་འདི་མགྱོགས་སུ་སྦེ་ར་བཀོད་ཚུགས་པའི་རེ་བ་ཡོད་ཟེར་ཨིན་མས། ཏེ་གཞུང་ཚབ་དང་འཁྲིལཝ་ད་ལུ་སྤྱི་ལོ་2030གི་ནང་འཁོད་ལུ་བང་ལ་དེཤ་རྒྱལ་ཁབ་ཀྱིས་འབྲུག་ལས་གློག་མེ་མེ་ག་ཝཊ་1500དེ་ཅིག་ནང་འདྲེན་འཐབ་ནི་སྦེ་ཡོདཔ་ཨིན་པས། ད་རུང་གཞུང་ཚབ་ཀྱིས་བང་ལ་དེཤ་ལུ་བཟོ་གྲྭ་འཕྲུལ་ཁང་འདི་ཚུ་གོང་འཕེལ་འགྱོ་མི་དང་བསྟུན་ཏེ་གློག་མེ་དགོ་མི་ཡར་སེང་སོང་སྟེ་ཡོདཔ་སྦེ་བཤད་ཅི། In our country, there are ང་བཅས་ཀྱི་རྒྱལ་ཁབ་ནང་དཔལ་འབྱོར་གྱི་ས་གོ་བརྒྱ་ལས་བཅད་དེ་སྦེ་ཡོད། དེ་བཟུམ་སྦེ་བཟོ་གྲྭ་འཕྲུལ་ཁང་སྦོམ་ཡང་ལེ་ཤ་ར་བཙུགས་ཏེ་ཡོདཔ་ལས་གློག་མེ་འདི་ཁག་ཆེཝ་སྦེ་ཐོན་ཏེ་ཡོད། ཏེ་ང་བཅས་ལུ་གློག་མེ་དགོཔ་ཡོདཔ་ལས་གློག་མེ་ནང་འདྲེན་འཐབ་མི་འདི་གིས་ཕན་སྦོམ་སྦེ་ར་ཐོགས་ཚུགས། They have already ཏེ་བང་ལ་དེཤ་གི་གཞུང་ཚབ་ཀྱིས་སླབ་མི་ནང་ལུ་གློག་མེ་ཚོང་འབྲེལ་འདི་ནང་ལུ་རྒྱ་གར་རྒྱལ་ཁབ་ཡང་ཁག་ཆེཝ་སྦེ་ར་ཡོད་ཟེར་ཨིན་མས། དེ་གིས་སྦེ་འབྲུག་དང་བང་ལ་དེཤ་དེ་ལས་རྒྱ་གར་རྒྱལ་ཁབ་གསུམ་གྱི་བར་ན་ལུ་མཉམ་འབྲེལ་གྱི་ཚོང་འབྲེལ་འདི་ཚུ་གནང་བའི་བསྒང་ར་ཡོད་ཟེར་བཤད་ཅི། We will complete the ང་བཅས་དང་འབྲུག་རྒྱལ་ཁབ་གཉིས་ཀྱི་བར་ན་ཟུང་ཕྱོགས་ཀྱི་གན་རྒྱ་གུ་མཚན་རྟགས་བཀོད་ནི་འདི་ཟླཝ་གཉིས་དང་གསུམ་དེ་ཅིག་གི་ནང་འཁོད་མཇུག་བསྡུ་ཚུགས། དེ་ལས་རྒྱལ་ཁབ་གསུམ་གྱི་བར་ན་ཡི་མཉམ་འབྲེལ་གྱི་གན་རྒྱ་གུ་མཚན་རྟགས་བཀོད་ནི་སྦེ་ཡོད། ཏེ་རྒྱ་གར་གྱི་ས་ཆ་ཚུ་འབྲུག་དང་བང་ལ་དེཤ་རྒྱལ་ཁབ་གཉིས་ཀྱི་བར་ན་ཡི་ས་གོ་ཚུ་ནང་ཚུད་དོ་ཡོདཔ་ལས་གློག་མེ་ཕྱིར་ཚོང་དང་ནང་འདྲེན་འཐབ་ད་རྒྱ་གར་རྒྱལ་ཁབ་འདི་ཁག་ཆེཝ་སྦེ་ར་ཡོད། ཏེ་རྒྱལ་ཁབ་གསུམ་གྱི་བར་ན་ཡི་མཚན་རྟགས་འདི་ཟླཝ་དག་པ་ཅིག་ནང་བཀོད་ནི་སྦེ་ཡོད། Export, import hydroelectricity from ཨིན་རུང་བཟོ་གྲྭ་ཚོང་འབྲེལ་དང་ལག་གཡོག་ལྷན་ཁག་གིས་གནད་དོན་འདི་གི་ཐད་ཁར་ལུ་ད་ལྟོ་ག་ནི་ཡང་སླབ་མ་བཏུབ་ཨིན་མས། ཏེ་འཕྲལ་ཁམས་ཅིག་ཁར་ལུ་འབྲུག་དང་བང་ལ་དེཤ་གི་བར་ན་ཅ་ཆས་སྐྱེལ་འདྲེན་གྱི་གན་རྒྱ་གུ་ལུ་མཚན་རྟགས་བཀོད་པའི་གི་ཤུལ་ལུ་ད་རེས་གློག་མེ་ཚོང་འབྲེལ་གྱི་ལས་འགུལ་འདི་ཚུ་གསུང་གྲོས་གནང་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་སྤྱན་སྔ་ཟླ་བ་གི་གནས་ཚུལ་འདི་ཚེ་དབང་གིས་བསྡུ་སྒྲིག་འབདཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་སྟེ་ར་ཚར་ཞུ་གེ། ལྷན་རྒྱས་གཞུང་ཚོགས་ཀྱི་གསལ་བསྒྲགས་དང་འཁྲིལཝ་ད་ས་མཚམས་ཀྱི་ཁྲོམ་ཚུ་ནང་དུས་ཡུན་ཆུ་ཚོད་24གི་རིང་འོང་མི་རྒྱལ་སྤྱིའི་ལྟ་བཤལཔ་ཚུ་གི་ཡུན་བརྟན་གོང་འཕེལ་གྱི་འཐུས་སྤྲོད་མ་དགོ་པས་ཨིན་མས། སློབ་རིམ་12པའི་ཆོས་རྒྱུགས་ནང་ལས་མཐར་འཁྱོལ་མི་ཚན་རིག་གི་སློབ་ཕྲུག་ཚུ་སློབ་གཉེར་གྲོགས་རམ་གདམ་ཁ་རྐྱབ་ནི་གི་བྱ་རིམ་ལུ་བལྟ་སྟེ་སེམས་མ་དགའ་བར་འདུག། ཟླཝ་དག་པ་ཅིག་ནང་འབྲུག་ལས་བང་ལ་དེཤ་ལུ་གློག་མེ་ཕྱིར་ཚོང་འཐབ་ནི་ཨིན་མས། ད་འཕྲོ་མཐུད་དེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། ཏེ་དེ་བཟུམ་སྦེ་གནངས་ཚེ་དང་གཞེས་ཚེ་ས་སྨུག་སྤུབས་ཏེ་ཤར་དང་ལྷོ་དེ་ལས་དབུས་ཕྱོགས་ཀྱི་ས་གནས་ཁག་ཚུ་ནང་ལུ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་དང་གཅིག་ཁར་ས་ཁ་མཐོ་ས་ལས་ཕར་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། ཏེ་ད་རུང་དུས་ཡུན་ཆུ་ཚོད་72ཀྱི་རིང་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་གློག་སྐེམ་ནི་བཟུམ་ཅིག་ཡོདཔ་མ་ཚད་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་ཨིན་མས། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེ་ཅིག་སྦེ་ཞུ་ཚརཝ་ཨིན། ཏེ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ཕུལ་འོང་ཟེར་ནཱ་ཟེར་ཞུ་གེ། བཀའ་དྲིན་ཆེ། དཔལ་ལྡན་འབྲུག་པའི་བསོད་ནམས་ཅན་གྱི་མི་སེར་ཡོངས་དང་ལྷག་པར་དུ་ཧཱ་རྫོང་ཁག་གི་མི་སེར་ཆ་ཁྱབ་དམིགས་བསལ་གྱིས་ཕྱི་རྒྱལ་ལུ་བཞུགས་མི་གི་འབྲུག་པའི་གི་མི་སེར་དང་ཧཱ་གི་མི་སེར་ཆ་ཁྱབ་ལུ་ཧིང་དྭངས་མའི་དཀྱིལ་ལས་ར་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ང་རའི་མི་ཚེ་ནང་ལུ་ལོ་ངོ་18དེ་ཅིག་གི་རིང་ལུ་སློབ་དཔོན་དང་སློབ་དཔོན་དབུ་འཛིན་སྦེ་ཕྱག་ཞུ་བའི་གི་ཤུལ་ལུ་དུས་ཅི་དབྱིན་ལོ་2023ལུ་རྒྱལ་ཡོངས་ཚོགས་སྡེ་གི་བཙག་འཐུ་འདི་ནང་ལུ་ཧཱ་རྫོང་ཁག་ས་དམར་རྒེད་འོག་གཡུས་བར་ལམ་ནང་ལས་དང་འདོད་ཅན་གྱི་འདེམས་ངོ་སྦེ་ཐོན་ཏེ་ཡོད་ཟེར་ཞུ་ནི་ཨིན་ལགས། གལ་སྲིད་ཧཱ་པའི་མི་སེར་ཚུ་གིས་ང་ལུ་ཐུགས་གཏད་དེ་གིས་སྦེ་ཏེ་གདམ་འཐུ་གནངམ་འདྲཝ་ཅིག་འབད་བ་ཅིན་ངེ་གི་ཁ་ཐུག་ལས་འབད་དེ་འབད་ཟེར་ཅི་རུང་དཀོན་མཆོག་གསུམ་དཔང་བཙུགས་དང་ཐ་དམ་ཚིག་གཙོ་བོ་བཏོན་ཏེ་གིས་སྦེ་ཅི་ཤེས་གང་ལྕོགས་ཀྱི་ཐོག་ལས་དང་པ་མི་དབང་མངའ་བདག་རིན་པོ་ཆེ་མཆོག་གི་ཐུགས་ཀྱི་དགོངས་བཞེད་སྒྲུབ་ནི་དང་གཉིས་པ་རྒྱལ་ཁབ་ཀྱི་དམིགས་ཡུལ་སྒྲུབ་ནི། གསུམ་པ་མི་སེར་གྱི་རེ་བ་དང་རེ་ཆེ་ཚུ་སྒྲུབ་ནི་གི་དོན་ལུ་རྩ་འགེངས་ཏེ་གིས་སྦེ་ཕྱག་ཞུ་འོང་ཟེར་ཞུ་ནི་ཨིན། དེ་ཡང་རྒྱལ་ཁབ་དང་མི་སྡེའི་མཐའ་དོན་ལུ་མི་མང་གྲོས་བསྟུན་གྱི་ཐོག་ལས་ཁྲིམས་ལུགས་གསརཔ་བཞེངས་ནི་དང་ཧེ་མ་ལས་ཡོད་པའི་ཁྲིམས་དང་སྲིད་བྱུས་ལམ་ལུགས་ཚུ་དགོས་མཁོ་དང་འཁྲིལ་ཏེ་བསྐྱར་ཞིབ་འབད་ནི་དང་མི་མང་ལུ་གོ་བ་བརྡ་སྤྲོད་འབད་ནི་ཚུ་ཡང་རྩ་འགེངས་འོང་ཟེར་ཞུ་ནི་ཨིན། མི་སྡེ་དཔལ་འབྱོར་གོང་འཕེལ་གྱི་ལཱ་ཚུ་འབད་བའི་སྐབས་གྲོགས་རམ་འབད་ནི་དང་གོང་འཕེལ་གྱི་ལས་སྣ་ཚུ་འདྲ་མཉམ་དུས་མཐུན་འབད་དོ་ཡོད་མེད་ཀྱི་བསྐྱར་ཞིབ་ཚུ་ཡང་ཚུལ་དང་མཐུན་སྦེ་འབད་ནི་དང་སྲིད་བྱུས་དང་ལམ་ལུགས་ཚུ་གི་རྒྱབ་སྐྱོར་ཚུ་ཡང་ག་དེ་མང་མང་ཕུལ་འོང་ཟེར་ཞུ་ནི་ཨིན། ཧཱ་རྫོང་ཁག་གི་རྒྱལ་ཡོངས་ཚོགས་སྡེ་གི་འཐུས་མི་དང་རྫོང་ཁག་བདག་སྐྱོང་གི་འགོ་དཔོན་དེ་ལས་རྒེད་འོག་བདག་སྐྱོང་གི་འཐུས་མི་ཚུ་དང་གཅིག་ཁར་མཉམ་འབྲེལ་གྱི་ཐོག་ལས་དམིགས་བསལ་ཧཱ་རྫོང་ཁག་དང་རྒེད་འོག་གི་གནད་དོན་དང་དཀའ་ངལ་འདི་ཚུ་སེལ་ནི་ལུ་བརྩོན་ཤུགས་བསྐྱེད་འོང་། སྲིད་བྱུས་ཀྱི་ཐོག་ལས་མི་སྡེ་འདྲ་མཉམ་བཟོ་ནི་གི་ཐབས་ལམ་དང་ཐབས་ཤེས་གང་དྲག་བཏོན་ཏེ་རང་བཞིན་ཐོན་སྐྱེད་ཉམས་སྲུང་དང་བཅོས་ནི་དེ་ལས་ལམ་སྲོལ་བདག་འཛིན་འབད་ནི་དང་ཧཱ་ལུ་ལྟ་བཤལ་གོང་འཕེལ་བཏང་ནི་གི་དམིགས་བསལ་གྱི་སྲིད་བྱུས་དང་ལམ་ལུགས་ཚུ་བསྐྱར་ཞིབ་འབད་ནི་ལུ་གཙོ་བོ་བཏོན་འོང་ཟེར་ཞུ་ནི་ཨིན། ཁྲིམས་དང་སྲིད་བྱུས་གཞི་བཞག་གི་ཐོག་ལུ་ན་གཞོན་དང་འབྲེལ་བའི་གི་ དཀའ་ངལ་ཚུ་སེལ་ནི་གི་དོན་ལུ་གཙོ་རིམ་བྱིན་ཏེ་འོས་འབབ་ལྡན་པའི་གི་ཐབས་ལམ་སྣ་ཚོགས་བཏོན་ཏེ་གི་སྦེ་ཕྱག་ཞུ་ནི་གི་རེ་བ་ཡོད། མི་སེར་གྱི་བསམ་འཆར་དང་རེ་འདོད་ཚུ་ལུ་ངོས་ལེན་འབད་དེ་མི་མང་ལུ་གལ་ཆེ་བའི་གི་གནད་དོན་ཚུ་གི་སྐོར་ལས་གཞུང་ལུ་དྲན་སྐུལ་ཕུལ་ནི་དང་མཉམ་རུབ་ཀྱི་ཐོག་ལས་ལོ་ལྔའི་འཆར་གཞི་12པའི་གི་ལས་སྣ་ལྷག་ལུས་ཚུ་དང་འཆར་གཞི་13པའི་གི་གོང་འཕེལ་གྱི་ལས་སྣ་ཚུ་མཐའ་འཁྱོལ་ཅན་དང་དངོས་བསྟན་བཟོ་ནི་ལུ་དུས་མཐུན་ལྟ་རྟོག་འབད་ནི་དང་འོས་འབབ་དང་ལྡན་པའི་གི་རྒྱབ་སྐྱོར་འདི་ཚུ་ཕུལ་འོང་ཟེར་ཞུ་ནི་ཨིན། ཧཱ་རྫོང་ཁག་གི་མི་སེར་ཚུ་གིས་ང་ལུ་ཐུགས་གཏད་དེ་གི་སྦེ་གདམ་འཐུ་མཛད་དཔ་འདྲཝ་ཅིག་འབད་བ་ཅིན་ང་གིས་ཧཱ་པའི་མི་སེར་ཚུ་དུས་ནམ་ར་འབད་རུང་བློ་ཕམ་མ་བཅུག་པར་བློ་གཏད་དང་ཡིད་ཆེས་བསྐྱེད་ཚུགས་པའི་གི་ཞབས་ཏོག་དང་ཕྱག་ཕྱིད་གང་དྲག་ཞུ་བའི་གི་རེ་བ་སྦོམ་ཡོད་ཟེར་ཞུ་ནི་ཨིན། སྐུ་གཟུགས་བཟང་པོ་ལགས། ངེ་གི་མིང་འབད་བ་ཅིན་ཡེ་ཤེས་རྒྱ་མཚོ་ཟེར་སླབ་ཨིན་ཟེར་ཞུ་ནི་ལགས། ཏེ་ང་ར་གི་སྐྱེས་ལོ་འབད་བ་ཅིན་49ལང་ཅི་ཟེར་ཞུ་ནི། དེ་ལས་ངེ་གི་ཤེས་ཚད་ཀྱི་དབང་དུ་བཏང་པ་ཅིན་ང་ར་གཙུག་ལག་ཤེས་ཡོན་འདི་Asian Institute of Technology ཐའི་ལེནཌ་ལས་སྦེ་མཐར་འཁྱོལ་ཡི་ཟེར་ཞུ་ནི། ཏེ་ང་ར་གི་ལཱ་གི་ཉམས་མྱོང་འབད་བ་ཅིན་འབྲུག་གོང་འཕེལ་དངུལ་ཁང་ཚད་འཛིན་དང་གཅིག་ཁར་ལོ་ངོ་25ཟེར་མི་འདི་ཕྱག་ཞུ་ཡི་ཟེར་ཞུ་ནི་ལགས། དེ་ལས་ང་ར་གཡུས་འབད་བ་ཅིན་གེ་རི་ན་ནོང་རྒེད་འོག་པདྨ་དགའ་ཚལ་གྱི་ཆ་འོག་ལས་ཨིན་ཟེར་ཞུ་ནི། ཏེ་ད་རིས་ནཱ་བུ་གི་སྐུ་མདུན་ལུ་བཅར་དགོ་པའི་གནད་དོན་ངོ་མ་འདི་ད་ད་ལྟོ་ཚུན་ཚོད་ང་གིས་འབྲུག་གོང་འཕེལ་དངུལ་ཁང་ཚད་འཛིན་དང་གཅིག་ཁར་ལཱ་འབད་དེ་ལོ་ངོ་25གི་ཤུལ་ལས་ད་ང་བཅས་ར་ཚོགས་སྡེ་ནང་ལུ་ཅིག་བཅའ་མར་གཏོགས་དགོ་པའི་གནད་དོན་འདི་ངོ་མ་ར་ང་ར་ཧེ་མ་འཛིན་སྐྱོང་པ་ཅིག་སྦེ་སྡོད་པའི་གི་ང་གོང་ལུ་ང་གིས་ཕྱག་ཞུ་མ་ཚུགས་པའི་གི་གོ་སྐབས་ཚུ་ལྷག་པར་དུ་ང་གིས་ད་ཚོགས་སྡེ་གི་བཙག་འཐུ་གྲུབ་པ་ཅིན་ང་གིས་ང་ར་མི་སེར་དང་གཞུང་གི་སྦུག་ན་ལུ་ཟམ་བཟུམ་སྦེ་མི་སེར་གྱི་དཀའ་ངལ་སེལ་ཐབས་ལུ་དམིགས་ཏེ་ཏེ་དེ་སྦེ་ང་ར་ནཱ་ཚོགས་སྡེ་གི་འདེམས་ངོ་སྦེ་བཅར་དོ་ཟེར་ཞུ་དོ་ལགས། ད་ངེ་གི་ཁས་བླངས་གསལ་བསྒྲགས་ནཱ་བུ་ལུ་ཞུ་བ་ཅིན་ངེ་གི་ཁས་བླངས་གསལ་བསྒྲགས་འདི་ཁག་གསུམ་སྦེ་འཁོད་དེ་ཡོད་ཟེར་ཞུ་དོ་ལགས། ང་གིས་ཅི་ལྕོགས་གང་ལྕོགས་སྦེ་ཁོང་གི་དཀའ་ངལ་སེལ་ཚུགས་མི་ཚུ་ང་གིས་ག་དེ་དྲག་དྲག་དང་གཟིགས་འབད་དེ་ཁོང་དང་གཅིག་ཁར་དྲི་བ་དྲིས་ལན་འབད་དེ་དཀའ་ངལ་སེལ་ཐབས་ཐབས་ལམ་ག་དེ་སྦེ་འདུག་ག་དེ་ཚུ་པུ་ར་ང་གིས་དེ་སེལ་ནི་གི་གོ་སྐབས་ཅིག་ལེན་ནི་ཟེར་ཁས་བླངས་དང་པ་འདི་དེ་ཨིན་ཟེར་ཞུ་ནི་ལགས། ཏེ་གཉིས་པམ་འདི་ང་བཅས་ར་NPL ཟེར་ Non Performing Loan ཟེར། ཨ་ནི Non Performing Loan འདི་ང་བཅས་ར་འབྲུག་དངུལ་ལས་དབང་འཛིན་གྱིས་ད་ལྟོ་ཧེ་མ་འབད་བ་ཅིན་ཟླ་ངོ་དྲུག་ཟེར་མི་འདི་ཏེ་ལྟ་རྟོག་སྦེ་བཞག་དགོཔ་སྦེ་སྐྱིན་འགྲུལ་ལེགས་ཤོམ་མ་བཏབ་མི་ཚུ་ལོག་སྟེ་གསརཔ་ལེན་དགོ་པ་ཅིན་ཏེ་ཟླཝ་དྲུག་ཟེར་མི་འདི་སྒུག་ར་སྒུག་དགོཔ་སྦེ་འཁོད་དེ་འདུག། དེ་ཡང་ཟླཝ་གསུམ་གསུམ་སྦེ་སྒུག་ཟླཝ་གསུམ་གསུམ་ཟླཝ་དྲུག་དྲུག་སྦེ་སྒུག་མ་དགོཔ་ཅིག་སྦེ་ཏེ་ང་བཅས་ར་གཅིག་གིས་གཅིག་མགྱོགས་པ་ར་མི་སེར་ཚུ་ལོག་སྟེ་ར་སྐྱིན་འགྲུལ་ཐོབ་ཚུགས་པའི་གི་བརྩོན་ཤུགས་ཅིག་བསྐྱེད་ནི་ཨིན་ཟེར་ཞུ་ནི་ལགས། དེ་ལས་ཁས་བླངས་གསུམ་པམ་འདི་ཏེ་ང་བཅས་ར་ནཱ་ཇིབ་སམ་རྡོ་དཀར་ཐོན་སའི་གི་ས་གོ་འདི་པདྨ་དགའ་ཚལ་ཨིནམ་ལས་ང་བཅས་ར་པདྨ་དགའ་ཚལ་གྱི་སྒྲིག་གཞི་ཅིག་གསལ་རི་རི་སྦེ་བཟོ་དགོཔ་འདི་གལ་ཆེ་ཤོས་སྦེ་མཇལ་ཡི་ཟེར་ཞུ་ནི་ལགས། དེ་འབདཝ་ལས་ང་གིས་ཁས་བླངས་གསལ་བསྒྲགས་ཅིག་འདི་ལུ་དམིགས་ཏེ་ཕུལ་དོ་ཟེར་ཞུ་ནི་ལགས། ལགས་སོ་ལགས། བཀའ་དྲིན་ཆེ་ལགས། པདྨ་དགའ་ཚལ་ཤུ་མ་རྒེད་འོག་གཡུས་ནང་སྐོར་ལས་སྐྱེས་ལོ་35ལང་མི་འཇམ་དབྱངས་རྣམ་རྒྱལ་གྱིས་གུས་ཞབས་དང་བཅས་པའི་སྤྱིར་ང་བཅས་ར་འབྲུག་རྒྱལ་ཁབ་ཀྱི་མི་སེར་རྒྱལ་སྲུང་ང་བཅས་ར་རྒེད་འོག་11གི་པདྨ་དགའ་ཚལ་གྱི་མི་སེར་ལུ་དུས་ཅི་སྤྱི་ཚོགས་བཞི་པའི་གི་རྒྱལ་ཡོངས་ཚོགས་སྡེ་གི་བཙག་འཐུ་ནང་ལུ་འདེམས་ངོ་ཅིག་སྦེ་ཐོན་ཏེ་ཡོད་ཟེར་ཞུ་ནི་ལགས། ཏེ་རང་གི་ཁ་ཐུག་ལས་མི་སྡེ་བདེ་ཐབས་ཀྱི་རྩ་བ་ཕན་ནུས་ཅན་གྱི་སྲིད་བྱུས་ལུ་དམིགས་ཏེ་གི་སྦེ་ལོ་ལྔའི་ཁས་བླངས་གསལ་བསྒྲགས་ལྔ་ཡོད་མི་འདི་རིམ་པ་བཞིན་དུ་སྦེ་ཞུ་གེ་ལགས། དང་པ་རང་འགྲོ་གོང་འཕེལ་གྱི་རྩ་བ་སོ་ནམ་ཨིན་ལགས། སོ་ནམ་གྱིས་གྲོང་གསེབ་ཀྱི་འཚོ་བ་རྒྱལ་ཁབ་ཀྱི་དཔལ་འབྱོར་དང་རྒྱལ་ཡོངས་དམིགས་ཡུལ་བཟའ་འཐུང་ཉེན་སྲུང་འདི་ཚུ་སྒྲིག་ནི་ལུ་ཁེ་ཕན་ཡོདཔ་ལས་རང་གི་ཁ་ཐུག་ལས་སོ་ནམ་དང་འབྲེལ་བའི་གི་འཕྲུལ་རིག་རང་བཞིན་ཐོན་ཁུངས་དང་ཕྱིར་ཚོང་ཡར་དྲག་གཏང་ནི་ལུ་ཁྲིམས་དང་སྲིད་བྱུས་ཀྱི་ཐོག་ལས་སྦེ་ཕྱག་ཕྱིད་ཞུ་ནི་གི་ཁས་བླངས་ཡོད། གཉིས་པ་ལག་གཡོག་དང་དབང་ཆ་གི་གཞི་རྩ་ཤེས་ཡོན་ཨིན་ལགས། ཤེས་ཡོན་འདི་ཤེས་ཡོན་གྱི་ཉེན་སྲུང་འདི་ང་བཅས་རྒྱལ་ཁབ་ཀྱི་ཉེན་སྲུང་ཟེར་སླབ་ཨིན། ང་བཅས་ར་ད་རེས་ཀྱི་ན་གཞོན་ལུ་ད་རེས་ཀྱི་དུས་རབས་དང་ལྡན་པའི་གི་ཤེས་ཡོན་ཅིག་སྒྲིང་སྒྲིང་སྦེ་སྤྲོད་ཚུགས་པ་ཅིན་ང་བཅས་ཀྱི་རྒྱལ་ཁབ་འདི་ ལས་ཀྱིས་ར་སྒྲིང་སྒྲི་སྦེ་འགྱོ་འོང་ཟེར་ཞུ་ནི་ལགས། ནཱ་ལས་དེ་མ་ཚད་མི་སྡེ་འདྲ་མཉམ་དང་མཐར་འཁྱོལ་ཅན་གྱི་མི་ཚེ་སྐྱོང་ཐབས་ལུ་ཡང་ཤེས་ཡོན་འདི་ཁག་ཆེཝ་ལས་རིག་རྩལ་ཅན་དང་བློ་སྟོབས་ཅན་གྱི་མི་ངོ་བཟོ་ཐབས་ལུ་ཤེས་ཡོན་གྱི་ཁྲིམས་དང་སྲིད་བྱུས་ལུ་རྒྱབ་སྐྱོར་ཕུལ་ནི་གི་ཁས་བླངས་ཡོད་ལགས། གསུམ་པ། མི་སྡེ་འདྲ་མཉམ་དང་དཔལ་འབྱོར་གོང་འཕེལ་གྱི་རྩ་བ་ཚོང་འབྲེལ་ཨིན་ལགས། ང་བཅས་རྒྱལ་ཁབ་ཀྱི་དཔལ་འབྱོར་གོང་འཕེལ་འདི་ཡར་རྒྱས་འགྱོ་དགོ་པ་ཅིན་ང་བཅས་མི་སེར་ལུ་ཚོང་སྒྱུར་གྱི་སེམས་ཤུགས་དགོ་ནི་མས་ལགས། རྒྱལ་ཁབ་འདི་ཚོང་སྒྱུར་ཅན་གྱི་རྒྱལ་ཁབ་ལུ་འགྱུར་དགོ་ནི་མས་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་འོང་འབབ་ཆུང་བའི་གི་མི་སེར་ཚུ་ལུ་ཚོང་ལམ་གྱི་གོ་སྐབས་ལས་འབྲལ་ཐབས་མེད་པའི་གི་བདེ་ཐབས་སྒྲིང་ནི་གི་དོན་ལུ་ཁྲིམས་དང་སྲིད་བྱུས་ཀྱི་ཐོག་ལས་སྦེ་རྒྱབ་སྐྱོར་ཕུལ་ནི་གི་ཁས་བླངས་ཡོད་ཟེར་ཞུ་ནི་ལགས། བཞི་པ། རྒྱལ་ཡོངས་ཚོགས་སྡེ་གི་ཆ་རྐྱེན་ཁག་ཆེཝ་ཅིག་གཞུང་སྐྱོང་ལེགས་ལྡན་དང་སྲིད་བྱུས་བསྐྱར་ཞིབ་ཨིན་ལགས། རྒྱལ་ཁབ་ནང་མི་སེར་དང་མི་མང་གི་ཞབས་ཏོག་འདི་ཚུ་དོན་སྨིན་ཅན་དང་མཐར་འཁྱོལ་ཅན་ཅིག་སྦེ་ཕུལ་ཚུགས་པ་ཅིན་རྒྱལ་ཁབ་ནང་འཁོད་གཅིག་མཐུན་དང་གཅིག་སྒྲིལ་འདི་སྒྲིང་སྒྲིང་འདི་ལས་ཀྱིས་ར་འགྱོ་འོང་ལགས། ཨ་ནི་ལས་བརྟེན་ཏེ་གིས་སྦེ་རང་གི་ཁ་ཐུག་ལས་ཁྱད་རིག་ཅན་གྱི་མི་སྟོབས་དང་འགན་འཁྲི་ཅན་གྱི་གཙུག་སྡེ་བཟོ་ནི་ལུ་བརྩོན་ཤུགས་བསྐྱེད་ནི་གི་ཁས་བླངས་ཕུལ་ཡི་ལགས། ལྔ་པ། ང་བཅས་རྒྱལ་ཁབ་ཀྱི་རང་དབང་རང་བཙན་གྱི་སྲོག་ཤིང་ཅིག་ང་བཅས་ཀྱི་ལམ་སྲོལ་འདི་ཡུན་བརྟན་སྦེ་གནས་ནི་འདི་ཨིན་ལགས། ཉེས་ཅན་དང་ཉེས་མེད་ཀྱི་ལམ་སྲོལ་ཚུ་རྒྱལ་ཁབ་ཀྱི་རང་བཙན་བརྟན་ཐབས་ལུ་སྲོག་ཤིང་ཨིན་པ་ལས་བརྟེན་ཏེ་གིས་སྦེ་མི་སྡེ་ལམ་སྲོལ་གྱི་ལས་རིམ་དང་རང་ལུགས་ཤེས་ཡོན་ཉམས་སྲུང་འདི་ཚུ་སྒྲིང་སྒྲིང་སྦེ་ཕྱག་ཞུ་ནི་གི་ཁས་བླངས་ཕུལ་ཡི་ཟེར་ཞུ་ནི་ལགས། བཀའ་དྲིན་ཆེ། སྐུ་གཟུགས་བཟང་པོ་ལགས། ད་ངེའི་མིང་འབད་བ་ཅིན་ཆོས་ཉིད་རྡོ་རྗེ་ཨིན་ཟེར། ཏེ་སྐྱེས་ས་སྦོམ་ས་འབད་བ་ཅིན་ང་བཅས་ར་ངང་ལམ་དུང་དཀར་བདེ་ཆེན་གླིང་རྒེད་འོག་ལས་ཨིན། ད་ཉམས་མྱོང་གི་དབང་ལུ་བཏང་པ་ཅིན་ཏེ་ང་བཅས་ར་ལོ་ངོ་24ལྷག་ཙམ་སྒེར་སྡེ་ཞི་གཡོག་དེ་ལས་ལས་འཛིན་སྤྱི་ཚོགས་ཀྱི་ནང་ལས་ཕར་ཕྱག་ཞུ་ཡི་ཟེར་ཞུ་ནི་ལགས། ད་དེ་བཟུམ་སྦེ་ར་ང་བཅས་ར་ཤེས་ཚད་ཀྱི་དབང་ལུ་བཏང་པ་ཅིན་ལོ་ངོ་དྲུག་གི་རིང་ཁྲིམས་ཀྱི་ཤེས་ཚད་འདི་སྦྱངས་ཡི་ཟེར་ཞུ་ནི་ཨིན་ལགས། ད་དེ་བཟུམ་སྦེ་ད་རུང་ལོ་ངོ་གཉིས་ཀྱི་རིང་ཏེ་ང་བཅས་ར་འབྲུག་གི་ཁྲིམས་དང་དེ་ལས་ང་བཅས་ར་རྒྱལ་ཡོངས་སྐད་ཡིག་རྫོང་ཁ་གི་སྐོར་ལས་དཔེ་ཆ་ལྟ་ཡི་ཨིན་ཟེར་ཞུ་ནི་ལགས། ད་ནཱ་ལས་ཕར་ད་ང་ར་གིས་ད་ང་བཅས་ར་ནཱ་པདྨ་དགའ་ཚལ་རྫོང་ཁག་ལས་རྒྱལ་ཡོངས་ཚོགས་སྡེ་གི་བཙག་འཐུ་ནང་ལུ་ད་ལོག་སྟེ་ར་བཅར་མ་བཏུབ་དོ། ད་ཧེ་མ་འབད་དེ་འབད་རུང་ང་ལུ་རྒྱབ་སྐྱོར་གནང་ཡི། འདི་ལུ་ང་ར་ཁ་ཐུག་ལས་བཀའ་དྲིན་དགའ་ཚོར་བསམ་དང་བསམ་བཞིན་པ་སྦེ་ཡོད་ཟེར་ཞུ་ནི་ལགས། མ་པ་ཁས་བླངས་གསལ་བསྒྲགས་ཀྱི་ཐད་ཁར་འབད་བ་ཅིན་ད་ཁག་གསུམ་སྦེ་ཞུ་གེ་ལགས། དང་པ་ང་བཅས་ར་སྲིད་བྱུས་བསྐྱར་ཞིབ་ཀྱི་སྐོར་ལས་ཨིན་མས། སྤྱིར་བཏང་སྦེ་ཞུ་བ་ཅིན་ད་ང་བཅས་ར་འབྲུག་རྒྱལ་ཁབ་དང་མི་སེར་གྱི་དོན་ལུ་ཏེ་སྲིད་བྱུས་བསྐྱར་ཞིབ་ག་ཅི་ར་འབད་དགོ་རུང་ཕྱག་ཞུ་ནི་ཨིན་ཟེར་ཞུ་ནི་ལགས། ཁས་བླངས་གསལ་བསྒྲགས་གཉིས་པ་འདི་ག་ཅི་ཞུ་ནི་སྨོ་ཟེར་བ་ཅིན་འདི་ད་བཅའ་ཡིག་བརྩམ་ད་ལུ་གནམ་མེད་ས་མེད་ཏེ་ང་བཅས་ར་དཀའ་ངལ་སྦོམ་སྦེ་ར་འདུག་ཟེར་ཞུ་ནི། ད་བཅའ་ཡིག་ལ་ལུ་ཏེ་བཅའ་ཁྲིམས་མ་མཐོ་བོ་སྦེ་ཏེ་དབང་ཚད་མཐོ་བོ་སྦེ་བརྩམས་ཏེ་གི་སྦེ་འདུག། དེ་ཚུ་ཡང་ཏེ་ང་བཅས་ར་ཁྲིམས་ཀྱི་ལྟ་བ་དང་འཁྲིལ་བ་ཅིན་མ་ཆོགཔ་སྦེ་ཨིན། ད་ཨ་ནི་བཟུམ་སྦེ་ད་ད་ལྟོ་དཀའ་ངལ་ཐོན་དགོ་མི་འདི་གཙོ་བོ་ར་ང་བཅས་ར་བཅའ་ཁྲིམས་བརྩམ་ནི་གི་ལམ་ལུགས་ཅིག་མེད་པ་ལས་བརྟེན་ཏེ་གི་སྦེ་ཨིན་མས་ཟེར་ཞུ་ནི། གཏེར་ཁ་དང་གཏེར་རྫས་ཀྱི་བཅའ་ཁྲིམས་འདི་ཨིན་མས། འདི་ལེགས་བཅོས་འབད་དགོ་པས། ཏེ་གལ་ཆེ་སྦེ་ཐོན་ཏེ་གི་སྦེ་ཡོད་ཟེར་ཞུ་ནི། ད་དེ་བཟུམ་སྦེ་ར་ང་བཅས་ར་ད་ལྟོ་གི་རིང་ལུ་འབད་བ་ཅིན་ད་རྩིས་གཞི་ད་རེས་ལས་འཐེན་པ་ཅིན་རྩིས་གཞི་ནམ་བཙུགས་ཏེ་འབད་རུང་ད་བཙུགས་ཆོག་པས། ད་ཁྲིམས་ཀྱི་ད་རྩིས་གཞི་འགོ་བཙུགསཔ་ད་ལུ་ད་དུས་ཚོད་བཀག་ནི་གི་ད་དུས་ཡུན་ཅིག་མིན་འདུག། ད་ཨ་ནི་ཚད་འཛིན་རྩིས་གཞི་འགོ་བཙུགས་ནི་གི་དུས་ཚོད་ཀྱི་ཚད་འཛིན་འབད་ནི་གི་བཅའ་ཁྲིམས་ཅིག་བརྩམ་པའི་གི་ཁས་བླངས་ཕུལ་དོ་ཟེར་ཞུ་ནི་ལགས། དེ་བཟུམ་སྦེ་ར་ད་ལྟོ་གསུང་གི་གནང་མི་ག་ཡོད། ད་ང་བཅས་ར་ཞི་བའི་ཉེས་ཁྲིམས་ཀྱི་བཅའ་ཁྲིམས་ཟེར། ད་ཨ་ནི་ཡང་ཏེ་ཚོགས་ཁང་གཉིས་ད་ཞལ་འཆམ་བྱུང་མ་ཚུགས་པ་ལས་བརྟེན་ཏེ་གི་སྦེ་ད་ལྟོ་ཆ་འཇོག་གྲུབ་མ་ཚུགས། ད་ང་ར་ཁ་ཐུག་ལས་ཨ་ནི་བཅའ་ཁྲིམས་འདི་ག་དེ་སྦེ་ར་འབད་རུང་ད་ཆ་འཇོག་འབད་ནི་གི་ཁས་བླངས་ཕུལ་དོ་ཟེར་ཞུ་ནི་ལགས། ད་ང་ར་ཁ་ཐུག་ལས་མཇུག་ར་ད་རྒྱལ་ཡོངས་ཚོགས་སྡེ་གི་ཆ་རྐྱེན་གཙོ་བོ་འདི་ང་བཅས་ར་ཁྲིམས་བཟོ་འདི་ཨིན་མས། འདི་ནང་ལུ་ཡང་ཉམས་མྱོང་གི་ད་ཤེས་ཚད་འབད་དེ་འབད་རུང་ཁྲིམས་ཀྱི་ཤེས་ཚད་ཅིག་ཡོད་པ་ལས་བརྟེན་ཏེ་གི་སྦེ་ད་ང་བཅས་ར་མི་སེར་གྱི་མཐའ་དོན་སྒྲུབ་ཐབས་ཀྱི་དོན་ལུ་ད་ག་དེ་དྲག་དྲག་རྩ་འགེངས་ཏེ་གི་སྦེ་ད་ཕྱག་ཞུ་ནི་གི་ཁས་བླངས་ཕུལ་དོ་ཟེར་ཞུ་ནི་ལགས། བཀའ་དྲིན་ཆེ། འབྲུག་མི་བསོད་ནམས་ཅན་ག་ར་ལུ་ཏེ་སྐུ་གཟུགས་བཟང་པོ་ཟེར་ཞུ་ནི་སྦེ་ཨིན་ལགས། ད་སྤྱི་ཚོགས་ཐེངས་བཞི་པ་གནམ་ལོ་2023རྒྱལ་ཡོངས་ཚོགས་སྡེ་གི་ཏེ་བཙག་འཐུ་ཉིནམ་འདི་མགྱོགས་པ་ར་རན་དོ་ཟེར་ཞུ་ནི་སྦེ་ཨིན་ལགས། ད་དེ་གི་དོན་ལས་ཏེ་འདེམས་ངོ་སྐྱིད་སྦུག་དབང་ཕྱུག་རྒེད་འོག་འཇམ་མཁར་ལས་ཨིན་ཟེར་ཞུ་ནི་སྦེ་ཨིན་ལགས། ད་ཤེས་ཚད་འབད་བ་ཅིན་ད་རྫོགས་རིག་གི་མཐོ་རིམ་ཤེས་ཚད་འདི་ཁྱིམ་ཚང་རྒྱལ་ཁབ་མངའ་སྡེ་ ཧ་རི་ཡ་ན་ལས་མཐར་འཁྱོལ་ཡི་ཟེར་ཞུ་ནི་སྦེ་ཨིན་ལགས། ཉམས་མྱོང་ཐད་ཁར་ཞུ་བ་ཅིན་ཏེ་གཞུང་གཡོག་ནང་ལོ་20ལངམ་མ་ལངམ་ཕྱག་ཞུ་ཡི་ཟེར་ཞུ་ནི་སྦེ་ཨིན། ད་ངེ་གི་ཁས་བླངས་གསལ་བསྒྲགས་ཀྱི་སྐོར་ལས་ཞུ་བ་ཅིན་ཏེ་དང་པ་འདི་ང་བཅས་ད་ཁས་བླངས་གསལ་བསྒྲགས་འདི་ཡོད་པའི་ནང་ལས་དང་པ་ཏེ་ལུང་ཕྱོགས་འདྲ་མཉམ་གོང་འཕེལ་བཟོ་ནི་གི་དོན་ལས་ཏེ་ཁས་བླངས་ཡོད་ཟེར་ཞུ་ནི་སྦེ་ཨིན། གཉིས་པ་ཐད་ཁར་ལྷོདཔ་ད་ཏེ་ང་བཅས་གྲོང་གསེབ་གཞིས་ཆགས་སྒྲིང་སྒྲིང་བཟོ་ནི་གི་ཨིན་ཟེར་ཞུ་ནི་སྦེ་ཨིན། ཏེ་གསུམ་པ་ཐད་ཁར་ལྷོདཔ་ད་ལུ་ཏེ་ང་བཅས་ཀྱི་ད་འཆར་དངུལ་བགོ་བཀྲམ་འདི་མི་རློབས་དང་འཁྲིལ་ཏེ་ཨིན་ལགས། དེ་འབདཝ་ད་ལུ་ཏེ་འདི་གི་འདི་ཁེ་ཀོ་འདི་ཨ་ཙི་ཙི་མི་བཏུབ་པས་མནོ་སྦེ་ཏེ་འདི་འདི་ང་བཅས་ཀྱི་མི་རློབས་དང་འཁྲིལ་ཏེ་མེན་པར་ཏེ་ང་བཅས་ཀྱི་སྲིད་བྱུས་འདི་ལེགས་ཤོམ་སྦེ་བཅའ་སྒྲིག་འབད་སྦེ་ཏེ་བཟོ་དགོ་པས་ཟེར་དེ་སྦེ་ཁས་བླངས་ཡོད་ཟེར་ཞུ་ནི་སྦེ་ཨིན། ཏེ་ང་བཅས་ཀྱི་བཞི་པ་ཐད་ཁར་ལྷོདཔ་ད་ལུ་ཏེ་དྲན་དྲག་གི་ལཱ་འདི་ཚུ་འདི་ཏེ་ཧེ་མ་བཟུམ་སྦེ་མེན་པར་ད་སྤུས་ཚད་འདི་ཉམས་འགྱོཝ་མས་ཟེར་ཞུ་ནི་སྦེ་ཨིན། འདི་གི་ཐད་ཁར་ལྷོདཔ་ད་ལུ་ཟུང་ཕྱོགས་མཐུན་སྒྲིལ་འདི་ཚུ་ལེགས་ཤོམ་སྦེ་བཅའ་སྒྲིག་འབད་སྦེ་ཏེ་སྤུས་ཚད་འདི་སྔར་བ་ལྷགཔ་སྦེ་ཏེ་བཟོ་ནི་གི་དོན་ལས་ཏེ་ཁས་བླངས་ཡོད་ཟེར་ཞུ་ནི་སྦེ་ཨིན། ཏེ་ང་བཅས་འབྲུག་རྒྱལ་ཁབ་འདི་ཏེ་རྒྱུ་དངོས་འབད་བ་ཅིན་ཏེ་ག་ར་གིས་མཁྱེན། ཏེ་རྒྱུ་དངོས་ཐད་ཁར་ལྷོདཔ་ད་ལུ་ནི་འོས་འབབ་དང་ལྡན་ཨིན་ཟེར་ཞུ་ནི་སྦེ་ཨིན། དེ་གི་དོན་ལས་ཕྱིར་ཚོང་འཐབ་ནི་གི་དོན་ལས་ཏེ་ང་བཅས་ཀྱི་སྲིད་བྱུས་འདི་ཚུ་བཅའ་སྒྲིག་འབད་སྦེ་ཏེ་ང་བཅས་དཔལ་འབྱོར་ལུ་ཕན་ཐོགས་ནི་དོན་ལས་ཏེ་ཁས་བླངས་དེ་གི་སྲིད་བྱུས་འདི་བཅའ་སྒྲིག་འབད་སྦེ་ཏེ་ལེགས་ཤོམ་སྦེ་མི་སེར་ལུ་ཕན་ཐོགས་ནི་གི་དོན་ལས་རྒྱལ་ཁབ་ལུ་ཕན་ཐོགས་ནི་གི་དོན་ལས་ཏེ་འདི་ཡང་ངེ་གི་ཁས་བླངས་ཨིན་ཟེར་ཞུ་ནི་སྦེ་ཨིན། ཏེ་ང་བཅས་གཞུང་གཡོགཔ་འདི་ཚུ་ཏེ་སྒྲིང་སྒྲིང་བཞག་ནི་གི་དོན་ལས་ཏེ་ང་བཅས་རྒྱལ་ཡོངས་ཞི་གཡོག་ལྷན་ཚོགས་ཀྱི་ཏེ་ང་བཅས་ཀྱི་བཅའ་ཁྲིམས་བཅའ་ཡིག་འདི་ཚུ་ལེགས་ཤོམ་སྦེ་བཅའ་སྒྲིག་འབད་སྦེ་ཏེ་ང་བཅས་ཀྱི་གཞུང་གཡོགཔ་འདི་ཚུ་གོང་ལུ་ཞུ་དོ་བཟུམ་སྦེ་ལགས་སྒྲིང་སྒྲིང་བཟོ་ནི་གི་དོན་ལས་ཏེ་ངེ་གི་འདི་ཡང་ཁས་བླངས་ཡོད་ཟེར་ཞུ་ནི་སྦེ་ཨིན། ད་ང་བཅས་ད་འབྲུག་མི་འདི་ཚུ་ག་འབྲུག་མི་ག་ར་ད་རིས་ང་གིས་ཞུ་མི་འདི་ག་ར་གིས་སྙན་གསན་སྦེ་ཏེ་ངེའི་ཧོངས་ལས་ཡང་དེ་ལས་ཕར་འབད་དེ་འབད་རུང་ཏེ་མི་སེར་ལུ་མི་སེར་དང་གཞུང་ལུ་ཏེ་ཕན་ཐོགས་ནི་གི་དོན་ལས་ཏེ་ལྷག་བསམ་རྣམ་དག་དང་དད་དམ་སྒོ་ལས་ཏེ་ཕྱག་ཞུ་ནི་གི་ཏེ་ཁས་བླངས་ཕུལ་དོ་ཟེར་ཞུ་ནི་སྦེ་ཨིན། བཀའ་དྲིན་ཆེ་ལགས། ལས་རིམ་གཟིགས་བཞུགས་མི་ཡོངས་ལུ་སྐུ་གཟུགས་བཟང་པོ་ལགས། ད་ད་རེས་འཛམ་གླིང་གཅིག་གྱུར་གྱི་དུས་ཚོད་ཁར་ལགས། སྐྱེ་ལྡན་རིགས་སྣ་དང་རི་དྭགས་སེམས་ཅན་ཚུ་ཉམས་འགྱོ་དོ་ཡོདཔ་ལས་ལགས། ཏེ་མི་སྡེ་དང་ལུང་ཕྱོགས་དེ་ལས་ད་འཛམ་གླིང་གི་ཐད་ཁར་ད་ཐབས་ཤེས་དང་ཐབས་ལམ་ཚུ་བཏོན་ནི་ནང་ཏེ་འགན་ཁུར་ཐེབས་སྦེ་འབག་དགོ་པའི་དུས་ལུ་ལྷོད་དེ་ཡོད་ཟེར་ཞུ་ནི་ཨིན་ལགས། ཏེ་ད་སྐྱེ་ལྡན་རིགས་སྣ་དང་ཏེ་རི་དྭགས་སེམས་ཅན་ཚུ་ཉམས་སྲུང་འབད་དགོཔ་འདི་ད་ཚན་རིག་གི་ཁ་ཐུག་ལས་རྐྱངམ་ཅིག་མེན་པར་ང་བཅས་ར་ནང་པའི་ཆོས་ཀྱི་ཁ་ཐུག་ལས་འབད་རུང་ཏེ་ཁག་ཆེ་ཤོས་ཅིག་སྦེ་བརྩི་དོ་ཡོདཔ་ད་འདི་གི་སྐོར་ལས་ཏེ་ད་མི་མང་ལུ་ཏེ་གོ་བ་བརྡ་སྤྲོད་ཕུལ་ནི་གི་དོན་ལུ་ཏེ་ད་རེས་ང་བཅས་དང་གཅིག་ཁར་ཏེ་མཁན་པོ་བསོད་ནམས་རྒྱལ་མཚན་ཏེ་ལས་རིམ་ནང་ལུ་བཅའ་མར་གཏོགས་ཏེ་ཡོད་ཟེར་ཞུ་ནི་ཨིན་ལགས། ལགས་སྐུ་གཟུགས་བཟང་པོ་ལགས་མཁན་པོ་ལགས། ད་ཚན་རིག་གི་ཁ་ཐུག་ལས་འབད་བ་ཅིན་ལགས་སྐྱེ་ལྡན་རིགས་སྣ་འདི་ང་བཅས་མི་གི་ཚེ་སྲོག་ལུ་ཏེ་མེད་ཐབས་མེདཔ་ཅིག་ཨིན་ཟེར་དེ་སྦེ་བཤད་དེ་འདུག་པ་ལགས། ད་ང་བཅས་རའི་ཆོས་ཀྱི་ཁ་ཐུག་ལས་འབད་བ་ཅིན་ལགས་འདི་དང་འབྲེལ་བ་ག་དེ་སྦེ་ཡོད་ག་ཨ་ནི་ཅིག་གསུང་གནང་ལགས། ལགས་སོ། ད་དང་པ་ར་ནཱ་གི་དྲི་བ་འདི་གི་ལན་ཐད་ཀར་དུ་མ་ཞུ་བའི་གི་ཧེ་མ་ཏེ་ང་བཅས་འབྲུག་རྒྱང་བསྒྲགས་ལས་འཛིན་ལུ་ཏེ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ཏེ་ད་ནཱ་གི་ལན་འདི་ཐད་ཀར་དུ་ཞུ་བ་ཅིན་ནཱ་གིས་གསུང་དོ་བཟུམ་སྦེ་ར་ཨིན། ད་ང་བཅས་ར་འཛམ་གླིང་གཅིག་སྒྲིལ་འབད་བའི་གི་དུས་ཚོད་ནང་ལུ་ད་ག་ཅི་ལུ་དཀའ་ངལ་བྱུང་དེས་ཟེར་སླབ་པ་ཅིན་ད་སྐྱེ་ལྡན་རིགས་སྣ་འདི་ཚུ་དང་དེ་ལས་ང་བཅས་རི་དྭགས་སེམས་ཅན་འདི་ཚུ་སྨོ་ལགས། ཨ་ནི་འདི་ཚུ་གནམ་མེད་ས་མེད་ཏེ་གྱོང་གུད་ཕོག་སྟེ་འགྱོ་དེས། ད་ཨ་ནི་འདི་ཚུ་ང་བཅས་ཀྱིས་ཨ་ཙི་ཅིག་ཉམས་སྲུང་འབད་མ་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ཤུལ་ལས་ཀྱི་ང་བཅས་ར་གི་མི་རབས་འདི་ཚུ་དང་ཏེ་ང་བཅས་ར་གི་བུ་གཞི་འདི་ཚུ་འོངམ་ད་ལུ་ཏེ་ཁོང་ལུ་གནམ་མེད་ས་མེད་དཀའ་ངལ་ཕོག་ནི་གི་ཉེན་ཁ་སྦོམ་འདུག། དེ་འབད་ནི་དེ་གིས་ང་བཅས་ནང་པའི་གི་ཆོས་ཀྱི་ཁ་ཐུག་ལས་འབད་དེ་འབད་རུང་ཏེ་ཨ་ནཱ་རི་དྭགས་སེམས་ཅན་དེ་ལས་སྐྱེ་ལྡན་ཤིང་ནགས་ག་ཅི་ར་ཨིན་ཏེ་ར་འབད་རུང་ཉམས་སྲུང་འབད་དགོཔ་འདི་ཏེ་གནམ་མེད་ས་མེད་ཁག་ཆེ་དྲགས་ཅིག་སྦེ་བརྩིཝ་ཨིན་ཟེར་ཞུ་ནི་ལགས། རྒྱུ་མཚན་ག་ཅི་སྦེ་ཟེར་སླབ་པ་ཅིན་སངས་རྒྱས་བཅོམ་ལྡན་འདས་ཀྱིས་ཆོས་ཀྱི་འཁོར་ལོ་བསྐོར་ཚར་ཞིནམ་ལས་ཏེ་ཁོ་གི་ཤུལ་མ་བྱོན་མི་ཕར་ང་བཅས་ར་ནཱ་ལེནྡྲ་གི་མཁས་པ་མགོན་པོ་ཀླུ་སྒྲུབ་ཁོང་གིས་གསུངས་མི་ལགས། གང་ཕྱིར་རྟེན་འབྱུང་མ་ཡིན་པའི་ཆོས་འགའ་ཡོད་པ་མ་ཡིན་ནོ། དེ་ཕྱིར་སྟོང་ཉིད་མ་ཡིན་པའི་ཆོས་འགའ་ཡོད་པ་མ་ཡིན་ནོ། ང་བཅས་ར་ཕྱི་གི་ནགས་ཚལ་འདི་ཚུ་དང་རི་དྭགས་འདི་ཚུ་དང་ནང་ན་གི་མི་འདི་ཚུ་གནམ་མེད་ས་མེད་རྟེན་འབྲེལ་སྦོམ་ཨིན་ཟེར། ང་བཅས་མེད་པ་ཅིན་ཁོང་དགའ་ཏོག་ཏོ་སྦེ་སྡོད་མ་ཚུགས་ནི་དང་ཁོང་མེད་པ་ཅིན་ང་བཅས་འགྲོ་བ་མི་འདི་ཚུ་དགའ་ཏོག་ཏོ་སྦེ་སྡོད་མི་ཚུགས་ཟེར་ཞུ་ནི། དེ་འབད་ནི་དེ་གིས་ཚན་རིག་གིས་སླབ་དོ་བཟུམ་སྦེ་ར་ང་བཅས་ནང་ཆོས་ཀྱི་ཁ་ཐུག་ལས་འབད་དེ་འབད་རུང་ང་བཅས་ར་འགྲོ་བ་མི་དང་སྤྱིར་བཏང་གི་འཛམ་བུ་གླིང་ཟེར་མི་འདི་ར་ཏེ་ད་ལྟོ་བཟུམ་སྦེ་ང་བཅས་མཛེས་ཏོག་ཏོ་ཅིག་དང་དགའ་ཏོག་ཏོ་ཅིག་སྦེ་སྡོད་དགོཔ་འདྲཝ་ཅིག་འབད་བ་ཅིན་ཨ་ནི་འདི་ཚུ་ཉམས་སྲུང་འབད་ནི་འདི་གནམ་མེད་ས་མེད་གལ་ཆེ་དྲགས་ཅིག་སྦེ་བརྩིཝ་ཨིན་ཟེར་ཞུ་དོ་ལགས། ལགས་ལགས། ལགས་ཏེ་ད་ང་བཅས་མི་གིས་ལགས་ཏེ་ལྷ་དང་མི་ཟེར་ དེ་ལས་རྣམ་ཤེས་དང་སེམས་ཅན་ལུ་གནམ་མེད་ས་མེད་ཡིད་ཆེས་བསྐྱེད་མི་ཅིག་ཨིན་པས་ལགས། དེ་འབདཝ་ད་སེམས་ཅན་གྱི་ཐད་ཁར་ལྷོདཔ་ད་ལུ་ལགས་ང་བཅས་མི་གིས་ག་ཅི་སླབ་སྨོ་ཟེར་བ་ཅིན་ཨའེ་ཨ་ནི་སེམས་ཅན་ཚུ་འདི་ཚེ་ཧེ་མ་ཚོགས་མ་བསགཔ་ལས་བརྟེན་ཏེ་ད་རེས་ཏེ་སེམས་ཅན་གྱི་ལུས་ལུ་སྐྱེས་ནུག་ཟེར་སྨོ་ལགས། ད་རེས་སེམས་ཅན་གྱི་ལུས་ལུ་སྐྱེས་མི་འདི་ཐད་རི་བ་རི་ཧེ་མ་ཚོགས་མ་བསགས་པའི་འདི་འབྲས་བུ་འདི་ལས་བརྟེན་ཏེ་ཨིན་ན་ལགས། སྡིག་པ་བསགས་པའི་གི་འབྲས་བུ་ལས་བརྟེན་ཏེ་ད་རེས་སེམས་ཅན་སྦེ་སྐྱེ་སྐྱེཝ་ཨིན་ན་ལགས། ལགས་སོ་ལགས། ད་དེ་གི་ཐད་ཁར་ལྷོདཔ་ད་ནཱ་གིས་གསུངས་མི་དྲི་བ་འདི་གནམ་མེད་ས་མེད་དྲི་བ་ཁག་ཆེ་དྲགས། ད་ཨ་ནི་ཚུ་ང་བཅས་ཀྱིས་ཞིབ་འཚོལ་འབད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 ་འགྱོ་བ་ཅིན་ནང་ཆོས་འདི་ལུ་གནམ་མེད་ས་མེད་ཡིད་ཆེས་སྦོམ་ཐོན་འོང་ལགས། ནང་ཆོས་འདི་ལུ་ཡིད་ཆེས་བསྐྱེད་ཚུགསཔ་འདྲཝ་ཅིག་འབད་བ་ཅིན་ཚན་རིག་དང་གཅིག་ཁར་ང་བཅས་ཀྱིས་གོམ་འདྲ་འདྲ་སྤོ་ཚུགས་ཟེར་ཞུ་ནི་སྦེ་ཨིན། ནཱ་གིས་གསུངས་དོ་བཟུམ་སྦེ་ད་སེམས་ཅན་ཟེར་སླབ་མས་པ། ང་བཅས་ཀྱི་ཆོས་ནང་ལས་འབདཝ་ད་ཁོང་ཆ་ཁྱབ་ལུ་དུད་འགྲོ་ཟེར་སླབ་ཨིན་ལགས། དེ་འབདཝ་ད་ང་བཅས་ཀྱིས་མི་འདི་ཚུ་གནམ་མེད་ས་མེད་རྩ་ཆེ་དྲགས་ཨིན། ལྷ་རྩ་ཆེ་དྲགས་ཨིན། ཁོང་འདི་ཚུ་འདི་ཏེ་ཁོང་ག་ནི་མེད་ཟེར་ཁ་བཏངམ་མེན་ལགས། ད་ང་བཅས་ཀྱིས་ག་དེ་སྦེ་བརྩིཝ་སྨོ་ཟེར་སླབ་པ་ཅིན་མི་ཟེར་སླབ་མི་འདི་འབད་བཏུབ་མ་བཏུབ་ཧ་གོ་མི་ཅིག། སླབ་བཏུབ་མ་བཏུབ་ཧ་གོ་མི་ཅིག། དེ་ལས་དཀའ་ངལ་དང་སྐྱིད་སྡུག་སྡུག་བསྔལ་ཧ་གོ་མི་ཅིག་ཨིན་པས་ཏེ། དེ་འབདཝ་ད་ཨ་ནི་ཁོང་ད་ཅི་ཕལ་སྐད་ནང་ལུ་འབདཝ་ད་ལུ་སེམས་ཅན་ཟེར་སླབ་མས། མ་པ་ར་དུད་འགྲོ་ཨིན། དུད་འགྲོ་འདི་ཚུ་གིས་འབད་བ་ཅིན་ཨ་ནི་འབད་བཏུབ་མ་བཏུབ་མི་ཤེས་ལགས་ཁོང་། དེ་ལས་བཟའ་བཏུབ་མ་བཏུབ་མི་ཤེས། སླབ་བཏུབ་མ་བཏུབ་མི་ཤེས། ཏེ་ཁོང་གིས་ཨ་ནི་མ་ཤེས་པར་ལཱ་ལེ་ཤ་འབད་དེ་འགྱོཝ་ད་ར་དེ་ལས་ཁོང་གི་སྐྱེ་བ་ངན་པ་སྐྱེ་བ་ཨ་ནི་བཟུམ་མ་ཤེས་མ་ཤེས་མ་ཤེས་པའི་ས་གོ་ནང་ར་སྐྱེ་ཨིན། ཏེ་ད་ཅི་ང་ཞུ་དོ་བཟུམ་སྦེ་ང་བཅས་ར་རྒྱ་གར་གྱི་མཁས་པ་སློབ་དཔོན་ཟླ་བ་གྲགས་པ་གིས་སྐྱེ་བོ་རྐང་པ་ཚུལ་ཁྲིམས་ཉམས་ལས་བྱུང་ཟེར་ཏེ། མི་ལ་ལུ་ཅིག་ཨ་ནི་རོ་ཁྱི་ལ་ལུ་ཅིག་སྨོ། མི་སྦོམ་གྱི་སྒོ་ཁར་རོ་ཁྱི་ལ་ལུ་ཅིག་བཏབ་མས་ཏེ་ལགས། བཟའ་ནི་འཐུང་ནི་འཇོབ་འཇོ། ཞག་ཉལ་ནི་དགའ་ཏོག་ཏོ། འགྱོཝ་ད་ག་རི་སྦོམ་ནང་། དེ་འབདཝ་ད་ཁོ་འབད་བཏུབ་མ་བཏུབ་འདི་ག་ཅི་སྦེ་མ་ཤེསཔ་སྨོ་ཟེར་སླབ་ད་ལུ་སྐྱེ་བ་སྔོན་མ་ཁོ་ར་ཚུལ་ཁྲིམས་མ་སྲུང་མི་གི་རྟགས་ཨིན་ཟེར། ང་བཅས་མི་ཨིན་ཏེ་ར་འབད་དེ་ར་འབད་རུང་དེ་ལས་བཟའ་ནི་འཐུང་ནི་གནམ་མེད་ས་མེད་མེད། གྱོན་ནི་བཅའ་ནི་གནམ་མེད་ས་མེད་མེད། དེ་འབདཝ་ད་འབད་བཏུབ་མ་བཏུབ་ང་བཅས་ཀྱིས་ཤེས་པས་ཏེ། ག་ཅི་སྦེ་ཟེར་བ་ཅིན་སྐྱེ་བ་ཧེ་མ་ང་བཅས་ཚུལ་ཁྲིམས་སྲུང་སྲུངམ་རྟགས་ཨིན་ཟེར། ཨ་ནི་འབད་ནི་དེ་གིས་དེ་ཚུ་ཆ་མཉམ་ར་དགེ་སྡིག་གི་རྗེས་སུ་འབྲངས་ཏེ་སྦེ་དགེ་སྡིག་གི་རྣམ་སྨིན་ར་ཨིན་ཟེར་ཞུ་ནི་སྦེ་ཨིན། ལགས། ལགས། ད་ང་བཅས་མི་གི་ཐད་ཁར་ལས་འབད་བ་ཅིན་ལགས། ད་ང་བཅས་མི་ཨིན་ཟེར་བའི་སྒང་ལས་ག་ཅི་གི་ཐད་ལུ་འབད་རུང་ཏེ་ད་སེམས་ཅན་ཚུ་ལས་ང་བཅས་ར་དྲག་ཟེར་ཨིན་པས་ཏེ་སྨོ་ལགས། ཨ་ནི་འབདཝ་ད་ལགས་ང་བཅས་མི་གིས་ལགས་ད་ཁོང་སེམས་ཅན་ཚུ་ལུ་སྡིག་ཆེ་སྙིང་རྗེ་ག་ནི་ཡང་མེད་པར་ལགས་གནང་མི་གི་སྒོ་ལས་ཏེ་མ་རུངས་པའི་ལཱ་འབད་བ་ཅིན་འདི་ཁྱད་མེདཔ་སྦེ་བརྩིཝ་ཨིན་ན་ལགས། ད་ཨ་ནི་ནཱ་གིས་གསུངས་མི་གི་དྲི་བ་འདི་ཀྲིག་ཀྲི་ར་ང་བཅས་ར་གི་རྒྱལ་ཁབ་དང་འབྲེལ་བ་ཡོད་པའི་གི་དྲི་བ། ང་བཅས་ར་གི་མི་སྡེ་དང་འབྲེལ་བ་ཡོད་པའི་གི་དྲི་བ། ད་རེས་ནངས་པ་གི་དུས་རབས་ཨ་ནེམ་ཅིག་ནང་དྲི་དགོ་པའི་གི་དྲི་བ་ར་ཨིན་ཟེར་ཞུ་ནི་ཨིན། ཨ་ནི་ཁྱོད་ཀྱིས་གསུངས་དོ་བཟུམ་སྦེ་སེམས་ཅན་ཟེར་སླབ་མི་འདི་སྐྱེ་བ་སྔོན་མ་ཁོ་ར་དེ་ལས་ཚོགས་མ་བསགས་པས། དེ་ལས་ལས་མི་དགེ་བའི་གི་རྣམ་སྨིན་ཅིག་གིས་སྦེ་ཏེ་ད་ལྟོ་ཁོ་འབད་བཏུབ་མ་བཏུབ་མ་ཤེས་པའི་ས་གོ་ནང་ལུ་སྐྱེཝ་ད་ལུ་ང་བཅས་ཀྱིས་ཁོང་ཧེ་མ་ལཱ་ངན་པ་འབད་འབདཝ་མས། ཨ་ནི་དང་ཕྱད་དགོ་ཟེར་སླབ་ནི་འདི་ནང་པའི་གི་ཆོས་ཀྱི་ཁ་ཐུག་ལས་མ་པ་ལས་མི་བཏུབ་ཟེར་ཞུ་ནི། ད་ཅི་ང་ཞུ་དོ་བཟུམ་སྦེ་ར་ང་བཅས་ར་གི་རྒྱ་གར་མཁས་པ་ཚུ་གིས་ཆོས་ནི་མདོར་ན་མི་འཚེ་བ། དེ་བཞིན་གཤེགས་པ་རྣམས་ཀྱིས་གསུངས་ཟེར་སླབ་ད་ལུ་ཆོས་ཆོས་ཟེར་སླབ་མི་འདི་ར་ཕར་ལོགས་ལུ་གནོད་པ་འདི་སྤང་དགོ་པས་ལགས། ད་ང་བཅས་ཀྱིས་སྡིག་ཆེ་སྙིང་རྗེ་ག་ནི་ཡང་མེད་པར་ཁོང་ར་ཧེ་མ་བཀྲ་མ་ཤིསཔ་འབད་འབདཝ་མས་ཟེར་སླབ་པ་ཅིན་ཨ་ནི་འཛོལ་བ་སྦོམ་ཨིན་ལགས། ང་བཅས་ཀྱིས་མནོ་བསམ་ག་དེ་སྦེ་བཏང་དགོ་ཟེར་སླབ་པ་ཅིན་ཨའེ་མ་ཧེ་མ་འབད་བཏུབ་མ་བཏུབ་མ་ཤེས་པའི་གི་ལཱ་ལེ་ཤ་འབད་འབད་ཏེ་ད་རེས་ཨ་ནི་བཟུམ་ཅིག་ནང་ལྷོད་སོ་ནུག། ད་ད་རེས་ང་བཅས་དང་མཇལ་མཇལ་བའི་གི་བསོད་ནམས་འདི་ཏེ་ང་བཅས་ར་གི་རྒྱལ་ཁབ་ནང་སྐྱེ་སྐྱེ་བའི་གི་དགེ་བའི་རྩ་བ་ཅིག་ཡོད་པ། ཨ་ནི་གི་བསོད་ནམས་འདི་དང་དགེ་བའི་རྩ་བ་འདི་ལ་བརྟེན་ནས་སྦེ་ཚེ་འདི་འཕོས་ཏེ་འགྱོཝ་ད་འབདན་ཁོང་ཡང་ང་བཅས་བཟུམ་སྦེ་ཏེ་འབད་བཏུབ་མ་བཏུབ་ཤེས་མི་ཅིག་སླབ་བཏུབ་མ་བཏུབ་ཤེས་མི་ཅིག་གི་ས་གོ་ནང་ལུ་སྐྱེ་བཅུག་ཟེར་མནོ་བསམ་བཏང་ནི་འདི་ཁག་ཆེ་དྲགས་ཨིན་ལགས། དེ་སྦེ་མེན་པར་ཞིན་ན་ཁོང་ར་ཧེ་མ་ཏེ་བཀྲ་མ་ཤིསཔ་འབད་བའི་གི་རྣམ་སྨིན་མས་ཟེར་ང་བཅས་ཨ་ཙི་ཅིག་སྣང་མེད་སྦེ་འབད་ནི་འདི་ཏེ་ནང་པའི་ཆོས་ཁ་ཐུག་ལས་འབད་བ་ཅིན་མ་རུངམ་སྦོམ་ཅིག་ར་ཨིན་ཟེར་ཞུ་དོ་ལགས། ལགས། ལགས། ད་རི་དྭགས་སེམས་ཅན་གྱི་ཐད་ཁར་ལྷོདཔ་ད་ལུ་དཔེར་ན་སྦུལ་སྨོ་ལགས། ཏེ་ད་ཨ་ནི་སྦུལ་ལུ་ད་དུག་ཡོད་རུང་འདྲ་མེད་རུང་འདྲ་འདི་ལུ་འདྲོག་བྱེལ་འཐབ་སྟེ་ང་བཅས་ཀྱིས་མ་དགའཝ་བསྐྱེདཔ་མེད་པ་ལགས། དེ་བཟུམ་སྦེ་ར་ཏེ་ཨ་ནི་སྦུལ་ཚུ་འདི་ད་སྲུང་དང་གཏམ་རྒྱུད་ནང་ལས་ཕར་བལྟ་སྟེ་འབད་རུང་ད་སྦུལ་འདི་དཔེ་ངན་པ་ཅིག་དང་སྦུལ་འདི་གིས་ཏེ་སྟབས་མ་བདེཝ་བཟོ་མི་ཨིན་པས་དེ་སྦེ་ཁྱེར་ཏེ་འོངམ་མས་པ་ལགས། ཨ་ནི་འབདཝ་ད་ལུ་ད་ཐད་རི་བ་རི་སྦུལ་འདི་ཏེ་ད་གནོདཔ་བཀལ་མི་ཅིག་སྨོ་ལགས། རི་དྭགས་སེམས་ཅན་གྱི་གྲས་ལས་གནོདཔ་བཀལ་མི་ཅིག་ཨིན་ན་ཟེར་ལགས། ཡང་ཅིན་ད་ང་བཅས་མི་གིས་ལགས་ད་སྦུལ་དང་ཏེ་གཞན་རི་དྭགས་སེམས་ཅན་ལུ་མ་དགའཝ་བསྐྱེད་མི་འདི་གནད་དོན་ག་ཅི་ལས་བརྟེན་ཏེ་ཨིན་ན་ཟེར་ལགས། ལགས་སོ། ད་ཨ་ནི་ང་ད་ཅི་ཞུ་དོ་བཟུམ་སྦེ་ཨིན། ཨ་ནི་བཟུམ་མའི་གི་དྲི་བ་འདི་མངམ་སྦེ་ཞུ་དྲིས། དེ་ལས་ང་བཅས་ར་ནང་ཆོས་ནང་ལུ་ཨ་ནེམ་ཅིག་ཞིབ་འཚོལ་འབད་བ་ཅིན་ནང་ཆོས་འདི་ལུ་ང་བཅས་ཀྱིས་ཡིད་ཆེས་སྦོམ་ཅིག་ཐོན་འོང་ཟེར་ཞུ་ནི་སྦེ་ཨིན། ད་ལྟོ་སྦུལ་ལུ་ང་བཅས་ཀྱིས་དཔེ་ཆ་ནང་འབད་དེ་འབད་རུང་ཤེས་ནི་ཡོད། དཔེར་ན་ཁྱེད་ར་ཕར་རྫོང་གཞིས་འདི་ཚུ་གི་སྒོ་ཁར་འགྱོ་བ་ཅིན་བྱ་གཅིག་ཕགཔ་གཅིག་སྦུལ་གཅིག་བྲིཝ་མས། འདོད་ཆགས་ཞེ་སྡང་གཏི་མུག་ཟེར། ཨ་ནི་སྦུལ་འདི་ག་ཅི་གི་དཔེ་བཀོདཔ་སྨོ་ཟེར་བ་ཅིན་ཁོ་ཞེ་སྡང་ཚ་དྲགས་ཨིན་ཟེར། དེ་འབདཝ་ད་ང་བཅས་ཀྱིས་ཁོ་བཀྲ་མ་ཤིས་པས་ཟེར་སླབ་མེན་མས་ལགས། ཁོ་ཞེ་སྡང་ཚ་དྲགས་ཨིན། ཞེ་སྡང་ག་ཅི་སྦེ་ཚ་དྲགས་སྨོ་ཟེར་བ་ཅིན་ཁོ་གུ་ཨ་ཙི་ཅིག་རེགཔ་ཅིག་ཁོ་གིས་ཕར་ལས་ཚུར་སོ་བཏབ་ཆོག་ཆོག་སྦེ་སྡོད་པས། རྒྱུ་མཚན་ག་ཅི་སྦེ་སོ་བཏབ་ཆོག་ཆོག་སྦེ་སྡོདཔ་སྨོ་ཟེར་བ་ཅིན་ཁོ་དང་ང་བཅས་ཅོག་ར་གཅིག་པ་དེ་ལགས། ང་བཅས་ར་འབད་རུང་ང་བཅས་ར་ལུ་གནོད་བཀལ་མི་ཅིག་འོང་པ་ཅིན་ང་བཅས་ཚང་ཁ་ཏེ་ཟུར་འོང་མས་ཏེ། ཚགས་ཁར་ཚུད་པ་ཅིན་ཕར་བྱམས་ཤིང་བྱམས་ནི་རྩིས་རྐྱབ་འོང་། མ་ཚུད་པ་ཅིན་དེ་ལས་ང་བཅས་ཀྱིས་ཚུར་ཟུར་འོང་མས། བུ་ཟེར་མི་འདི་ཨ་ནི་དང་ཅོག་ར་གཅིག་ཟེར་ཞུ་ནི་སྦེ་ཨིན། རང་གིས་ཕར་ལུ་མ་དཀྲོགཔ་འདྲཝ་ཅིག་སྦེ་རང་གིས་ཕར་ལུ་གནོད་མ་བཀལ་བ་ཅིན་ཁོང་གིས་ང་བཅས་མི་འབད་ས་འོང་འདི་ཚུར་གནོད་མི་བཀལ་ལགས། ད་ང་བཅས་ཀྱིས་ཁོང་འབད་སར་འགྱོ་སྟེ་ཨ་ཙི་ཅིག་དཀྲོགཔ་ད་ལུ་ཁོང་རེ་སི་ག་ཅི་མེདཔ་སྦེ་འབད་མི་འདི་ག་ཅི་སྨོ་ཟེར་བ་ཅིན་ཁོང་ཡང་ང་བཅས་བཟུམ་སྦེ་ཝའི་ང་བསད་མི་ད་ག་སྨོ། ཝའི་ང་ཟ་མི་ད་ག་སྨོ། ཝའི་ང་འཐུང་བཀོ་མི་ད་ག་སྨོ་ཟེར་ང་བཅས་ར་བཟུམ་ཅིག་འབད་རུང་ཡོདཔ་ཏེ་སྨོ་ཤིག་ལགས། ཝའི་ད་ལྟོ་ར་ང་བསད་མི་ད་ག། ད་ལྟོ་ར་ང་ན་མི་ཆེ་ག། ད་ལྟོ་ར་ཚ་མི་ཆེ་ག་ཟེར་ང་བཅས་ར་ལུ་གཟུགས་ལུ་ང་ཟེར་ཞེན་པའི་གི་ཞེན་པ་སྦོམ་ཅིག་ཡོདཔ་ཏེ་ལགས། ཨ་ནི་བཟུམ་སྦེ་བུ་ཁོང་ར་ལུ་ཡང་ཡོད་ནི་འདི་གིས་ཁོང་ཡང་རེ་སི་མེདཔ་ཏེ་ཨ་ནི་དེ་འབདཝ་ད་ང་བཅས་ཀྱི་དཔེ་ཆ་ནང་དང་ཆོས་ཀྱི་ཁ་ཐུག་ལས་འབདཝ་ད་ལུ་ཏེ་ཁོང་དཔེ་ངན་པ་སྦེ་བརྩིཝ་མེན་ལགས། དཔེ་བཞག་པ་ཅིན་བུ་འདི་རེ་སི་མིན་ནུག་གོ་ཤིག་ཟེར། ཨ་ནི་བཟུམ་སྦེ་ང་བཅས་ར་ཆ་ཁྱབ་སྦེ་རེ་སི་མིན་ནུག། ག་ཅི་སྦེ་རེ་སི་མེདཔ་སྨོ། རང་གིས་རང་ལུ་གནམ་མེད་ས་མེད་ཆགས་པ་དང་ཞེན་པ་སྦོམ་སྦེ་ཡོདཔ་ད་ལུ་རེ་སི་མེདཔ་འགྱོཝ་ཨིན། དཔེར་ན་སངས་རྒྱས་དང་བྱང་ཆུབ་སེམས་དཔའ་འདི་ཚུ་ལགཔ་བཏོག་སྟེ་སྦྱིན་པ་བཏང་སྟེ་འབད་རུང་ཏེ་ཁོང་ག་ཅི་མེདཔ་སྦེ་བཞུགས་པས་ལོ། ག་ཅི་སྦེ་ཟེར་སླབ་སྨོ། རང་གིས་རང་ལུ་དེ་ཚུན་ཚོད་ཞེན་པ་མེད་ནི་འདི་གིས་མས། ང་བཅས་ར་བཟུམ་ཅིག་འབད་བ་ཅིན་རྐངམ་ལགཔ་བཏོག་ར་མི་དགོ། རོགས་ཀྱིས་ཕར་ལས་ཚུར་ཕྱག་ཅིག་ར་ཝའི་ཝའི་ཟེར། ཨ་ནི་རང་གིས་རང་ལུ་ཞེན་པ་ཨིན། དེ་གི་ནང་དོན་ཉིད་ལས་ཏེ་ཨ་ནི་བུ་བཟུམ་ཅིག་འབད་བ་ཅིན་ཁོ་གནམ་མེད་ས་མེད་ཞེ་སྡང་ཡོད་ཟེར་སླབ་མས་པ། ཞེ་སྡང་ཤུགས་ཚ་ཤོས་ཅིག་ཨ་ནི་འབད་ནི་འདི་གིས་དཔེ་བཀོད་དཔ་མ་གཏོགས་ཅིག་ང་བཅས་ཆོས་ཀྱི་ཁ་ཐུག་ལས་ཁོང་ངན་པ་སྦེ་བརྩི། ཨ་ནི་སྦེ་འདི་བཀོདཔ་མེན་ཟེར་ཞུ་དོ་ལགས། ལགས་ལགས། ད་རིས་ནཱ་གིས་ཁ་གསལ་སྦེ་གསུང་གནང་མི་འདི་ལུ་བཀའ་དྲིན་ཆེ་ལགས། ནེམ་ཨ་ཅི་ལགས་ང་བཅས་ཀྱིས་ལགས་ད་ཨ་ནི་བཟུམ་སྦེ་ད་ཅི་གསུང་དོ་བཟུམ་སྦེ་ལགས་གཏམ་རྒྱུད་དང་སྲུང་གཏམ་ནང་ལས་ཕར་ཡང་ཏེ་ད་དཔེ་འདི་གནམ་མེད་ས་མེད་བུ་འདི་སྨོ་ལགས་དཔེ་ངན་པ་ཅིག་ལུ་བཞག་སྦེ་ཨ་ནི་གོ་བ་ད་ལུ་གི་འགྱོ་ནི་ཡང་ཉེན་ཁ་འདུག་སྨོ་ལགས། ཨ་ནི་བཟུམ་སྦེ་ལགས། ཏེ་ད་བླམ་ཆོས་ཀྱི་ཆོས་འདི་སྨོ་ལགས་ད་གོང་ཚད་ལས་འབད་བ་ཅིན་གནམ་མེད་ས་མེད་མཐོ་ཤོས་ཅིག་སྦེ་ད་ཏེ་མཆོད་བཤམ་ནང་བཞག་པ་ཅིན་འདི་བྱིན་རླབས་ཅན་དང་དེ་ལས་རྩ་ཆེ་ཤོས་ཅིག་ཨིན་ཟེར་དེ་སྦེ་བརྩི་ནི་འདུག་པ་ལགས། ད་ཐད་རི་བ་རི་ཨ་ནི་བླམ་ཆོས་ཀྱི་ཆོས་འདི་ད་མཆོད་བཤམ་ནང་བཞག་པ་ཅིན་བྱིན་རླབས་འདི་ད་ཨ་ཙི་ལོགས་སུ་སྦེ་མང་སུ་སྦེ་ཐོབ་ཨིན་ན་ཟེར་མི་ཚུ་གིས་དྲི་བ་ཨ་ནི་བཀོད་ནི་འདུག་ལགས། ཨ་ནི་གི་ལགས། ད་ཨ་ནི་གི་དྲི་བ་འདི་ང་བཅས་ཀྱི་ཆོས་ཕྱོགས་ཀྱི་ཁ་ཐུག་ལས་གནམ་མེད་ས་མེད་ཕར་ཁ་གསལ་ཏེ་ར་ཞུ་དགོཔ་ཅིག་ཨིན་མས་ལགས། བཀའ་དྲིན་ཆེ། ད་ཨ་ནི་བླམ་ཆོས་ཀྱི་ཆོས་གོང་ཚད་སྦོམ་ཨིན་རིན་ཐང་ཆེ་བ་ཨིན་ཟེར་སླབ་མི་འདི་བདེན་ལགས། དེ་འདི་བདེན་མས། ང་བཅས་ག་གིས་ཤེས་པས། དེ་འབདཝ་ད་བླམ་ཆོས་ཀྱི་ཆོས་འདི་མཆོད་བཤམ་ནང་བཞག་པ་ཅིན་ཁོ་ལས་བྱིན་རླབས་ཐེབས་ཐོབ་ཟེར་སླབ་མི་འདི་ཨ་ནི་མ་པ་ལས་མི་བདེན་ཟེར་ཞུ་དོ། ཨ་ནི་ང་བཅས་ཆོས་ཕྱོགས་ཀྱི་ཁ་ཐུག་ལས་མ་པ་ལས་ར་མེད། ད་འདི་མཆོད་བཤམ་ནང་ག་དེ་སྦེ་ལྷོད་ལྷོདཔ་སྨོ་ཟེར་སླབ་པ་ཅིན་དེ་ཁར་གྱི་མི་རུང་སྦྱིན་བདག་འབྱོར་པ་ཅན་སྨོ་ཆོས་ལུ་གནམ་མེད་ས་མེད་དད་པ་ཡོད་མི་ཚུ་གིས་རང་ནང་ག་ཅི་རྩ་ཆེ་མི་འདི་ཏེ་ཡར་སངས་རྒྱས་ཆོས་དགེ་འདུན་ལུ་ཕུལཝ་མས་པ་ཏེ། ཨ་ནི་ང་བཅས་ར་འབྲུག་ལུ་བཟུམ་ཅིག་འབད་བ་ཅིན་རོགས་གཙོ་བོ་ག་གིས་ཕུལ་ནི་འགོ་བཙུགས་ནུག་ཟེར་བ་ཅིན་མར་དར་དཀར་དཔོན་སློབ་ཨིན་ན་ཅིག་ཨིན་མས་པ་ལགས། ཨ་ནི་ཏེ་ཞབས་དྲུང་རིན་པོ་ཆེ་ལུ་འབུལ་བ་ཕུལཝ་ད་ལུ་ཏེ་རོགས་ཁོ་གིས་མར་ལས་བླམ་ཆོས་ཀྱི་ཆོས་འཐེན་ནི་འདི་གིས་ཏེ་ཁོ་གིས་མར་ལུ་ཨ་ནི་རིན་ཐང་ཆེ་ཤོས་རྩ་ཆེ་ཤོས་འདི་བླམ་ཆོས་ཀྱི་ཆོས་འདི་སྦེ་བརྩི་དོ་མས་ཏེ། ཏེ་ཨ་ནི་རོགས་ཡར་བླ་མ་ལུ་བླམ་ཆོས་ཀྱི་ཆོས་འདི་བླ་མའི་གི་འབུལ་བ་སྦེ་ཕུལཝ་ད་ལུ་ཏེ་བླ་མ་གིས་དེ་མཁྱེནམ་མས་ཏེ་སྨོ། བླམ་ཆོས་ཟེར་མི་འདི་དང་པ་ཟེར་སླབ་ད་ལུ་ཡང་ཅིན་སེམས་ཅན་འདི་བསད་བསདཔ་འོང་། ཡང་ཅིན་ཤི་ཤིཝ་འོང་། ད་གཉིས་པ་ཟེརཝ་ད་ང་ལུ་འབག་འོང་མི་འདི་ཡང་དེ་ལས་ཁོ་ང་ལུ་དད་པ་ཡིད་ཆེས་ཅིག་སྐྱེས་ཏེ་འོང་མི་ཨིན་ཟེར་སྨོ། ད་འདི་ཏེ་གང་བྱུང་མང་བྱུང་སྦེ་རང་གི་སྒེར་གྱི་ལག་ལེན་འཐབ་བཞག་པ་ཅིན་ཁུངས་ག་ནི་མེད། དེ་བ་འདི་ཁོ་གིས་ཡང་སངས་རྒྱས་དང་བྱང་ཆུབ་སེམས་དཔའི་གི་རྒྱན་ཆ་ཅིག་སྦེ་ད་མཆོད་བཤམ་མཛེས་པའི་རྒྱན་ཆ་ཅིག་སྦེ་ཕུལ་བཞག་པ་ཅིན་དེ་གི་དགེ་བའི་རྩ་བ་དེ་ལ་བརྟེན་ཏེ་བླམ་ཆོས་ཁོ་ར་བཟུམ་ཅིག་འབད་དེ་འབད་རུང་ད་ང་བཅས་ཆོས་ཕྱོགས་ཀྱི་ཁ་ཐུག་ལས་འབདཝ་ད་སྡིག་སྒྲིབ་བྱང་ནི་གི་ཁེ་ཕན་ཡོད་སྨོ་ཤིག་ལགས། ཡར་ཕུལ་མི་ག་ཨིན་ཏེ་ར་འབད་རུང་ཕུལ་བར་འོང་མི་གི་མི་འདི་ཁོ་ར་ལུ་ཡང་བསོད་ནམས་ཅིག་བསག་ནི་གི་ཁེ་ཕན་འདུག། ཨ་ནི་འབད་ནི་འདི་གིས་མཆོད་བཤམ་ནང་ལུ་ཕུལ་ཏེ་བཞག་ད་མ་གཏོགས་ཅིག་བླམ་ཆོས་ཀྱི་ཆོས་མཆོད་བཤམ་ནང་བཞག་པ་ཅིན་བྱིན་རླབས་ཐེབས་འགྱོ་བས་ལོ། དེ་ལུ་བྱིན་རླབས་ཡོད་ལོ་ཟེར་མི་འདི་ཏེ་ང་བཅས་ཆོས་ཕྱོགས་ང་གིས་ང་རའི་ཁ་ཐུག་ལས་འབདཝ་ད་ང་གིས་ཏེ་དཔེ་ཆ་ག་ཅི་ནང་ལུ་མ་མཇལ་ཟེར་ཞུ་དོ། ད་ང་བཅས་ཀྱིས་འབད་ཐངས་ག་དེ་སྦེ་འབད་དོ་བྱུངམ་སྨོ་ཟེར་བ་ཅིན་ད་ཅི་ཞུ་དོ་བཟུམ་སྦེ་རང་ལུ་རྩ་ཆེ་དྲགས་འདི་དང་དེ་ལས་རིན་ཐང་སྦོམ་གྱི་ཅ་ལ་འདི་ཚུ་ཏེ་བླ་མ་དཀོན་མཆོག་ལུ་ཕུལཝ་མས་པ། ཏེ་ལྷོད་ནི་འདི་ཨ་ནི་སྦེ་ལྷོད་ལྷོདཔ་མས་ཟེར་ཞུ་ནི་སྦེ་ཨིན་ལགས། ཨིན་ལགས། ད་རུང་འདི་བཟུམ་སྦེ་ལགས་ད་ང་བཅས་ཀྱིས་ད་བུམ་པའི་ཁ་གྱེན་སྦེ་ད་རྨ་བྱ་གི་མདོངས་སྒྲོ་འདི་ལག་ལེན་འཐབ་ནི་འདུག་པ་ལགས། ད་ཨ་ནི་བུམ་པའི་ཁ་གྱེན་སྦེ་ད་ཨིན་ཅི་མིན་ཅི་རྨ་བྱ་གི་མདོངས་སྒྲོ་འདི་ར་ལག་ལེན་འཐབ་དགོཔ་ཨིན་ན་ཡང་ཅིན་འདི་གི་ཚབ་མ་སྦེ་ཏེ་ལོགས་སུ་སྦེ་སོ་སོ་སྦེ་བཞག་རུང་བཏུབ་ག་ཟེར་ལགས། ག་དེ་སྦེ་སྨོ་ལགས། ལགས། ད་ཨ་ནི་གི་དྲི་བ་འདི་ལུ་ཨ་ནི་ལན་འདི་ཨ་ནི་སྦེ་ཞུ་དགོ་པས་ལགས། ད་བུམ་པའི་ཁ་གྱེན་འདི་ལུ་ཨིན་ཅི་མིན་ཅི་རྨ་བྱ་གི་མདོངས་སྒྲོ་དགོ་ག་ཟེར་སླབ་པ་ཅིན་ང་བཅས་ར་གསང་སྔགས་ཀྱི་ཁ་ཐུག་ལས་འབདཝ་ད་ལུ་དེ་ལས་ཁོ་གྲིབ་དག་བྱེད་ཀྱི་ཐབས་ཤེས་ཅིག་སྦེ་བརྩིཝ་མས་པ། ཨ་ནི་ང་བཅས་ར་གི་ལུས་ངག་ཡིད་གསུམ་ལུ་ཡོད་པའི་གྲིབ་དག་བྱེད་ཅིག་གི་ཐབས་ཅིག་སྦེ། དེ་འབདཝ་ད་འདི་ཨིན་ཅི་མིན་ཅི་ར་རྨ་བྱ་གི་སྒྲོ་ཆག་པ་ཆག་པ་སྦེ་དགོ་ག་ཟེར་ན་ཨ་ནི་མི་དགོ། རྫས་སྦྱོར་ཅིག་ཡོད་པ་ཅིན་དཔེར་ན་ཕུད་རྡོག་གཅིག་ཡོད་པ་ཅིན་སྨོ། ད་ད་རེས་ནངས་པ་གི་མནོ་བསམ་ག་དེ་སྦེ་བཏངམ་སྨོ་ཟེར་བ་ཅིན་ཝའི་ད་རྨ་བྱ་རྩ་མེད་འགྱོ་མི་འདི་གཅིག་བུམ་པའི་ཁ་གྱེན་འདི་ཚུ་གིས་འགྱོཝ་མེན་ན་ཟེར་དོགས་པ་འདུག་པ་ཏེ་ཁོང་གིས། ཨིན་ཅི་མིན་ཅི་ང་བཅས་བུམ་པའི་ཁ་གྱེན་འདི་ལུ་དེ་ལས་རྨ་བྱ་གླིང་གླིང་སྦེ་བསད་དགོ་པའི་གི་ངེས་པ་ཡང་ག་ནི་ཡང་མེད། དེ་བཟུམ་སྦེ་བུམ་པའི་ཁ་གྱེན་ཟེརཝ་ད་ལུ་རྨ་བྱ་གི་སྒྲོ་ལྟེམ་ལྟེ་སྦེ་བཙུགས་དགོ་པའི་ངེས་པ་ག་ནི་ཡང་མེད་ལགས། དེ་ནང་ལུ་རྟ་ཅིག་ཡོད་པ་ཅིན་ཏེ་ང་བཅས་ར་ད་ལྟོ་འབྱོར་པ་ལྡན་ནི་འདི་གིས་ སྟབས་བདེ་ནི་དེ་གིས་ལེ་ཤ་བཞག་བཞག་དོ་མས། གལ་སྲིད་སྟབས་མ་བདེཝ་འདྲཝ་ཅིག་འབད་བ་ཅིན་དེ་གིས་གནོད་པ་སྦོམ་འདྲཝ་ཅིག་ཡོདཔ་འདྲཝ་ཅིག་འབད་བ་ཅིན་རྫས་སྦྱོར་ཆུང་ཀུ་ཅིག་བཀལ་ད་པ་ཅིན་བཏུབ་ཟེར་ཞུ་ནི་སྦེ་ཨིན་ལགས། ཨིན་ཅི་མིན་ཅི་མངམ་སྦེ་དགོ་པའི་ངེས་པ་མེད་ལགས་ཏེ། ལགས་ལགས་བཀའ་དྲིན་ཆེ་ལགས། ད་རུང་ཅིག་འདི་ལགས་ནང་པའི་སྨན་བཟོ་བའི་སྐབས་ལགས་ད་རྫས་སྦྱོར་ཅིག་སྦེ་ཏེ་ད་དོམ་མཁྲིས་བཟུམ་སྦེ་སྨོ་ལགས། ད་སེམས་ཅན་གྱི་ཆ་ཤས་དགོཔ་སྦེ་ཨིན་མས་ལགས། ད་ཨ་ནི་འདི་ད་ནང་པའི་ཆོས་ཀྱི་ཁ་ཐུག་ལས་ལགས་ཏེ་སེམས་ཅན་ལུ་གནོདཔ་བཀལ་ནི་མི་འོང་ཟེར་མི་འདི་དང་གཅིག་ཁར་ལུ་ཏེ་འབྲེལ་བ་ག་དེ་སྦེ་ར་ཡོད་ག་ཟེར་ལགས། ད་ཨ་ནི་ཨ་ཙི་ཅིག་ཁ་གསལ་ཏེ་ར་ཞུ་གེ་ལགས། ད་སྤྱིར་བཏང་གི་གསོ་བ་རིག་པ་འདི་ང་བཅས་ནང་དོན་རིག་པ་མེན་ཟེར་ཞུ་ནི་སྦེ་ཨིན། གསོ་བ་རིག་པ་ཟེར་མི་འདི་རུང་ཕྱི་པ་གིས་ཡང་གསོ་བ་རིག་པ་འདི་ལྷབ་སྦྱང་ལག་ལེན་འཐབ་འོང་། ཏེ་ང་བཅས་ནང་པ་གིས་འབད་དེ་འབད་རུང་གསོ་བ་རིག་པ་འདི་སྦྱང་ལྷབ་ལག་ལེན་འཐབ་ཨིན་ལགས། དེ་འབདཝ་ད་ང་བཅས་ཀྱི་ཆོས་ཀྱི་ཁ་ཐུག་ལས་འབདཝ་ད་ལུ་གླ་རྩི་དང་དེ་ལས་ང་བཅས་དོམ་མཁྲིས་འདི་ཚུ་བསྟེན་ཏེ་གིས་སྦེ་སེམས་ཅན་གཞན་ལུ་ཕན་བཏགས་ནི་གི་སྨན་བཟོ་ཟེར་མི་འདི་མ་པ་ལས་ཐོན་ནི་མེད་ལགས། ད་གླ་རྩི་དང་དོམ་མཁྲིས་ཀྱི་ཕན་ཟེར་ཕན་ཐངས་ག་དེ་སྦེ་ཕན་དགོ་ཟེར་སླབ་པ་ཅིན་ད་ཅི་ང་ཞུ་དོ་བཟུམ་སྦེ་ཁོང་ར་རང་བཞིན་གྱིས་ཤི་ཤིཝ་ལགས། ང་བཅས་དཔེ་ཆ་ནང་ལུ་འབདཝ་ད་ལུ་ག་དེ་སྦེ་ཐོན་འོང་ཟེར་སླབ་པ་ཅིན་དཔེར་ན་མཐོང་ཐོས་དོགས་གསུམ་དང་བྲལ་བའི་ཤ་ཟེར་ཏེ། རང་གིས་བསད་ས་མངོན་སུམ་དུ་ཡང་མ་མཐོང་སྨོ་ལགས། དེ་བསད་བསདཔ་ཨིན་ན་མེན་ན་སྙམ་པའི་གི་དོགས་པ་ཡང་མེད། དེ་བསད་བསདཔ་ཨིན་མས་ཟེར་གོ་ཡང་མ་གོ་བ་ཅིན་ཨ་ནི་བཟུམ་མའི་གི་གླ་རྩི་ཅིག་དང་དོམ་མཁྲིས་ཅིག་ཐོབ་པ་ཅིན་འདི་དེ་ལས་ང་བཅས་ཀྱི་གསོ་བའི་གི་ལག་ལེན་གྱི་ཁ་ཐུག་ལས་སྦེ་དེ་ལས་སེམས་ཅན་གཞན་ནད་ན་ཚ་གིས་གདུང་སྟེ་སྡོད་མི་འདི་ལུ་ཕན་བཏགས་ད་པ་ཅིན་བཏུབ་ཟེར་དོན་དག་མ་གཏོགས་ཅིག་གཞན་ལུ་ཕན་བཏགས་ནི་གི་ཆེད་དུ་ལུ་ཨིན་ཅི་མིན་ཅི་ར་ཕི་ནང་ལུ་ཏེ་དོམ་དང་གླ་ཆུམ་འདི་ཚུ་བསྲེགས། དེ་གི་གླ་རྩི་བསྟེན་ཏེ་སྦེ་འབད་ཟེར་མ་པ་ལས་ར་མེད། ང་དཔེ་ཅིག་ཞུ་གེ་ལགས། ང་བཅས་ཀྱི་ཆོས་ནང་ལུ་འབདཝ་ད་ལུ་ཧེ་མ་སྦུལ་ཅིག་གིས་སྦལཔ་ཅིག་ཟ་དེས་ཟེར་མས། ད་སྦུལ་འདི་གིས་སྦལཔ་འདི་ཟཝ་ད་ལུ་མི་འདི་གིས་མནོ་བསམ་བཏང་མི་ཟེར་མས། སྦུལ་འདི་གི་ཁ་ནང་ལས་སྦལཔ་འདི་འཕྱོག་ད་པ་ཅིན་སྦུལ་འདི་ལྟོཝ་བཀྱེས་ཏེ་ཤི་ནི་མས་ཟེར། ཝའི་ཏེ་དེ་སྦེ་ར་བཞག་ད་པ་ཅིན་སྦལཔ་ཤི་ནི་མས་ཟེར། ག་དེ་སྦེ་དྲག་ག་ཟེར་སླབ་ད་ལུ་སངས་རྒྱས་ཀྱིས་ཁོ་ལུ་ལུང་བསྟན་མི་ཟེར་མས། ཁྱོད་ཀྱིས་དེ་ཚུན་ཚོད་ཀྱི་སྙིང་རྗེ་ཅིག་ར་ཡོད་པ་ཅིན་ཁྱོད་ཀྱི་གཟུགས་ཁ་ལས་ཤ་སྤོ་སྟེ་སྦུལ་འདི་ཁར་བཙུགས་མི་ཚུགས་པ་ག་ཟེར། ཨ་ནི་ཁྱོད་ཀྱི་གཟུགས་ཁ་ལས་ཤ་འདི་སྤོ་སྟེ་སྦུལ་འདི་ཁར་བཙུགས་ད་པ་ཅིན་སྦུལ་འདི་སྲོག་སྐྱབས་འབདཝ་མས། སྦལཔ་འདི་སྲོག་སྐྱབས་འབདཝ་མས་ཟེར། ཨ་ནི་བཟུམ་སྦེ་ང་བཅས་ཀྱིས་ཆོས་འདི་སྒྲུབ་ད་ལུ་རང་གཞན་གཉིས་ཆ་ར་ལུ་གནོད་པ་ག་ནི་མེདཔ་ཅིག་སྦེ་འབད་དགོཔ་མ་གཏོགས་ཅིག་གཅིག་ལུ་གནོད་གཅིག་ལུ་ཕན་ཏེ་འབད་ནི་འདི་ང་བཅས་ནང་པའི་གི་ལྟ་གྲུབ་ནང་མེད་ཟེར་ཞུ་ནི་སྦེ་ཨིན། དེ་བཟུམ་སྦེ་ཁྱོད་ཀྱིས་དྲི་བ་གསུང་དོ་བཟུམ་སྦེ་ར་ཏེ་ང་བཅས་ཀྱི་གསོ་བ་རིག་པ་ནང་ལུ་དེ་ལས་ཨ་ནི་གླ་རྩི་འདི་ཚུ་དང་དོམ་མཁྲིས་འདི་ཚུ་བསྟེན་ཏེ་གིས་སྦེ་སེམས་ཅན་གཞན་སྲོག་སྐྱབས་འབད་ནི་གི་དོན་ལུ་དེ་ལས་སྨན་སྦྱོར་འབད་ཟེར་སླབ་ནི་འདི་ཨ་ནི་ཆོས་ཀྱི་བསླབ་བྱ་མ་པ་ལས་མེན་ཟེར་ཞུ་ནི་ལགས། ཨ་ནི་དམ་པའི་ཆོས་དང་རྒྱབ་འགལ་ར་ཨིན། ཨ་ནི་མ་པ་ལས་མི་རུང་། ད་དེ་དང་འཁྲིལ་ཏེ་སྦེ་ང་ཨ་ཙི་ཅིག་ཐེབས་སྦེ་ཞུ་གེ། ད་རེས་ནངས་པ་བཟུམ་ཅིག་འབད་དེ་འབད་རུང་ད་ཁྱེད་ར་ནད་ན་ཚ་ཨ་ཙི་ཅིག་དུམ་ཅིག་སྨོ། དོམ་མཁྲིས་གོང་སྦོམ་སྦེ་ཉོ་དགོ་པས། གླ་རྩི་གོང་སྦོམ་སྦེ་ཉོ་དགོ་པས་ཟེར་སླབ་མི་འདི་རང་དོན་རྐྱངམ་ཅིག་མནོ་བསམ་བཏང་མི་གི་བློ་ཨིན་མས་པ་ལགས། ཨ་ནི་མནོ་བསམ་ལེགས་ཤོམ་སྦེ་བཏང་པ་ཅིན་ང་ཡུན་རིངམོ་སྦེ་སྡོད་དགོ་མནོ་དོ་བཟུམ་ཅིག་རོགས་ཡང་སྡོད་འོང་ཟེར་སླབ་མི་འདི་མནོ་བསམ་བཏང་དགོ་པས། དེ་ལགས། ཨ་ནི་འབདཝ་ད་ལུ་ཁྱོད་ཀྱིས་གསུང་དོ་བཟུམ་སྦེ་ཨ་ནི་གླ་རྩི་དང་དོམ་མཁྲིས་བསྟེན་ཏེ་སེམས་ཅན་གཞན་གྱི་སྲོག་སྐྱབས་འབད་ནི་འདི་དེ་ལས་ང་བཅས་ནང་ཆོས་ཀྱི་བསླབ་བྱ་མ་པ་ལས་ར་མེན་ཟེར་ཞུ་དོ་ལགས། ལགས་སོ། ཏེ་མཁན་པོ་ལགས། ད་ཨེ་ཤི་ཡ་རྒྱལ་ཁབ་ཚུ་ནང་དང་ཏེ་འདི་གི་ནང་ལས་ལགས་ད་ང་བཅས་སངས་རྒྱས་བསྟན་པ་དར་བའི་ཡུལ་རྒྱལ་ཁབ་ཚུ་ནང་ཡང་སྨོ་ལགས། ཁྲིམས་འགལ་གྱི་ཐོག་ལས་རི་དྭགས་སེམས་ཅན་དང་འབྲེལ་བའི་ལགས་ཚོང་ཨ་ནི་བཟུམ་མའི་འཐབ་མི་འདི་གནད་དོན་འདི་གནམ་མེད་ས་མེད་ད་ཁྱབ་ཆེ་ཤོས་ཅིག་སྦེ་ཡར་སོ་ནུག་པ་ལགས། ཏེ་འདི་ལུ་ཏེ་ནཱ་གི་ཁ་ཐུག་ལས་ག་ཅི་གསུང་ནི་ཡོད་ལགས། ལགས་སོ། ད་ཨ་ནི་ད་ཅི་ཞུ་དོ་བཟུམ་སྦེ་ར་ད་ང་བཅས་ཀྱིས་ལེགས་ཤོམ་ཅིག་སྦེ་ར་གོ་བ་བརྡ་སྤྲོད་ཕུལ་དགོཔ་ཅིག་ཨིན་ཟེར་ཞུ་དོ་ལགས། ད་གོ་བ་བརྡ་སྤྲོད་ཟེར་སླབ་ད་ལུ་ཁྱོད་ཀྱིས་གསུང་དོ་བཟུམ་སྦེ་སྤྱིར་བཏང་གི་ཨེ་ཤི་ཡ་དེ་གི་ནང་དོན་ཉིད་ལས་ཏེ་ད་ང་བཅས་ར་བཟུམ་ཅིག་འབད་བ་ཅིན་ཆོས་ལྡན་གྱི་རྒྱལ་ཁབ་མས་སྨོ་ལགས། ཏེ་ང་བཅས་ར་གི་རྒྱལ་ཁབ་ནང་ལུ་ཏེ་ད་ཅི་ཞུ་དོ་བཟུམ་སྦེ་ར་ཨིན་མས། ཏེ་གླ་རྩི་དགོ་པས་ཟེར་གླ་ཆུམ་བསད། ཏེ་དོམ་མཁྲིས་དགོ་པས་ཟེར་དོམ་བསད། དེ་ལས་སྟག་གི་པགས་ཀོ་དང་རྭ་ཏོ་དགོ་པས་ཟེར་སྟག་བསད་མི་འདི་ང་བཅས་ཆོས་ཀྱི་ཁ་ཐུག་ལས་འབདཝ་ད་ལུ་སེམས་ཅན་ཕར་ལོགམ་འདི་ལུ་བསད་ཐངས་འདི་གསུམ་ཡོད་པས། འདོད་ཆགས་ཀྱི་སྒོ་ནས་སྦེ་སྲོག་གཅོད་ཐངས། ཞེ་སྡང་གི་སྒོ་ནས་སྦེ་སྲོག་གཅོད་ཐངས། གཏི་མུག་གི་སྒོ་ནས་སྦེ་སྲོག་གཅོད་ཐངས་ཟེར། ད་ཨ་ནི་ད་ལྟོ་ཨ་ནི་སྦེ་འབད་མི་འདི་ཚུ་མང་ཆེ་བ་ཅིག་འདོད་ཆགས་དང་གཏི་མུག་གི་ཐོག་ལས་སྦེ་འབདཝ་ཨིན་ཟེར་ཞུ་ནི་ལགས། འདོད་ཆགས་ཟེར་སླབ་པ་ཅིན་ཏེ་ང་གནམ་མེད་ས་མེད་ཕྱུགཔོ་སྦེ་ཟ་ནི་ཟེར་སྨོ་ཤིག་ལགས། གླ་རྩི་ཟེར་མི་ཚུ་གོང་སྦོམ་ཐོབ་པས། དོམ་མཁྲིས་གོང་སྦོམ་ཐོབ་པས། སྟག་གི་པགས་ཀོ་འདི་ཚུ་གི་གོང་སྦོམ་ཐོབ་པས། ང་ཕྱུགཔོ་སྦེ་ཟ་ནི་སྙམ་པའི་གི་བློ་འདོད་ཆགས་འདུག་པ་ཏེ། ཨ་ནི་འདོད་ཆགས་ཀྱིས་སྦེ་བསད་ཐངས་ཅིག། ལ་ལུ་ཅིག་གཏི་མུག། གཏི་མུག་ཟེར་སླབ་པ་ཅིན་འབད་བཏུབ་མ་བཏུབ་པའི་རྣམ་གཞག་མ་ཤེས་པ་ཏེ། ང་བཅས་ར་རྒྱལ་ཁབ་ནང་ག་དེ་སྦེ་ཨིན་རུང་ལ་ལུ་ཅིག་རུང་རྒྱུ་དཔེ་ཆ་གནམ་མེད་ས་མེད་ཡོད། ག་ཅི་འབདཝ་དྲག་ག་མ་ཤེས་པར་ཤ་བདའ་སྡོད་མི་འདུག་པ་ཏེ། ཨ་ནི་འདི་ཚུ་གཏི་མུག་གི་ཐོག་ལས་ཨིན་ལགས། ད་ཨ་ནི་ད་ལྟོ་ང་ད་ཅི་ཞུ་དོ་བཟུམ་སྦེ་ཨ་ནི་འདི་ཚུ་ལཱ་འདི་མཚམས་འཇོག་མ་འབད་བར་མུ་མཐུད་དེ་འབད་སྡོདཔ་འདྲཝ་ཅིག་འབད་བ་ཅིན་དང་པ་ཟེརཝ་ད་ང་བཅས་ར་གི་འགྲོ་བ་མི་གི་ཆགས་ཐངས་འདི་ལུ་ར་གནོད་པ་སྦོམ་ཡོད། གཉིས་པ་ཟེརཝ་ད་མ་འོངས་པའི་ང་བཅས་ར་གི་བུ་བརྒྱུད་འདི་ཚུ་ལུ་དེ་གིས་གནམ་མེད་ས་མེད་གནོད་འོང་། དཔེ་བཞག་པ་ཅིན་ ད་ང་བཅས་ར་གིས་འབད་ས་མ་ཤེས་མི་སེམས་ཅན་ལ་ལུ་རྒྱུན་ཆད་དེ་འགྱོ་དེས་པ་ཏེ་ལགས། ཨ་ནི་འདི་ཚུ་ཡོད་ཟེར་སླབ་ད་ལུ་ང་བཅས་དགོད་བྲ་མས་པ་ཏེ། ག་ལས་མཐོང་ནི་མིན་ནུག་ཏེ་ཟེར། ཏེ་དགོད་བྲ་ནི་མེན། མ་ཤེས་ན་ཚ་གྱང་ལང་དགོ་པ་ལགས། ཨ་ནི་འབད་ནི་འདི་གིས་ད་ང་བཅས་ར་རྒྱལ་ཁབ་ནང་བཟུམ་ཅིག་འབད་རུང་དེ་ལས་ཤ་བདའ་མི་ཡོདཔ་འདྲཝ་ཅིག་འབད་བ་ཅིན་ཏེ་འདི་ཚུ་ད་དེ་སྦེ་རྩ་ལས་ར་མཛད་གནང་མ་ད་ཟེར་ཞུ་ནི། དེ་གིས་ང་བཅས་འཚོ་བ་ལེགས་ཤོམ་སྦེ་སྐྱོང་མི་ཚེ་དགའ་ཏོག་ཏོ་སྦེ་སྡོད་མི་ཚུགས་ལགས། ཁྱོད་ར་དགའ་ཏོག་ཏོ་སྦེ་མི་ཚེ་སྐྱོང་ད་དེ་འབད་རུང་ལྟ་མ་ཁྱོད་ཀྱི་བུ་གཞི་ལུ་གནམ་མེད་ས་མེད་དཀའ་ངལ་འཕྱད་དེ་འདུག་ལགས། ཨ་ནི་འབད་ནི་འདི་གིས་ཏེ་རང་ཏི་རུ་ཨ་ཙི་ཅིག་ཐོབ་ནི་གི་དོན་ལུ་སྨོ་སྟབས་བདེ་ཏོག་ཏོ་ཨ་ཙི་ཅིག་བཟོ་ནི་གི་དོན་ལུ་ཏེ་རོགས་དེ་སྦེ་གནོད་བསྐྱལ་མ་ད་ཟེར་ཞུ་ནི། ཏེ་ང་གིས་དཔེ་ཅིག་ཞུ་བ་ཅིན་ཁྱོད་ར་ག་ཅི་ལུ་ཡང་བལྟ་མ་དགོ། ཤཝ་ལུ་བལྟ་ཤིག། ཤཝ་འདི་ཁོ་གིས་ཚེ་ཐེངས་གཅིག་འདི་རཝ་འདི་མགུ་ལྟག་ཁར་བཀལ་མ་བདེ་བར་དཀའ་ངལ་འཕྱད་དེ་འགྱོ་ཡི། ཏེ་ལོག་སྟེ་ང་བཅས་མི་གི་ཧིང་ནང་འཛུལ་ཏེ་ཤི་ར་ཤི་ནི་གི་དུང་ཁ་གུ་ལྷོད་པའི་སྒང་ལས་རཝ་འདི་ཤི་རོགས་འབད་མི་ཨིན་ལགས། དེ་ལས་ཐར་རོགས་འབད་མི་མེན་མས། དཔེ་ཨ་ནི་བཟུམ་སྦེ་ཁྱོད་ར་ཆ་ཁྱབ་ད་ལྟོ་རུང་ཤ་བདའ་སྡོད་སྨོ་ལགས། དོམ་བསད་སྡོད། གླ་ཅུམ་བསད་སྡོད། ཕགཔ་བསད་དེ་སྡོད། ནངས་པ་གནངས་ཚེ་ཁྱོད་འཆི་བདག་གི་བདུད་འདི་འོང་སྦེ་ཁྱོད་ཤི་ནི་གུ་ལྷོད་པའི་སྒང་ལས་དེ་ཡང་བློ་འགྱོད་བསྐྱེད་དེ་ཤི་རོགས་འབད་མི་མ་གཏོགས་ཅིག་ཤི་ནི་ལུ་ཕན་མི་དང་ཁྱོད་ཀྱི་བུ་གཞི་ལུ་ཕན་མི་ལཱ་ག་ནི་ཡང་མེད། དེ་འབད་ནི་འདི་ང་བཅས་ར་ཆོས་ལྡན་རྒྱལ་ཁབ་ནང་ལུ་དེ་བཟུམ་རེ་མཛད་མི་ཡོད་པ་ཅིན་ད་ང་བཅས་ཀྱིས་ཁ་གིས་སྦེ་བཟོ་བཟོ་སྟེ་སླབ་མེན། མ་ཤེས་ན་ལུ་སངས་རྒྱས་བཅོམ་ལྡན་འདས་ཀྱི་གསུང་དྲི་མ་མེད་པ་ནང་ལུ་གསུངས་ཏེ་ཡོད། དེ་ཚུ་མ་པ་ལས་མ་རུང་བའི་གི་ལཱ། དེ་གི་ནང་དོན་ཉིད་ལས་ང་བཅས་ར་རྒྱལ་ཁབ་འདི་ཆོས་ལྡན་གྱི་རྒྱལ་ཁབ་ཨིན་ཟེར་མས། ཆོས་ལྡན་གྱི་རྒྱལ་ཁབ་ནང་ལུ་ཆོས་དང་རྒྱབ་འགལ་གྱི་ལཱ་འབད་སྡོད་ད་པ་ཅིན་རྒྱལ་ཁབ་གཞན་གྱིས་འབད་དེ་འབད་རུང་ཁ་བཏང་ས་ཅིག། མ་འོངས་པ་ནང་ང་བཅས་ར་གི་བུ་གཞི་འདི་ཚུ་གིས་འབད་དེ་འབད་རུང་ཨའོ་ང་བཅས་ཕམ་ཚུ་གིས་ཨ་ནི་སྦེ་འབད་སྡོད་ད་ནུག་ཏེ་ད་སྟབས་མ་བདེ་མི་འདི་ཁོང་ཨིན་མས་ཟེར་ཨ་ནི་བཟུམ་འབད་ནི་གི་ཉེན་ཁ་སྦོམ་ཡོད་ནི་འདི་གིས་ཁྱོད་ཀྱིས་གསུང་དོ་བཟུམ་སྦེ་ཨ་ནི་གི་ཏེ་ཤ་བདའ་ནི་ཉ་བཟུང་ནི་གི་ལཱ་འདི་ཚུ་མ་པ་ལས་མ་རུངམ་ཅིག་ཨིན་ཟེར་ཞུ་དོ་ལགས། ལགས། ད་རུང་འདི་དང་གཅིག་ཁར་ལགས་འདི་རིགས་བསྒྲེས་ཏེ་ལགས། ད་འཛམ་གླིང་རྒྱལ་ཁབ་ག་ཏེ་ལས་ཕར་འབད་དེ་འབད་རུང་ལགས་ནག་ཚོང་འཐབ་མི་ལུ་བརྟེན་ཏེ་གིས་སྦེ་ད་སྟབས་མ་བདེཝ་ལེ་ཤ་བྱུང་སྟེ་འདུག་ལགས། དེ་བཟུམ་སྦེ་ང་བཅས་རྒྱལ་ཁབ་ནང་ལུ་ཡང་ཐོན་ཏེ་ཡོད་སྨོ་ལགས། ཨ་ནི་འབདཝ་ད་ལུ་ད་ང་བཅས་ཀྱིས་ལགས་ད་གནང་བ་མེད་པར་ཤ་བདའ་ནི་དང་ཏེ་ད་རི་དྭགས་སེམས་ཅན་གྱི་ད་ཐོན་སྐྱེད་ཚུ་ལགས་ནག་ཚོང་འཐབ་ནི་ལས་དེའི་འཕྲོ་ལས་ར་ཏེ་བཀག་ཆ་འབད་དེ་གིས་སྦེ་ལགས་ད་སེམས་ཅན་དང་སྐྱེ་ལྡན་རིགས་སྣ་ཚུ་ཏེ་ཉམས་སྲུང་འབད་དགོཔ་འདུག་ག་ཟེར་ལགས། ད་དེ་ང་གིས་ལན་ཐད་ཀར་དུ་ཞུ་བ་གིས་ཨ་ནི་ཐད་ཀར་དུ་ཚད་འཛིན་འབད་དགོ་ཟེར་ཞུ་ནི་ལགས། ད་ཨིན་ཅི་མིན་ཅི་བཀག་དགོཔ་ཅིག་ཨིན་ལགས། ད་དེ་སྦེ་བཀག་དགོ་མི་འདི་མི་གིས་མནོ་བསམ་བཏངམ་མ་པ་ཏེ་འཕྲལ་གྱི་དཀའ་ངལ་སེལ་ནི་གི་རྐྱངམ་ཅིག་མནོ་བསམ་བཏངམ་འདྲས་ཟེར་མནོ་སྟེ། ང་བཅས་ཆོས་ཕྱོགས་ཀྱི་ཁ་ཐུག་ལུ་འབདཝ་ད་ལུ་འཕྲལ་གྱི་དཀའ་ངལ་རྐྱངམ་ཅིག་སེལ་ནི་གི་མནོ་བསམ་བཏང་སྟེ་ཞུཝ་མེན་ལགས། ཕུགས་ལས་ཕུགས་ཀྱི་ལོ་རྒྱུས་སླབ་པས་ར། ང་བཅས་ར་གི་མི་ཚེ་འདི་སྨོ་ད་ལྟོ་ཤི་སྦེ་ད་རྫོགས་ནི་འབད་བ་ཅིན་ཁྱད་མིན་ནུག་པ། ང་བཅས་ར་ཤི་ཚརཝ་ཅིག་འོག་ལས་ཀྱི་ཨ་ལུ་ག་ཡང་འོང་ནི་མེད་པས་འབད་བ་ཅིན་འདི་ཁྱད་མིན་ནུག་པ། ང་བཅས་ར་གི་མི་ཚེ་འདི་རྫོགས་ཅི་ར་ད་རུང་ལོག་སྐྱེ་ད་རུང་ཤི་ད་རུང་སྐྱེ་ད་རུང་ཤི་སྐྱེ་དགོཔ་ད་ལུ་སྐྱེཝ་ད་ལུ་སྐྱེ་བ་ལེགས་ཤོམ་ཅིག་ནང་ལུ་སྐྱེ་དགོ་པ་ཅིན་ལཱ་ངན་པ་ཨ་ནི་འདི་ཚུ་མཚམས་འཇོག་འབད་དགོ་ཟེར་ཞུ་ནི་ཨིན་ལགས། ཏེ་ནཱ་གིས་གསུངས་དེ་སྦེ་ཨ་ནི་གནང་བ་མེད་པ་ཟེར་ཏེ་ང་བཅས་ར་གིས་འདི་ཤ་བདའ་ནི་འདི་གནང་བ་ཡོད་རུང་འདྲ་མེད་རུང་འདྲ་ང་བཅས་ཆོས་ཕྱོགས་ཀྱི་ཁ་ཐུག་ལས་འབདཝ་ད་ལུ་མ་པ་ལས་མ་རུང་པ་ཅིག་ཨིན་ལགས། གཞུང་གི་གནང་བ་ཡོད་དེ་སྦེ་ཤ་བདའ་སྟེ་འབད་རུང་དེ་ང་བཅས་མ་རུང་པ་ཅིག་ང་བཅས་ཁ་ཐུག་ལས་འབད། ད་ཅི་ང་ཞུ་དོ་བཟུམ་སྦེ་ཨིན། ཆོས་ནི་མདོར་ན་མི་འཚེ་བ་ཟེར་སླབ་ད་ལུ་གཞན་ལུ་གནོད་བསྐྱལ་ནི་འདི་ཆོས་མ་ཡིན་པ་ཅིག་འབདཝ་ད་ལུ་ཨ་ནི་མ་པ་ལས་མི་རུང་ཟེར་སླབ་ནི། ད་དེ་དུས་ཤོས་ལས་ཚད་འཛིན་འབད་དགོ་པ་ཅིན་ང་བཅས་ཀྱི་ཆོས་ཕྱོགས་ཀྱི་ཁ་ཐུག་ལས་ཐབས་ཤེས་དྲག་ཤོས་ར་ག་ཅི་འདུག་ཟེར་བ་ཅིན་ང་ད་ཅི་ཞུ་མི་འདི་རང་འདོད་ཚ་དྲགས་འབད་ནི་འདི་ཉུང་སུ་བཏང་དགོ། ང་ཕྱུགཔོ་འགྱོ་དགོ་ལོ། ང་ག་བ་ང་རྔམ་དགོ་ལོ། ག་བ་འདི་ང་དྲག་དགོ་ལོ་ཟེར་ཨ་ནི་བཟུམ་མའི་གི་བློ་འདི་ལེ་ཤ་འོངམ་ད་ར་ཏེ་ཏི་རུ་དགོཔ་མངམ་ཐོན་སྨོ་ཤིག་ལགས། ཏི་རུ་དགོཔ་མངམ་ཐོནམ་ད་ར་ལཱ་ག་ཅི་གོ་ཅི་ག་ཅི་འབད་འོང་མས་ཏེ་མི་གིས། ཨ་ནི་འབད་ནི་འདི་གིས་རང་གི་འདོད་པ་འདི་ཆུང་སུ་ཅིག། དཔེ་བཞག་པ་ཅིན་ཏེ་ང་ཨ་ཙི་ཕར་གསལ་ཁ་སྦེ་ར་ཞུ་བ་གིས་དཔེར་ན་ང་བཅས་ཚེས་བཅུ་མཇལ་བར་ག་གིས་འགྱོ་ཡི་ལགས། ད་ང་བཅས་ཕལ་སྐད་ནང་ཞུ་བ་ཅིན་ཨ་ཅོ་ཕན་ཐོགས་ཟེར་སླབ་མས། ཨ་ནི་དཔེ་ར་ཨ་ནི་སྟོན་མི། ཁྱི་ར་བ་མགོན་པོ་རྡོ་རྗེ་ཨ་ཅོ་འདི་གིས་ཤ་བདའ་སྟེ་ར་སྡོདཔ་ད་མི་ལ་རས་པ་གིས་གསུངམ་མས་པ་ཏེ་སྨོ། ཁྱོད་ཤཝ་འདི་བསད་དེ་ག་ཅི་འབད་ནི་འབདཝ་ཟེར་སླབ་ད་ལུ་ང་ཉིནམ་བདུན་གྱི་ལྟོ་ལངམ་ཨིན་ཟེར་ཏེ། མི་ལ་རས་པ་ཨ་ནི་གསུངམ་མས་པ་ཏེ། ཨ་ཙི་སྡོད་སྨ་རེ་མགོན་པོ་རྡོ་རྗེ་ང་སླབ་གེ། ཁྱོད་ཉིནམ་བདུན་གྱི་རིང་ལུ་ཤཝ་འདི་ཟ་སྦེ་སྡོད་ནི་གི་འཆར་གཞི་འདུག་སྨོ་ཟེར། ང་མི་ལ་རས་པ་ནངས་པ་དྲོ་པ་ཡར་ལོང་ནི་ཡོད་ག་མེད་ག་ཟེར་མནོ་བསམ་གནང་མ་དོ་སྨ་རེ་ཟེར་སླབ་ད་ལུ་དེ་ལས་སྦེ་ཁྱི་ར་བ་མགོན་པོ་རྡོ་རྗེ་འདི་ཝའི་ཁོ་གིས་གསུངས་མི་འདི་ཨིན་པས། ཏེ་ང་གིས་མནོ་བསམ་ག་ཅི་ཡང་མ་བཏང་མ་དེ་སྦེ་འབད་སྡོད་ནུག་ཟེར། ཨ་ནི་བཟུམ་སྦེ་ང་བཅས་ར་རྒྱལ་ཁབ་ནང་འབད་དེ་འབད་རུང་ད་ཨ་ནི་ལཱ་ངན་ནག་ཚོང་གི་ཆེད་དུ་ལུ་རི་དྭགས་སེམས་ཅན་ད་སྲོག་ཆགས་ག་ཅི་ར་ཨིན་ཏེ་ར་འབད་རུང་ཁྱེད་ར་ཨ་ནི་བསད་ནི་རྩིས་རྐྱབ་མི་འདི་ཚུ་མཚམས་འཇོག་འབད་བའི་ཐབས་ཤེས་དྲག་ཤོས་འདི་ར་རང་དོན་ཚ་དྲགས་འབད་ནི་འདི་ཕབ་དགོ་ལགས། ང་གནམ་མེད་ས་མེད་ཕྱུགཔོ་དགོ། ང་གནམ་མེད་ས་མེད་དྲག་དགོ། ང་གནམ་མེད་ས་མེད་མཐོ་དགོ་སྙམ་མི་གི་བློ་འདི་ཕབ་བཏང་དགོ་ཟེར་ཞུ་ནི་སྦེ་ཨིན། ལགས་སོ། ད་རུང་ཏེ་ད་ཅི་ཏེ་ང་བཅས་མི་དང་རི་དྭགས་སེམས་ཅན་གྱི་བར་ན་སྟབས་མ་བདེ་བའི་གི་གནད་དོན་འདི་ཏེ་ཐོན་ཏེ་ར་ཡོདཔ་མ་ཚད་ཏེ་ད་ཚ་གྱང་ཆེ་བའི་གི་གནད་དོན་ཅིག་ལུ་འགྱུར་ཏེ་སྦེ་འདུག་ལགས། ཏེ་ད་རུང་འདི་ད་སོ་ནམ་གྱི་ལཱ་འབད་མི་ལ་ལུ་ཅིག་གིས་འབད་བ་ཅིན་ལགས་ཁོང་གི་ལོ་ཐོག་དང་སེམས་ཅན་ཚུ་ཏེ་རི་དྭགས་སེམས་ཅན་གྱི་ཁ་ལུ་ཤོར་བའི་སྐབས་རི་དྭགས་ཉམས་སྲུང་གི་སྲིད་བྱུས་ལུ་མ་དགའཝ་སྐྱེས་ཏེ་ཁ་བཏང་མི་ཡང་འདུག་པ་ལགས། ཨ་ནི་འབདཝ་ད་ལུ་ད་ནང་པའི་ཆོས་ཀྱི་ཁ་ཐུག་ལས་འབད་བ་ཅིན་ ཏེ་མི་དང་རི་དྭགས་སེམས་ཅན་གྱི་བར་ན་སྟབས་མ་བདེ་བའི་ཏེ་གནད་དོན་འདི་གི་ཐད་ཁར་ལྷོདཔ་ད་ག་ཅི་ར་གསུངས་ཏེ་ཡོད་ག་ཟེར་ལགས། དེ་བཟུམ་སྦེ་ལགས་ཏེ་ང་བཅས་མི་དང་སེམས་ཅན་ཚུ་ལགས་གཅིག་གིས་གཅིག་ལུ་གནོདཔ་མ་བཀལ་བར་སྦེ་ལགས་ཏེ་རྟེན་ཅིང་འབྲེལ་བ་སྦེ་གནས་ཚུགསཔ་ག་ཟེར་ལགས། ལགས་སོ། ད་ཨ་ནི་ང་གིས་གསལ་ཏེ་ར་ཞུ་གེ། ད་ང་བཅས་ར་སོ་ནམ་པ་འབད་མི་འདི་ཚུ་གིས་ཏེ་གཞུང་གི་སྲིད་བྱུས་འདི་ལུ་མི་དགའ་ཡི་ཟེར་སླབ་མི་འདི་ཏེ་ང་ར་གི་ཁ་ཐུག་ཨིན། ང་ར་གི་ཅིག་ད་ང་བཅས་སོ་ནམ་པ་གི་བུ་ར་ཨིན་ལགས། ང་བཅས་ཀྱིས་ཤེས། ང་བཅས་ཀྱིས་ཨ་ནི་སྦེ་བལྟཝ་ད་ཁོང་གིས་གཞུང་གི་སྲིད་བྱུས་འདི་ལུ་མི་དགའ་ཡི་ཟེར་མི་འདི་ད་ལྟོ་ཚར་གཅིག་ཙིགཔ་ཟ་སྟེ་སླབ་ཨིན་ལགས། ནང་གསེས་སྐོར་ལས་ར་ཁོང་གིས་གཞུང་ལུགས་ཀྱི་སྲིད་བྱུས་འདི་ལུ་མ་དགའ། ནང་གསེས་སྐོར་ལས་ར་སེམས་ཅན་རི་དྭགས་འདི་ཚུ་ལུ་མ་དགའཝ་ཨིན་ན་ཟེར་བ་ཅིན་དེ་སྦེ་མེན་ལགས། ཁོང་གིས་འབད་ཐབས་ར་ག་དེ་སྦེ་འབད་འོང་ཟེར་སླབ་པ་ཅིན་སྐད་རྐྱབ་སྟེ་སྦེ་བདའ་བཏང་ནི་རྩིས་རྐྱབ་འོང་མས་ཏེ་ལགས། བསད་ནི་གི་ཐབས་ཤེས་མ་པ་ལས་མི་བཏང་། ད་ང་ར་གིས་ཤེས་ཤེསཔ་ཅིག་དང་ང་ར་གཡུས་ཁ་གི་བཟུམ་ཅིག་མནོ་བསམ་བཏང་པ་ཅིན། ཨ་ནི་འདི་ཚུ་རྒྱུ་མཚན་ག་ཅི་སྨོ་ཟེར་བ་ཅིན་ཁོང་གིས་རི་དྭགས་ཀྱི་སེམས་ཅན་ལུ་མ་དགའཝ་མེད་མི་གི་རྟགས་ཨིན། རི་དྭགས་སེམས་ཅན་དང་ང་བཅས་འདི་རྟེན་ཅིང་འབྲེལ་འབྱུང་སྦེ་གནས་ར་གནས་དགོ། ང་བཅས་ཡུན་རིངམོ་སྦེ་འཚོ་དགོ། ང་བཅས་དགའ་ཏོག་ཏོ་སྦེ་སྡོད་དགོ་པ་ཅིན་རི་དྭགས་སེམས་ཅན་དགོ་ར་དགོ། ད་ཅི་ང་ཞུ་དོ་བཟུམ་སྦེ། རི་དྭགས་སེམས་ཅན་འདི་ལེགས་ཤོམ་སྦེ་དགའ་ཏོག་ཏོ་ཅིག་སྦེ་འཆམ་དགོ་པ་ཅིན་ང་བཅས་མི་འདི་ཚུ་དགོ་ར་དགོ་ལགས། ང་བཅས་མི་འདི་ཚུ་མེདཔ་བཟུམ་ཅིག་འབད་བ་ཅིན་རི་དྭགས་ཁོང་ར་ཨོ་ཏོག་ཏོ་སྦེ་སྡོད་མི་ཚུགས་པས་ཏེ་ལགས། ཨ་ནི་འབད་ནི་འདི་གིས་ཏེ་ད་ལྟོ་ནང་སྲིད་ལས་ཁུངས་ཀྱིས་འབད་རུང་ག་ཅི་འབད་རུང་ད་ཁོང་རི་དྭགས་སྲུང་སྐྱོབ་ཀྱི་སྲིད་བྱུས་འདི་མི་སེར་གྱིས་མི་དགའ་ཡི་ཟེར་སླབ་མི་འདི་དང་མི་སེར་གྱིས་ཁ་བཏང་མི་ཟེར་མི་འདི་ཨ་ཙི་ཅིག་མེན་སྨོ་ཟེར་མནོ་ཡི། ཏེ་ཞིབ་འཚོལ་ལེགས་ཤོམ་སྦེ་འབད་བལྟ་བ་ཅིན། ད་ཨིན་ནི་འདི་ཁོང་གིས་ལོ་གཅིག་གི་ཐོག་འདི་རུང་རི་དྭགས་སེམས་ཅན་གྱིས་ཟ་དཔ་ད་ལུ་ཏེ་ཁོང་འདི་ཚར་གཅིག་འདི་ཙིགཔ་ཟ་འོང་མས་ཏེ་ལགས་སྨོ། ཁོང་ག་དེ་སྦེ་འབད་རུང་འབད་དགོ་ཟེར། ཨིན་ཏེ་ར་འབད་རུང་དེའི་ཐབས་ཤེས་དང་ཕུ་ལས་ར་ང་བཅས་ཨ་ནི་སྦེ་སྡོད་ནུག་ཏེ་ལགས། བྱ་བསུ་མ་འགྱོ་ཡི་ལོ། ཀི་བ་བསུ་མ་འགྱོ་ཡི་ལོ། གེ་ཛ་བསུ་མ་འགྱོ་ཡི་ལོ་ཟེར་སླབ་མི་འདི་ཕར་གྱི་རི་དྭགས་སེམས་ཅན་འདི་བསད་པར་འགྱོཝ་མེན་མས་པ། གནས་སྐབས་ཅིག་བདའ་བཏང་། ཏེ་རང་གི་ཐོག་འདི་བསྡུ་ཚར་ག་ལས་ད་རུང་ཁོང་ར་ག་དགའཝ་སྦེ་འཆམ་བཅུག་པས་ཏེ་ལགས། ཨ་ནི་འབད་ནི་འདི་གིས་ཏེ་དེ་གནམ་མེད་ས་མེད་དེ་འཕྲོ་ལས་དཀའ་ངལ་ཚད་འཛིན་འབད་ནི་འདི་འབད་ཐངས་འདི་ང་བཅས་ར་དང་ཕུ་ལུགས་སྲོལ་ལམ་ལུགས་སྲོལ་བཟུམ་སྦེ་འབད་བ་ཅིན་ཁོང་ལུ་ཡང་མི་གནོད། ང་བཅས་ལུ་ཡང་མི་གནོད་ཟེར་སླབ་ཨིན། ཏེ་ཁོང་གིས་རོགས་ཨ་རྟག་ར་མི་འོང་མས་ཏེ་ལགས། ནགས་ཚལ་ནང་གི་ཟ་ནི་འདི་རྫོགསཔ་ད་རྐྱངམ་ཅིག་ཏེ་ཟ་ནི་འཚོལ་ཏེ་འོངམ་མ་གཏོགས་ཅིག་ཨ་རྟག་ར་ང་བཅས་ཀྱི་སོ་ནམ་པའི་གི་ལཱ་འབད་ས་ལུ་དེ་སྦེ་འོང་མི་འདུག་ཟེར་ཞུ་ནི་སྦེ་ཨིན། དེ་གིས་གནམ་མེད་ས་མེད་དཀའ་ངལ་སྦོམ་ང་བཅས་ཀྱིས་འབདཝ་ད་མི་མཇལ། ད་དཀའ་ངལ་སྦོམ་ཤོས་འདི་ར་ག་ཅི་སྦེ་མཇལཝ་སྨོ་ཟེར་བ་ཅིན་ད་ད་རེས་ནངས་པ་གི་རྒྱལ་ཁབ་ཡར་རྒྱས་དང་འཁྲིལ་དེ་ལས་ད་མའི་ནིང་ཟེར་སླབ་མས་སྨོ། ས་གཏེར་རྡོ་གཏེར་ཨ་ནི་འདི་ཚུ་འབདཝ་ད་འབད་བ་ཅིན་མེན་ཏེ་རི་གླིང་གླིང་སྦེ་བརླག་བཏངམ་མས་ཏེ་ལགས། དེ་ལས་ང་བཅས་ར་ཅིག་ནགས་ཚལ་མེ་སྤར་ནི་འདི་སྨོ་ཤིག་ལགས། ཨ་ནི་ནགས་ཚལ་མེ་སྐྱོན་ཤོར་ནགས་ཚལ་མེ་སྤར་ཏེ་བཏངམ་ད་ལུ་དེ་ལས་ནཱ་ཁོང་ཟ་ས་འཐུང་ས་ག་ཡི་སྐམ་འགྱོ་བའི་སྒང་ལས་ཏེ་ཁོང་བྱོག་སྟེ་མར་གཡུས་ལུ་ར་མས་པ་ཏེ་ལགས། རོགས་ཁོང་སྡོད་སའི་ས་གོ་འདི་མེདཔ་བཏང་དཔ་ད་ལུ་ཏེ་ཁོང་འོང་ས་ང་བཅས་འབད་ས་ར་མས་པ། ཏེ་ཨ་ནི་འདི་ཚུ་ང་བཅས་ཀྱིས་ཐབས་ཤེས་བཏང་ཚད་འཛིན་འབད་ཨ་ཙི་ཅིག་དྲནམ་བཏང་སྟེ་གིས་སྦེ་འབད་བ་ཅིན་ཏེ་དཀའ་ངལ་དེ་ཚུན་ཚོད་ར་འདི་མི་འབྱུང་འོང་ཟེར་མནོ་བསམ་བཏངམ་མས་ལགས། ལགས་སོ། ཏེ་ད་མཇུག་ར་ཏེ་ནཱ་བུ་ལགས་ཏེ་ད་མཁས་གྲུབ་གཉིས་ལྡན་གྱི་ཏེ་ནང་པའི་བླམ་ཅིག་འབདཝ་ལས་ལགས་ཏེ་ང་བཅས་རའི་རྒྱལ་ཁབ་ཀྱི་མ་དོ་བར་ལགས་ཏེ་འཛམ་གླིང་ཡོངས་ལུ་རི་དྭགས་སེམས་ཅན་དང་ཏེ་སྐྱེ་ལྡན་རིགས་སྣ་གི་ཏེ་ཉམས་སྲུང་གི་སྐོར་ལས་ལགས་ཏེ་ནཱ་གི་ཁ་ཐུག་ལས་ག་ཅི་ར་གསུང་ནི་ཡོད་རུང་ཏེ་གོ་སྐབས་ལེན་གནང་ཟེར་ཞུ་ནི་ལགས། ལགས་སོ། ད་ཨ་ནི་གོ་སྐབས་འདི་བརྒྱུད་དེ་སྦེ་ཏེ་ང་ར་གིས་གང་ཤེས་ཤེས་ཅིག་ཏེ་གསལ་ཁ་སྦེ་མར་ཞུ་བ་ཅིན་ང་བཅས་ར་གི་རྒྱལ་ཁབ་ཀྱིས་མ་ཚད་རྒྱལ་ཁབ་གཞན་ག་ཏེ་ལུ་ར་འབད་དེ་ར་འབད་རུང་དེ་ལས་ཨ་ནི་རི་དྭགས་སེམས་ཅན་བསད་ནི་འདི་དེ་ལས་མཚམས་འཇོག་འབད་གནང་ཟེར་ཞུ་ནི་ལགས། ག་དེམ་ཅིག་སྦེ་དེ་མཚམས་འཇོག་མ་འབད་བར་ཤུགས་ཐལ་ཏེ་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་གི་འཛམ་གླིང་འདི་ཏེ་དགའ་ཏོག་ཏོ་ཅིག་དང་སྐྱིད་ཏོང་ཏོ་ཅིག་སྦེ་གནས་མ་ཚུགསཔ་ཡར་འོང་ཟེར། དེ་ལས་ཤུལ་ལས་ང་བཅས་ར་གི་བུ་བརྒྱུད་འདི་ཚུ་འབད་དེ་འབད་རུང་ཁོང་གིས་འདི་ཚུ་བལྟ་དགོ་མནོ་སྟེ་འབད་རུང་མ་མཐོང་། དེ་ལས་དྲིམ་ཚོར་དགོ་མནོ་སྟེ་འབད་རུང་མ་ཚོར། ཨ་ནི་བཟུམ་གྱི་གནས་སྟངས་གུ་ལྷོད་འོང་། དེ་སྦེ་ཁྱེད་ར་རི་དྭགས་སེམས་ཅན་ཤ་བདའ་སྟེ་འབད་མི་འདི་ང་ད་ཅི་ཞུ་དོ་བཟུམ་སྦེ་ཁྱེད་ར་ང་ཕྱུགཔོ་འགྱོ་དགོ་མནོ། ཏེ་ང་དགའ་བ་དྲགཔ་ཅིག་སྦེ་སྡོད་དགོ་མནོ་མནོ་བསམ་བཏང་སྟེ་གིས་སྦེ་དེ་ཚུ་ཤ་བདའཝ་འདྲཝ་ཅིག་འབད་བ་ཅིན་དེ་འཛོལ་བ་ཨིན། ཁྱེད་ར་འདོད་ཆགས་ཀྱི་དབང་དུ་ཤོར་ཏེ་གིས་སྦེ་ཐབས་ཤེས་སེམས་ཅན་གཞན་མ་བསད་པར་ཤ་མ་བདའ་བར་ལུ་ང་བཅས་མི་ཚེ་མཐར་སྐྱེལ་ཐངས་ཀྱི་ཐབས་ཤེས་ལེ་ཤ་ཡོད་ལགས། ཨ་ནི་འདི་ཚུ་ལག་ལེན་འཐབ་པ་ཅིན་ཁྱེད་ར་གིས་མི་ཚེ་མཐར་སྐྱེལ་ར་སྐྱེལ་ཚུགས་ཟེར་ཞུ་ནི། ལ་ལུ་ཅིག་རྒྱུ་དཔེ་ཤ་གནམ་མེད་ས་མེད་དྲག་ར་ག་ཅི་འབདཝ་དྲག་ག་མ་ཤེས་པར་ཏེ་ནགས་ཚལ་ནང་ལུ་སྦེ་འཛུལ་ཤ་བདའ་སྡོད་མི་འདུག། ཨ་ནི་ཚུ་ཁྱེད་ར་གིས་མནོ་བསམ་ཁྱེད་ར་གནམ་མེད་ས་མེད་ཕྱུགཔོ་ཁྱེད་ར་གནམ་མེད་ས་མེད་ང་ཡིད་དྲགས་ཨིན་ཟེར་མནོ་ཡི། ང་བཅས་ཆོས་ཀྱི་ཁ་ཐུག་ལས་འབདཝ་ད་གཏི་མུག་གི་དབང་དུ་ཤོར་ཆེ། འབད་བཏུབ་མ་བཏུབ་མ་ཤེས་པར་ཁྱོད་ཀྱིས་སྤྲོ་བ་བསྟན་ནཱ་ལས་ཕར་མདའ་རྐྱབ་པའི་མདའ་འདི་ཕར་རེགཔ་ད་ལུ་རང་གི་གཟུགས་ཁར་ཁབ་རེགཔ་ད་ག་དེམ་ཅིག་ཚཝ་མས་པོ། ཕར་ལོགམ་འདི་སེམས་དང་ལྡན་པ་རྣམ་ཤེས་དང་ལྡན་པ་སྲོག་དང་ལྡན་པ་མས། རོགས་ཡང་ཚཝ་མེན་ན། ཏེ་མདོར་ན་ང་བཅས་འཇིག་རྟེན་ཁ་སྐད་ལུ་སླབ་ནི་ཡོད་པ། ཤི་སར་འགྱོཝ་ད་ལུ་འདྲེ་གི་བུ་ཨིན་རུང་འདྲོག་པས་ལོ་ལགས། ཏེ་པ་ཀི་ནང་ལས་བཏོན་རནམ་ད་ལུ་ཕྱུགཔོའི་བུ་ཨིན་རུང་ཕངས་མི་ཟེར་མས་པ། ཨ་ནི་བཟུམ་སྦེ་ཁོང་འདི་ཏེ་འདྲེ་མེན་མས་བདུད་མེན་མས། ང་བཅས་བཟུམ་སྦེ་ཚོར་བ་བདེ་སྡུག་ཡོད་མི་གི་སེམས་ཅན་ཅིག་མས། ཏེ་དེ་ཚུ་ལུ་དེ་སྦེ་གནོད་བསྐྱལ་ནི་ལས་འཛེམ་གནང་ཟེར་ཞུ་ནི། ང་བཅས་ར་རྒྱལ་ཁབ་ནང་འབད་དེ་འབད་རུང་ང་བཅས་ཆོས་ལྡན་གྱི་རྒྱལ་ཁབ་ཨིན་མས། ཁྱེད་ར་ཆ་ཁྱབ་ཏེ་ནཱ་ཁྲོམ་ཁ་འདི་ང་བཅས་ཀྱིས་མི་མཐོང་མས། ཏེ་ཁྱེད་ར་ཏེ་ མཐའ་ཟུར་ནང་ལུ་སྦེ་དེ་སྦེ་ཡོད་པ་ཅིན་གཅིག་གིས་གཅིག་ལུ་གོ་བ་བརྡ་སྤྲོད་འབད་དེ་དེ་སྦེ་མཛད་མ་ད་ཁྱེད་ར་གི་མི་ཚེ་མཐའ་སྐྱེལ་ཐངས་ཀྱི་ཐབས་ཤེས་གཞན་ལེ་ཤ་ཡོད། ཨིན་ཅི་མིན་ཅི་དོམ་མཁྲིས་དང་གླང་རྩི་སྟག་གི་པགས་ཀོ་འདི་ཚུ་དང་རུ་ཏོ་འདི་ཚུ་ལུ་བརྟེན་ཏེ་སྦེ་སྡོད་དགོཔ་མེད་ཟེར་ཞུ་ནི། ཨ་ནི་ཚུ་ཁྱེད་ཀྱི་ཐུགས་ལུ་བསྣམས་ད། དེ་བཟུམ་སྦེ་ཕྱི་ནང་ཕྱིའི་རྒྱལ་ཁབ་ནང་འབད་དེ་འབད་རུང་ཏེ་ཁྱེད་ར་ཨིང་སྐད་ལེགས་ཤོམ་སྦེ་མཁྱེན་མི་ཡོད། ཁྱེད་ཀྱི་ཡོན་ཏན་སྦོམ་ཡོད་མི་ལེ་ཤ་ཡོད་ང་བཅས་རྒྱལ་ཁབ་ནང་། ཁྱེད་ཀྱིས་འབད་དེ་འབད་རུང་ཨ་ནི་ཁོང་ལུ་གོ་བ་བརྡ་སྤྲོད་འབད་དེ། ད་ང་བཅས་ཀྱི་ལོ་རྒྱུས་ཉན་དོ་བཟུམ་ཅིག་འབད་བ་ཅིན་ང་བཅས་ནཱ་མདའ་རྩེད་རྩེད་མི་གི་མདའ་གཞུ་འདི་ཆ་མཉམ་ར་ཕྱིའི་རྒྱལ་ཁབ་ནང་ཤ་བདའ་ནི་གི་ཨིན་ཟེར་སླབ་མས་ཏེ་ལགས། ག་དེམ་ཅིག་བསད་དོ་འོང་མས་གོ། ཏེ་ག་དེམ་ཅིག་ཐོནམ་མས། ཨ་ནི་ཐད་རི་བ་རི་ར་དེམ་འདྲཝ་ཅིག་འབད་བ་ཅིན་ང་བཅས་ར་གཅིག་གིས་གཅིག་ལུ་གོ་བ་བརྡ་སྤྲོད་འབད་ད་རེས་ནངས་པ་ད་ཨ་ནི་བརྡ་བརྒྱུད་ཁ་ཐུག་ལས་འབད་དེ་འབད་རུང་ཏེ་ཨ་ནི་གློག་རིག་གི་ཁ་ཐུག་ལས་ག་ཏེ་ལུ་ཁྱབ་ཚུགས་པས་ཏེ། གཅིག་གིས་གཅིག་ལུ་གོ་བ་བརྡ་སྤྲོད་འབད་ཞིན་ན་ཨ་ནི་འཛེམ་དགོཔ་འདུག་ཟེར། ང་བཅས་ར་མི་སྒེར་ལུ་འབད་རུང་དེ་གིས་གནོད་པ་ཨིན་མས། དེ་ལས་ང་བཅས་ར་ཕར་མི་སྡེ་ནང་ལུ་འབད་དེ་འབད་རུང་དེ་གིས་གནོད་པ་ཨིན་མས་ཟེར། ཨ་ནི་མཚམས་འཇོག་འབད་མ་ཚུགས་པ་ཅིན་མ་འོངས་པ་ནང་ང་བཅས་ཀྱི་འཛམ་གླིང་འདི་ལུ་ར་སྟབས་མ་བདེཝ་སྦོམ་ཐོན་ནི་ཨིན་མས་ཟེར། ཨ་ནི་ཁྱེད་ཀྱི་ཐུགས་ལུ་བསྣམས་ཞིན་ན་མཚམས་འཇོག་འབད་ཚུགསཔ་ཅིག་ཡོད་པ་ཅིན་བཀའ་དྲིན་ཆེ་ཟེར་ཞུ་ནི་ཨིན། དེ་དང་གཅིག་ཁར་ཏེ་ང་བཅས་ར་ནམ་ཅིག་ར་འབད་རུང་འབྲུག་རྒྱང་བསྒྲགས་ལས་འཛིན་གྱི་ཁ་ཐུག་ལས་ཏེ་ང་བཅས་ཀྱི་ཆོས་ཕྱོགས་ཀྱི་ཁ་ཐུག་ལས་མི་སྡེ་ནང་ལུ་གོ་བ་བརྡ་སྤྲོད་སྤེལ་ནི་གི་གོ་སྐབས་དེ་བཟུམ་གནང་མི་འདི་ལུ་ཡང་ཏེ་འབྲུག་རྒྱང་བསྒྲགས་ལས་འཛིན་གྱི་མདོ་ཆེན་གྱིས་གཙོས་པའི་གི་ཕྱག་ལཱ་གནང་མི་ཆ་མཉམ་ལུ་ར་ཏེ་ང་བཅས་ཆོས་ཕྱོགས་ཀྱི་ཁ་ཐུག་ལས་སེམས་ཀྱི་གཏིང་ལས་ར་བཀའ་དྲིན་དགའ་ཚོར་སྦོམ་ཡོད་ཟེར་ཞུ་ནི་ལགས། ལགས་མཁན་པོ་ལགས། ཏེ་ད་རེས་དུས་ཚོད་བཏོན་ཏེ་ཏེ་ང་བཅས་མི་སེར་གྱི་མཐའ་དོན་ལུ་ལགས་ད་ཆོས་ཀྱི་ཁ་ཐུག་ལས་ད་སྐྱེ་ལྡན་རིགས་སྣ་དང་རི་དྭགས་སེམས་ཅན་དང་འབྲེལ་བའི་ག་དེ་སྦེ་ཡོད་ག་འདི་ཁ་གསལ་སྦེ་གསུང་གནང་མི་འདི་ལུ་ག་ཅི་ཏེ་བཀའ་དྲིན་ཆེ་ལགས། ལགས་ཏེ་ད་རི་དྭགས་སེམས་ཅན་དང་སྐྱེ་ལྡན་རིགས་སྣ་ཚུ་ལགས་རྒྱུ་མཚན་མ་འདྲཝ་ལས་བརྟེན་ཏེ་གིས་སྦེ་ཏེ་ཉམས་འགྱོ་མི་འདི་གིས་ནམ་ཅིག་གི་ཚེ་འཛམ་གླིང་དཔལ་འབྱོར་ལུ་ཐོ་སྦོམ་སྦེ་ར་ཕོག་འོང་ཟེར་ཞུ་ནི་ཨིན་ལགས། ཏེ་ཨ་ནི་གནས་སྟངས་འདི་ཅོག་ར་མ་འགྱོ་བའི་ཧེ་མ་ལས་ར་ཏེ་ཁྱོད་དང་ང་ཟེར་མེད་ལགས། ང་བཅས་ག་ར་གིས་ལགས་ཏེ་སྐྱེ་ལྡན་རིགས་སྣ་དང་རི་དྭགས་སེམས་ཅན་ཚུ་སྲུང་སྐྱོབ་འབད་དགོཔ་འདི་ག་ནི་བ་ཁག་ཆེ་ཟེར་ཞུ་ནི་ཨིན་ལགས། ཏེ་ལས་རིམ་གཟིགས་གནང་མི་འདི་ལུ་ག་ཅི་ཏེ་བཀའ་དྲིན་ཆེ་ལགས། Kuzuzangpo, welcome to BBS News. I'm Sonam Pem. Our top stories. Casual visitors to border towns can now stay up to 24 hours without paying sustainable development fees. Scholarship selection process for ex-country courses not fair, say students. And Bhutan might begin exporting electricity to Bangladesh in a few months. The Cabinet Secretariat, in a notification, announced that the Sustainable Development Fee shall be waived for casual visitors for up to 24 hours in the border towns of Samtse, Phuentsholing, Gelephu and Samdrupjongkhar. Casual visitors shall include tourists of all nationalities. The waiver will be implemented with effect from April 14 and will stay in place for 12 months. The notification states that the waiver will only apply as long as the visitors do not travel beyond the designated zones of the border towns. The designated zone in Samtse is at Avab Gurung Basti and at Rinchending checkpost in Phuentsholing. In Gelephu, casual visitors cannot travel beyond Aipoli Bridge, and in Samdrupjongkhar, the designated zone is at Pinchina. The SDF will be applicable as usual for visitors who travel beyond the designated zones of the border towns. Similarly, the notification also states that the 10 ngultrum user fee at the Phuentsholing pedestrian terminal will only be levied upon entry from April 14. User fee will not be levied on exit. The notification states that from the experiences and lessons learned during the pandemic, it became imperative for us to ascertain that the systems and operations on ground evolve to serve the purpose with precision. The move comes after the government's recent decision to keep the border gates open for 24 hours. Sherab Dorji, BBS News. Olympasia House, the Bhutan Olympic Committee's new office, will now serve to promote sports in the country. His Royal Highness Prince Jigme Ugyen Wangchuck, the president of BOC, inaugurated the new office today. The three-storied building will now serve as office space for the Bhutan Olympic Committee. According to the BOC, the new office will resolve the space crunch issues. The construction of the office was partly funded by the Olympic Council of Asia. This new building is not just a physical space, but also symbolizes a new place of development and collaboration, representing our organization's growth and progress. It will be a testament to our commitment to excellence and innovation, and I believe will inspire all of us. The Olympic Council of Asia has also supported the construction of five other projects, such as multi-sports hall in Gelephu, Mongar, Trashigang, and a swimming pool in Thimphu. The objective to develop the Bhutan Olympic movement and the sport to be able to present Bhutan in the international competition and to show a good standard, not a medal, a good standard. And this is what is our objective. About 50 million ngultrum was spent to complete the construction, which began in 2017 and completed in 2021. For Karma Wangdi, Chenga Dawa, BBS News. Some Class 12 science students who graduated last year applying for undergraduate scholarships are not happy with the new selection process for the scholarships. Besides scoring a minimum of 81% in academics, they are assessed based on their certificates and an interview. They said this is not fair as the selection is no longer done on merit ranking as in the past. They also claim that the new procedure was announced abruptly. 126 students have applied for undergraduate scholarships this year. Starting this year, in order to be eligible for undergraduate scholarships, students should have a minimum of 81% in English plus three relevant subjects in their Class 12 board exams. In the past, the scholarships were given based on merit ranking. However, in line with the civil service reform, students also have to sit for an interview and produce their academic and non-academic certificates to be offered the scholarships. UG scholarship select འབད་མི་གི། The undergraduate scholarship selection based on merit ranking has been implemented for more than 20 years, so the committee approved that it needed changes and reforms. A student needs to get into academic tier one to receive a scholarship from the government, not just here but at the international standard. ཆ་འཇོག་ཡང་གྲུབ་གནང་ཡི་ཟེར་ཞུ་ནི་ལགས། A total of 111 scholarships comprising medicine and biological sciences and engineering courses were floated this year. With the selection process and declaration of results almost complete, some students seem unhappy with the new selection procedure. བོད་ཀྱི་སྒྱུ་རྩལ་གསརཔ་འདི་སྤྱིར་བཏང་གི་ལེགས་ཤོམ་སྦེ་བརྗོད་རུང་ཨ་ལོ་མང་ཤོས་ཅིག་ལུ་ར་ཁྱེད་ཀྱིས་མ་བཏུབ་སྦེ་བརྗོད། Generally, the new selection process of giving out undergraduate scholarships is respectable. However, it feels unfair to us. A student speaking both Dzongkha and English well doesn't indicate that the person is skilled, competent, and hardworking. I don't mean that students who got selected are incapable, but I am skeptical that this reform could have excluded the more competent students. ཉམས་མྱོང་སྦོམ་མེད་མི་ཚུ་ཕྱི་ཁར་འཐོན་མ་བཏང་ག་ཟེར་བའི་གི་ཚ་གྱང་ཨིན་ཟེར་ཞུ་ནི་ཨིན་ལགས། As long as we study and get good marks, we will be Dasho, doctor and engineer in future. No one even told that certificate would decide my career. But after very much hard work and sacrificing everything for studying, today I'm not getting anywhere as I thought ལགས། The Hidup claim that they have briefed us about the certificates 2 months prior, but logically it is too ridiculous. How can we collect certificates in such a short span of time? The certificates are not easily achieved. We need to participate in order to get it, and the scholarship being linked to such a reason is quite absurd. We spent our entire time on studies and neglect other activities just to get such an end result, which is very disappointing. However, the Scholarship Division, formerly known as the Department of Adult and Higher Education, or DAHE, said the selection process, which includes interview and certificates, have been assessed thoroughly with proper weightage and categories for every particular certificate. The office also says the authenticity of the certificates was also verified. ད་ང་བཅས་ཀྱིས་ནཱ་བཙག་འཐུ་འབད་བའི་གི་ནམ་དུས་ནང་ལུ་ད་ང་བཅས་ཀྱིས་ཤུགས་འདི་ཨེ་ཀ་ཌེ་མིཀ་ལུ་ཕོ་ཀཱསི་འབད་དོ་ཟེར་ཞུ་ནི་ལགས། དེ་སྦེ་ཨེ་ཀ་ཌེ་མིཀ་ལུ་ཕོ་ཀཱསི་འབད། In the selection process, we are focusing more on academic marks too. At first, while shortlisting takes place, we consider students with 81% and above. After the interview also, we take 70% of the academic marks. Then, in the final selection, we take 70% from academics and 30% from interviews and certificates. We feel it's fair and just because at the end of this selection, we can get a skilled, competent, and capable students who can benefit the country later. ཏེ་བརྩི་མཐོང་ཡོད་མི་ལགས། ཤུལ་ལས་འདི་གིས་གཞུང་ལུ་ཕན་ཐོགས་མི་ཅིག་ལགས། ཨ་ནི་ཅིག་ཐོབ་ཚུགས་པས་ཟེར་ཞུ་ནི། Meanwhile, with the scholarship division adamant on keeping the process as it is, it seems it will take some getting used to the new selection process for the students applying this year and in years to come. With camera person Thinley Norbu, this is Kinzang Lhadon, BBS News. To mark the first International Zero Waste Day, a cleaning campaign was organized in the capital today. The United Nations General Assembly declared 30th of March as Zero Waste Day last year. More than 200 Desuups, along with members of other agencies, took part in the campaign. The UN declared 30th March as Zero Waste Day to raise awareness and promote sustainable practices of preventing, minimizing, and managing waste. The cleaning campaign was held in and around Lungtenzampa, Centenary Farmers Market, Motithang, and Changzamtog. རྒྱལ་སྤྱི་གི་འདི་ཏེ་ད་རིས་དུས་ཚོད་འདི་ད་རིས་བཟུམ་ཅིག་ཨིན་པས་ཟེར། Even though today is considered the International Zero Waste Day, in our country both Zero Waste Hour and the Zero Waste Day started in 2019 under Her Majesty the Gyaltsen's leadership. Apart from that, we continue to observe Zero Waste Hours on the second day of every month. ཟླཝ་ཧབ་ཏ་དང་པའི་གི་ཏེ་ནང་ལུ་ཏེ་ང་བཅས་ཀྱིས་འགོ་འདྲེན་འཐབ་སྟེ་སྦེ་ཡོད་ཟེར། Observing Zero Waste Day is in line with the 2030 Agenda for Sustainable Development Goals through awareness on the zero waste initiatives. ད་རིས་ཨིན་ཊར་ནེ་ཤ་ནཱལ་ཌེ་ཕོགཔ་མས་ལགས། ཀི་ལི་ནིང་གི་ཨ་ནི་འབདཝ་ད་པ་ལཱསི་ཏིག་དང་ང་བཅས་ནཱ། The campaign is to mark the International Day of Zero Waste, and along with the cleaning, we also want to create awareness among the public on proper waste management. ཨ་ནི་ང་བཅས་ད་མི་སེར་ཚུ་ལུ་ལགས། ད་ང་བཅས་ཀྱིས་ཀི་ལིན་འབད་རང་ས་གི་ཕྱགས་སྙིགས་འདི་རང་ས་གིས་ར་བདག་འཛིན་འབད་དགོ་པས་ལགས། Today we have come together within our communities to raise the importance of zero waste initiatives, which entails responsible production, consumption, and disposable within the circular system. Members from the Bhutan Red Cross Society, Bhutan Taxi Association, Thimphu Thromde, Department of Environment and Climate Change, Department of Tourism, and the Guide Association of Bhutan also participated in the campaign. Tsering Deki for BBS News. The Bhutan Tendrel Party announced two more candidates today. With this, the party has declared 27 candidates so far for the National Assembly elections. Tsering Dorji is representing the party from the Kabisa Talo constituency in Punakha. The 61-year-old from Siluna in Tebisa Gewog has a master's degree from the United States of America. He began his career in 1984 as a trainee officer with the erstwhile Ministry of Trade and Industry. He last served as the Foreign Secretary before exiting the civil service in 2017 and joining politics in 2018. Tashi Tenzin will represent the Radi Sakten constituency in Tashiga. The 39-year-old from Lem village in Phongme Gewog has a master's degree in geoscience from the University of Western Australia. Before joining the party, he served as the chief geologist with the Department of Geology and Mines and served as the officiating director general for a brief period. Kipchu, BBS News. Bhutan will export electricity to Bangladesh in a few months. According to the ambassador of Bangladesh to Bhutan, the two nations will be signing a bilateral memorandum of understanding in a month or two to finalize the agreement on electricity import from Bhutan. The tariff rate has yet to be finalized, according to the ambassador. The ambassador of Bangladesh said that he hopes the MOU can be signed at the earliest. According to the Bangladesh embassy, Bangladesh plans to import 1,500 megawatts of electricity from Bhutan by 2030. He added that the demand for electricity in Bangladesh is increasing due to the growth in the manufacturing industry. Big businessmen from others country, they have already settled there, they have already furnished their industry in this economic zone, so that when it will be activated, then power is very important for starting their industry. So if we import this electricity, then it will be very beneficial for our country. According to the ambassador, India is crucial for the trade to be operational. He said a trilateral discussion between Bhutan, Bangladesh and India is underway. We will complete the bilateral MOU after 2-3 months, and after that we will go through the trilateral MOU, that is Bangladesh, Bhutan and India. So transmission is very much important here, and in that sense, India is very important to export, import hydroelectricity from Bhutan to Bangladesh. The Ministry of Industry, Commerce and Employment did not want to comment on the matter at the moment. After the recent signing of the agreement on movement of traffic in transit between Bhutan and Bangladesh, the two nations are now discussing the possibility of trade of electricity from Bhutan to Bangladesh. Changa Dawa, BBS News. In Sarpang, the road leading to Chekorling village, Dekeling Gewog, is in dire need of maintenance. Regular users of the road say the Gewog administration is not taking the responsibility to maintain the road. People, including those from Chuzom Gewog and the Jigme Wangchuck Power Training Institute, use the road to travel to Gelephu town and the district administration. The issue was discussed during the recent Dzongkhag Tshogdu. The 3-kilometer road from the Sarpang-Gelephu highway till the Jigme Wangchuck Power Training Institute is riddled with potholes. Commuters are concerned and confused as to whose responsibility it is to maintain the road. It is inconvenient for both vehicles and people plying on this road. It would be of immense benefit if the road is maintained. The road condition starting from here till the TTI is in a bad condition. There are possibilities of small vehicles hitting their undercarriages while driving on this road. During the recent Dzongkhag Tshogdu, the Dekeling Mangmi, Leki Gyaltsuen, said the road was not repaired in the absence of funds. The Mangmi asked if the district administration had plans to repair the road. The Jigme Wangchuck Power Training Institute blacktopped the road from Choekhorling till the institute a few years ago. Everyone says heavy vehicles using the road is damaging it. The blacktopping works by the institute lasted for about 3 years. With 10 and 12-wheeler trucks using the road from last year, we could not maintain the road. The Sarpang Dzongda informed the House that despite the National Assembly resolving to hand over Gewog road maintenance works to the Department of Surface Transport, the district did not receive any official directives. It is true that the road is in a poor condition. Gewog and district administration left road unattended, thinking that the road belongs to the Jigme Wangchuck Power Training Institute. It is not the responsibility of the institute to maintain the road, nor they can afford to do so. It should be considered as a Gewog connectivity road. The Dzongda added that the road maintenance works till the Power Training Institute will be included in ongoing construction of the 1,000-bed quarantine facility above the institute. For Karma Wangdi in Sarpang, Tsering Zam, BBS News. A recap of our top stories. Casual visitors to border towns can now stay up to 24 hours without paying sustainable development fees. Scholarship selection process for ex-country course is not fair, say students. And Bhutan might begin exporting electricity to Bangladesh in a few months. In weather updates from the NCHM, partly to mostly cloudy weather with light rainfall is expected over the country tomorrow. And during the weekend, cloudy weather with light rain is expected over the country, with moderate rain likely over isolated places of the southern, central and eastern parts. Light snowfall is likely over high altitude areas and passes. Similarly, thunderstorms, lightning and gusty wind are likely over isolated places of the country during the next 3 days. And that's all from the newsroom. For news and updates, visit our website, bbs.bt. We are also on Facebook, Instagram, Twitter and YouTube. Thank you for joining us. Take care. The TashiCell informs that the TashiCell 5G is now available on iPhone 12 and above models, including iPhone SE 2022. If you have these phone models, upgrade to iOS 16.4 and call 7700 for 5G activation. Enjoy high-speed internet with TashiCell 5G. The Regional Office, Department of Surface Transport at Lobesa notifies that black topping works on Jena Khotokha Shelley Road from 15 kilometers to 29 kilometers will commence from 1st of April 2023. Therefore, all the commuters are requested to make note of the following timetable of road opening and closing. All commuters are requested to cooperate and schedule your travel time accordingly. The Bhutan Telecom Limited invites e-bids from eligible firms for the certification of ISO 27001 for BT Data Center. Tender must be submitted on 8th of May 2023 before 5 PM and it will be opened on 9th of May 2023 at 2 PM. Tender must be submitted online and EMD should be submitted offline in any of its nearest BT office. For details, please log on to www.tender.bt or email at procurement@bt.bt. The Bhutan Power Corporation Limited notifies all its valued customers that the ESD BPC in Thimphu will be taking shutdown of 33 kV line for maintenance of 33 kV line between Khasa Drapchu and Damchu, along with installation of ARCB at Chumdo on 1st of April 2023 from 9 AM to 6:30 PM. In this regard, areas such as Wangsisina, Wangbangma, Genekha, Paga, Tsamdra and Damchu will have no power supply. Therefore, BPC requests all valued customers to cooperate during the shutdown and every effort shall be made to restore the power supply at the earliest. For more information, please call 1250. BPC regrets for the inconvenience caused. Kuzuzangpo la, here are our program highlights for April. On Food Technologies, learn about Italian rice production and aquaculture in the Canary Islands and how food is grown in the Arctic. On Rob Greenfield, follow the journey of environmental activist Robin Greenfield and learn about sustainability and green living. FuseSchool Maths teaches fun practical techniques to develop mental discipline and promote rational thinking to help solve mathematical problems. on ancient oceans travel back 400 million years ago to the Devonian and Ordovician periods to learn about life in the sea and the development of geological events and evolutions. With Crash Course Statistics, learn about statistical methods and develop critical thinking and analytical skills to understand how statistics are used broadly in the world. In the new episodes of Ngalu Sunchita, we have Akhe Game and Ura Yache, produced by Great Bhutan. And do tune in to see our new programs from Abrok Studio content creators with a focus on human interest stories on creativity, music, art, and entertainment. Find our entire program list on our social media for the detailed schedule so that you don't miss out on any of these amazing shows. BBS Channel 3, learn something. ལྕམ་དཀར་ཆུ་མང་སྡེ་ཆུ་ཀུར་ཆུ་སྤུན་ཆ་ཨིན་ཟེར་མས་པ། ཏེ་སྦོམ་ཤོས་འདི་ར་ཕོ་རྒནམ་འདི་ར་ཀུར་ཆུ་ཨིན་མས་པ། ལྕམ་དཀར་ཆུ་ཁོ་སྤུན་ཆ་གསུམ་ཡོད་ལགས། སྟང་ལས་མར་གཅིག་ལྕམ་ཁ་ལས་མར་སྦུག་གཞུང་ལས་གཅིག། The swift and majestic rivers of Bhutan that start from the Himalayan mountain slopes are a powerful sight to behold. These rivers have a personality of their own. They are unrelenting at times, flowing unchecked and carving paths for themselves through hard rocks. And they can also be gentle and caring, flowing through the valleys and fields, nurturing and forming a cradle of life. The Chamkhar Chu originates in the cold and imposing high peaks of the Gangkar Puensum in the Himalayas. Gangkar Puensum translates as the white peak of the three spiritual brothers, and it is the source of the three major river systems in Bhutan. The mighty Gangkar Puensum is one of the mountains in the world that has never been climbed. The pristine mountain holds a tremendous relevance in the country's history, religion, and culture. The Gangkar Puensum is also a source of lakes considered as a blessing by the locals. The lakes play an important role in this river system as they act as reservoirs that feed the rivers. benefiting the ecosystem that thrives in Bhutan and beyond. A local folklore expresses such a benefit brought by the Gangkhar Puensum, the three brothers who headed downstream into the valley below and did all that they could to benefit the Drukpas of Drukyul. ཏེ་སྦོམ་ཤོས་འདི་ར་ཕོ་རྒནམ་འདི་ར་ཀུར་ཆུ་ཨིན་པས་པ། དེ་ལས་བར་ན་སྐོམ་འདི་ལྕམ་ཁ་ཆུ། དེ་ལས་ཆུང་ཤོས་ར་མ་བདེ་ཆུ། ཏེ་ཨ་ནི་འབདཝ་ད་ལུ་ཁོང་སྤུན་ཆ་གསུམ་ཡར་གངས་དཀར་སྤུན་གསུམ་གྱི་ཡར་ལས་སྡོདཔ་ད་ལུ་ཕོ་རྒནམ་སྦོམ་ཤོས་འདི་གིས་གོ་ལེ་སྦེ་ཡར་ལས་ཏེ་སྐད་མ་རྐྱབ་པར་གོ་ལེ་སྦེ་འགྱོ། དེ་ལས་བར་ན་སྐོམ་འདི་གིས་ལྕམ་ཁ་ཆུ་གིས་མི་ཚུ་བལྟ་བའི་སྒང་ལས་ཕོ་རྒནམ་མིན་འདུག་ཟེར་ཕོ་རྒནམ་ཡར་སོང་ཟེར་ཏེ་ཁོ་ཡང་ཨ་ཙི་ཅིག་ཤུགས་ལང་སུ་ཅིག་སྦེ་འོང་ནུག་པ། ད་འབདན་ཕོ་རྒནམ་གཉིས་ཆ་ར་ཡར་སོང་ཟེར་ཏེ་ཁོ་འོངམ་ད་ལུ་དེ་ལས་གནམ་མེད་ས་མེད་ཤུགས་ལང་སྟེ་འོང་སྟེ་ཡར་ལས་ཆུ་གི་སྐད་ར་མ་འདྲཝ་ཅིག་ཡོདཔ་མ་བདེ་ཆུ་འདི། ཏེ་ཨ་ནི་ནུ་གཅུང་འདི་གིས་ཕོ་རྒནམ་གཉིས་ཡར་སོང་ཟེར་འོང་པའི་སྒང་ལས་ཏེ་ཧེ་མ་ཁོང་མར་མ་ན་གི་མར་ལུ་ཕྱདཔ་ད་ལུ་ཏེ་ཁོང་གཉིས་ཧེ་མ་ཕྱད་འདི་གིས་ཁོང་གཉིས་རེས་ཚོར་ཡི་ཟེར། ལྕམ་ཁ་ཆུ་འདི་གོ་ལེ་སྦེ་འོང་པས་ཟེར་ཁོ་མར་མ་ལྷོད་པར་ཏེ་རེས་མི་ཚོར་ཟེར། ཏེ་ང་བཅས་ཀྱི་དང་ཕུ་གི་གཏམ་ལོ་རྒྱུས་འདི་ཨ་ནི་སྦེ་འདུག་ལགས། ད་རེས་ནངས་པ་ཨ་ནི་ལྕམ་ཁ་ཆུ་འདི་གིས་ང་བཅས་བུམ་ཐང་ལུ་བྱ་ཚོང་མས་ཟེར་རུང་ཨ་ནི་ལི་ཊར་གཅིག་གིས་ང་བཅས་ལུ་ཕན་པ་མེད་ལགས། ཏེ་མར་ཁེངས་ལུ་ཚུན་ཚོད་ར་མེད་ལོ་ལགས། ཏེ་ལོ་རྒྱུས་འདི་ཨ་ནི་སྦེ་མས་ལགས། The gigantic peaks of the Gangkhar Puensum and the Monla Karchung, with its snow-capped slopes and glaciers, provide a constant source of water to form the huge and yet calm Chamkhar Chu. ད་ལྟོ་ཁྱེད་སྦེ་ཡར་གངས་སྦེ་འབད་ཞིན་ན་ཁྱེད་ཞུ་ཞུ་སྦེ་ད་ཁོ་ཚུ་ཨ་ཙི་སྦོམ་ཆགས་ཡི་ཟེར་ཞུ་ནི། ད་ནཱ་གི་འདི་ད་ག་ཏེ་ལས་གངས་སྦེ་ཞུ་དགོ་པས་ག་ནི་མེད། ཁོ་ཁོ་ར་གནས་སྟངས་ར་ཨ་ནེ་ཅིག་ར་ཨིན། But due to threats caused by climate change, the bountiful snow and glaciers of the Gangkhar Puensum are melting away at a rapid pace, exposing the barren rocky surface of the mountain. ཨ་ནི་མི་མཚོ་ཟེར་སླབ་མས། མོན་ལ་དཀར་ཆུང་གི་གངས་ཀྱི་མར་རྩ་བ་ལས་ཨ་ནི་མཚོ་གི་ཡར་འགྱོཝ་ད་ལུ་ཨ་ནཱ་ལས་ཡར་ར་སྐྱེས་པའི་གངས་ཨིན་ཟེར་མས། ད་ད་རེས་འགྱོཝ་ད་ལ་ཁ་ལྷོད་ཚུན་ཚོད་ཁཝ་མིན་འདུག་ལགས། གནམ་དགུན་འོངམ་ཅིག་ལས་གནམ་བྱཱར་མིན་འདུག་ལགས། རྡོ་ཚུ་ཡང་ག་ར་དཀརཔོ་སྦེ་ཐོན་ཏེ་ཆུ་ཡང་མིན་འདུག་ཟེར་ཁྱེགས་ཡང་མེད་ཁཝ་ཡང་མེད། རུད་ཆད་ཆདཔ་བཟུམ་སྦེ་ཏེ་རྡོ་ག་ར་དཀརཔོ་སྦེ་སྡོད་ནུག། ཏེ་ཨ་ནི་གིས་ཆུ་ལོ་གཅིག་ལོ་གཅིག་ཉུང་སུ་འགྱོ་མར་སྐམ་འོང་ཟེར་མི་འདི་མི་བདེན་ག་ཟེར་ང་ར་གིས་དོགས་པ་འབད་བ་ཅིན་ཨ་ནེམ་ཅིག་ཚོརཝ་མས། ཏེ་མཚོ་འབད་བ་ཅིན་ཏེ་ད་ལྟོ་གནམ་མེད་ས་མེད་ཉམས་ཏེ་མ་འགྱོ་བས། ཏེ་ཡར་གངས་ཀྱི་བར་ན་ལས་ཐོན་མི་གི་ཆུ་ཚུ་ཨ་ནེ་སྦེ་ར་ཐོནམ་མས། The Chamkhar Chu, a gift that flows from the snowy peaks of the Gangkhar Puensum, consists of two main branches. The Mera Chu sub-basin to the east and the Chamkhar mainstream to the west. Released from the grip of winter, water starts to trickle down and collect into the many streams around the mountain, located at around 5,000 meters above sea level. This is where the streams gather and eventually form the Chamkhar Chu. And this is the start of the long journey for the river. Most noticeable are the Himalayan blue sheep that are found here. They have dense fur that insulates them against the cold. Despite its idyllic surroundings, life in this high valley is tough. Although covered in snow for the major portion of the year, the valley transforms into a botanical wonderland during the short summer season. As the river flows, the main tributary called Ganchu, which flows from the dividing ridge of the Chamkhar and Kurichu watersheds, joins with the Tanchu, growing bigger and more powerful into the Chamkhar Chu and finally entering the sacred and the wonderful valley of Jakar. The Bumthang Valley, as one can witness, is a wide and beautiful river valley. Over time, the valley has grown and developed into one of the important districts in Bhutan. It is also one of the most popular travel destinations for tourists and the Bhutanese people, as the valley is blessed with innumerable sacred and holy sites. So appreciative to be here and to be inspired in that way also. And it's natural for people to want to wall ourselves off. And maybe it's necessary because, you know, we have to protect our way of life. Bumthang is a valley known for its beautiful traditional houses and a strong culture. The valley is also prone to natural disasters such as the glacial lake outburst flood. Most residents have already been victims to the floods in the past. ཧེ་མ་ག་དེ་སྦེ་འོངམ་ཨིན་ན་མ་ཤེས། ང་འདི་སྒང་ལོ་18 19 སྡོདཔ་ད་ལུ་གནམ་ལོ་68ལུ་ཨིན་པས། འདི་སྒང་གནམ་མེད་ས་མེད་ཆུ་རུད་སྦོམ་ཅིག་ཐོན་ཡི། ཏེ་འདི་ཐོན་ད་ར་འབད་རུང་ང་བཅས་བུམ་ཐང་ལུ་འདི་མི་དང་ནེམ་ལུ་འདི་གནམ་མེད་ས་མེད་སྐྱེ་ས་མ་སྐྱེ། ཏེ་ཨིན་རུང་ད་ད་རིས་ནངས་པ་ང་བཅས་ར་གི་ལོ་རྒྱུས་གོ་དོ་བཟུམ་ལོ་རྒྱུས་ནེམ་འབད་དོ་བཟུམ་འབད་བ་ཅིན་ཁོང་མཁས་པ་ཚུ་གིས་བརྟག་ཞིབ་རྐྱབ་ད་ལུ་ང་བཅས་ཡར་མཁས་ཚོགས་ཟེར་ཅིག་འདུག་པ་ལགས། ཅིག་མེ་ལོ་དཀར་ཆུང་དང་ཕར་གྱི་ཨ་ནི་བོད་དཔག་བསམ་ལུང་གི་བར་ན་ཕོགཔ་ཨིན་ལགས། མཁས་ཚོགས་ཟེར་མི་འདི། ཏེ་ཨ་ནཱ་ལས་མཚོ་སྦོམ་ཅིག་འདུག། ཨ་ནི་འོང་ནི་མས་ཟེར་ཏེ་ལོ་རྒྱུས་ནེ་སྦེ་འདུག། ཏེ་ང་ར་གིས་མནོ་བསམ་བཏང་པ་ཅིན་འདྲོག་དགོཔ་ཅིག་ག་ཡང་མིན་འདུག་ཟེར་མནོཝ་མས། There are 25 potential dangerous glacial lakes in Bhutan, and of that, three are found in the Chamkhar and Mera Chhu watersheds. The Valley Glacial Lake near the Gangkar Puensum and the Chupda Tsho in the Mera Chhu watershed are categorized as high hazard glacial lakes. The lush greenery at Chamkhar Valley is truly fascinating. This powerful river nurtures such wilderness, which is home to Bhutan's largest bird population. The undisturbed woodlands support many other wildlife and plants. The Himalayan black bear, with its light brown muzzle and a pale yellow crescent on their chest, walks majestically along the riverside woodlands. Here, everything is natural and peaceful. The Himalayan monal and other water-loving birds find plenty of fish to catch along the mountain torrents in this river valley. The Chamkhar Chhu, plunging through the thick forest and smoky falls, reaches the remote village of Kheng, Shingkhar, under Zhemgang Dzongkhag. ཅིག་ནཱ་ཤིང་མཁར་རྒེད་འོག་ནང་ལུ་ཤིང་མཁར་གཡུས་ཚན་རྐྱངམ་ཅིག་མེན་པར་ནཱ་ཏེ་ང་བཅས་རྒེད་འོག་གི་ནང་གི་ནང་ལུ་སྤྱི་འོག་ལྔ་ཡོད་ཟེར་ཞུ་གེ་ལགས། རྒེད་འོག་ནང་ལུ་སྤྱི་འོག་ལྔ་གི་གྲས་ཁ་ལས་ད་ལྟོ་སྟབས་བདེ་ཏོག་ཏོ་ཟེར་རུང་ག་ཅི་འབད་རུང་མར་ངེམ་ཤོང་སྤྱི་འོག་འདི་ཨིན་ཟེར་ཞུ་གེ་ལགས། ཏེ་རྒེད་འོག་ལྟེ་བ་འདི་ཡང་ནཱ་སྤྱི་འོག་མཐའ་ཟུར་ནང་ལུ་ཨིན་ཟེར་ཞུ་གེ་ལགས། ཏེ་ང་བཅས་རྒེད་འོག་ལྟེ་བ་ལས་འགུལ་མི་འདི་ཡང་ཧེ་མ་དཔོན་འདི་ཡར་བུམ་ཐང་ཏེ་དབང་ཕྱུག་ནང་བཞུགས་པའི་སྐབས་དེ་ལུ་ཡར་ལས་མར་ང་བཅས་ནཱ་ལུ་ཏེ་དྲུང་པ་སྦེ་ནཱ་བསྐོས་གནང་ནུག་ཟེར་ཞུ་ནི་ལགས། དྲུང་ཁག་ནང་ཧེ་མ་དྲུང་ཁག་ནང་འབད་ནི་འདི་གིས་རྒེད་འོག་ཡིག་ཚང་འདི་ཡང་རྒེད་འོག་ལྟེ་བ་འདི་ཡང་ནཱ་ཆགས་དགོཔ་འདི་གནད་དོན་འདི་ལས་བརྟེན་ཏེ་ཨིན་པས་ཟེར་ཞུ་ནི་ལགས། A native of Zhemgang, Agay Sonam Tsering, who is 75 years of age, tells us the importance of Chamkhar Chhu in their lives. ལྕམ་མཁར་ཆུ་འདི་ བུ་འདི་ཡང་མི་ལ་ཀ་ཏུང་ཟེར་ཡང་ནཱ་ལས་ར། ལྕམ་མཁར་ཆུ་ཁོ་སྤུན་ཆ་གསུམ་ཡོད་ལགས། ཁོ་སྟང་ལས་མར་གཅིག། ལྕམ་མཁར་ལས་མར་སྦུག་གཞུང་ལས་གཅིག། དེ་ལས་ཕར་ཆུ་མོ་གི་ཨ་ནི་ཁག་གསུམ་སྦེ། ཁོ་ཐོན་ས་འདི་མི་ལ་ཀ་ཏུང་ལས་མར་ར། ང་བཅས་ཕར་ད་སོ་བློ་རྐྱབ་ད་ཡང་སླབ་ནི་ཡོད། ར་འདི་ཨ་ནི་འདི་འགྱོཝ་ད། ང་བཅས་མི་ལ་ཀ་ཏུང་གི་འབབ་པའི་ཆུ་གི་འདི་འོངམ་ད་བློ་ནི་སྦེ་མ་ཁྱེད་ཀྱིས་ནི་སྦེ་མ་འབད་ཟེར་ང་བཅས་འདི་ར་ཡང་ཤུལ་མ་གི་བློ་ནི་སྦེ་སླབ་ནི་ཡོད་ལགས། ཨ་ནི་འབདཝ་ད་ཁོ་ཚར་གཅིག། Farming is of a vital importance in this remote village, as the people here depend on the land for their livelihood. Watered by the mountain streams and warmed by the late summer sun, the village farm terraces are filled with abundant crops. But harvest time in these high altitude farms is a problem, as the farms are raided by wildlife. ཕགཔ་གི་འདི་ལོ་ཐོག་ནང་འདི་ངོ་མ་ཕགཔ་གིས་གནོདཔ་བཀལ་མས་པ་ལགས། ད་འདི་ཐར་པ་ར་མིན་འདུག་སྨོ། ང་བཅས་རྒྱལ་ཁབ་ནང་ག་ར་ཕགཔ་གི་ལོ་རྒྱུས་ཙམ་ཅིག་མས། The crops like paddy and maize that were sown in the summers are ready for harvest in October. This invites the nearby troop of monkeys who want to take some of the harvest bounty as well. ང་བཅས་ར་བཏབ་མ་ཚུགསཔ་མས། ད་ང་བཅས་ས་ཁ་ལས་ཀྱི་ང་བཅས་བཏབ་ཚུགས་པ་ཅིན་ས་ཁ་ལས་འདི་ལེགས་ཤོམ་ར་ཐོན་འོང་ལགས། ད་བྱ་ཚུ་རུང་གེ་ཛ་ཚུ་རུང་མེ་བྱ་ཚུ་རུང་གནམ་མེད་ས་མེད་ཞིམ་སི་ནགཔ་ཚུ་རུང་མ་པ་ལས་ར་ང་བཅས་ནཱ་ལུ་འཚོ་ལགས། ད་ང་བཅས་ར་ཨ་ཙི་ཅིག་ད་ཨ་ལུ་འདི་ཚུ་ག་ཡ་ར་གོ་རིམ་སྦེ་ཕར་སི་ཀུལ་ནང་བཙུགས་སྦེ་ད་ལཱ་འབད་མི་མེད་པར་ཨ་ནི་གི་ཨིན། Besides farming, the people in Kheng also rear livestock, which helps to supplement their income. The money comes in handy to buy the basic household necessities. 400, 600, 700 ལས་ཡོང་ནི་མས་ལགས། ཨ་ནི་གི་ལོ་གཅིག་ལང་པས་སྨོ། མི་ལང་ལགས་ལགས་ནི་དེ་ལགས། མ་ལང་པ་ཅིན་མེ། མ། དགེ་ལེགས་ཕུག་ལས་ལགས་ཆུམ་ཨ་ཙི་རེ་ཉོ་དགོ་པས་ལགས། ད་ཁྱི་དེ་གིས་ལགས། དེ་ཨ་ནེམ་ཅིག་དཀའ་ངལ་འདུག་ལགས་ཨ་ཙི་ཅིག། As the river meanders across several kilometers downstream, it takes on a different look. ལྕམ་མཁར་ཆུ་འདི་ཏེ་ཡར་ལྕམ་མཁར་ལས་སྦེ་ཏེ་ནཱ་ཁོམ་ཤར་ཏེ་དི་ག་ལ་ད་ཀ་ལམ་ཏི་ལས་མར་ད་འགྱོཝ་མས་ཟེར་ཞུ་ནི་ལགས། ད་དེ་ལས་མར་ད་འདི་ང་གིས་ཤེས་མི་ཚུགས་པས་ལགས། ཀ་ལམ་ཏི་ཚུན་ཚོད་ཏེ་ཤེས་ཚུགས་ཟེར་ཞུ་ནི། Most of the rivers in Bhutan provide the people with economic benefits. The Chamkhar Chu is now between 50 to 100 meters deep. The sheer drop of the Chamkhar River cuts off the people of Kheng from the rest of the country. ད་ད་རེས་ནངས་པ་ད་ཅི་ད་གནམ་དགུན་འདི་ང་བཅས་ཨ་ནི་སྲིབ་བཟང་ཉིམ་ལྗོངས་ཉིམ་ལྗོངས་ཚུན་ཚོད་འདི་ག་རི་ལམ་ཐོན་མས། མ་པ་དཀའ་ངལ་འདི་ག་ར་དཀའ་ངལ་ལགས། ཚོང་ཁང་ཡོད་རུང་དེ་ལས་ཕར་ལས་ནཱ་ཚུན་ཚོད་རྟ་གུ་བཀལཝ་ད་ཅ་ལ་ཧིང་སངས་སངས་ཏེ་མ་པ་ལས་ནཱ་ལྷོད་མ་ཚུགས་པར་དཀའ་ངལ་འདི་ག་ཅི་འབད་རུང་དཀའ་ངལ་འདུག་ལགས། མ་པ་ག་རི་ལམ་འདི་ག་ར་ཏེ་ཆུ་བརྒལ་ཏེ་ལགས། ཟམ་པ་མེད་པར་ནཱ་ཆུ་བརྒལ་སྦེ་ནཱ་ཊེག་ཊར་འདི་ཚུ་ཐོན་མི་འདི་ཅིག་ཨ་ནི་མས་མས། ད་ང་བཅས་ནཱ་ལས་ནདཔ་འདི་ཚུ་དཀའ་ངལ་ཤུགས་ར་ཐོནམ་ད་ད་ཧ་ལམ་ཅིག་གོ་དེ་ལས་འདི་མར་གནམ་མེད་ས་མེད་དཀའ་ངལ་འདུག་ལགས་ཨ་ནི་གི་ལགས། གནས་སྐབས་ཅིག་དེ་ལས་ལྕགས་ཟམ་ཅིག་ག་རི་ལམ་ཐོན་ནི་གི་ཅིག་གནང་པ་ཅིན་འདི་ལེགས་ཤོམ་སྦེ་ང་བཅས་ནཱ་སྤྱི་འོག་གསུམ་ལུ་དཀའ་ངལ་ཡང་མི་འབྱུང་ཟེར་ཞུ་ནི་ལགས། Like most other communities in rural Bhutan, the children in rural Shingkhar have access to free education. Here, the school not only provides education to the children, but it is also a place for the nearby communities to come for some entertainment. The journey of the Chamkharchhu now takes us to the village of Khomshar. The village is located on a steep slope above the river, and most of the farmers here grow maize crop. Although the river hardly benefits the farmers here, still they cherish it for being the wealth of the nation. ཞིང་ཆུ་དང་ནི་མ་འདི་ཚུ་ལུ་ཏེ་ཏེ་ཕན་ཐོགས་མི་རུང་ད་ལས་འགུལ་འདི་ར་ད་སོ་སོ་བ་ཅིན་འདི་འདི་གིས་མི་འདི་གི་གོང་འཕེལ་ནང་ལུ་གནམ་མེད་ས་མེད་ཏེ་ཕན་པ་སྦོམ་སྦེ་ར་འབྱུང་ཚུགས་ནི་མས་ཟེར་ཞུ་ནི་ལགས། On our epic journey that started from Bhutan's highest mountain to the cultivated farmlands in the remotest region of Kheng, it has now reached a small village called Langdorbi. ད་ནི་འཐུང་ནི་འདི་ཚུ་ག་ར་ང་བཅས་ཀྱི་སེམས་ནང་ལས་སི་སེམས་ཅོམ་འདྲཝ་ཅིག་འབད་རུང་ཏེ་ག་ཅི་གི་ཡང་ཐད་ཁར་ལྷོདཔ་ད་ར་ཡང་ང་བཅས་ཀྱི་བཟའ་ནི་འཐུང་ནི་ལང་ནི་འདི་གིས་ལང་དོར་བི་ལང་བི་ཟེར་ལང་དོར་བི། The communities in Langdorbi lead a simple rural life with limited modern amenities. The inhabitants here depend on the river and the wild forest for their survival. ཧེ་མ་འབད་བ་ཅིན་ང་བཅས་ད་དྲོ་པ་ལས་འགོ་བཙུགས་ཐུགཔ་འཐུང་ཉིནམ་ཡང་ཐུགཔ་འཐུང་ཕྱི་རུ་ཡང་ཐུགཔ་འཐུང་སྦེ་དེ་དེ་གི་ཕམ་ཅིག་ཨིན་པས་ཟེར་ཞུ་ནི། ད་ད་རིས་ནངས་པ་འབད་བ་ཅིན་བཟའ་ས་འཐུང་ས་འདི་ཡང་ང་བཅས་ཀྱིས་ད་འོང་འབབ་མེད་རུང་ཡང་ང་བཅས་ཀྱིས་ཨ་ཙི་རེ་ད་གཞུང་གིས་རྒྱབ་སྐྱོར་གནང་ལས་བརྟེན་ཏེ་གིས་སྦེ་ང་བཅས་སེ་སེ་དུམ་གྲ་བཏབ། དེ་ལས་ད་སྒོ་ཅིག་སོང་། དེ་ལས་ང་བཅས་ནཱ་སློབ་གྲྭ་ཅིག་ཆགས། ད་རིས་ནངས་པ་ང་བཅས་ནང་འཁོད་ནང་ལུ་སོང་སློབ་གྲྭ་ནང་ལུ་སོང་དེ་ག་ཏེ་གུ་ཏེ་མེན་པར་སོང་སྟེ་གིས་སྦེ་བཟའ་ས་འཐུང་ས་འདི་དེ་ཧེ་མ་དང་ཕྱདཔ་ད་ལོག་ལྟབ་གསུམ་ལྟབ་སྦེ་ར་ད་རིས་ཡར་སོ་ཡི་ཞུ། The way of life in this village has changed gradually over time. Now they have better shelters, food, and facilities brought in by the Tarayana Foundation, a non-governmental organization that helps the needy people. 81 ནང་ཨ་ནི་ལས་ཡར་ད་དེ་ལས་བ་གོ་བཟོ་ནུག་པ་ལགས། དེ་ལས་གནམ་ལོ་2007ལུ་ཨ་ཤི་ནཱ་བྱོན་པ་ལགས། ཨ་ནི་ལུ་ཨ་ཤི་གིས་སྐྱིད་སྡུག་གནང་ཡི་ཟེར་ཞུ་ནི་ལགས། ཨ་ཤི་རིན་པོ་ཆེ་གི་བཀའ་དྲིན་ནི་ད་ཉིན་གཅིག་པོ་ཏོག་ཚ་དང་པ་བུ་ནི་ནམ་ཏིང་པོ་ཏོག་ཚ་ནི་ཚེ་ལགས། ད་ནི་ཉིན་གཅིག་པོ་ཏོག་ཚ་ནཱ་ལགས། ནི་ཡར་རྒྱས་བརྒྱ་ཆ་ལས་བརྒྱ་ཆ་བུ་འདི་ག་པོ་ལགས་ཨ་ཤི་རིན་པོ་ཆེ་གི་བཀའ་དྲིན་ནི་ཨེ་ནི་བུ་འདི་ཞུ་གི་མེན་ལགས། The farmers in Langdorbi are buzzing with hopes and aspiration that their lives will improve with the upcoming hydropower project along the river. ད་ལས་འགུལ་གྱི་པ་ཝར་པྲོ་ཇེཀཊ་གི་མར་ལས་ཕར་གྲུབ་འགྱོ་ཅི་འབད་བ་ཅིན་ང་བཅས་གཡུས་སྒོ་འདི་ཕར་བཞག་ལགས། ང་བཅས་འབྲུག་གི་རྒྱལ་ཁབ་མཐའ་མེད་པར་ཕན་ཐོགས་ནི་གི་པ་ཝར་པྲོ་ཇེཀཊ་འགོ་བཙུགས་འདུག་ཞུ་ནི། ལྕམ་མཁར་ཆུ་གི་པྲོ་ཇེཀཊ་མགྱོགས་པ་ར་འཐོན་པ་ཅིན་ལགས། ལ་ལུ་ཅིག་སློབ་རིམ་10པ་མཐར་མ་འཁྱོལ་བར་ཡོད་པ་ལགས། ཨ་ནི་ཚུ་ལུ་ཨ་ཙི་རེ་གོ་སྐབས་ཐོབ་ནི་མས་ཟེར་ཅིག་ཨ་ནི་ད་རུང་མ་མི་ལེ་ཤ་ཡོད་པ་ཅིན་ང་བཅས་ནཱ་ལས་སོང་ཚུགས་ནི་མས་ཟེར་ནཱ་མེདཔ་མི་འགྱོ་ལགས། ཅིག་ཨ་ནཱ་སོང་ཚུགས། དེ་ལས་མ་དངུལ་ལས་ང་བཅས་ནཱ་ཡར་རྒྱས་འགྱོ་ཚུགས་ཟེར་ཨ་ནི་ཞུ་ནི། Leaving behind this beautiful village, the journey now takes us into Digala, the last village alongside the Chamkhar River. The village is located in the most remote corners of Bhutan and is considered as a poverty-stricken village in Zhemgang Dzongkhag. However, the farmers in Digala are optimistic about their future. ཏེ་ད་ཚོང་འབྲེལ་གྱི་འབད་དེ་འབད་རུང་ག་ཅི་འབད་རུང་ང་བཅས་ནཱ་ཕན་པ་སྦོམ་སྦེ་ར་ཡོད་ཟེར་ཞུ་ནི། ཏེ་འདི་གི་ལོ་རྒྱུས་འདི་ནཱ་གོ་ཞིནམ་ལས་ཁོང་གནམ་མེད་ས་མེད་དགའ་སྟེ་ཡོད། ད་རུང་ཅིག་ཏེ་སྦོམ་སྦེ་ར་སྐྱེ་དོ། དེ་ལས་ཁོང་གིས་ཞུ་བ་འདི་ལོག་ལོག་ཅིག་ང་བཅས་ནཱ་ལས་ནེ་སྦེ་ར་སླབ་སྟེ་ར་འོང་མི་པ་ལགས། དེའི་སྐོར་ལས་ཞུ་ར་ཞུ་དགོ་ཟེར། དེ་ད་ཐོབ་སྦེ་ར་འབད་དགོ་ཟེར། ཁྲལ་འགྱོ་སྦེ་ར་ད་འགོ་བཙུགས་མ་ཚུགས་རུང་ནཱ་ལས་ཕར་འགོ་བཙུགས་ནི་གི་ལས་རིམ་ཅིག་ར་ཡོད་པ་ཅིན་ཏེ་དེ་མི་ཚེ་འདི་གིས་ར་སེམས་དགའ་མི་པ་ལགས། ཏེ་ད་མ་གི་འདི་ག་ར་བརྟག་ཞིབ་འདི་ཚུ་ཡང་འབད་ཚར་ཡི་ལགས། ཏེ་ཌེམ་ག་ཏེ་ག་ཏེ་བཞག་ནི་ཨིན་ན། ཏེ་མ་གི་པ་ཝར་ཧའུསི་གི་ཏེ་ད་ས་གོ་འདི་ག་ཏེ་ག་ཏེ་བཞག་ནི་ཨིན་ན་འདི་ཚུ་ ཏེ་ག་རི་ལམ་ག་ཏེ་ལས་བཏོན་ནི་ཨིན་ན་ཟམ་པ་ག་ཏེ་ལས་རྐྱབ་ནི་ཨིན་ན་ཨ་ནི་ཚུ་ག་ར་གྲ་སྒྲིག་འབད་ཚར་ཏེ་ཡོད་ཟེར་ཞུ་གེ་ལགས། Amidst the spectacular scenery dotted with scenic villages with its green meadows and mountain streams, it's an ecosystem maintained for centuries and makes for an ideal habitat for many of the wildlife. Birds like the brown dipper, forktails, water redstart, and bar-headed geese dwell along the river valley. Even the fish species like the snow trout, hill trout, golden mahseer, and catfish are found in the Chamkhar Chhu. However, the probability of losing these species, some of which are on the endangered species list, is very high with the construction of the 770 megawatts Chamkhar Chhu hydropower project on the make. The Chamkhar Chhu finally enters Rindibi, where the two rivers, the Chamkhar Chhu and the Mande Chhu, meet. The two rivers now flow as the powerful Mande Chhu. Its strength reminds us of the mountain of the three spiritual brothers, the Gangkhar Puensum, that is a source of strength and life that nourishes the valleys below. ཏེ་ཡར་ལ་ཁ་གི་ས་ཆ་ཚུ་ལེགས་ཤོམ་སྦེ་བདག་འཛིན་འབད་དགོཔ་ཅིག་ཤིང་རྫམ་བཏང་སྦེ་ལོ་ག་ཅི་གུ་ཅི་འབད་ལོ། ད་ཨ་ནི་མ་འབད་བ་ཅིན་ཏེ་རོགས་ཆུ་ཐོན་མི་འདི་ཐོན་ཐོན་ས་ར་སྡོད་ནི་གི་ཉེན་ཅིག་མཐོངམ་མས། ཚོར་སྣང་འདི་ཨ་ནེ་སྦེ་ཚོརཝ་མས་ལགས། ཏེ་རོགས་དང་ཕུ་དང་ད་རེས་འབདཝ་ད་ཏེ་འགྱུར་བ་འདི་གནམ་མེད་ས་མེད་ཅིག་ག་ཡང་མ་མཐོང་། ཏེ་མ་མཐོང་ད་ར་འབད་རུང་ཨ་ནི་ཁཝ་གི་སྐོར་ལས་འབད་བ་ཅིན་འགྱུར་བ་ཡར་སོ་ལགས། We have charted the journey of the Chamkhar Chhu from its source and through its meandering path in the valleys. Her journey is the story of a river and the story of all living beings dependent on her. The turquoise calm water merges with the powerful Mande Chhu as they flow as one river. I hear her whisper, and I hear the Mande Chhu telling me her story. The TashiCell informs that the TashiCell 5G is now available on iPhone 12 and above models, including iPhone SE 2022. If you have these phone models, upgrade to iOS 16.4 and call 7700 for 5G activation. Enjoy high-speed internet with TashiCell 5G. The Regional Office, Department of Surface Transport at Lobesa notifies that black topping works on Chena Khotokha Shelley Road from 15 kilometers to 29 kilometers will commence from 1st of April 2023. Therefore, all the commuters are requested to make note of the following timetable of road opening and closing. All commuters are requested to cooperate and schedule your travel time accordingly. The Bhutan Telecom Limited invites e-bids from eligible firms for the certification of ISO 27001 for BT Data Center. Tender must be submitted on 8th of May 2023 before 5 PM and it will be opened on 9th of May 2023 at 2 PM. Tender must be submitted online and EMD should be submitted offline in any of its nearest BT office. For details, please log on to www.tender.bt or email at procurement@bt.bt. The Bhutan Power Corporation Limited notifies all its valued customers that the ESD BPC in Thimphu will be taking shutdown of 33 kV line for maintenance of 33 kV line between Khasa Drapchu and Damchu, along with installation of ARCB at Chumdo on 1st of April 2023 from 9 a.m. to 6:30 p.m. In this regard, areas such as Wangsisina, Wangbangma, Genekha, Paga, Samdra and Damchu will have no power supply. Therefore, BPC requests all valued customers to cooperate during the shutdown, and every effort shall be made to restore the power supply at the earliest. For more information, please call 1250. BPC regrets for the inconvenience caused. Kuzuzangpo la, here are our program highlights for April. On food technologies, learn about Italian rice production and aquaculture in the Canary Islands and how food is grown in the Arctic. On Rob Greenfield, follow the journey of environmental activist Robin Greenfield and learn about sustainability and green living. FuseSchool Maths teaches fun practical techniques to develop mental discipline and promote rational thinking to help solve mathematical problems. On Ancient Oceans, travel back 400 million years ago to the Devonian and Ordovician periods to learn about life in the sea and the development of geological events and evolutions. With Crash Course Statistics, learn about statistical methods and develop critical thinking and analytical skills to understand how statistics are used broadly in the world. In the new episodes of Ngalu Sunchita, we have Ake Game and Ura Yache, produced by Red Bhutan. And do tune in to see our new programs from Abrok Studio content creators with a focus on human interest stories on creativity, music, art, and entertainment. Find our entire program list on our social media for the detailed schedule so that you don't miss out on any of these amazing shows. BBS Channel 3, learn something. Most people have locked themselves up in their homes. It protects them from the current pandemic of COVID-19. On the flip side, it is expected to give rise to another major problem, domestic and gender-based violence against vulnerable groups such as women and children. It came and took over the world, little by little, place by place. It took our lives and what we lived for, fading our will and fading our grace. It took our jobs, it took our lifestyle, filled us in debts and fear of unknown, and left nothing that was worthwhile, with just despair that had grown. When hope reached its limit, hands raised of generous, compassionate people. Without meeting each other, they embraced, igniting hope in a small Himalayan country, inspiring others to raise their hands too, swelling volunteers and amplifying charity, increasing helping hands in our community. In these times when we can raise hands to help, to save, to love, and to care, why raise our hand to harm and hurt? Why raise our hands to bring despair? Why raise our hands on our vulnerable ones? Why raise our hands to bring despair? People are putting the best of their efforts, all the while bringing the best in them When we can bring the best out of each other, why tangle ourselves in hate and condemn? Why point fingers for what isn't? Why bolster the need to condemn? We have the opportunity to connect. We have the help and support we need. We have the benevolent leadership and the determination to exceed. Let's embrace each other in such times, families, friends, children, and all. Let's tackle the shift in paradigm and raise ourselves from this fall. Humanity shall win this fight. Empathy shall best this endeavor. Let's raise our hands for our children's sake. Let's all raise our hands together. The raven is the national bird of Bhutan. It is also known as the northern bird and is found in alpine areas and the high Himalayan regions of the country. The raven is jet blue-black in color and has feathers on the throat and breast. It is believed to be highly intelligent and can typically live up to 10 to 15 years. Taxonomists call them Corvus corax tibetanus. In Bhutan, the raven is called Jarok, and it is deeply rooted with the history of the country. Yeshe Gonpo, the guardian deity of Bhutan, is believed to have taken the form of a raven to guide Zhabdrung Ngawang Namgyal to Bhutan. Kuzuzangpo, welcome to BBS News. I'm Sonam Pem. Our top stories. Casual visitors to border towns can now stay up to 24 hours without paying sustainable development fees. Scholarship selection process for ex-country courses not fair, say students. And Bhutan might begin exporting electricity to Bangladesh in a few months. The Cabinet Secretariat, in a notification, announced that the Sustainable Development Fee shall be waived for casual visitors for up to 24 hours in the border towns of Samtse, Phuentsholing, Gelephu and Samdrupjongkhar. Casual visitors shall include tourists of all nationalities. The waiver will be implemented with effect from April 14 and will stay in place for 12 months. The notification states that the waiver will only apply as long as the visitors do not travel beyond the designated zones of the border towns. The designated zone in Samtse is at Avab Gurung Basti and at Rinchending check post in Phuentsholing. In Gelephu, casual visitors cannot travel beyond Aipoli Bridge, and in Samdrup Jongkhar, the designated zone is at Pinchina. The SDF will be applicable as usual for visitors who travel beyond the designated zones of the border towns. Similarly, the notification also states that the 10 ngultrum user fee at the Phuentsholing pedestrian terminal will only be levied upon entry from April 14. User fee will not be levied on exit. The notification states that from the experiences and lessons learned during the pandemic, it became imperative for us to ascertain that the systems and operations on ground evolve to serve the purpose with precision. The move comes after the government's recent decision to keep the border gates open for 24 hours. Sherab Dorji, BBS News. Olympia House, the Bhutan Olympic Committee's new office, will now serve to promote sports in the country. His Royal Highness Prince Jigyel Ugyen Wangchuck, the president of BOC, inaugurated the new office today. The three-storied building will now serve as office space for the Bhutan Olympic Committee. According to the BOC, the new office will resolve the space crunch issues. The construction of the office was partly funded by the Olympic Council of Asia. This new building is not just a physical space, but also symbolizes a new place of development and collaboration, representing our organization's growth and progress. It will be a testament to our commitment to excellence and innovation, and I believe will inspire all of us. The Olympic Council of Asia has also supported the construction of five other projects, such as multi-sports hall in Gelephu, Mongar, Trashigang, and a swimming pool in Thimphu. The objective to develop the Bhutan Olympic movement and the sport to be able to present Bhutan in the international competition and to show a good standard, not a medal, a good standard. And this is what is our objective. About 50 million ngultrum was spent to complete the construction, which began in 2017 and completed in 2021. For Karma Wangdi, Chenga Dawa, BBS News. Some Class 12 science students who graduated last year applying for undergraduate scholarships are not happy with the new selection process for the scholarships. Besides scoring a minimum of 81% in academics, they are assessed based on their certificates and an interview. They said this is not fair as the selection is no longer done on merit ranking as in the past. They also claim that the new procedure was announced abruptly. 126 students have applied for undergraduate scholarships this year. Starting this year, in order to be eligible for undergraduate scholarships, students should have a minimum of 81% in English plus three relevant subjects in their Class 12 board exams. In the past, the scholarships were given based on merit ranking. However, in line with the civil service reform, students also have to sit for an interview and produce their academic and non-academic certificates to be offered the scholarships. UG scholarship select འབད་མི་གི། The undergraduate scholarship selection based on merit ranking has been implemented for more than 20 years, so the committee approved that it needed changes and reforms. A student needs to get into academic tier one to receive a scholarship from the government, not just here but at the international standard. ཆ་འཇོག་ཡང་གྲུབ་གནང་ཡི་ཟེར་ཞུ་ནི་ལགས། A total of 111 scholarships comprising medicine and biological sciences and engineering courses were floated this year. With the selection process and declaration of results almost complete, some students seem unhappy with the new selection procedure. བོད་ཀྱི་རྒྱུ་རྩིས་གསརཔ་འདི་སྤྱིར་བཏང་གི་ལེགས་ཤོམ་སྦེ་བརྗོད་རུང་ཨ་ལུ་མང་ཤོས་ཅིག་ལུ་ར་ཁྱེད་ཀྱིས་མ་བཏུབ་སྦེ་བརྗོད། Generally, the new selection process of giving out undergraduate scholarships is respectable. However, it feels unfair to us. A student speaking both Dzongkha and English well doesn't indicate that the person is skilled, competent, and hardworking. I don't mean that students who got selected are incapable, but I am skeptical that this reform could have excluded the more competent students. ཉམས་མྱོང་སྦོམ་མེད་མི་ཚུ་ཕྱི་ཁར་འཐོན་མ་བཏང་ག་ཟེར་བའི་གི་ཚ་གྱང་ཨིན་ཟེར་ཞུ་ནི་ཨིན་ལགས། As long as we study and get good marks, we will be Dasho, doctor and engineer in future. No one even told that certificate would decide my career. But after very much hard work and sacrificing everything for studying, today I'm not getting anywhere as I thought la. The Hidup claim that they have briefed us about the certificates 2 months prior, but logically it is too ridiculous. How can we collect certificates in such a short span of time? The certificates are not easily achieved. We need to participate in order to get it, and the scholarship being linked to such a reason is quite absurd. We spend our entire time on studies and neglect other activities just to get such an end result, which is very disappointing. However, the Scholarship Division, formerly known as the Department of Adult and Higher Education, or DAHE, said the selection process, which includes interview and certificates, have been assessed thoroughly with proper weightage and categories for every particular certificate. The office also says the authenticity of the certificates was also verified. ད་ང་བཅས་ཀྱིས་ནཱ་བཙག་འཐུ་འབད་བའི་གི་ནམ་དུས་ནང་ལུ་ད་ང་བཅས་ཀྱིས་ཤུགས་འདི་ཨེ་ཀ་ཌེ་མིཀ་ལུ་ཕོ་ཀཱས་འབད་དོ་ཟེར་ཞུ་ནི་ལགས། དེ་སྦེ་ཨེ་ཀ་ཌེ་མིཀ་ལུ་ཕོ་ཀཱས་འབད། In the selection process, we are focusing more on academic marks too. At first, while shortlisting takes place, we consider students with 81% and above. After the interview also, we take 70% of the academic marks. Then, in the final selection, we take 70% from academics and 30% from interviews and certificates. We feel it's fair and just because at the end of this selection, we can get a skilled, competent, and capable students who can benefit the country later. ཏེ་བརྩི་མཐོང་ཡོད་མི་ལགས། ཤུལ་ལས་འདི་གིས་གཞུང་ལུ་ཕན་ཐོགས་མི་ཅིག་ལགས། ཨ་ནི་ཅིག་ཐོབ་ཚུགས་པས་ཟེར་ཞུ་ནི། Meanwhile, with the scholarship division adamant on keeping the process as it is, it seems it will take some getting used to the new selection process for the students applying this year and in years to come. With camera person Thinley Norbu, this is Kinzang Lhadon, BBS News. To mark the first International Zero Waste Day, a cleaning campaign was organized in the capital today. The United Nations General Assembly declared 30th of March as Zero Waste Day last year. More than 200 Desuups, along with members of other agencies, took part in the campaign. The UN declared 30th March as Zero Waste Day to raise awareness and promote sustainable practices of preventing, minimizing, and managing waste. The cleaning campaign was held in and around Lungtenzampa, Centenary Farmers Market, Motithang, and Changzamtog. རྒྱལ་སྤྱི་གི་འདི་ཏེ་ད་རིས་དུས་ཚོད་འདི་ད་རིས་བཟུམ་ཅིག་ཨིན་པས་ཟེར། Even though today is considered the International Zero Waste Day, in our country both Zero Waste Hour and the Zero Waste Day started in 2019 under Her Majesty the Gyaltsen's leadership. Apart from that, we continue to observe Zero Waste Hours on the second day of every month. ཟླཝ་ཧབ་ཏ་དང་པའི་གི་ཏེ་ནང་ལུ་ཏེ་ང་བཅས་ཀྱིས་འགོ་འདྲེན་འཐབ་སྟེ་སྦེ་ཡོད་ཟེར། Observing Zero Waste Day is in line with the 2030 Agenda for Sustainable Development Goals through awareness on the zero waste initiatives. ད་རེས་ཨིན་ཊར་ནེ་ཤ་ནཱལ་ཌེ་ཕོགཔ་མས་ལགས། ཀི་ལི་ནིང་གི་ཨ་ནི་འབདཝ་ད་པ་ལཱས་ཏེ་ད་ང་བཅས་ནཱ། The campaign is to mark the International Day of Zero Waste, and along with the cleaning, we also want to create awareness among the public on proper waste management. ཨ་ནི་ང་བཅས་ད་མི་སེར་ཚུ་ལུ་ལགས་ད་ང་བཅས་ཀྱིས་ཀི་ལིན་འབད་རང་ས་གི་ཕྱགས་སྙིགས་འདི་རང་ས་གིས་ར་བདག་འཛིན་འབད་དགོ་པས་ལགས། Today we have come together within our communities to raise the importance of zero waste initiatives, which entails responsible production, consumption, and disposable within the circular system. Members from the Bhutan Red Cross Society, Bhutan Taxi Association, Thimphu Thromde, Department of Environment and Climate Change, Department of Tourism, and the Guide Association of Bhutan also participated in the campaign. Tsering Deki for BBS News. The Bhutan Tendrel Party announced two more candidates today. With this, the party has declared 27 candidates so far for the National Assembly elections. Tsering Dorji is representing the party from the Kabisa Talo constituency in Punakha. The 61-year-old from Siluna in Tebisa Gewog has a master's degree from the United States of America. He began his career in 1984 as a trainee officer with the erstwhile Ministry of Trade and Industry. He last served as the Foreign Secretary before exiting the civil service in 2017 and joining politics in 2018. Tashi Tenzin will represent the Radi Sakten constituency in Trashigang. The 39-year-old from Lem village in Phongmey Gewog has a master's degree in geoscience from the University of Western Australia. Before joining the party, he served as the chief geologist with the Department of Geology and Mines and served as the officiating director general for a brief period. Kipchu, BBS News. Bhutan will export electricity to Bangladesh in a few months. According to the ambassador of Bangladesh to Bhutan, the two nations will be signing a bilateral memorandum of understanding in a month or two to finalize the agreement on electricity import from Bhutan. The tariff rate has yet to be finalized, according to the ambassador. The ambassador of Bangladesh said that he hopes the MOU can be signed at the earliest. According to the Bangladesh embassy, Bangladesh plans to import 1,500 megawatts of electricity from Bhutan by 2030. He added that the demand for electricity in Bangladesh is increasing due to the growth in the manufacturing industry. Big businessmen from others country, they have already settled there, they have already furnished their industry in this economic zone, so that when it will be activated, then power is very important for starting their industry. So, if we import this electricity, then it will be very beneficial for our country. According to the ambassador, India is crucial for the trade to be operational. He said a trilateral discussion between Bhutan, Bangladesh and India is underway. We will complete the bilateral MOU after 2-3 months, and after that we will go through the trilateral MOU, that is Bangladesh, Bhutan and India. So, transmission is very much important here, and in that sense, India is very important to export, import hydroelectricity from Bhutan to Bangladesh. The Ministry of Industry, Commerce and Employment did not want to comment on the matter at the moment. After the recent signing of the agreement on movement of traffic in transit between Bhutan and Bangladesh, the two nations are now discussing the possibility of trade of electricity from Bhutan to Bangladesh. Changa Dawa, BBS News. In Sarpang, the road leading to Chekorling village, Dekeling Gewog, is in dire need of maintenance. Regular users of the road say the Gewog administration is not taking the responsibility to maintain the road. People, including those from Chuzom Gewog and the Jigme Wangchuck Power Training Institute, use the road to travel to Gelephu town and the district administration. The issue was discussed during the recent Dzongkhag Tshogdu. The 3-kilometer road from the Sarpang-Gelephu highway till the Jigme Wangchuck Power Training Institute is riddled with potholes. Commuters are concerned and confused as to whose responsibility it is to maintain the road. It is inconvenient for both vehicles and people plying on this road. It would be of immense benefit if the road is maintained. The road condition starting from here till the TTI is in a bad condition. There are possibilities of small vehicles hitting their undercarriages while driving on this road. During the recent Dzongkhag Tshogdu, the Dekeling Mangmi, Leki Gyaltsuen, said the road was not repaired in the absence of funds. The Mangmi asked if the district administration had plans to repair the road. The Jigme Wangchuck Power Training Institute blacktopped the road from Choekhorling till the institute a few years ago. Everyone says heavy vehicles using the road is damaging it. The blacktopping works by the institute lasted for about 3 years. With 10 and 12-wheeler trucks using the road from last year, we could not maintain the road. The Sarpang Dzongda informed the House that despite the National Assembly resolving to hand over Gewog road maintenance works to the Department of Surface Transport, the district did not receive any official directives. It is true that the road is in a poor condition. Gewog and district administration left road unattended, thinking that the road belongs to the Jigme Wangchuck Power Training Institute. It is not the responsibility of the institute to maintain the road, nor they can afford to do so. It should be considered as a Gewog connectivity road. The Dzongda added that the road maintenance works till the Power Training Institute will be included in ongoing construction of the 1,000 bed quarantine facility above the institute. For Karma Wangdi in Sarpang, Tsering Zam, BBS News. A recap of our top stories. Casual visitors to border towns can now stay up to 24 hours without paying sustainable development fees. Scholarship selection process for ex-country course is not fair, say students. And Bhutan might begin exporting electricity to Bangladesh in a few months. In weather updates from the NCHM, partly to mostly cloudy weather with light rainfall is expected over the country tomorrow. And during the weekend, cloudy weather with light rain is expected over the country, with moderate rain likely over isolated places of the southern, central and eastern parts. Light snowfall is likely over high altitude areas and passes. Similarly, thunderstorms, lightning and gusty wind are likely over isolated places of the country during the next 3 days. And that's all from the newsroom. For news and updates, visit our website, bbs.bt. We are also on Facebook, Instagram, Twitter and YouTube. Thank you for joining us. Take care. The TashiCell informs that the TashiCell 5G is now available on iPhone 12 and above models, including iPhone SE 2022. If you have these phone models, upgrade to iOS 16.4 and call 7700 for 5G activation. Enjoy high-speed internet with TashiCell 5G. The Regional Office, Department of Surface Transport at Lobesa notifies that black topping works on Jena Khotokha Shelley Road from 15 kilometers to 29 kilometers will commence from 1st of April 2023. Therefore, all the commuters are requested to make note of the following timetable of road opening and closing. All commuters are requested to cooperate and schedule your travel time accordingly. The Bhutan Telecom Limited invites e-bids from eligible firms for the certification of ISO 27001 for BT Data Center. Tender must be submitted on 8th of May 2023 before 5 PM, and it will be opened on 9th of May 2023 at 2 PM. Tender must be submitted online, and EMD should be submitted offline in any of its nearest BT office. For details, please log on to www.tender.bt or email at procurement@bt.bt. The Bhutan Power Corporation Limited notifies all its valued customers that the ESD BPC in Thimphu will be taking shutdown of 33 kV line for maintenance of 33 kV line between Khasa Drapchu and Damchu, along with installation of ARCB at Chumdo on 1st of April 2023 from 9 AM to 6:30 PM. In this regard, areas such as Wangsisina, Wangbangma, Genekha, Paga, Samdra and Damchu will have no power supply. Therefore, PPC requests all valid customers to cooperate during the shutdown and every effort shall be made to restore the power supply at the earliest. For more information, please call 1250. PPC regrets for the inconvenience caused. Kuzuzangpo la, here are our program highlights for April. On food technologies, learn about Italian rice production and aquaculture in the Canary Islands and how food is grown in the Arctic. On Rob Greenfield, follow the journey of environmental activist Robin Greenfield and learn about sustainability and green living. FuseSchool Maths teaches fun practical techniques to develop mental discipline and promote rational thinking to help solve mathematical problems. On Ancient Oceans, travel back 400 million years ago to the Devonian and Ordovician periods to learn about life in the sea and the development of geological events and evolutions. With Crash Course Statistics, learn about statistical methods and develop critical thinking and analytical skills to understand how statistics are used broadly in the world. In the new episodes of Ngalu Sunchita, we have Ake Game and Ura Yache, produced by Red Bhutan. And do tune in to see our new programs from Abrok Studio content creators with a focus on human interest stories on creativity, music, art, and entertainment. Find our entire program list on our social media for the detailed schedule so that you don't miss out on any of these amazing shows. BBS Channel 3, learn something. ལྕམ་མཁར་ཆུ་མ་འདི་ཆུ་ཀུར་ཆུ་སྤུན་ཆ་ཨིན་ཟེར་མས་པ། ཏེ་སྦོམ་ཤོས་འདི་ར་ཕོ་རྒནམ་འདི་ར་ཀུར་ཆུ་ཨིན་མས་པ། ལྕམ་མཁར་ཆུ་ཁོ་སྤུན་ཆ་གསུམ་ཡོད་ལགས། སྟང་ལས་མར་གཅིག། ལྕམ་མཁར་ལས་མར་སྦུག་གཞུང་ལས་གཅིག། The swift and majestic rivers of Bhutan that start from the Himalayan mountain slopes are a powerful sight to behold. These rivers have a personality of their own. They are unrelenting at times, flowing unchecked and carving paths for themselves through hard rocks. And they can also be gentle and caring, flowing through the valleys and fields, nurturing and forming a cradle of life. The Chamkhar Chu originates in the cold and imposing high peaks of the Gangkar Puensum in the Himalayas. Gangkar Puensum translates as the White Peak of the Three Spiritual Brothers, and it is the source of the three major river systems in Bhutan. The mighty Gangkar Puensum is one of the mountains in the world that has never been climbed. The pristine mountain holds a tremendous relevance in the country's history, religion, and culture. The Gangkar Puensum is also a source of lakes considered as a blessing by the locals. The lakes play an important role in this river system as they act as reservoirs that feed the rivers, benefiting the ecosystem that thrives in Bhutan and beyond. A local folklore expresses such a benefit brought by the Gangkar Puensum, the three brothers who headed downstream into the valley below and did all that they could to benefit the Drukpas of Drukyul. ཏེ་སྦོམ་ཤོས་འདི་ར་ཕོ་རྒནམ་འདི་ར་ཀུར་ཆུ་ཨིན་པས་པ། དེ་ལས་བར་ན་ཀོམ་འདི་ལྕམ་ཁ་ཆུ། དེ་ལས་ཆུང་ཤོས་ར་མ་འདི་ཆུ། ཏེ་ཨ་ནི་འབདཝ་ད་ལུ་ཁོང་སྤུན་ཆ་གསུམ་ཡར་གངས་དཀར་སྤུན་གསུམ་གྱི་ཡར་ལས་སྡོདཔ་ད་ལུ་ཕོ་རྒནམ་སྦོམ་ཤོས་འདི་གིས་གོ་ལེ་སྦེ་ཡར་ལས་ཏེ་སྐད་མ་རྐྱབ་པར་གོ་ལེ་སྦེ་འགྱོ། དེ་ལས་བར་ན་ཀོམ་འདི་གིས་ལྕམ་ཁ་ཆུ་གིས་མི་ཚུ་བལྟ་བའི་སྒང་ལས་ཕོ་རྒནམ་མིན་འདུག་ཟེར་ཕོ་རྒནམ་ཡར་སོང་ཟེར་ཏེ་ཁོ་ཡང་ཨ་ཙི་ཅིག་ཤུགས་ལང་སུ་ཅིག་སྦེ་འོང་ནུག་པ། ད་འབདན་ཕོ་རྒནམ་གཉིས་ཆ་ར་ཡར་སོང་ཟེར་ཏེ་ཁོ་འོངམ་ད་ལུ་དེ་ལས་གནམ་མེད་ས་མེད་ཤུགས་ལང་སྟེ་འོང་སྟེ་ཡར་ལས་ཆུ་གི་སྐད་ར་མ་འདྲཝ་ཅིག་ཡོདཔ་མ་འདི་ཆུ་འདི། ཏེ་ཨ་ནི་ནུ་གཅུང་འདི་གིས་ཕོ་རྒནམ་གཉིས་ཡར་སོང་ཟེར་འོང་པའི་སྒང་ལས་ཏེ་ཧེ་མ་ཁོང་མར་མ་ན་ཏེ་མར་ལུ་ཕྱེཝ་ད་ལུ་ཏེ་ཁོང་གཉིས་ཧེ་མ་བྱོན་ཏེ་ཁོང་གཉིས་རེས་ཚོར་ཡི་ཟེར། ལྕམ་ཁ་ཆུ་འདི་གོ་ལེ་སྦེ་འོང་པས་ཟེར་ཁོ་མར་མ་ལྷོད་པར་ཏེ་རེས་མི་ཚོར་ཟེར། ཏེ་ང་བཅས་ཀྱི་དང་ཕུ་གི་གཏམ་ལོ་རྒྱུས་འདི་ཨ་ནི་སྦེ་འདུག་ལགས། ད་རེས་ནངས་པ་ཨ་ནི་ལྕམ་ཁ་ཆུ་འདི་གིས་ང་བཅས་བུམ་ཐང་ལུ་བྱ་ཚོང་མི་ཟེར་རུང་ཨ་ནི་ལི་ཊར་གཅིག་གིས་ང་བཅས་ལུ་ཕན་པ་མེད་ལགས། ཏེ་མར་ཁེངས་ལུ་ཚུན་ཚོད་ར་མེད་ལོ་ལགས། ཏེ་ལོ་རྒྱུས་འདི་ཨ་ནི་སྦེ་མས་ལགས། The gigantic peaks of the Gangkar Puensum and the Monla Karchung, with its snow-capped slopes and glaciers, provide a constant source of water to form the huge and yet calm Chamkhar Chu. ད་ལྟོ་ཁྱེད་སྦེ་ཡར་གངས་སྦེ་འབད་ཞིན་ན་ཁྱེད་ཞུ་ཞུ་སྦེ་ད་ཁོ་ཚུ་ཨ་ཙི་སྦོམ་ཆགས་ཡི་ཟེར་ཞུ་ནི། ད་ནཱ་གི་འདི་ད་ག་ཏེ་ལས་གངས་སྦེ་ཞུ་དགོ་པས་ག་ནི་མེད། ཁོ་ར་གནས་སྟངས་ར་ཨ་ནེ་ཅིག་ར་ཨིན། But due to threats caused by climate change, the bountiful snow and glaciers of the Gangkar Puensum are melting away at a rapid pace, exposing the barren rocky surface of the mountain. ཨ་ནི་མི་མཚོ་ཟེར་སླབ་མས། མོན་ལ་དཀར་ཆུང་གི་གངས་ཀྱི་མར་རྩ་བ་ལས་ཨ་ནི་མཚོ་གི་ཡར་འགྱོཝ་ད་ལུ་ཨ་ནཱ་ལས་ཡར་ར་སྐྱེས་པའི་གངས་ཨིན་ཟེར་མས། ད་ད་རེས་འགྱོཝ་ད་ལ་ཁ་ལྷོད་ཚུན་ཚོད་ཁཝ་མིན་འདུག་ལགས། གནམ་དགུན་འོངམ་ཅིག་ལས་གནམ་བྱཱར་མིན་འདུག་ལགས། རྡོ་ཚུ་ཡང་ག་ར་དཀརཔོ་སྦེ་ཐོན་ཏེ་ཆུ་ཡང་མིན་འདུག་ས་ཁྱེགས་ཡང་མེད་ཁཝ་ཡང་མེད། རུད་ཆད་ཆདཔ་བཟུམ་སྦེ་ཏེ་རྡོ་ག་ར་དཀརཔོ་སྦེ་སྡོད་ནུག། ཏེ་ཨ་ནི་གིས་ཆུ་ལོ་གཅིག་ལོ་གཅིག་ཉུང་སུ་འགྱོ་མར་སྐམ་འོང་ཟེར་མི་འདི་མི་བདེན་ག་ཟེར་ང་ར་གིས་དོགས་པ་འབད་བ་ཅིན་ཨ་ནེམ་ཅིག་ཚོརཝ་མས། ཏེ་མཚོ་འབད་བ་ཅིན་འདི་ད་ལྟོ་གནམ་མེད་ས་མེད་ཉམས་ཏེ་ཡང་མ་འགྱོ། ཏེ་ཡར་གངས་ཀྱི་བར་ན་ལས་ཐོན་མི་གི་ཆུ་ཚུ་ཨ་ནེ་སྦེ་ར་ཐོནམ་མས། The Chamkhar Chu, a gift that flows from the snowy peaks of the Gangkar Puensum, consists of two main branches. The Mera Chu sub-basin to the east and the Chamkhar mainstream to the west. Released from the grip of winter, water starts to trickle down and collect into the many streams around the mountain, located at around 5,000 meters above sea level. This is where the streams gather and eventually form the Chamkhar Chu. And this is the start of the long journey for the river. Most noticeable are the Himalayan blue sheep that are found here. They have dense fur that insulates them against the cold. Despite its idyllic surroundings, life in this high valley is tough. Although covered in snow for the major portion of the year, the valley transforms into a botanical wonderland during the short summer season. As the river flows, The main tributary, called Ganchu, which flows from the dividing ridge of the Chamkhar and Kurichu watersheds, joins with the Tangchu, growing bigger and more powerful into the Chamkhar Chu and finally entering the sacred and the wonderful valley of Jakar. The Bumthang Valley, as one can witness, is a wide and beautiful river valley. Over time, the valley has grown and developed into one of the important districts in Bhutan. It is also one of the most popular travel destinations for tourists and the Bhutanese people, as the valley is blessed with innumerable sacred and holy sites. So appreciative to be here and to be inspired in that way also. And it's natural for people to want to wall ourselves off. And maybe it's necessary because, you know, we have to protect our way of life. Bumthang is a valley known for its beautiful traditional houses and a strong culture. The valley is also prone to natural disasters such as the glacial lake outburst flood. Most residents have already been victims to the floods in the past. ཧེ་མ་ག་དེ་སྦེ་འོངམ་ཨིན་ན་མ་ཤེས། ང་འདི་སྒང་ལོ་18-19སྡོདཔ་ད་ལུ་གནམ་ལོ་68ལུ་ཨིན་པས། འདི་སྒང་གནམ་མེད་ས་མེད་ཆུ་རུད་སྦོམ་ཅིག་ཐོན་ཡི། ཏེ་འདི་ཐོན་ད་ར་འབད་རུང་ང་བཅས་བུམ་ཐང་ལུ་འདི་མི་དང་ནེམ་ལུ་འདི་གནམ་མེད་ས་མེད་སྐྱེ་ས་མ་སྐྱེ། ཏེ་ཨིན་རུང་ད་ད་རེས་ནངས་པ་ང་བཅས་ར་གི་ལོ་རྒྱུས་གོ་དོ་བཟུམ་ལོ་རྒྱུས་ནེམ་འབད་དོ་བཟུམ་འབད་བ་ཅིན་ཁོང་མཁས་པ་ཚུ་གིས་བརྟག་ཞིབ་རྐྱབ་ད་ལུ་ང་བཅས་ཡར་མཁས་ཚོགས་ཟེར་ཅིག་འདུག་པ་ལགས། ཅིག་མི་ལ་དཀར་ཆུང་དང་ཕར་གྱི་ཨ་ནི་བོད་དཔག་བསམ་ལུང་གི་བར་ན་ཕོགཔ་ཨིན་ལགས། མཁས་ཚོགས་ཟེར་མི་འདི། ཏེ་ཨ་ནཱ་ལས་མཚོ་སྦོམ་ཅིག་འདུག། ཨ་ནི་འོང་ནི་མས་ཟེར་ཏེ་ལོ་རྒྱུས་ཨ་ནེ་སྦེ་འདུག། ཏེ་ང་ར་གིས་མནོ་བསམ་བཏང་པ་ཅིན་འདྲོག་དགོཔ་ཅིག་ག་ཡང་མིན་འདུག་ཟེར་མནོཝ་མས། There are 25 potential dangerous glacial lakes in Bhutan, and of that, three are found in the Chamkhar and Mera Chu watersheds. The Valley Glacial Lake near the Gangkar Puensum and the Chupda Tso in the Mera Chu watershed are categorized as high hazard glacial lakes. The lush greenery at Chamkhar Valley is truly fascinating. This powerful river nurtures such wilderness, which is home to Bhutan's largest bird population. The undisturbed woodlands support many other wildlife and plants. The Himalayan black bear, with its light brown muzzle and a pale yellow crescent on their chest, walks majestically along the riverside woodlands. Here, everything is natural and peaceful. The Himalayan monal and other water-loving birds find plenty of fish to catch along the mountain torrents in this river valley. The Chamkhar Chu, plunging through the thick forest and smoky falls, reaches the remote village of Kheng, Shingkhar, under Zhemgang Dzongkhag. ཅིག་ནཱ་ཤིང་མཁར་རྒེད་འོག་ནང་ལུ་ཤིང་མཁར་གཡུས་ཚན་རྐྱངམ་ཅིག་མེན་པར་ནཱ་ཏེ་ང་བཅས་རྒེད་འོག་གི་ནང་གི་ནང་ལུ་སྤྱི་འོག་ལྔ་ཡོད་ཟེར་ཞུ་གེ་ལགས། རྒེད་འོག་ནང་ལུ་སྤྱི་འོག་ལྔ་གི་གྲས་ཁ་ལས་ད་ལྟོ་སྟབས་བདེ་ཏོག་ཏོ་ཟེར་རུང་ག་ཅི་འབད་རུང་ནཱ་ངེམ་ཤོང་སྤྱི་འོག་འདི་ཨིན་ཟེར་ཞུ་གེ་ལགས། ཏེ་རྒེད་འོག་ལྟེ་བ་འདི་ཡང་ནཱ་སྤྱི་འོག་མཐའ་ཟུར་ནང་ལུ་ཨིན་ཟེར་ཞུ་གེ་ལགས། ཏེ་ང་བཅས་རྒེད་འོག་ལྟེ་བ་ལས་འགུལ་མི་འདི་ཡང་ཧེ་མ་དཔོན་འདི་ཡར་བུམ་ཐང་ཏེ་དབང་ཕྱུག་ནང་བཞུགས་པའི་སྐབས་དེ་ལུ་ཡར་ལས་མར་ང་བཅས་ནཱ་ལུ་ཏེ་དྲུང་པ་སྦེ་ནཱ་བསྐོས་གནང་ནུག་ཟེར་ཞུ་ནི་ལགས། དྲུང་ཁག་ནཱ་ཧེ་མ་དྲུང་ཁག་ནཱ་འབད་ནི་འདི་གིས་རྒེད་འོག་ཡིག་ཚང་འདི་ཡང་རྒེད་འོག་ལྟེ་བ་འདི་ཡང་ནཱ་བཞག་དགོཔ་འདི་གནད་དོན་འདི་ལས་བརྟེན་ཏེ་ཨིན་པས་ཟེར་ཞུ་ནི་ལགས། A native of Zhemgang, Agye Sonam Tsering, who is 75 years of age, tells us the importance of Chamkhar Chu in their lives. ལྕམ་མཁར་ཆུ་འདི་གུ་འདི་ཡང་མི་ལ་བཀའ་དྲིན་ཅིག་ཡང་ན་ལས་རང་། ལྕམ་མཁར་ཆུ་ཁོ་སྤུན་ཆ་གསུམ་ཡོད་ལགས། ཁོ་སྟང་ལས་མར་གཅིག། ལྕམ་མཁར་ལས་མར་སྦུག་གཞུང་ལས་གཅིག། དེ་ལས་ཕར་ཆུ་མོ་གི་ཨ་ནི་ཁག་གསུམ་སྦེ། ཁོ་ཐོན་ས་འདི་མི་ལ་བཀའ་དྲིན་ལས་མར་ར། ང་བཅས་ཕ་དང་ཚུ་བློ་རྐྱབ་ད་ཡང་སླབ་ནི་ཡོད། ར་འདི་ཨ་ནི་འདི་འགྱོཝ་ད། ང་བཅས་མི་ལ་བཀའ་དྲིན་གྱི་འབབ་པའི་ཆུ་གི་འདི་འོངམ་ད་བློ་ནི་སྦེ་མ་ཁྱེད་ཀྱིས་ནི་སྦེ་མ་འབད་ཟེར་ང་བཅས་འདི་ར་ཡང་ཤོས་མ་གི་བློ་ནི་སྦེ་སླབ་ནི་ཡོད་ལགས། ཨ་ནི་འབདཝ་ད་ཁོ་ཚ་ཅིག། Farming is of a vital importance in this remote village, as the people here depend on the land for their livelihood. Watered by the mountain streams and warmed by the late summer sun, the village farm terraces are filled with abundant crops. But harvest time in these high altitude farms is a problem, as the farms are raided by wildlife. ཕགཔ་གི་འདི་ལོ་ཐོག་ནང་འདི་ངོ་མ་ཕགཔ་གིས་གནོདཔ་བཀལ་མས་པ་ལགས། ད་འདི་ཐར་པ་ར་མིན་འདུག་སྨོ། ང་བཅས་རྒྱལ་ཁབ་ནང་གི་ཨ་ར་ཕགཔ་གི་ལོ་རྒྱུས་ཙམ་ཅིག་མས། The crops like paddy and maize that were sown in the summers are ready for harvest in October. This invites the nearby troop of monkeys who want to take some of the harvest bounty as well. ང་བཅས་ར་བཏབ་མ་ཚུགསཔ་མས། ད་ང་བཅས་ས་ཁ་ལས་ཀྱི་ང་བཅས་བཏབ་ཚུགས་པ་ཅིན་ས་ཁ་ལས་འདི་ལེགས་ཤོམ་ར་ཐོན་འོང་ལགས། ད་བྱ་ཚུ་རུང་གེ་ཛ་ཚུ་རུང་མེམ་བྱ་ཚུ་རུང་གནམ་མེད་ས་མེད་ཞིམ་སི་ནགཔ་ཚུ་རུང་མ་པ་ལས་ར་ང་བཅས་ནཱ་ལུ་འཚོ་ལགས། ད་ང་བཅས་ར་ཨ་ཙི་ཅིག་ད་ཨ་ལུ་འདི་ཚུ་ག་ཡ་ར་གོ་རིམ་སྦེ་ཕར་སི་ཀུལ་ནང་བཙུགས་སྦེ་ད་ལཱ་འབད་མི་མེད་པར་ཨ་ནི་གི། Besides farming, the people in Kheng also rear livestock, which helps to supplement their income. The money comes in handy to buy the basic household necessities. 400, 600, 700 ལས་ཡོང་ནི་མས་ལགས། མི་ལང་ལགས་ལགས་ནི་འདི་ལགས། མ་དགེ་ལེགས་ཕུག་ལས་ལགས་ཆུམ་ཨ་ཙི་རེ་ཉོ་དགོ་པས་ལགས། ད་ཁྱི་འདི་གིས་ལགས། ཏེ་ཨ་ནེམ་ཅིག་དཀའ་ངལ་འདུག་ལགས་ཨ་ཙི་ཅིག། As the river meanders across several kilometers downstream, it takes on a different look. ལྕམ་མཁར་ཆུ་འདི་ཏེ་ཡར་ལྕམ་མཁར་ལས་སྦེ་ཏེ་ནཱ་ཁོམ་ཤར་ཏེ་དི་ག་ལ་ད་ཀ་ལམ་ཏི་ལས་མར་ད་འགྱོ་མས་ཟེར་ཞུ་ནི་ལགས། ད་དེ་ལས་མར་ད་འདི་ང་གིས་ཤེས་མི་ཚུགས་པས་ལགས། ཀ་ལམ་ཏི་ཚུན་ཚོད་ཏེ་ཤེས་ཚུགས་ཟེར་ཞུ་ནི། Most of the rivers in Bhutan provide the people with economic benefits. The Chamkhar Chu is now between 50 to 100 meters deep. The sheer drop of the Chamkhar River cuts off the people of Kheng from the rest of the country. ད་ད་རེས་ནངས་པ་ད་ཅི་ད་གནམ་དགུན་འདི་ང་བཅས་ཨ་ནི་སྲིབ་བཟང་ཉིམ་ལྗོངས་ཚུན་ཚོད་འདི་ག་རི་ལམ་ཐོན་མས། མ་པ་དཀའ་ངལ་འདི་ག་ར་དཀའ་ངལ་ལགས། ཚོང་ཁང་ཡོད་རུང་དེ་ལས་ཕར་ལས་ནཱ་ཚུན་ཚོད་རྟ་གུ་བཀལཝ་ད་ཅ་ལ་ཧིང་སངས་སངས་ཏེ་མ་པ་ལས་ནཱ་ལྷོད་མ་ཚུགས་པར་དཀའ་ངལ་འདི་ག་ཅི་འབད་རུང་དཀའ་ངལ་འདུག་ལགས། མ་པ་ག་རི་ལམ་འདི་ག་ར་ཏེ་ཆུ་བརྒལ་ཏེ་ལགས། ཟམ་པ་མེད་པར་ནཱ་ཆུ་བརྒལ་སྦེ་ནཱ་ཊེག་ཊར་འདི་ཚུ་ཐོན་མི་འདི་ཅིག་ཨ་ནི་མས་མས། ད་ང་བཅས་ནཱ་ལས་ནདཔ་འདི་ཚུ་དཀའ་ངལ་ཤུགས་ར་ཐོནམ་ད་ད་ཧ་ལམ་ཅིག་གོ་དེ་ལས་འདི་མར་གནམ་མེད་ས་མེད་དཀའ་ངལ་འདུག་ལགས་ཨ་ནི་གི་ལགས། གནས་སྐབས་ཅིག་དེ་ལས་ལྕགས་ཟམ་ཅིག་ག་རི་ལམ་འཐེན་ནི་གི་ཅིག་གནང་པ་ཅིན་འདི་ལེགས་ཤོམ་སྦེ་ང་བཅས་ནཱ་སྤྱི་འོག་གསུམ་ལུ་དཀའ་ངལ་ཡང་མི་འབྱུང་ཟེར་ཞུ་ནི་ལགས། Like most other communities in rural Bhutan, the children in rural Shingkhar have access to free education. Here, the school not only provides education to the children, but it is also a place for the nearby communities to come for some entertainment. The journey of the Chamkharchhu now takes us to the village of Khomshar. The village is located on a steep slope above the river, and most of the farmers here grow maize crop. Although the river hardly benefits the farmers here, still they cherish it for being the wealth of the nation. ཤིང་ཆུ་དང་ནེ་མ་འདི་ཚུ་ལུ་ཏེ་ཕན་ཐོགས་མི་རུང་བས། ད་ལས་འགུལ་འདི་ར་ད་སོ་སོ་བ་ཅིན་འདི་འདི་གིས་མི་འདི་གི་གོང་འཕེལ་ནང་ལུ་གནམ་མེད་ས་མེད་ཏེ་ཕན་པ་སྦོམ་སྦེ་ར་འབྱུང་ཚུགས་ནི་མས་ཟེར་ཞུ་ནི་ལགས། On our epic journey that started from Bhutan's highest mountain to the cultivated farmlands in the remotest region of Kheng, it has now reached a small village called Langdorbi. ཨ་ནི་འཐུང་ནི་འདི་ཚུ་ག་ར་ང་བཅས་ཀྱི་སེམས་ནང་ལས་སི་སེམས་ཅན་འདྲཝ་ཅིག་འབད་རུང་ཏེ་ག་ཅི་གི་ཡང་ཐད་ཁར་ལྷོདཔ་ད་ར་ཡང་ང་བཅས་ཀྱི་བཟའ་ནི་འཐུང་ནི་ལང་ནི་འདི་གིས་ལང་དོར་བི་ལང་བི་ཟེར་ལང་དོར་བི། The communities in Langdorbi lead a simple rural life with limited modern amenities. The inhabitants here depend on the river and the wild forest for their survival. ཧེ་མ་འབད་བ་ཅིན་ང་བཅས་ད་དྲོ་པ་ལས་འགོ་བཙུགས་ཐུགཔ་འཐུང་ཉིནམ་ཡང་ཐུགཔ་འཐུང་ཕྱི་རུ་ཡང་ཐུགཔ་འཐུང་སྦེ་དེ་དེ་གི་ཕམ་ཅིག་ཨིན་པས་ཟེར་ཞུ་ནི། ད་ད་རིས་ནངས་པ་འབད་བ་ཅིན་བཟའ་ས་འཐུང་ས་འདི་ཡང་ང་བཅས་ཀྱིས་ད་འོང་འབབ་མེད་རུང་ཡང་ང་བཅས་ཀྱིས་ཨ་ཙི་རེ་ད་གཞུང་གིས་རྒྱབ་སྐྱོར་གནང་ལས་བརྟེན་ཏེ་གིས་སྦེ་ང་བཅས་སེར་སེར་དུམ་གྲ་བཏབ། དེ་ལས་ད་སྒོ་ཅིག་སོང་། དེ་ལས་ང་བཅས་ནཱ་སློབ་གྲྭ་ཅིག་ཆགས། ད་རིས་ནངས་པ་ང་བཅས་ནང་འཁོད་ནང་ལུ་སོང་སློབ་གྲྭ་ནང་ལུ་སོང་ཏེ་ག་ཏེ་གུ་ཏེ་མེན་པར་སོང་སྟེ་གིས་སྦེ་བཟའ་ས་འཐུང་ས་འདི་ཏེ་ཧེ་མ་དང་ཕྱདཔ་ད་ལོག་ཐབས་གསུམ་ཐོབ་སྦེ་ར་ད་རིས་ཡར་སོང་ཡི་ཞུ། The way of life in this village has changed gradually over time. Now they have better shelters, food, and facilities brought in by the Tarayana Foundation, a non-governmental organization that helps the needy people. 81 ནང་ཨ་ནི་ལས་ཡར་ད་དེ་ལས་བ་གུ་བཟོ་ནུག་པ་ལགས། དེ་ལས་གནམ་ལོ་2007ལུ་ཨ་ཤི་ནཱ་བྱོན་པ་ལགས། ཨ་ནི་ལུ་ཨ་ཤི་གིས་སྐྱིད་སྡུག་གནང་ཡི་ཟེར་ཞུ་ནི་ལགས། ཨ་ཤི་རིན་པོ་ཆེ་གི་བཀའ་དྲིན་ནི་ད་ཉིན་གཅིག་སྤོ་ཏོག་ཚར་དང་པ་བུ་ནི་ནམ་ཏིང་སྤོ་ཏོག་ཚར་ནི་ཚེ་ལགས། ད་ནི་ཉིན་གཅིག་སྤོ་ཏོག་ཚར་ནཱ་ལགས། ནི་ཡར་རྒྱས་བརྒྱ་ཆ་ལས་བརྒྱ་ཆ་བུ་འདི་ག་སྤོ་ལགས། ཨ་ཤི་རིན་པོ་ཆེ་གི་བཀའ་དྲིན་ནི་ཨེ་ནི་བུ་འདི་ཤུགས་ཀྱིས་མེན་ལགས། The farmers in Langdorbi are buzzing with hopes and aspiration that their lives will improve with the upcoming hydropower project along the river. ད་ལས་འགུལ་གྱི་པ་ཝར་པྲོ་ཇེཀཊ་གི་མར་ལས་ཕར་གྲུབ་འགྱོ་ཅི་འབད་བ་ཅིན་ང་བཅས་ཀྱི་གཡུས་སྒོ་འདི་ཕར་བཞག་ལགས། ང་བཅས་འབྲུག་གི་རྒྱལ་ཁབ་མཐའ་མེད་པར་ཕན་ཐོགས་ནི་གི་པ་ཝར་པྲོ་ཇེཀཊ་འགོ་བཙུགས་འདུག་ཟེར་ཞུ་ནི། ལྕམ་མཁར་ཆུ་གི་པྲོ་ཇེཀཊ་མགྱོགས་པ་ར་འཐོན་པ་ཅིན་ལགས། ལ་ལུ་ཅིག་སློབ་རིམ་10པ་མཐར་མ་འཁྱོལ་བར་ཡོད་པ་ལགས། ཨ་ནི་ཚུ་ལུ་ཨ་ཙི་རེ་གོ་སྐབས་ཐོབ་ནི་མས་ཟེར་ཅིག་ཨ་ནི་ད་རུང་མ་མི་ལེ་ཤ་ཡོད་པ་ཅིན་ང་བཅས་ནཱ་ལས་སོང་ཚུགས་ནི་མས་ཟེར་ནཱ་མེདཔ་མི་འགྱོ་ལགས། ཅིག་ཨ་ནཱ་སོང་ཚུགས། དེ་ལས་མ་དངུལ་ལས་ང་བཅས་ནཱ་ཡར་རྒྱས་འགྱོ་ཚུགས་ཟེར་ཨ་ནི་ཞུ་ནི། Leaving behind this beautiful village, the journey now takes us into Digala, the last village alongside the Chamkhar River. The village is located in the most remote corners of Bhutan and is considered as a poverty-stricken village in Zhemgang Dzongkhag. However, the farmers in Digala are optimistic about their future. ཏེ་ད་ཚོང་འབྲེལ་གྱི་འབད་དེ་འབད་རུང་ག་ཅི་འབད་རུང་ང་བཅས་ནཱ་ཕན་པ་སྦོམ་སྦེ་ར་ཡོད་ཟེར་ཞུ་ནི། ཏེ་འདི་གི་ལོ་རྒྱུས་འདི་ནཱ་གོ་ཞིནམ་ལས་ཁོང་གནམ་མེད་ས་མེད་དགའ་སྟེ་ད་རུས་ཅིག་ཏེ་སྦོམ་སྦེ་ར་སྐྱེས་དོ། དེ་ལས་ཁོང་གིས་ཞུ་བ་འདི་ལོག་ལོག་ཅིག་ང་བཅས་ནཱ་ལས་ཨ་ནེ་སྦེ་ར་སླབ་སྟེ་ར་འོང་མི་པ་ལགས། དེའི་སྐོར་ལས་ཞུ་ར་ཞུ་དགོ། ཏེ་འདི་ད་ཐོབ་སྦེ་ར་འབད་དགོ། ཁྲལ་འགྱོ་སྦེ་ར་ད་འགོ་བཙུགས་མ་ཚུགས་རུང་ནཱ་ལས་ཕར་འགོ་བཙུགས་ནི་གི་ལས་རིམ་ཅིག་ར་ཡོད་པ་ཅིན་ཏེ་འདི་མི་ཚེ་འདི་གིས་ར་སེམས་དགའ་མི་པ་ལགས། ཏེ་ད་མ་གི་འདི་ག་ར་བརྟག་ཞིབ་འདི་ཚུ་ཡང་འབད་ཚར་ཡི་ལགས། ཏེ་ཌེམ་ག་ཏེ་ག་ཏེ་བཞག་ནི་ཨིན་ན་ཏེ་ མ་གི་པ་ཝར་ཧའུསི་གི་ཏེ་ད་ས་གོ་འདི་ག་ཏེ་ཁ་ཐུག་བཞག་ནི་ཨིན་ན་ཨ་ནི་ཚུ་ཏེ་ག་རི་ལམ་ག་ཏེ་ལས་བཏོན་ནི་ཨིན་ན་ཟམ་པ་ག་ཏེ་ལས་རྐྱབ་ནི་ཨིན་ན་ཨ་ནི་ཚུ་ག་ར་གྲ་སྒྲིག་འབད་ཚར་ཏེ་ཡོད་ཟེར་ཞུ་གེ་ལགས། Amidst the spectacular scenery dotted with scenic villages with its green meadows and mountain streams, it's an ecosystem maintained for centuries and makes for an ideal habitat for many of the wildlife. Birds like the brown dipper, forktails, water redstart, and bar-headed geese dwell along the river valley. Even the fish species like the snow trout, hill trout, golden mahseer, and catfish are found in the Chamkhar Chhu. However, the probability of losing these species, some of which are on the endangered species list, is very high with the construction of the 770 megawatts Chamkhar Chhu hydropower project on the make. The Chamkhar Chhu finally enters Rindibi, where the two rivers, the Chamkhar Chhu and the Mande Chhu, meet. The two rivers now flow as the powerful Mande Chhu. Its strength reminds us of the mountain of the three spiritual brothers, the Gangkhar Puensum, that is a source of strength and life that nourishes the valleys below. ཡར་ལ་ཁ་གི་ས་ཆ་ཚུ་ལེགས་ཤོམ་སྦེ་བདག་འཛིན་འབད་དགོཔ་ཅིག་ཤིང་རྫམ་བཏང་སྦེ་ལོ་ག་ཅི་གུ་ཅི་འབད་ལོ། ད་ཨ་ནི་མ་འབད་བ་ཅིན་ཏེ་རོགས་ཆུ་ཐོན་མི་འདི་ཐོན་ཐོན་ས་ར་སྡོད་ནི་གི་ནེམ་ཅིག་མཐོངམ་མས། ཚོར་སྣང་འདི་ཨ་ནེ་སྦེ་ཚོརཝ་མས་ལགས། ཏེ་རོགས་དང་ཕུ་དང་ད་རེས་འབདཝ་ད་ཏེ་འགྱུར་བ་འདི་གནམ་མེད་ས་མེད་ཅིག་ག་ཡང་མ་མཐོང་། ཏེ་མ་མཐོང་དེ་ར་འབད་རུང་ཨ་ནི་ཁཝ་གི་སྐོར་ལས་འབད་བ་ཅིན་འགྱུར་བ་ཡར་སོ་ལགས། We have charted the journey of the Chamkhar Chhu from its source and through its meandering path in the valleys. Her journey is the story of a river and the story of all living beings dependent on her. The turquoise calm water merges with the powerful Mande Chhu as they flow as one river. I hear her whisper, and I hear the Mande Chhu telling me her story. The TashiCell informs that the TashiCell 5G is now available on iPhone 12 and above models, including iPhone SE 2022. If you have these phone models, upgrade to iOS 16.4 and call 7700 for 5G activation. Enjoy high-speed internet with TashiCell 5G. The Regional Office, Department of Surface Transport at Lobesa notifies that black topping works on Jena Khotokha Shelley Road from 15 kilometers to 29 kilometers will commence from 1st of April 2023. Therefore, all the commuters are requested to make note of the following timetable of road opening and closing. All commuters are requested to cooperate and schedule your travel time accordingly. The Bhutan Telecom Limited invites e-bids from eligible firms for the certification of ISO 27001 for BT Data Center. Tender must be submitted on 8th of May 2023 before 5 PM and it will be opened